པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་ཏེ་དབྱིན་ཟླ་12པའི་གི་དབྱིན་ཚེས་1འདི་ཏེ་འཛམ་གླིང་ཨེཌསི་གི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ལས་ཏེ་ཉིནམ་འདི་དེ་སྦེ་བརྩི་སྲུང་འབད་དགོ་པའི་གི་དོན་དག་དང་ཏེ་རྒྱལ་ཁབ་ནང་ལུ་ནད་གཞི་འདི་དང་འབྲེལ་བའི་གི་གནད་དོན་གུ་ལུ་ཏེ་ལྷག་བསམ་གྱི་བཀོད་ཁྱབ་མདོ་ཆེན་དེ་ཕྱི་ཁར་དྲི་ལན་འབད་དེ་ཡོད་མི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་འབད་ཧེ་མ་གནས་ཚུལ་འདི་ཞུ་གེ། ད་ལས་ཕར་གློག་བརྙན་ཁང་ཚུ་ནང་ལུ་ཏེ་འབྲུག་པའི་གི་གློག་བརྙན་ཚུ་གོང་ཁེ་སུ་ཅིག་སྦེ་ལྟ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་སྡེ་གི་གློག་བརྙན་གྱི་ཤོག་འཛིན་གུ་ལུ་ཏེ་བཙོང་ཁྲལ་བརྒྱ་ཆ་30་རེ་བཀལ་མི་དེ་མེདཔ་སྦེ་བཟོ་དགོ་པའི་གི་ཏེ་གྲོས་འདེབས་ཕུལ་ཡོད་མི་དེ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོད་ནི་དེ་གིས་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་དེ་ཆ་འཇོག་གནང་མི་དང་འབྲེལ་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་གིས་ཞུ་མི་ནང་ལུ་ཏེ་ཤོག་འཛིན་ཚུ་གུ་ལུ་ཏེ་བཙོང་ཁྲལ་བརྒྱ་ཆ་30་རེ་བཀལ་མི་དེ་མེདཔ་སྦེ་བཟོ་མི་དེ་གིས་ནང་འཁོད་ཀྱི་གློག་བརྙན་ལས་སྡེ་ཚུ་ལུ་ཏེ་རང་ལུགས་ལམ་སྲོལ་དང་རྒྱལ་ཡོངས་སྐད་ཡིག་ཚུ་ཡར་དྲག་བཏང་ཚུགས་པའི་ཁར་ཏེ་གློག་བརྙན་ལས་སྡེ་ཡུན་བརྟན་སྦེ་བཞག་ནི་ལུ་ཡང་ཕན་ཐོགས་ཟེར་ཞུ་ཡི། ཨིན་རུང་ཚོགས་ཁང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཧོངས་ལས་འགྲུལ་འཕྲིན་ནང་འདྲེན་འཐབ་མི་ཚུ་ཏེ་བཙོང་ཁྲལ་བརྒྱ་ཆ་10་རེ་བཀལ་དགོ་པའི་གི་གྲོས་འདེབས་དེ་ལུ་ཏེ་རྒྱབ་སྐྱོར་མེདཔ་སྦེ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་འགྲུལ་འཕྲིན་ལེ་ཤ་སྦེ་ཏེ་ནང་འདྲེན་འཐབ་དོ་ཡོདཔ་མ་ཚད་ནང་འདྲེན་ལ་ལུ་ཅིག་ལོག་སྟེ་རྒྱལ་ཁབ་ཕྱི་ཁར་བཙོང་མི་གི་ལོ་རྒྱུས་ཡོདཔ་ལས་ཏེ་ཁྲལ་བཀལ་དགོཔ་སྦེ་ཨིན་མས། ཏེ་འཐུས་མི་ག་ར་གིས་ཏེ་རྒྱབ་སྐྱོར་ཡོད་པའི་གི་ཚོགས་རྒྱན་བཙུགས་ཏེ་ཚོགས་ཁང་གིས་ཏེ་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མ་དང་ཏེ་འབྲུག་གི་རྒྱུ་གཉེར་ཁྲལ་ཡིག་གི་ཏེ་དཔྱད་ཡིག་2022ཅན་མ་དེ་ཆ་འཇོག་གནང་ཡི། ཏེ་ད་ལས་ཕར་དཔྱད་ཡིག་ཚུ་ཏེ་བཀའ་འཁྲོལ་གྱི་དོན་ལས་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། གཞུང་གིས་ད་རེས་ཤར་ཕྱོགས་ཁ་ཐུག་ལུ་ཏེ་རྒྱལ་སྤྱི་གི་གནམ་གྲུ་ཐང་རྐྱབ་ནི་གི་དོན་ལས་ས་གོ་ཅིག་ངོས་འཛིན་འབད་དེ་མེད་རུང་ལུང་ཕྱོགས་གོང་འཕེལ་འདྲ་མཉམ་གྱི་དོན་ལུ་ཏེ་འོས་འབབ་ཚུ་བལྟ་ནི་གི་འཆར་གཞི་ཡོདཔ་ཨིན་མས། ཏེ་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་དགྲ་མེད་རྩེ་སྔགས་ཚང་གི་འཐུས་མི་གིས་གཞུང་གིས་ཤར་ཕྱོགས་ཁ་ཐུག་གནམ་གྲུ་ཐང་རྐྱབ་ནི་གི་ལཱ་འགོ་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་མི་ལུ་བློན་ཆེན་གྱིས་ཞུ་ཡོདཔ་ཨིན། ཏེ་གཞུང་གིས་མོང་སྒར་སྤོང་ཆུ་ལ་ལུ་གནམ་གྲུ་ཐང་རྐྱབ་ནི་གི་ལཱ་འགོ་སྒྲིག་སྟེ་འབད་རུང་ཏེ་རླུང་མ་གི་ཆུ་བོ་དང་གནམ་གྲུ་འཕུར་ས་དང་ཆགས་ས་གི་ཐང་གི་རིང་ཚད་ལངམ་སྦེ་མེདཔ་ལས་བཤོལ་བཞག་དགོཔ་ཐོན་ནུག། མི་དབང་མངའ་བདག་རིན་པོ་ཆེ་གིས་བཀའ་ཚར་གཅིག་གནང་ཡི་ལགས། ད་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་སླབ་པ་ཅིན་ད་ཨ་ནཱ་ལུ་རྒྱལ་སྤྱི་གི་གནམ་གྲུ་ཨིན་ཊར་ནེ་ཤ་ནཱལ་ཨེར་པོརཊ་སྤོ་རོ་ལས་མ་སྦོམ་མ་ཆུངམ་ཅིག་ཏེ་ཕར་ཤར་ཕྱོགས་ལུང་ཕྱོགས་ནང་ལུ་རྐྱབ་ཚུགས་པ་ཅིན་ཨ་ནི་གིས་འབདན་ཕན་ཐོགས་ག་མི་ཤེས། དེ་མེན་པ་ཅིན་ཏེ་ད་སྲིད་བྱུས་ལོ་རྒྱུས་དུམ་གྲ་རེ་སླབ་སྡོད་སྡོད་པ་གིས་ཏེ་གནམ་མེད་ས་མེད་སྦོམ་སྦེ་ཕན་ཐོགས་ནི་བཟུམ་གྱི་ཏེ་ཐུགས་བསམ་མི་བཅུག་མས་ཟེར་མི་གི་བཀའ་ཡང་ཕེབས་ཅི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མ་པ་མཁས་མཆོག་ཚུ་གིས་བལྟ་ཟེར་སླབ་ཅི། ད་ལྟོ་ས་གོ་བལྟ་བལྟཝ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་བལྟ་ནི་གི་འཆར་གཞི་ཨིན་རུང་ར་གཡུས་ཁ་གི་མི་འདི་ཚུ་ལུ་བསྡུ་ལེན་འབད་འབདཝ་ད་ལུ་ཀི་ལོ་མི་ཊར་4ལང་མི་གི་ཏེ་ཐང་སྦེ་འདི་ཡོད་ཟེར་སླབ་མི་ག་ཡང་མིན་ནུག་ལགས། དབང་པོ་སྐྱོན་ཅན་ལ་ལུ་ཅིག་ལྕོགས་ཐབས་མེདཔ་ཨིན་རུང་ཏེ་ལ་ལུ་ཅིག་བཅོ་ཁ་རྐྱབ་ཚུགས་པའི་ཁར་གནས་སྟངས་འཚུབ་དྲགས་ཐལ་མ་བཅུག་པར་བཞག་ཚུགསཔ་ཨིན་མས། ཨིན་རུང་ས་གནས་ག་ཁ་གི་ཁུག་ལེ་ཤ་ཅིག་ནང་ལུ་ཏེ་དེ་བཟུམ་མའི་གི་མཐུན་རྐྱེན་ཚུ་གི་སྐོར་ལས་བརྡ་ལན་མ་ཐོབ་མི་དང་ཏེ་མཐུན་རྐྱེན་ཚུ་མེད་ནི་དེ་གིས་དབང་པོ་སྐྱོན་ཅན་སྦེ་ར་ལུས་མི་ཏེ་ལེ་ཤ་ཅིག་ར་སྨན་བཅོས་མ་ཐོབ་པར་ལུསཔ་ཨིན་མས། ཏེ་དེ་བཟུམ་མའི་གི་མི་ཚུ་ལུ་ཞབས་ཏོག་བྱིན་ནི་གི་དོན་ལས་ཏེ་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་དང་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་ཏེ་གསོ་བའི་ལཱ་འབད་མི་སྡེ་ཚན་ཅིག་གིས་གཞལམ་སྒང་ལུ་ཏེ་གཟུགས་ཀྱི་ཡན་ལག་གུ་ལུ་ཐོ་ཕོག་སྟེ་ཡོད་མི་148དེ་ཅིག་སྨན་བཅོས་འབད་ནུག། གཞལམ་སྒང་ལུ་ལུས་སྦྱོང་སྨན་བཅོས་ཁང་དང་རྣམ་ཅོ་དང་ལྷ་པ་དེ་ལས་སྐྱོནམ་གྱི་ཞིབ་དཔྱད་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་ཕན་ཐོགས་བྱུང་མི་ཅིག་ཏེ་སྐྱེས་ལོ་44ལང་མི་པ་དམ་ལཱལ་འདི་ཨིན་པས། ཁོ་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་རྣམ་ཅོ་མ་གོ་བར་ཡོདཔ་ཨིན་རུང་བཅོ་ཁ་རྐྱབ་ནིའི་དོན་ལུ་གསོ་བའི་ལྟེ་བ་དེ་ཚུ་ནང་ཕར་ལུ་མ་འགྱོཝ་ཨིན་པས། པ་དམ་གྱིས་སླབ་མི་ནང་ལུ་ཁོ་གི་སྟབས་མ་བདེཝ་དེ་གསོ་བའི་ཁ་ཐུག་ལས་བཅོ་ཁ་རྐྱབ་ཚུགསཔ་ཨིནམ་ཧ་གོ་གོཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་བཅོ་ཁ་རྐྱབ་ཚུགས་ནི་མས་ཟེར་བཤད་ཅི། पहिला त त्यो थाहा नभएर अब थिम्पू जानुपर्दछ भनेर थियो भएर। ཧེ་མ་ང་ར་དེ་གི་སྐོར་ལས་མ་ཤེསཔ་ལས་ཐིམ་ཕུག་ལུ་སྨན་བཅོས་འབད་བར་ཡང་མ་སོང་། ནཱ་ལུ་ཞིབ་དཔྱད་འབད་བའི་ཤུལ་ལུ་རྣམ་ཅོ་གོ་ནི་གི་འཕྲུལ་ཆས་དེ་གིས་སྐད་ཆུང་ཀུ་ཚུ་ཡང་གོ་ཚུགས་པས། साह्रो पर्दो रहेछ नसुनेर। འགོ་དཔོན་ཚུ་དང་འཁྲིལ་བ་ཅིན་ས་ག་ཁ་གི་ཁུག་དེ་ཚུ་ནང་ལས་ཕར་ལུ་དབང་པོ་སྐྱོན་ཅན་ཁྱབ་ཆེ་ཤོས་དེ་ར་གཞལམ་སྒང་ལུ་ཡོད་ཟེར་ཨིནམ་ད་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ཞིབ་འཇུག་དང་འཁྲིལཝ་ད་ལུ་རྫོང་ཁག་དེ་ནང་ལུ་དབང་པོ་སྐྱོན་ཅན་འབད་མི་315དེ་ཅིག་ཡོདཔ་ཨིན་པས། ཏེ་དེ་གི་གྲས་ལས་46ལུ་རྣམ་ཅོ་གོ་ནི་གི་འཕྲུལ་ཆས་དགོ་དོ་ཡོདཔ་ད་15ལུ་རྐང་ཁྲི་འཁོར་ལོ་ཅནམ་ཚུ་དགོ་དོ་ཡོདཔ་ཨིན་པས། ད་ལྟོ་འདི་སེམས་དགའ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཕན་ཐོགས་ནི་མས་པ་ལགས། ཏེ་རང་གིས་ཕར་འགྱོ་མ་ཚུགས་འབདཝ་ད་རོགས་ནཱ་རང་གི་སྦོ་ལོགས་ཁར་ལྷོད་འབདཝ་ད་ལུ་ཏེ་སེམས་དགའ་ནི་མི་ཚད་ལགས། གནམ་མེད་ས་མེད་ཕན་ཐོགས་སྦོམ་ཨིན་པས་ལགས། རྣམ་ཅོ་ན་འདི་ན་ས་ན་དག་ཨ་ནི་རྣམ་ཅོ་ཅིག་ཙམ་མེད་འདི་གིས་ལགས། ཨ་ཙི་ཕར་ལུ་ང་རང་ག་རི་མེད་པའི་འདི་ཨ་ཙི་ཧ་མ་ཚུགས་ལགས་ས། ཏེ་ནཱ་ལས་འགྱོ་ཚུགས་པ་ཅིན་ནཱ་ལས་ཕར་རྒྱལ་ཕུག་འགྱོ་ནི་ཟེར་ཨིན་ཅིག་ཙམ། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་གཞལམ་སྒང་ལུ་ས་གི་ཁུག་དེ་ཚུ་ནང་ལུ་མི་ཉམ་ཆུང་ཚུ་ཨིན་མི་དག་པ་ཅིག་ལུ་རྐང་ཁྲི་འཁོར་ལོ་ཅནམ་དང་ཁཝ་ལ་སོགས་པའི་གི་ལམ་འགྱོ་ནི་གི་མཐུན་རྐྱེན་ཚུ་བྱིན་ནུག། ཏེ་ཚོགས་པ་དེ་གི་ཧོངས་ལས་ལྟ་བཤལཔ་ཚུ་འབད་ཚར་ཞིནམ་ལས་དགོཔ་ཡོད་མི་ག་ར་ལུ་མཐུན་རྐྱེན་དེ་ཚུ་བྱིན་ནི་གི་ལས་རིམ་ཡོདཔ་ཨིན་པས། Our main aim is to ང་བཅས་ཀྱི་དམིགས་ཡུལ་གཙོ་བོ་ར་ཞབས་ཏོག་མ་ཐོབ་མི་ཚུ་ལུ་ཞབས་ཏོག་བྱིན་ནི་སྦེ་ཨིན། དེ་གི་ནང་ལས་ཡང་གཞལམ་སྒང་ལུ་ཁྱིམ་ཚུ་ག་ར་ཁ་ཐོར་ཏེ་ཡོདཔ་ལས་དབང་པོ་སྐྱོན་ཅན་འབད་མི་ཚུ་གསོ་བའི་ཞབས་ཏོག་ཐོབ་ནི་ནང་ལཱ་ཁག་བཏངམ་ཨིན་མས། དེ་གུ་ལས་རིམ་དེ་གིས་སྟབས་མ་བདེཝ་ཚུ་ཧ་སུ་ཅིག་སྦེ་ངོས་འཛིན་འབད་དེ་ཐབས་ལམ་ཚུ་སྟོན་ནི་སྦེ་ཨིན། Identification is most important. As is the objective of this camp, we ང་ར་གཟུགས་ཀྱི་ཡན་ལག་གུ་ལུ་ཐོ་ཕོག་སྟེ་ཡོད་མི་ཚུ་བརྟག་ཞིབ་འབདཝ་ཨིན། ཏེ་ངེ་གི་ཆ་རོགས་དེ་གིས་ཁ་སླབ་མ་ཚུགས་མི་དང་རྣམ་ཅོ་མ་གོ་མི་ཚུ་བརྟག་ཞིབ་འབདཝ་ཨིན། And my friend audiologist is concerned with the hearing. ཏེ་གཞལམ་སྒང་ལུ་གསོ་བའི་གི་ལྟེ་བ་དེ་ཚུ་ནང་ལས་ཕར་ལུ་ཨ་ལུ་དང་དབང་པོ་སྐྱོན་ཅན་ཚུ་ལུ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་གི་ལས་རིམ་དེ་ཡང་འཇར་མ་ནི་གི་དཔལ་འབྱོར་མཉམ་འབྲེལ་དང་གོང་འཕེལ་ལྷན་ཁག་གིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་ར་ཟླ་10པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ས་དང་ངན་པ་དབྱིབས་ལག་སྟོང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་དོན་འགྲུབ་འབད་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་གཤིན་པོའི་གི་མོ་རྩིས་བལྟ་ནི་དང་ཏེ་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་9ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་ལོ་ལྟར་བཞིན་དུ་ཏེ་དབྱིན་ཟླ་12པའི་གི་དབྱིན་ཚེས་1འདི་འཛམ་གླིང་ཨེཌསི་གི་ཉིནམ་སྦེ་བརྩི་སྲུང་འབད་དོ་ཡོདཔ་ལས་ཏེ་ཉིནམ་འདི་དེ་སྦེ་བརྩི་སྲུང་འབད་དགོ་པའི་གི་དོན་དག་དང་ཏེ་རྒྱལ་ཁབ་ནང་ལུ་ཏེ་ནད་གཞི་འདི་དང་འབྲེལ་བའི་གི་གནད་དོན་གུ་ལུ་ཏེ་ལྷག་བསམ་གྱི་བཀོད་ཁྱབ་མདོ་ཆེན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཨིན། BDD་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མས། ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་12པའི་གི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdfl.bt ནང་ལུ་གཟིགས་གནང་ཟེར་ཨིནམ་ད་ཕྱི་སེལ་འབྲུག་མི་ཚུ་ཡི་མིང་ཐོ་ཚུ་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་འབྲེལ་ནང་ལུ་བྱིན་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345015གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ལོ་ལྟར་བཞིན་དུ་སྤྱི་ཟླ་12པའི་གི་སྤྱི་ཚེས་1འདི་འཛམ་གླིང་རྒྱལ་སྤྱི་ནང་ལུ་HIV ཨེཌསི་གི་ཉིནམ་སྦེ་ཏེ་བརྩི་སྲུང་འབད་དོ་ཡོདཔ་ཨིན་པས་ཟེར་ཞུ་ནི། ད་ཉིནམ་འདི་དང་འབྲེལ་བའི་གི་གནད་དོན་གུ་སྦེ་ཏེ་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ནཱ་ལྷག་བསམ་གྱི་བཀོད་ཁྱབ་མདོ་ཆེན་ཏེ་མཚན་འདི་འབད་བ་ཅིན་དབང་གྲགས་རྡོ་རྗེ་ཟེར་ཞུཝ་ཨིན་པས། ཏེ་ནཱ་ལུ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ཨ་ནི་ཉིནམ་འདི་HIV ཨེཌསི་གི་ཉིནམ་འདི་བརྩི་སྲུང་འབད་དགོ་པའི་གི་དམིགས་དོན་ཅིག་ག་ཅི་ཡོད་ག་ཟེར་ཨ་ནི་ཅིག་ཞུ་ད་གེ་ལགས། ལགས་སོ་ལགས། ད་ང་བཅས་ར་འཛམ་གླིང་ཨེཌསི་གི་ཉིནམ་འདི་ཏེ་ད་ནངས་པ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ཞིན་ན་སྦེ་ཏེ་འཛམ་གླིང་རྒྱལ་ཁབ་ག་ཏེ་ར་ལུ་ར་ཏེ་བརྩི་སྲུང་འབད་འོང་ཟེར་ཞུ་ནི་ལགས་ནངས་པ་ལགས། ད་ཨ་ནི་འདི་ང་བཅས་ར་HIV ནད་འབུབ་ཡོད་མི་འདི་ཚུ་དང་ དེ་ལས་ང་བཅས་ར་མི་ངོམ་ཨེཆ་ཨའི་བི་ལུ་ཏེ་ཉེན་ཁ་ཡོད་མི་འདི་ཚུ་དང་དེ་ལས་དེ་གི་བཟའ་ཚང་འདི་ཚུ་ལགས། དེ་ལས་དེ་བཟུམ་སྦེ་ང་བཅས་ར་གཞུང་དང་དེ་ལས་འཛམ་གླིང་སྤྱི་ཚོགས་དེ་ལས་མི་སྡེ་ལས་ཚོགས་དང་དེ་ལས་ཁས་བླངས་པ་འཛམ་གླིང་ནང་ལུ་ཏེ་དེ་བཟུམ་སྦེ་ང་བཅས་ར་ཨེཆ་ཨའི་བི་དང་ཨེཌསི་གི་ནང་ལུ་ཏེ་ཕྱག་ལཱ་གནང་མི་འདི་ཚུ་མཁས་མཆོག་འདི་ཚུ་ག་ར་ཏེ་ནངས་པ་གི་ཉིནམ་འདི་ཏེ་འཛམ་གླིང་མཐའ་དབུས་མེད་པ་ལུ་ཏེ་རྒྱལ་ཁབ་ག་ར་ནང་ལུ་ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ར་འབད་དེ་འབད་རུང་ར་ཨེཆ་ཨའི་བི་ཁྱབ་ཡོད་མི་གི་རྒྱལ་ཁབ་ག་ཏེ་ལུ་ཡང་ཏེ་ནངས་པ་གི་ཉིནམ་འདི་ཏེ་བརྩི་སྲུང་འབད་འོང་ཟེར་ཞུ་ནི་ལགས། ལགས་ལགས། ད་ཉིནམ་གཅིག་བརྩི་སྲུང་འབདཝ་ད་ལུ་ཉིནམ་འདི་དང་འབྲེལ་བའི་གི་བརྗོད་དོན་ཅིག་བཞག་ནི་ཅིག་ད་རིས་ཀྱི་བཟུམ་ཅིག་འབད་བ་ཅིན་ལས་རིམ་གྱི་བརྗོད་དོན་ཅིག་ག་ཅི་ཅིག་བཞག་དོ་ག་ཟེར་ལགས། ལགས་ལགས། ད་ཨ་ནི་རུང་འཛམ་གླིང་གི་བརྗོད་དོན་འབད་བ་ཅིན་ལགས། འཛམ་གླིང་གི་བརྗོད་དོན་འདི་ད་རུང་Joint United Nations Program on HIV and AIDS གི་བརྗོད་དོན་དང་འཁྲིལ་ཏེ་འབད་བ་ཅིན་ཏེ་ཨི་ཀོ་ལའི་ཛར་ཟེར་མས་ལགས། ལགས། ད་ཨ་ནི་འདི་ང་བཅས་ར་མཉམ་འབྲེལ་སྦེ་བཟོ་དགོ་པའི་གི་ལོ་རྒྱུས་ཨིན་པས་ལགས། ང་བཅས་ར་གི་རྫོང་ཁ་ནང་འབད་བ་ཅིན་མཉམ་འབྲེལ་སྦེ་བཟོ་དགོ་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ག་ཅི་ནང་ལུ་མཉམ་འབྲེལ་བཟོ་དགོཔ་སྨོ་ཟེར་སླབ་པ་ཅིན་ཏེ་ང་བཅས་ར་ཨེཆ་ཨའི་བི་གི་ནད་འབུཔ་ཡོད་མི་འདི་ཚུ་དང་དེ་ལས་མི་ངོམ་ཨེཆ་ཨའི་བི་ཐོབ་ནི་གི་ནང་ལུ་ཉེན་ཁ་སྦོམ་སྦེ་ཡོད་མི་ལགས། མི་གི་མི་ངོམ་འདི་ཚུ་དང་ཏེ་ང་བཅས་ར་གི་ཏེ་སྤྱིར་ང་བཅས་ར་གི་སྤྱིར་བཏང་ང་བཅས་ར་གི་མི་སེར་ག་ར་འབད་དེ་འབད་རུང་ར་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ལགས། ད་དེ་ནང་ལུ་གཞུང་གིས་ཏེ་རྒྱབ་སྐྱོར་ཅིག་འབད་དེ་འབད་རུང་འདྲ། གཞུང་གིས་ཏེ་ཞབས་ཏོག་ཅིག་འབད་དེ་འབད་རུང་འདྲ། དེ་ལས་ཏེ་མི་གི་ལྟ་བ་དང་ནེམ་འབད་དེ་འབད་རུང་འདྲ། ཏེ་ག་ར་འདྲ་མཉམ་གྱི་ཐོག་ལས་སྦེ་འབད་ཏེ་བརྒྱུད་དེ་འབད་དགོ་པའི་གི་ཏེ་བརྗོད་དོན་ཅིག་ཨིན་མས་ཟེར་ཞུ་གེ་ལགས། ལགས་ལགས། ད་སྤྱིར་བཏང་འཛམ་གླིང་རྒྱལ་ཁབ་ཚུ་ནང་འབད་བ་ཅིན་ང་བཅས་ར་ནད་གཞི་ཨེཆ་ཨའི་བི་ཐོབ་པའི་མི་གི་གྱངས་ཁ་དེ་ཨིན་པ་ཅིན་ས་ཡ་38་དེ་ཅིག་ཨིན་པའི་གི་ལོ་རྒྱུས་འདུག་སྨོ་ལགས། ཨིན་པས་ལགས། ཨ་ནི་འབདཝ་ད་ད་རེས་ང་བཅས་ར་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ནད་གཞི་ཡོད་མི་དང་མེད་མི་གི་གནས་ཚད་ཅིག་ག་བཟུམ་ཅིག་ལས་ཕར་ཡོད་ག་ཟེར་ལགས། ལགས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨེཆ་ཨའི་བི་གི་ནད་འབུཔ་འདི་ང་བཅས་ར་རྒྱལ་ཁབ་ནང་ལུ་སྤྱི་ལོ་1993ལུ་ཏེ་ངོས་འཛིན་འབད་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ནང་ལས་འགོ་བཙུགས་མི་འདི་གིས་ད་ལྟོ་ཚུན་ཚོད་ངོས་འཛིན་འབད་དེ་གིས་སྦེ་འོང་སྟེ་འབདཝ་ད་ལུ་ཏེ་དུས་ཅི་འབདཝ་ད་ལུ་ཏེ་ང་བཅས་ར་གི་འབྲུག་པའི་གི་མི་སེར་ཏེ་མི་835དེ་ཅིག་ལུ་ཏེ་ཨེཆ་ཨའི་བི་གི་ནད་འབུཔ་ཏེ་དེ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་ནང་ལས་ང་བཅས་ར་ཕོ་དང་མོ་གི་དབྱེ་བ་ཕྱེ་སྟེ་འབད་བ་ཅིན་ཏེ་ཕོ་དང་མོ་གི་དབྱེ་བ་འདི་ཡོདཔ་ཅིག་འདྲ་འདྲ་ཙམ་ཅིག་སྦེ་ར་འདུག་ཟེར་ཞུ་གེ་ལགས། ཏེ་ཨ་ནི་ནང་ལས་ཨ་ཙི་ཁ་མཆུ་མ་བཟང་ཤོས་ཅིག་ད་ར་ག་ཅི་འདུག་ཟེར་སླབ་པ་ཅིན་ཏེ་ང་བཅས་ར་ཨའི་ལས་བརྟེན་ཏེ་གིས་སྦེ་ཨ་ལུ་མནོ་མེན་ཨ་ལུ་ཆུང་ཀུ་ལགས་ལུ་ཐོབ་མི་འདི་ག་དེམ་ཅིག་འདུག་ཟེར་སླབ་པ་ཅིན་ཏེ་ཡོདཔ་ཅིག་དེ་ནང་ལས་བརྒྱ་ཆ་7དེ་ཅིག་ཏེ་ཨ་ལུ་མནོ་མེན་འདི་ཚུ་ལུ་ཏེ་ཐོབ་སྟེ་གིས་སྦེ་འདུག་ཟེར་ཞུ་གེ་ལགས། ཏེ་ཨ་ནི་འདི་ཏེ་ང་བཅས་ར་ག་དང་ག་ལུ་ར་ཐོབ་སྟེ་འདུག་ཟེར་སླབ་པ་ཅིན་ཏེ་ང་བཅས་ར་གཞུང་གཡོག་རྐྱབ་མི་ང་བཅས་ར་དྲག་ཁག་གསུམ་གྱི་དམག་མི་ལགས། གཞན་འདི་ལུ་ཏེ་ང་བཅས་ར་གི་གྲྭ་ཚང་དང་ཏེ་ཆོས་སྡེ་ནང་ལས་དེ་ལས་དེ་བཟུམ་སྦེ་ང་བཅས་ར་གི་ཨམ་སྲུ་ལུ་ཚོང་རྐྱབ་མི་དེ་ལས་ཕོ་དང་ཕོ་ལུས་འབྲེལ་འབད་མི་ཕོ་དང་ཕོ་གཅིག་གིས་གཅིག་སེམས་དགའ་འབད་ཏེ་ལུས་འབྲེལ་འབད་མི་དེ་ལས་ང་བཅས་ར་གི་དེ་ལས་ད་གཡུས་ཁར་འབད་བ་ཅིན་ཏེ་ནང་གི་ཨམ་འདི་ཚུ་གི་ནང་ན་ལུ་ཏེ་སློབ་ཕྲུག་ནང་འབད་བ་ཅིན་སློབ་ཕྲུག་ནང་ལུ་ཏེ་ག་ར་ནང་ལུ་དེ་སྦེ་ཐོབ་སྟེ་གིས་སྦེ་འདུག་ཟེར་ཞུ་གེ་ལགས། ཏེ་ཨ་ནི་གི་ནང་ལས་ང་བཅས་ར་ཚ་གྱང་ལང་ཤོས་འདི་ར་ག་ཅི་འདུག་ཟེར་སླབ་པ་ཅིན་མི་ངོམ་ལོ་ངོ་15ལས་49འབད་མི་གི་ནང་ལུ་འབད་བ་ཅིན་ཡོདཔ་ཅིག་བརྒྱ་ཆ་84དེ་ཅིག་ཏེ་ཨ་ནེམ་ཅིག་ཐོབ་སྟེ་གིས་སྦེ་འདུག། ཏེ་ཨ་ནི་འབདཝ་ད་ལུ་ང་བཅས་ར་ཚ་གྱང་ལང་དགོཔ་ཅིག་ཨ་ནི་ནང་ལུ་འདུག་ཟེར་ཞུ་གེ་ལགས། ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་ཏེ་ད་ང་བཅས་ར་ན་གཞོན་འདི་ཚུ་ཏེ་མ་འོངས་པ་གི་ང་བཅས་ར་རྒྱལ་ཁབ་ཀྱི་ཏེ་ནེམ་ཨིན་ཟེར་སླབ་འབད་ད་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་བརྒྱ་ཆ་84དེ་ང་བཅས་ར་ཨ་ནི་ན་གཞོན་འདི་ཚུ་གི་ནང་ལུ་ཐོབ་སྟེ་གིས་སྦེ་འདུག། ཏེ་ཨ་ནི་ང་བཅས་ར་རྒྱལ་ཁབ་ཀྱི་ཚ་གྱང་ལང་དགོཔ་ཅིག་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་ལགས། ད་ལྷག་བསམ་འདི་ཞི་བའི་མི་སྡེ་ལས་ཚོགས་ཅིག་སྦེ་ཕྱག་ལཱ་གནང་མི་ཅིག་འབདཝ་ད་ལུ་ད་རེས་ནད་གཞི་ཐོབ་མི་ཡོདཔ་ཅིག་835དེ་ཅིག་འདུག་སྨོ་ལགས། དེ་ཚུ་གི་ཁ་ཐུག་ལས་ལྷག་བསམ་འདི་གཅིག་ཁར་ལགཔ་གཅིག་ཁར་མཐུད་སྦེ་མཉམ་འབྲེལ་གྱི་ནེམ་ཅིག་ག་དེ་སྦེ་ར་བྱུང་དོ་ག་ཟེར། ལགས་ལགས། ད་ཨ་ནི་མི་835གི་ནང་ལས་འབདཝ་ད་ལུ་ཡོདཔ་ཅིག་མི་177དེ་ཅིག་འདི་ཏེ་ད་ཨེཆ་ཨའི་བི་ལས་ཁ་མཆུ་མ་བཟང་མ་ཏེ་ཨེཌསི་ལུ་འགྱུར། ལ་ལུ་ཅིག་རྐྱེན་ངན་གཞན་ལས་བརྟེན་ཏེ་གིས་སྦེ་འབད་ཞིན་ན་སྦེ་ཏེ་རྐྱེན་བྱུང་སྟེ་གིས་སྦེ་ཏེ་བྱུང་སོང་ནུག་ཟེར་ཞུ་གེ་ལགས། ཏེ་ཨ་ནི་གི་ནང་ལས་ཏེ་ལ་ལུ་ཅིག་ཏེ་ང་བཅས་ར་ངོས་འཛིན་འབད་ས་ང་བཅས་ར་རྒྱལ་ཁབ་ནང་ལུ་འབད་སྦེ་ཏེ་ང་བཅས་ར་འབྲུག་པའི་མི་ངོམ་མེནམ་ལས་བརྟེན་ཏེ་གིས་འབད་རུང་ཁོང་ར་གི་རྒྱལ་ཁབ་ནང་ལུ་ལོག་སྟེ་གིས་ཡར་སོང་ནུག། ཨ་ནི་འབད་དེ་འབདཝ་ད་ལུ་ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་མི་628ཨ་ནེམ་ཅིག་ཏེ་འདུག། ཏེ་ཨ་ནི་གི་ནང་ལུ་ཡོདཔ་ཅིག་བརྒྱ་ཆ་95དེ་ཅིག་ག་ར་ཏེ་སྨན་བཅོས་རྐྱབ་སྟེ་གིས་སྦེ་འདུག་ཟེར་ཞུ་གེ་ལགས། ཨེཆ་ཨའི་བི་གི་སྨན་འདི་ཟ་སྟེ་གིས་སྦེ་འདུག་ལགས། ད་ཨ་ནི་གི་ནང་ལས་ང་བཅས་ལྷག་བསམ་གྱི་ནང་ལུ་འཐུས་མི་འབད་དེ་གིས་སྦེ་ལགས། འཐུས་མི་འབད་དེ་གིས་སྦེ་ག་དེམ་ཅིག་ཡོད་ཟེར་སླབ་པ་ཅིན་250ཡོད་ལགས། ཨ་ནི་250གི་ནང་ལས་དེ་ལས་ཏེ་ཕོ་དང་མོ་གི་བགོ་གྲངས་རྐྱབ་སྟེ་འབད་བ་ཅིན་ཡོདཔ་ཅིག་འདྲ་སུ་ཙམ་ཅིག་སྦེ་ར་ཡོད་ལགས། ཏེ་ཨ་ལུ་འབད་བ་ཅིན་ཨ་ལུ་60དེ་གི་ནང་ལས་འབད་ཨ་ལུ་60དེ་ཅིག་བདའ་སོང་སྟེ་གིས་སྦེ་འདུག་རྒྱལ་ཁབ་ནང་ལུ། ཨ་ནི་གི་ནང་ལས་འབད་བ་ཅིན་ཨ་ལུ་28དེ་ཅིག་ཏེ་ད་ལྷག་བསམ་གྱི་འཐུས་མི་འབད་དེ་གིས་སྦེ་ཡོད། ཏེ་ ཏེ་ཨ་ནི་འདི་ག་ཏེ་དང་ག་ཏེ་ར་ཡོད་ཟེར་སླབ་པ་ཅིན་རྫོང་ཁག་17ནང་ལུ་ཏེ་ཡོད་ཟེར་ཞུ་གེ་ལགས། ལགས་ལགས། ད་སྤྱིར་བཏང་གི་གནས་སྟངས་ཅིག་ཞུ་དགོ་པས། དེ་སྒང་ལོ་ངོ་དག་པ་ཅིག་གི་ཧེ་མ་ལུ་ང་བཅས་ར་ཨེཆ་ཨའི་ཝི་དང་འབྲེལ་བའི་གི་ཤེས་ཡོན་གྱི་གོ་བརྡ་རེ་སྤྲོད། དེ་གི་ལོ་རྒྱུས་རེ་སླབ་ད་མི་ཚུ་གིས་གནམ་མེད་ས་མེད་རྣམ་རྟོག་སྐྱེ་ཡི་སྨོ་ལགས། ད་རེས་འབདཝ་ད་ལུ་དེ་གི་ལོ་རྒྱུས་ཅིག་མ་གཏོགས་གནམ་མེད་ས་མེད་རྣམ་རྟོག་སྐྱེ་མི་ཡང་ཆེམ་ཅིག་མིན་འདུག། དེ་ལུ་གནམ་མེད་ས་མེད་སྣང་དག་ཡང་ཆེམ་ཅིག་མེདཔ་བཟུམ་སྦེ་སྤྱིར་བཏང་གི་ནད་གཞི་ཅིག་བཟུམ་སྦེ་མི་གིས་ངོས་ལེན་ཨ་ནི་བཟུམ་འབད་དོ་བཟུམ་སྦེ་ཚོར་མས། དེ་ལུ་ག་ཅི་གསུང་ནི་ཡོད། ལགས་ལགས། ད་ཧེ་མ་དང་ཕྱད་དེ་གིས་འབད་བ་ཅིན་ལགས། ད་སྔོན་མ་ལོ་10་11གི་སྔོན་མ་ང་བཅས་རྒྱང་མཐོང་དང་ང་བཅས་བི་བི་ཨེསི་དང་ང་བཅས་ཏེ་སྤྱི་རུབ་ཀྱི་ཐོག་ལས་འབད་ཞིནམ་ལས་ཏེ་འགོ་དང་པ་རྒྱལ་ཁབ་ནང་ལུ་ཏེ་ཨེཆ་ཨའི་ཝི་གི་དེ་ལུ་མི་གི་གདོང་བྱིན་མི་གི་ཉི་མ་ལས་འགོ་བཙུགས་མི་དེ་གིས་ད་ལྟོ་ཚུན་ཚོད་ཀྱི་འབད་དེ་འབདཝ་ད་ལུ་ཏེ་འགྱུར་ཏེ་དེ་ལེ་ཤ་ཅིག་ར་འགྱོ་ཡི་ཟེར་ཞུ་གེ་ལགས། ད་ཆགས་སྡང་ཕྱོགས་རིས་འབད་དེ་འབད་རུང་ར་ལེ་ཤ་ཅིག་ར་མར་བབས་ཏེ་གིས་སྦེ་འགྱོ་ཡི། མི་ངོམ་སྔོན་མ་འབད་བ་ཅིན་ཨེཆ་ཨའི་ཝི་ནད་འབུབ་ཀྱི་ཏེ་ཊེསཊ་རྐྱབ་པར་བརྟག་དཔྱད་རྐྱབ་པར་འོང་མ་མནོ་མི་འདི་ཚུ་ཡང་ཏེ་མང་ཤོས་ཅིག་ད་སྔོན་མ་དང་ཕྱད་དེ་འབད་བ་ཅིན་ལེ་ཤ་ཅིག་ར་ཚུར་ཏེ་དེ་སྦེ་ཏེ་བརྟག་དཔྱད་རྐྱབ་པར་འོང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་འགྱུར་ཏེ་དེ་ལེ་ཤ་ཅིག་ར་ཡར་སོང་ཡི། ཏེ་ཨིན་དེ་འབད་དེ་འབད་རུང་ར་ཏེ་ད་ལྟོ་ཡང་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་འབད་ཞིནམ་ལས་ཏེ་ལཱ་ལེ་ཤ་འབད་དགོཔ་འདུག་ཟེར་ཞུ་གེ་ལགས། ལགས་ལགས། ད་རེས་ལྷག་བསམ་ནང་ལུ་ཐོ་བཀོད་འབད་མི་འདི་ཨིན་པ་ཅིན་ཡོདཔ་ཅིག་250དེ་ཅིག་འདུག་སྨོ་ལགས། སྤྱིར་བཏང་གི་ནད་གཞི་ཐོབ་མི་འདི་འབད་བ་ཅིན་800ལྷགཔ་ཅིག་ཨིན་པས། དེ་ཚུ་གི་དོན་ལུ་ལྷག་བསམ་དཔེ་འབད་བ་ཅིན་ནཱ་ལྷག་བསམ་མེན་སྨོ། ཞི་བའི་མི་སྡེ་ལས་ཚོགས་ལྷག་བསམ་གྱིས་ཏེ་ཕྱག་ལཱ་རེ་གནང་འབདཝ་ད་ཁོང་གི་དོན་ལུ་རྒྱབ་སྐྱོར་ཅིག་ག་ཅི་བཟུམ་ར་གནང་དོ་ག་ཟེར་ལགས། ལགས་ལགས། ད་ང་བཅས་ར་འཐུས་མི་ནང་ལུ་ཡོད་མི་འདི་འབད་བ་ཅིན་ལགས། ད་ང་བཅས་ཀྱིས་ཁོང་ང་བཅས་ར་གི་འཐུས་མི་ནང་ཡོད་པ་ལས་བརྟེན་ང་བཅས་ཀྱིས་ཁོང་ངོ་ཤེས་པ་ལས་བརྟེན་ཏེ་གིས་སྦེ་ལགས། ད་གཞན་འདི་ཚུ་འདི་ང་བཅས་ངོ་ར་མི་ཤེས་ལགས། ག་ཅི་སྨོ་ཟེར་སླབ་པ་ཅིན་ད་རུང་ཨེཆ་ཨའི་ཝི་གི་ཏེ་བརྟག་དཔྱད་དང་ད་འབད་ནི་གི་ད་ཨ་ནི་འདི་ཚུ་གནམ་མེད་ས་མེད་གསང་བ་གི་ཐོག་ལས་འབད་བ་ལས་བརྟེན་ཏེ་གིས་སྦེ་ག་དེམ་ཅིག་སྦེ་ངོས་འཛིན་འབད་ད་དེ་འབད་དེ་འབད་རུང་གནམ་མེད་ས་མེད་གསང་བ་གི་ཐོག་ལས་སྦེ་བཞག་པ་ལས་བརྟེན་ཏེ་གིས་སྦེ་ཏེ་གཞན་འདི་ཚུ་ང་བཅས་ག་ཨིན་ན་མི་ཤེས་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ད་ལྟོ་འཐུས་མི་ནང་ཡོད་མི་འདི་ཚུ་ལུ་ཏེ་ང་བཅས་ཀྱིས་ཏེ་ཆ་རོགས་འདི་ག་ཅི་འབད་དོ་ཟེར་སླབ་པ་ཅིན་གཅིག་འདི་ཁོང་ར་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི། རང་གིས་རང་བདག་འཛིན་འབད་ནི། ཨེཆ་ཨའི་ཝི་གི་སྐོར་ལས་ཡོན་ཏན་ལྷབ་ནི་གི་དོན་དུ་ལུ་ཏེ་ང་བཅས་ཀྱིས་ཉིནམ་ལྔ་དེ་ཅིག་ཏེ་ཨ་ནི་སྦེ་སྦྱོང་བརྡར་འབད་ནི་ཡོད་ཟེར་ཞུ་གེ་ལགས། ཏེ་ཨ་ནི་གི་སྐབས་ལུ་ཏེ་ཁོང་ར་གི་སེམས་སྒྲིང་སྒྲིང་བཟོ་ནི་གི་སྨོ་ལགས། དེ་ལས་ཏེ་ཁོང་ར་གི་ནང་ན་ལུ་གཅིག་གིས་གཅིག་གི་ནང་ལུ་ངོ་ཤེས་དང་འདྲིས་ཤེས་བཟོ་ནི་གི་མཐུན་ལམ་བཟོ་ནི་གི་སྨོ་ལགས། སེམས་ཤུགས་བསྐྱེད་བཅུག་ནི་གི་ཏེ་ཨ་ནི་སྦྱོང་བརྡར་ཅིག་འབད་ནི་ཡོད། ཏེ་ཨ་ནི་འདི་ཏེ་ག་རྒྱབ་སྐྱོར་འབད་ཡོད་ཟེར་ཞུ་ནི་ལགས། ཨ་ནི་ཊེ་ནིང་འདི་ལགས། ཏེ་གཉིས་པ་ཟེར་སླབ་ད་ལུ་ཏེ་ཁོང་ར་ཨ་ལུ་ནད་འབུབ་ཡོད་མི་འདི་ཚུ་དང་ཏེ་ཕམ་ནད་འབུབ་ཡོད་ཨ་ལུ་ནད་འབུབ་མེད་དེ་འབད་དེ་འབད་རུང་ར་ཏེ་ཕམ་ཉམ་ཆུང་ཨིན་པ་ཅིན་ཏེ་ཨ་ནི་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་སི་ཀུལ་ནང་ལུ་ཨ་རྟག་ར་ཏེ་སི་ཀུལ་ནང་ལུ་འགྱོ་ནི་གི་ལོ་ལྟར་བཞིན་དུ་ཏེ་ཡོདཔ་ཅིག་ཨ་ལུ་འབད་བ་ཅིན་ཡོདཔ་ཅིག་ཨ་ལུ་100དེ་ཅིག་ཏེ་ཨེཆ་ཨའི་ཝི་ཡོད་མི་དང་མེད་མི་ཏེ་ཕམ་ཨེཆ་ཨའི་ཝི་ཡོད་མི་གི་ཨ་ལུ་ཨ་ནི་འདི་ཚུ་ལུ་ཨ་ནེམ་ཅིག་ལུ་རྒྱབ་སྐྱོར་འབད་དོ་ཟེར་ཞུ་གེ་ལགས། དེ་ལས་གཅིག་འདི་ད་ཁོང་ར་ཉམ་ཆུང་ག་ར་ལུ་ཨིན་ཟེར་མེན་ལགས། ཉམ་ཆུང་ཏེ་མ་པ་ལས་ར་འབད་མ་ཚུགས་མི་འདི་ཚུ་མ་པ་ལས་ཐོན་ཁུངས་མེད་མི་འདི་ཚུ་ཏེ་ག་དེམ་ཅིག་སྦེ་ནཱ་རྒྱལ་ས་ལྟེ་བ་དང་སྨན་ཁང་གཞན་ཁ་ལས་ཕར་ང་བཅས་ར་རྒྱལ་ཁབ་ནང་ལུ་ཏེ་སྨན་བཅོས་རྐྱབ་པར་འགྱོ་དགོཔ་འབད་དེ་འབད་བ་ཅིན་ཏེ་ཁོང་ར་ཏེ་ག་རི་ཁར་ས་མེད་འབད་བ་ཅིན་ཏེ་ང་བཅས་ཀྱིས་ག་རི་ཁར་ས་དང་ཏེ་ཨ་ནི་འདི་ཚུ་ཆ་རོགས་འབད་དོ་ལགས། ཏེ་ད་སྨན་ཁང་ནང་ལུ་འགྱོ་དགོཔ་འབད་དེ་འབད་བ་ཅིན་ནཱ་ཐིམ་ཕུག་ཕུན་ཚོགས་གླིང་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་ལུ་ཏེ་སྨན་ཁང་ནང་ཏེ་ཡར་རི་ཇི་ནཱལ་ཧོསི་པི་ཊལ་ནང་ལུ་འགྱོ་དགོ་པ་ཅིན་ཏེ་ང་བཅས་ཀྱི་ག་ཅི་ལོ་ཡིག་ཚང་གི་ཏེ་སི་ཊཱཕ་འདི་ཚུ་གིས་འབད་ཞིནམ་ལས་ཏེ་ཁོང་ཆ་ཁྱབ་རི་ཕར་འབད་དེ་ལས་ཏེ་སཔོརཊ་འབད་དགོཔ་འབད་བ་ཅིན་སཔོརཊ་འབད་དེ་གིས་འབད་ཞིནམ་ལས་ཏེ་དེ་སྦེ་འབད་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཀྱིས་ད་ཁོང་ཨ་ནི་བཟུམ་མའི་སྨན་ཁང་ནང་འོང་མིའི་སྐབས་ལུ་འཁྱིད་དེ་གིས་འབད་ཞིནམ་ལས་ཌོག་ཊར་འབད་སར་བསྟན་བྱིན། དེ་ལས་ཏེ་འཁྱིད་དེ་གིས་སྦེ་སྨན་ལེན་སའི་གི་ས་གོ་ག་ཏེ་ལས་སྨན་ལེན་ནི་ཨིན་ན་ཁྲག་ཞིབ་དཔྱད་ག་ཏེ་ལུ་རྐྱབ་ཨིན་ན་དེ་ལས་ངོ་ཤེས་འདྲིས་ཤེས་འདི་ཚུ་བཟོ་བྱིན། ཚར་གཅིག་འཁྱིད་གེ་ཚར་གཉིས་འཁྱིད་ཚར་གསུམ་འཁྱིད་གེ་ག་ལས་ཏེ་ཁོང་ར་གིས་ཁོང་ར་གིས་སྦེ་འགྱོ་ཚུགསཔ་འབད་དེ་གིས་སྦེ་ལགས། འབད་ལགས། ཏེ་མང་ཤོས་ཅིག་ར་ཁོང་ར་གིས་ཁོང་ར་འགྱོ་མི་ཚུགས་པས། ཀི་ཏབ་འདི་འབག་སྟེ་གིས་སྦེ་ཏེ་ཨེཆ་ཨའི་ཝི་ཡོད་ཟེར་སླབ་སྟེ་གིས་སྦེ་འབག་སྟེ་གིས་སྦེ་འགྱོ་མི་ནུག་མས། ཏེ་ལ་ལུ་ཅིག་ནཱ་ལའིན་ནང་སྒུག་སྡོད་པའི་སྒང་ལས་དེ་ལས་ཡར་བདེ་སྲུངཔ་འདི་ཚུ་འོང་པའི་སྒང་ལས་ཀི་ཏབ་བལྟ་གེ་ཟེར། དེ་ལས་ལ་ལུ་ཅིག་གིས་ཀི་ཏབ་སྟོན་མ་བཏུབ། ཏེ་ཀི་ཏབ་ནང་ལུ་ཏེ་བྲིས་བྲིསཝ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་དཀའ་ངལ་འདུག། ཏེ་ཨ་ནི་འདི་ཚུ་ང་བཅས་ཀྱིས་སྨན་ཁང་ནང་ལུ་འཁྱིད་གེ་ཨ་ནི་སྦེ་འབདཝ་ཨིན་ལགས། ཏེ་ཅིག་ད་ནཝ་ཚཝ་ཕོག་སྟེ་གིས་སྦེ་མ་པ་ལས་ར་སྨན་ཁང་ནང་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་སྨན་ཁང་ནང་འགྱོ་སྦེ་བལྟ་བར་འགྱོ་སྦེ་ཏེ་ཁྲིད་ཁྲིད་སྐབས་ཏེ་རྒྱབ་སྐྱོར་འབད་ནི་འདི་འོ་དེ་ཁ་ལེགས་ཤོམ་འབད་དེ་གིས་སྦེ་སླབ་ནི་གི་འདི་གལ་ཆེ་ལགས། ཏེ་མ་པ་ལང་གི་མཐའ་མ་ལུ་སྡོད་སྦེ་ཏེ་རང་གི་ཆ་རོགས་འདི་འབད་མ་ཚུགས་པར་ཏེ་ཉམ་ཐག་སྡོད་པའི་སྐབས་ལུ་པ་ལང་གི་མཐའ་མ་སྡོད་སྦེ་མིག་ཏོ་གཅིག་གིས་གཅིག་གི་ཐད་ཀར་ནང་གི་སྦེ་བལྟ་སྦེ་ཞིནམ་ལས་ཝའི་ལྟོ་ཚང་ཨ་ནཱ་ང་སྒྲིང་སྒྲིང་སྦེ་ཡོད། ཁྱོད་དང་ང་ན་ཚ་ཅོག་ར་གཅིག་ཟེར། ཁྱོད་དྲག་འོང་སྨ་རེ་ཟེར། ང་མར་ཨོ་ཕིས་ནང་སྒུག་སྡོད་འོང་། ཁྱོད་དྲག་སྦེ་ལོག་འོང་མི་རེ་ཅིག་ཡོད་སྨ་རེ་ང་ལུ་ཟེར། ཨ་ནི་བཟུམ་སྦེ་གཅིག་གཅིག་ལུ་ཏེ་སེམས་ཤུགས་བསྐྱེད་དགོ་པའི་གི་ཏེ་ལོ་རྒྱུས་སླབ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་ག་ཅི་སྨོ་ཟེར་སླབ་པ་ཅིན་མང་ཤོས་ཅིག་ར་རང་གི་ཕམ་སྤུན་ཆ་ལུ་སླབ་སླབ་མེད། ད་ལྟོ་ཚང་ལུ་སླབ་སླབ་མེད་པའི་སྒང་ལས་སླབ་སླབ་མེད་པའི་སྒང་ལས་དེ་ལས་རྒྱབ་སྐྱོར་རེ་མི་ཐོབ་པས་ལགས། ནཱ་ཁག་ཆེ་ཤོས་འདི་ར་ཏེ་སེམས་ཀྱི་རྒྱབ་སྐྱོར་འདི་མི་ཐོབ་པས་ལགས། ཏེ་ཨ་ནི་སྦེ་འབད་ཏེ་ཨ་ནི་འདི་ཚུ་ཆ་རོགས་འབད་དོ། དེ་ལས་གཅིག་འདི་ད་ཁོང་ཆ་ཁྱབ་ཟླཝ་རིམ་བཞིན་དུ་ཟླཝ་གཉིས་གཉིས་ཀྱི་སྐབས་ལུ་ཏེ་ཁོང་ཆ་ཁྱབ་ལུ་ཊེ་ལི་ཕོན་རྐྱབ། ཏེ་ག་དེ་སྦེ་ཡོད་ཟེར། ནཝ་ཚ་བ་གི་སྒོ་འདི་མེད་ག་ཟེར། སེམས་སྒྲིང་སྒྲིང་སྦེ་ར་ཡོད་ག་ཟེར། ད་ཁྱོད་ཀྱི་ཁྲག་ཞིབ་དཔྱད་རྐྱབ་ནི་གི་དུས་ཚོད་འདི་རན་ཆི་སྨ་རེ་ཟེར། ཁྱོད་སྨན་འདི་ཚུ་ཨ་རྟག་ར་ཀྲིག་ཀྲི་སྦེ་ལེན་ཏེ་གི་སྦེ་ཟ་དོ་ག་ཟེར། སྨན་ལས་བརྟེན་མི་གི་སྨན་གྱིས་བྱེམ་ག་ནི་ཡང་མ་ཕབ་ག་ཁྱོད་ལུ་ཟེར། ལགས། ཁྱོད་ར་བཟའ་ཚང་ནང་ལུ་ག་ར་དགའ་ཏོག་ཏོ་སྦེ་ཡོད་ག་ཟེར། ལཱ་འདི་ཚུ་ག་དེ་སྦེ་འགྱོ་དོ་ཟེར། ཏེ་ཨ་ནི་བཟུམ་མའི་གི་ཏེ་ཕོ་ལོ་ཨཔ་ཀོལ་འདི་ཚུ་འབད་ནི་ཡོད་ལགས། ཏེ་ག་དེམ་ཅིག་སྦེ་གལ་སྲིད་ཁོང་ར་ཏེ་གཟུགས་ཀྱིས་ར་མ་ལྕོགས་སེམས་ཀྱིས་ར་སྒྲིང་སྒྲིང་སྦེ་སྡོད་མ་ཚུགས་པར་ཏེ་ཚེ་ལས་འདས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཉམ་ཆུང་ཉམ་ཆུང་ཨིན་པ་ཅིན་ཏེ་ང་བཅས་ཀྱིས་ཏི་རུ་5000དེ་ཅིག་འཚོལ་ཏེ་གི་ཨིན་དེ་འབད་རུང་ར་ཏི་རུ་10000དེ་ཅིག་འཚོལ་ཏེ་ཨིན་དེ་འབད་རུང་ར་སེམས་ཚོར་སྦེ་སྐྱེཝ་ཨིན་ལགས། ད་ད་ཅི་ནཱ་ལས་གསུངས་གནང་སྟེ་ང་བཅས་ར་835དེ་ཅིག་འདུག་སྨོ་ལགས། ད་རེས་HIV ཐོབ་སྦེ་ནདཔ་འདི། དེ་ནང་དོན་ནི་ལས་བརྒྱ་ཆ་འབད་བ་ཅིན་84དེ་ཅིག་ཏེ་ང་བཅས་ན་གཞོན་ཚུ་ལུ་འབདཝ་ད་དེ་ནང་ལས་ཚ་གྱང་ཅན་ཅིག་སྦེ་ར་གསུངས་གནང་སྟེ་ཟེར། ཏེ་མི་གི་མཐོང་སྣང་ལུ་ཡང་ཏེ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ར་ཚོར་ནི་ཨིན་པས་ཟེར། ཨ་ནི་འབདཝ་ད་ན་གཞོན་འདི་ཚུ་ལུ་སྔོན་འགོག་གི་ཐབས་ལམ་ཅིག་ནཱ་ཞི་བའི་མི་སྡེ་ལས་ཚོགས་ཅིག་འབདཝ་ད་གཙུག་སྡེ་ཁག་དང་གཅིག་ཁར་མཉམ་འབྲེལ་འབད་དེ་གི་སྦེ་ཐབས་ལམ་ཅིག་ག་ཅི་བཏོན་དོ་ག་ཟེར་ལགས། ལགས་ལགས། བཀག་ཐབས་རྐྱབ་ནི་གི་ཐབས་ལམ་ཡ་ལགས། ཨིན་ལགས། ན་གཞོན་འདི་ཚུ་ལུ་ལགས། ལགས་ལགས། ད་ན་གཞོན་འདི་ཚུ་ལུ་ཏེ་ད་ན་གཞོན་ལུ་བལྟ་སྟེ་འབད་བ་ཅིན་ང་བཅས་ར་མི་སྡེ་ནང་ལུ་བལྟ་བ་ཅིན་ན་གཞོན་ལུས་ཚོང་རྐྱབ་མི་འདུག་ལགས། ན་གཞོན་LGBTIQ ཟེར་འདུག་ལགས། ལགས། ལེས་བི་ཡན་གེ་བའི་སེག་ཤུ་ཨལ་དེ་ལས་ཊཱནསི་ཇེན་ཌར་ཟེར་འདུག་ལགས། དེ་ལས་ན་གཞོན་ཌྲག་ཡུ་ཟརསི་དང་ཨལ་ཀོ་ཧོལ་ཌི་པེན་ཌེནཊ་འབད་མི་གི་ན་གཞོན་འདུག་ལགས། དེ་ལས་ན་གཞོན་ཕམ་སྤུན་ཆ་མེད་མི་གི་ན་གཞོན་འདུག་ལགས། ལགས། སི་ཀུལ་ཌོབ་ཨའུཊ་འབད་མི་གི་ན་གཞོན་འདུག་ལགས། ད་ཨ་ནི་འབདཝ་ད་ལུ་སྤྱིར་ན་འབད་དེ་འབད་བ་ཅིན་ང་བཅས་ཀྱིས་ག་ལུ་བལྟཝ་སྨོ་ཟེར་སླབ་པ་ཅིན་ན་གཞོན་ཨ་ནི་བཟུམ་ལགས། སི་ཀུལ་ནང་ལུ་ཌོབ་ཨའུཊ་འགྱོ་ཕམ་སྤུན་ཆ་མེད་དེ་ལས་ཏེ་སྨོ་ལགས། ད་ཨ་ནི་བཟུམ་སྦེ་སྡོད་མི་འདི་ཚུ་ལུ་ཏེ་ག་ཅི་འབདཝ་སྨོ་ཟེར་སླབ་པ་ཅིན་ང་བཅས་ཆ་ཁྱབ་ཀྱིས་ཏེ་ཨ་ནི་ང་བཅས་ཆ་ཁྱབ་སྤྱི་རུབ་ཀྱི་ཐོག་ལས་སྦེ་འབད་ཞིན་ན་སྦེ་ལགས། ཏེ་ང་བཅས་ག་དང་ག་སྤྱི་རུབ་ཐོག་ལས་འབདཝ་སྨོ་ཟེར་སླབ་པ་ཅིན་ལྷག་བསམ་པྲའིཌ་བྷུ་ཊཱན་ཟེར་ཨ་ནི་LGBTIQ གི་ཨོར་ག་ནའི་ཛེ་ཤཱན་ཨིན། དེ་ལས་རེཌ་པཱརསི་ནེཊ་ཝརཀ་ཟེར་ཡོད་ལགས། ཨ་ནི་འདི་སེགསི་ཝར་ཀརསི་གི་དེ་ལས་ཁོང་གི་རོགས་ཚོགས་པ་ཅིག་ཨིན་ལགས། དེ་ལས་CPA ཟེར་ཕྱི་དོན་དཔལ་ལྡན་ཨེསོ་སི་ཨེ་ཤཱན་ཟེར་ཌྲག་ཡུ་ཟརསི་གི་ནང་པ་ཚུ་གིས་མཁྱེན་སྨོ་ལགས། ཏེ་ཨ་ནི་ང་བཅས་ཆ་ཁྱབ་སྤྱི་རུབ་ཀྱིས་སྦེ་འབད་ཞིན་ན་སྦེ་ང་བཅས་ར་ཆ་ཁྱབ་ཀྱི་མེམ་བརསི་འདི་ཚུ་ལུ་ལགས། ཨ་ནི་བཟུམ་ཡོད་མི་གི་མི་ངོམ་འདི་ཚུ་ལུ་དེ་ལས་ཁོང་ཆ་ཁྱབ་ལུ་ང་བཅས་ཀྱིས་དེ་ལས་གོ་བ་གི་བརྡ་སྤྲོད་དང་དེ་ལས་ཀོན་ཌོམསི་འདི་ཚུ་ལུ་བི་རི་ཀེནཊ་ཀོན་ཊ་སེཔ་ཊིབསི་འདི་ཚུ་དེ་ལས་ཨིན་ཕོར་མེ་ཤཱནསི་འདི་ཚུ་ཁོང་ཆ་ཁྱབ་ལུ་རིཆ་འབད་ཡི་ལགས། ལགས། འབད་འབད་འབད་ཞིན་ན་སྦེ་དེ་ལས་ཁོང་ཆ་ཁྱབ་སེམས་སྒྲིང་སྒྲིང་སྦེ་བཟོ་སྦེ་སྦེ་སྦེ་ཉན་བཏུབ་འདྲཝ་ཅིག་འབད་བ་ཅིན་ཏེ་ཁོང་ཆ་ཁྱབ་སྨན་ཁང་ནང་ལུ་HIV དང་དེ་ལས་ཏེ་ལུས་འབྲེལ་ལས་སྤེལ་བའི་གི་ན་ཚ་ལེ་ཤ་ཅིག་ར་འདུག་ལགས། དེ་གི་ནང་ད་ལས་ཁག་ཆེ་ཤོས་འདི་ར་ཧེ་པ་ཊའི་ཊིསི་བི་དང་སི་ཕི་ལིསི་ལགས། ཨ་ནི་འདི་ཚུ་ཨའི་ལས་བརྟེན་ཏེ་གིས་སྦེ་ཨ་ལུ་ལུ་ཡང་འབུཝ་མས་ལགས། ད་ཨ་ནི་འདི་ཚུ་བཀག་ཐབས་འབད་ནི་གི་དང་དེ་ལས་ང་བཅས་ར་ན་གཞོན་བུམོ་འདི་ཚུ་ནང་ལུ་འབད་བ་ཅིན་ཏེ་ང་བཅས་ར་ལོ་ན་ཆུང་ཀུ་ལས་མ་འགོར་བའི་གི་རང་གིས་ཐག་མ་བཅད་པའི་གི་རང་གི་འཆར་གཞི་མ་པ་ལས་ར་མ་བརྩམས་མི་གི་ཨ་ལུ་ཏེ་ཕོཝ་ཆགས་ནི་ནང་ལས་བཀག་ནི་གི་འདི་ཚུ་ནང་ལུ་དེ་ལས་ང་བཅས་ཀྱིས་ལས་རིམ་འདི་ཚུ་འབད་ཡི་ལགས། དེ་ལས་ཕྱི་འདི་ཏེ་ག་ཅི་ལས་རིམ་འབད་དོ་ཟེར་སླབ་པ་ཅིན་ང་བཅས་སྤྱི་རུབ་ཀྱི་ཐོག་ལས་ཨ་ནི་ང་བཅས་ར་ཆ་ཁྱབ་ཀྱི་མི་སྡེ་གི་ནང་ལུ་དེ་ལས་ཆགས་སྡང་ཕྱོགས་རིས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཆགས་སྡང་ཕྱོགས་རིས་ཀྱི་འདི་ཚུ་ཏེ་མར་ཕབ་རྐྱབ་ནི་གི་ལགས། ཆགས་སྡང་ཕྱོགས་རིས་འདི་ཚུ་མར་ཕབ་རྐྱབ། དེ་ལས་ང་བཅས་ར་འགྲོ་བ་མི་གི་དབང་ཆ་ང་བཅས་ར་ཏེ་མི་ཟེར་མི་འདི་གི་སྨོ་ལགས། མི་ལུ་རིན་པོ་ཆེ་ཟེར་མི་འདི་ཏེ་ག་དེམ་ཅིག་ཏེ་ཁག་ཆེ་ཏོག་ཏོ་ཨིན་སྨོ། ང་བཅས་ར་ག་ར་ཅོག་ར་གཅིག་པའི་གི་ཨིན་མི་གི་ཏེ་གོ་བ་འདི་ཚུ་ལུ་མི་ལུ་འདི་ཚུ་ལུ་འབད། ལགས་ལགས། དེ་ལས་སྲིད་བྱུས་དང་ཨ་ནི་བཟུམ་ཏེ་ཁྲིམས་བཟོ་མི་ཨིན་ཏེ་འབད་བ་ཅིན་ཏེ་ང་བཅས་ར་ཨ་ནི་གི་མི་སྡེ་ནང་ལུ་ཡོད་མི་འདི་ཚུ་ལུ་ཏེ་ཁྲིམས་ཀྱི་བཀལ་ཏེ་གིས་སྦེ་ཡོད་མི་གི་ལུས་ཚོང་རྐྱབ་མི་ཆོག་ལོ་ཟེར་སྨོ་ལགས། ལགས་ལགས། དེ་ལས་ད་ཕོ་རྒྱས་དང་ཕོ་རྒྱས་ལུས་འབྲེལ་འབད་མི་འདི་ཚུ་གཉེན་རྐྱབ་མི་ཆོག་ལོ་ཟེར་བའི་གི་ཁྲིམས་སྨོ་གོ་ཤིག་ལགས། HIV ནད་འབུཔ་ཡོད་མི་འདི་ཚུ་གིས་མ་ཤེས་པར་འབད་དེ་འབད་རུང་ག་དེམ་ཅིག་སྦེ་ཏེ་ཤེས་ཏེ་འབད་དེ་འབད་རུང་ག་དེམ་ཅིག་སྦེ་HIV གཞན་ཅིག་མཉམ་ཅིག་སྡོད་ད་པ་ཅིན་ཁྲིམས་ཕོག་པའི་གི་སྐོར་ལས་སྨོ་ལགས། ལགས་ལགས། ལ་ལུ་ཅིག་མ་ཤེས་པར་འབད་མི་ཚུ་ཡང་ཕོགཔ་མས་པ་ལགས། ད་ཤེས་མི་འདི་ཏེ་མ་པ་ལས་ར་ཕོག་དགོ་པས། མནོ་བསམ་མི་འདི་ཏེ་ཕོག་ར་ཕོག་དགོ་པས་ལགས། ད་ཨ་ནི་བཟུམ་འདི་ཚུ་ཡང་ཏེ་ང་བཅས་ཀྱིས་ཏེ་ཁྲིམས་འདི་ཚུ་བརྒྱུད་དེ་རྐྱབ་ཚུགས་པ་ཅིན་ཟེར་ལགས། ཏེ་ག་ཅི་སྨོ་ཟེར་སླབ་པ་ཅིན་ཨ་ནི་འདི་ཚུ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆགས་སྡང་ཕྱོགས་རིས་འདི་ཚུ་མར་མ་ཕབ་འདྲཝ་ཅིག་འབད་བ་ཅིན་ཨ་ནི་མི་སྡེ་ནང་ལུ་མི་འདི་ཚུ་ལུ་འདྲོག་ནི་འདི་ཚུ་མར་མ་ཕབ་འདྲཝ་ཅིག་འབད་བ་ཅིན་ཏེ་ཁོང་ཆ་ཁྱབ་ཡུདཔ་ཅིག་ཁ་ལས་ཡིབ་སྟེ་གིས་སྡོད་ནི་གི་ཉེན་ཁ་འདུག་པ་ལགས། ཡིབ་སྡོད་པའི་སྒང་ལས་དེ་ལས་ང་བཅས་ཀྱི་གོ་བ་ཡང་ཁོང་ལུ་ལྷོད་མི་ཚུགས་ནི་མས། དེ་ལས་ཏེ་ང་བཅས་ར་གི་དེ་ལས་ཏེ་ང་བཅས་ར་གི་གསོ་བའི་གི་ཏེ་ག་ཅི་ལོ་ཧེལཐ་གི་རི་ལེ་ཊེཌ་གི་དེ་ལས་ཏེ་སར་བི་སེས་འདི་ཚུ་ལས་རིམ་འདི་ཚུ་ཁོང་འདི་ཚུ་ལུ་ལྷོད་མི་ཚུགས་ནི་མས་པ་ལགས། ལགས། ལྷོད་མ་ཚུགས་པའི་སྒང་ལས་ར་ང་བཅས་ར་གིས་མ་ཤེས་པར་འབད་ཞིན་ན་སྦེ་HIV དང་ལུས་འབྲེལ་ལས་སྤེལ་བའི་གི་ན་ཚ་འདི་ཚུ་ཏེ་ཨན་ཌར་གརའུནཌ་དར་ཁྱབ་འགྱོ་ནི་གི་ཉེན་ཁ་འདུག་ལགས། ལགས། འགྱོ་སྦེ་སྦེ་འབད་ཞིན་ན་སྦེ་ཡུདཔ་ཅིག་ཁ་ལས་ཏེ་ང་བཅས་ར་ཏེ་ཡར་བྱེམ་འདི་ང་བཅས་ར་གི་མི་སྡེ་ནང་ལུ་འོང་ནི་གི་ཉེན་ཁ་འདུག་པ་ལགས། ཨ་ནི་སྦེ་འོང་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ལགས། ལགས། དགའ་སྐྱིད་དང་དཔལ་འཛོམས་ལུ་ཐོ་ཕོག་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་གེ་ལགས། ཏེ་ད་མ་HIV ནད་འབུཔ་ན་མི་ལེ་ཤ་སྦེ་ཐོན་ཆི། ལུས་འབྲེལ་ལས་སྤེལ་བའི་གི་ན་ཚ་ན་མི་ལེ་ཤ་སྦེ་ཐོན་ཆིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཧོསི་པི་ཊལ་ནང་ལུ་ཡང་ཌོག་ཊར་དང་ནརསི་འདི་ཚུ་ཡང་བཙག་འཐུ་མི་ཚུགསཔ་འགྱོ། སྨོ་ལགས། ལགས། དེ་ལས་ཏེ་མཐུན་རྐྱེན་འདི་ཚུ་གནམ་མེད་ས་མེད་དེ་ལས་ཐོ་ཕོག་ནི་གི་ཉེན་ཁ་འདུག་ཟེར་ཏེ་ང་བཅས་ར་ཚ་གྱང་ཆེ་ཤོས་དེ་ར་ཅིག་ཨ་ནི་ཟེར་ཞུ་ནི། ལགས་ལགས། ལོགས་ཅིག་ཁ་ལས་ནད་གཞི་འདི་གནམ་མེད་ས་མེད་ཚབས་ཆེ་བའི་གི་གནད་དོན་ཅིག་སྦེ་ར་མཐོངམ་ཨིན་པས་ཟེར་ལགས། མི་སྡེ་ལུ་ཤེས་ཡོན་གྱི་གོ་བརྡ་རེ་སྤྲོད་འདི་སྨོ་ལགས། ནད་གཞི་འདི་བཀག་ཐབས་ཀྱི་དོན་ལུ་གོ་བརྡ་རེ་སྤྲོད་སྦེ། ཏེ་ལོགས་ཅིག་ཁ་ལས་ཞི་བའི་མི་སྡེ་ལས་ཚོགས་ཟེར་འབད་ནི་མིན་འདུག། གཞུང་དང་གཙུག་སྡེ་ཟེར་འབད་ནི་མིན་འདུག། དེ་ཚུ་ལུ་རྒྱབ་སྐྱོར་ཅིག་བྱིན་འབདཝ་ད་ལུ་དཀའ་ངལ་དང་ཐབས་ལམ་ནི་རྟགས་མཐུན་ཏོག་ཏོ་སྦེ་མི་འགྱོ་བའི་ཚོར་སྣང་ཅིག་བྱུངམ་མས་ཟེར་ང་ར་གི་བསམ་འཆར་ཨིན་ལགས། ད་ཨ་ནི་འདི་ཨ་ནི་སྦེ་བལྟ་སྟེ་འབདཝ་ད་ལུ་ད་ང་བཅས་ར་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ལགས། ག་དེ་དྲག་དྲག་ཏེ་ཨ་ནི་ང་བཅས་ར་མི་སྡེ་ནང་ལུ་ཏེ་ད་ན་གཞོན་འདི་ཚུ་སྨོ་ལགས། ལུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་ལགས། ད་ཨ་ནི་སྦེ་བལྟ་སྟེ་འབད་བ་ཅིན་ན་གཞོན་ལ་ལུ་ཅིག་ཏེ་སི་ཀུལ་འདི་མ་ཚངམ་ལས་ར་སི་ཀུལ་ནང་ལས་འཐོན་སྡོད་མི་སྨོ་ལགས། ལ་ལུ་ཅིག་ལཱ་གི་གོ་སྐབས་མེད་མི། ལ་ལུ་ཅིག་ཡོདཔ་ཅིག་ཁར་ལུ་སྨྱོ་རྫས་དང་དེ་ལས་ཆང་ལུ་ཤུགས་ཐལ། དེ་ལས་ལཱ་གི་གོ་སྐབས་མེད། འབད་འབད་འབད་ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་ལེ་ཤ་ཅིག་ར་འདུག། ཏེ་ཡོདཔ་ད་ལུ་ད་ལྟོ་ཨ་ནི་བཟུམ་སྦེ་ཏེ་ལས་སྡེ་དང་གཙུག་སྡེ་གཞུང་ག་ར་གཅིག་ཁར་སྦེ་འོང་སྟེ་འབདཝ་ད་ལུ་ཏེ་དཀའ་ངལ་ག་ར་ཧྲིལ་བུམ་མེད་དེ་གི་སྦེ་སེལ་མ་ཚུགས་ཏེ་འབད་དེ་འབད་དེ་འབད་རུང་ར་ཏེ་ཨ་ནི་ནང་ལས་ཏེ་ང་བཅས་ཀྱི་མི་ཡོདཔ་ཅིག་ད་100ཅིག་ཡོད་དེ་འབད་བ་ཅིན་ཏེ་མི་ལྔ་དྲུག་ཅིག་གིས་ཏེ་ཨ་ནི་ནང་ལས་ང་བཅས་ཀྱིས་ཏེ་རྒྱབ་སྐྱོར་འབད་ཚུགས་པའི་གི་ཏེ་གོ་སྐབས་འདུག་ཟེར་ཞུ་གེ་ལགས། ལགས། ད་ཨ་ནི་འབདཝ་ད་ལུ་ད་ཧྲིལ་བུམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་གི་ནང་ལུ་ལས་རིམ་དང་འཆར་གཞི་འདི་ཚུ་དང་སྲིད་བྱུས་འདི་ཚུ་ཏེ་རོགས་སོ་སོ་སྦེ་ར་བརྩམས། ཏེ་མ་པ་སྲིད་བྱུས་འདུག་ལགས། ད་ལྟོ་ན་གཞོན་གྱི་དོན་དུ་ལུ་སྨོ་ལགས། ཡུཐ་གི་པོ་ལི་སིས་འདི་ཚུ་འདུག་ལགས། ན་གཞོན་གྱི་ཏེ་སྲིད་བྱུས་འདི་ཚུ་འདུག་ལགས། ད་ཨ་ནི་དང་འཁྲིལ་ཏེ་གི་སྦེ་འབད་དེ་ཏེ་ད་ཡར་སོངམ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གི་སྦེ་འབད་ད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་གེ་ལགས། ལགས་ལགས། ད་ཅི་ནཱ་ལས་གསུངས་གནང་སྟེ་ལ་ལུ་ཅིག་ནི་མི་གིས་མ་ཤེས་པར་གསང་བའི་གི་ཐོག་ལས་སྨད་འཚོང་གི་ལཱ་རེ་འབད་མི་འདུག་ཟེར་སྨོ་ལགས། ནི་སྨད་འཚོང་གི་ལཱ་རེ་འབད་མི་ཚུ་ཏེ་ང་བཅས་ཀྱིས་ལོ་རྒྱུས་སྦེ་གོ་གོཝ་ཨིན། ཏེ་ཁུངས་སྐྱེལ་ཟེར་བ་ཅིན་ཁུངས་སྐྱེལ་ནི་མས་ལགས། ཨིན་རུང་དེ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་འདི་ཐབས་ལམ་ར་སོ་སོ་སྦེ་སྨོ་ལགས། མི་གི་གདོང་ཁར་བཟང་ལམ་ལམ་སྦེ་སྟོན་སྟོན་ཏེ་སྦེ་གི་ཐབས་ལམ་གྱིས་ཏེ་ཁོང་ལུ་ཕན་མི་ཐོགས་ནི་མས། ཁོང་གི་ལཱ་ར་གསང་བའི་གི་ཐོག་ལས་འབད་ནི་དེ་དེ་ཚུ་གི་དོན་ལུ་ཐབས་ལམ་ཅིག་ག་ཅི་སྟོན་དོ་ལགས་ལྷག་བསམ་གྱི་ཁ་ཐུག་ལས། ད་ང་བཅས་ཀྱི་ལྷག་བསམ་གྱི་ངོས་ཐོག་ལས་འབད་བ་ཅིན་ད་ཐབས་ལམ་འདི་ག་ཅི་སྟོན་དོ་ཟེར་སླབ་པ་ཅིན་མ་པ་ཁོང་ར་གི་རོགས་ད་ཚོགས་པ་ཡོད། ཏེ་གཞུང་མཉམ་གཅིག་གི་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལཱ་འབད་དེ་གི་སྦེ་ར་ཡོད་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ཐོག་ལས་འདི་ད་ཐབས་ལམ་འདི་ཅིག་ག་ཅི་སྨོ་ཟེར་སླབ་པ་ཅིན་ཏེ་ད་ཨ་ནི་ནང་ལུ་ཁོང་ར་ཆ་ཁྱབ་ཏེ་ལུས་ཚོང་རྐྱབ་མི་ཅིག་ཁོང་ར་གི་ཚོང་འདི་ར་ངོ་མ་འདི་ར་ཏེ་ལུས་ཚོང་ཨིནམ་ལས་བརྟེན་ཏེ་གི་སྦེ་ཁོང་ར་གི་ལཱ་འགན་ངོ་མ་འདི་ར་ཏེ་ལུས་ཚོང་ཨིནམ་ལས་བརྟེན་ཏེ་གི་སྦེ་ཏེ་ལུས་ཚོང་འཐབ་པའི་གི་སྐབས་ལུ་དེ་ནང་ལུ་ཉེན་ཁ་ལེ་ཤ་ཅིག་ར་འདུག་ལགས། ཏེ་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་དང་པ་ཟེར་སླབ་ད་ལུ་HIV་དང་དེ་ལས་ལུས་འབྲེལ་ལས་སྤེལ་བའི་གི་ན་ཚ་ལེ་ཤ་ཅིག་ར་ཐོབ་ནི་གི་ཉེན་ཁ་འདུག། གཉིས་པ་ཟེར་སླབ་ད་ལུ་དེ་ལས་ཏེ་ང་བཅས་ར་ལོ་ན་རང་ལུ་མ་དགོ་པའི་གི་ཨ་ལུ་ཏེ་རང་གི་གཟུགས་ཁ་ལུ་ཆགས་ནི་གི་ཉེན་ཁ་འདུག་ལགས། ལགས། ཏེ་དེ་བཟུམ་འབད་དེ་གི་སྦེ་དེ་ལས་ང་བཅས་ར་དེ་ལས་ཏེ་ལཱ་དེ་བཟུམ་སྦེ་སྦེ་ཡིབ་སྟེ་སྦེ་སྦེ་འབད་དགོ་པའི་སྒང་ལས་ཏེ་རོགས་ཀྱིས་དྲང་ནི་རོགས་ཀྱིས་བརྡུང་ནི་རོགས་ཀྱིས་རྩུབ་དྲགས་སླབ་ནི་ཞེན་པ་ལོག་ནི་སྨོ་ལགས། ཏེ་ཨ་ནི་བཟུམ་མའི་གི་དཀའ་ངལ་འདུག་ལགས། ཏེ་ག་དེམ་ཅིག་སྦེ་དེ་ལས་ཏེ་དམག་མི་གིས་ཤེས་ཅི་འབད་དེ་འབད་བ་ཅིན་པུ་ལིསི་གིས་ཤེས་ཅི་འབད་བ་ཅིན་དེ་ལས་ཏེ་རོགས་ཁྲིམས་དང་འཁྲིལ་ཏེ་གི་སྦེ་སྦེ་འབད་ཞིན་ན་སྦེ་སྦེ་དེ་ལས་ཏེ་ཁྲིམས་སྲུང་འགག་པ་གིས་སྦེ་བཟུང་སྟེ་གི་སྦེ་ཌི་ཊེན་ཤཱན་ལུ་བསྡམས། དེ་ལས་ཏེ་ཕར་འོག་ཁང་ནང་ལས་ཕར་བཙུགས་སྦེ་སྦེ་སྦེ་ཏེ་ཨ་ནི་བཟུམ་སྦེ་སྦེ་འབད་བའི་གི་ཉེན་ཁ་གནམ་མེད་ས་མེད་འདུག་ལགས་ཁོང་ལུ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཅིག་འདི་ཁོང་ལུ་ཨ་ནི་ང་བཅས་ར་ང་བཅས་ལྷག་བསམ་གྱི་འདི་ངོ་མ་འདི་ར་ཏེ་HIV་འདི་བཀག་ནི་གི་ཨིན་ལགས། ཁོང་གི་ནང་ན་ལུ་HIV་གི་བཀག་ནི། ད་རུང་ལུས་ཚོང་མ་འབད་ཟེར་སླབ་པ་ལུ་ང་བཅས་ལུ་སླབ་སའི་གི་ས་གོ་མིན་འདུག། ཏེ་ཨ་ནི་འབདཝ་ད་ལུ་རོགས་HIV་གི་ཏེ་ཁོང་གི་ནང་ལུ་HIV་བཀག་ནི་གི་འདི་ཨིན་མས། ཅིག་ལུས་འབྲེལ་ལས་སྤེལ་གྱི་ན་ཚ་འདི་ཚུ་བཀག་ནི་གི་དང་དེ་ལས་ཨ་ནི་བཟུམ་སྦེ་སྦེ་སྦེ་ང་བཅས་ར་ལུས་འབྲེལ་ལས་འཐབ་པའི་གི་ཏེ་ན་ཚ་གཞན་ཡོད་དེ་འབད་བ་ཅིན་དང་དཀའ་ངལ་འདི་ཚུ་བཀག་ནི་གི་མ་གཏོགས་ཏེ་ང་བཅས་ཀྱིས་གཞན་དག་ལུ་འདི་ད་ལ་ལུ་ཅིག་རོགས་ཏེ་ད་ང་ཧེ་མ་ཆུང་ཀུ་སྦེ་སྡོད་པའི་སྒང་ལུ་ཏེ་མ་ཤེས་པར་སྦེ་སྦེ་ང་རའི་ཆ་རོགས་ཀྱིས་སྦེ་འབད་དེ་གི་སྦེ་ཨ་ནི་སྦེ་ཡར་སོ་ཡི་ཟེར། ང་ལུ་དཀའ་ངལ་ཨ་ནེམ་ཅིག་སྦེ་ཐོན་ཏེ་གི་སྦེ་སྦེ་ང་ལུ་སྟབས་ར་མ་བདེཝ་ཨ་ནི་སྦེ་ཡར་སོ་ཡི་ཟེར། ཡང་ཅིན་འབད་བ་ཅིན་ང་འགོ་དང་པ་འབདཝ་ད་ལུ་རོགས་ཀྱིས་བང་ཆེན་བཙོང་ཨ་ནི་སྦེ་འབད། ཚར་གཉིས་བང་ཆེན་བཙོང་ཚར་གསུམ་བང་ཆེན་བཙོང་ཡོདཔ་ཅིག་ལུ་ང་ལང་ཤོར་ཐལ་སྦེ་ཨ་ནི་སྦེ་ཏེ་ཡར་སོ་ཡི་ཟེར། ལགས་ཟེར། ལགས། སྨོ་ལགས། སླབ་མི་ཐོནམ་མས་པ་ལགས་ལ་ལུ་ཅིག་ལགས། ཏེ་ཨ་ནི་སྦེ་སྦེ་སྦེ་ཏེ་ང་ཨ་ནི་བཟུམ་སྦེ་ཡར་སོ་ཡི། ཏེ་ཨ་ནི་བཟུམ་མའི་གི་སྟབས་མ་བདེཝ་ཡོདཔ་འདི་ག་ར་ང་ར་གིས་ཤེས་ཟེར། ཨིན་དེ་སྦེ་དེ་སྦེ་དེ་སྦེ་ར་ཏེ་ང་ལུ་ཏེ་ཚོང་རྐྱབ་གེ་ཟེར་བ་ལུ་ང་ལུ་མ་རྩ་མེད་ཟེར། ལཱ་འབད་གེ་ཟེར་བ་ལུ་ང་ལུ་ཡོན་ཏན་མེད་ཟེར། ད་དེ་ཧེ་མ་ལས་འབད་ཡར་སོང་བ་ལས་བརྟེན་ཏེ་གི་སྦེ་ད་དེ་ནང་ལས་ང་ག་དེམ་ཅིག་སྦེ་འཐོན་སོང་འཐོན་ནི་གི་ང་ལུ་འོས་འབབ་འབད་དེ་འབད་དེ་འབད་དེ་འབད་ར་མི་གིས་ང་ངོ་ཤེས་མི་འདི་ཚུ་གིས་ང་ཨ་རྟག་ར་ཨ་རྟག་ཧེ་ཨ་ལོ་ཨིནམ་བཟུམ་སྦེ་དེ་སྦེ་ར་བལྟ་ནི་གི་ཉེན་ཁ་ཡོད་ཟེར། ལགས་ཟེར། ལགས། ད་ཨ་ནི་སྦེ་སླབ་མས་ལགས། ད་ཨ་ནི་བཟུམ་སྦེ་ད་ཁོང་ལུ་རོགས་དེ་ནང་ལས་ང་བཅས་ཀྱིས་ད་དེ་མ་འབད་ད་ཁྱེད་ཟེར། ད་ཟེར་སླབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁོང་ལུ་རོགས་གོ་སྐབས་སོ་སོ་བྱིན་ཚུགས་དགོ་པས་ལགས། ཡང་ཅིན་འབད་བ་ཅིན་རོགས་ཁོང་ལུ་ཏེ་ཚོང་རྐྱབ་ནི་གི་དང་ལཱ་འབད་ནི་གི་དེ་ལས་ཏེ་ཁོང་ལུ་ཏེ་སྦྱོང་བརྡར་འདི་ཚུ་འབད་ཡོན་ཏན་བྱིན། དེ་ལས་ཏེ་ཉམས་མྱོང་བྱིན། ཏེ་ཉམས་མྱོང་ཤེས་པའི་གི་ཤེས་ཚར་ཞིནམ་ལས་དེ་ལས་ཏེ་གཞུང་གིས་སྦེ་འབད་ཞིནམ་ལས་བེངཀ་འདི་ཚུ་གིས་སྦེ་འབད་ཞིནམ་ལས་ཁོང་ལུ་ལོན་བྱིན། དེ་ལས་ཏེ་ཁོང་ལུ་ཆ་ཁྱབ་ལུ་མོ་ནི་ཊ་རིང་འབད། སྨོ་ལགས། འབད་འབད་འབད་ཞིནམ་ལས་དེ་ལས་ཏེ་མི་འདི་མར་བུད་དེ་མི་འདི་མར་ལས་འཐུ་སྟེ་སྦེ་ཡར་བསྐྱལ་དགོ་པས་ལགས། ལགས། ཏེ་ལགས། ད་རེས་ཧེ་མ་གི་ལོ་རྒྱུས་རེ་ཉན་སྦེ་བལྟ་བ་ཅིན་མི་ཚུ་གིས་རང་ལུ་ཡོད་པའི་གི་དོགས་པ་རེ་ཡོད་རུང་ཁས་བླངས་ཀྱི་ཐོག་ལས་སྨོ་ལགས། མི་གི་གདོང་ཁར་སྟོན་སྦེ་བརྟག་དཔྱད་འབད་ནི་ནང་ལུ་གནམ་མེད་ས་མེད་དཀའ་ངལ་ཡོད་པའི་གི་ལོ་རྒྱུས་ཅིག་གོ་ཡི། ཏེ་འདི་གི་ཐོག་ལུ་སྦེ་གོ་བརྡ་དང་ཤེས་ཡོན་གྱི་ལས་རིམ་ཚུ་ལེ་ཤ་སྤེལ་ཡི་སྨོ་ལགས། དེ་གིས་ད་རེས་འབད་བ་ཅིན་མི་ཚུ་གིས་རང་སོའི་འགན་ཁུར་འབག་སྟེ་གི་སྦེ་བརྟག་དཔྱད་འབད་ནི་གི་དོན་ལུ་གདོང་ཁར་ཐོན་འབད་མི་ཅིག་ག་དེ་སྦེ་ཐོནམ་མས་ལགས། ད་སྔོན་མ་གནམ་ལོ་2010ལུ་འབད་བ་ཅིན་ལོ་ལྟར་བཞིན་དུ་འབདཝ་ད་ལུ་མི་3600དེ་ཅིག་འོ་བརྒྱལ་མིན་འདུག་ལགས། བརྟག་དཔྱད་འབད་མི། ཨོ་ལགས། ལགས། སྔོན་མ་གནམ་ལོ་2010ལུ་ལགས། དེ་ལས་གནམ་ལོ་2018དེ་ཅིག་ཁ་ལས་འབད་ག་ལས་དེ་ལས་ཏེ་གནམ་ལོ་2016དེ་ཅིག་ཁ་ལས་འབད་ག་ལས་མི་80000དེ་ཅིག་གུ་ལུ་འབད་འབད་འབད་ད་ན་ཧིང་དེ་ཅིག་ཁ་ལས་འབད་ག་ལས་ང་བལྟཝ་ད་ལུ་70000ལས་80000དེ་ཅིག་ཏེ་མི་ཨ་ནེམ་ཅིག་ཏེ་ང་བཅས་ར་HIV བརྟག་དཔྱད་རྐྱབ་པར་འོངམ་མས་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཧེ་མ་འབད་བ་ཅིན་3600དེ་ཅིག། ད་རེས་ཨ་ནེམ་ཅིག་འོང་པ་ཅིན་ཧེ་མ་དང་ཕྱད་པ་ཅིན་ད་རེས་དྲག་པའི་གི་ཁུངས་ཨིན་པས་སྨོ་ལགས། ཨིན་ལགས། ད་ང་མཇུག་ཅིག་ནང་ལུ་ད་ཞི་བའི་མི་སྡེ་ལས་ཚོགས་ཅིག་འབདཝ་ད་སྲིད་བྱུས་ཀྱི་རྒྱབ་སྐྱོར་སྨོ་ལགས། ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར། དེ་ལས་གཞུང་གི་ཁ་ཐུག་ལས་རྒྱབ་སྐྱོར། དེ་དང་འདྲ་བ་སྦེ་ཏེ་འབྲེལ་བ་ཡོད་པའི་གཙུག་སྡེ་ཚུ་གིས་ཏེ་རྒྱབ་སྐྱོར་ག་ཅི་ར་གནང་པ་ཅིན་ད་ལས་ཕར་ལཱ་ཐེབས་འབད་ཚུགས་ནི་གི་འོས་འབབ་ཅིག་གཟིགསཔ་མས་ག་ཟེར་ལགས། ལགས་ལགས། ད་ང་བཅས་ར་ལུ་དེ་རྒྱབ་སྐྱོར་ཟེར་སླབ་སྟེ་འབད་དེ་འབད་དེ་འབད་ར་ཕྱི་དེ་ཏེ་HIV བཀག་ཐབས་རྐྱབ་ནི་གི་ལཱ་དེ་གཞུང་རྐྱངམ་ཅིག་མི་སྡེ་ལས་ཚོགས་རྐྱངམ་ཅིག་སྦེ་འབད་ནི་གི་མེན་མས་ལགས། ད་ཨ་ནི་འབདཝ་ད་ལུ་ག་ར་སྤྱི་རུབ་ཀྱི་ཐོག་ལས་འབད་འབད་ཏེ་འབད་ནི་གི་ཏེ་ལཱ་ཅིག་ཨིན་པས་ལགས། ཏེ་བཀག་ཐབས་འབད་དགོ་པ་ཅིན། ད་ཨ་ནི་འབདཝ་ད་ལུ་འགོ་དང་པ་ར་ང་བཅས་ར་གཞུང་དང་ཏེ་མི་སྡེ་ལས་ཚོགས་HIV བཀག་ཐབས་འབད་མི་གི་མི་སྡེ་ལས་ཚོགས་ང་བཅས་ལྷག་བསམ་བཟུམ་ཅིག་འབད་བ་ཅིན་ད་ཨ་ནི་དེ་སྤྱི་རུབ་ཀྱི་ཐོག་ལས་འབད་འབད་འབད་ལགས། སྤྱི་མཐུན་གྱི་ཐོག་ལས་འབད་འབད་འབད་ཞིནམ་ལས་འབད་འབད་འབད་ཏེ་གཅིག་གིས་གཅིག་གི་སླབ་མི་དེ་གི་ཉན་འབད་འབད་འབད་ཞིནམ་ལས་འབད་ལཱ་སྨོ་ལགས། འབད་དགོཔ་དེ་གནམ་མེད་ས་མེད་གལ་ཆེ་ལགས། ང་འབད་བ་ཅིན་ལགས། བཀའ་དྲིན་ཆེ་ལགས། ད་ད་རེས་ཟེར་སླབ་ད་ལུ་དེ་ལས་མ་དངུལ་ལགས། ད་དེ་ནང་ལུ་མ་དངུལ་མ་ལངམ་ཡོདཔ་འབད་བ་ཅིན་མ་དངུལ་གྱི་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་HIV བཀག་ཐབས་འབད་ནི་གི་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་བཙུགས་དགོཔ་འདུག། མི་མ་ལངམ་ཡོདཔ་འདྲཝ་ཅིག་འབད་བ་ཅིན་མི་འབོར་ཆེ་ཏོག་ཏོ་སྦེ་བཙུགས་དགོཔ་འདུག་ལགས། དེ་མེན་པ་ཅིན་ནངས་པ་གནངས་ཚེ་ཨ་ནི་HIV འདི་ག་དེམ་ཅིག་སྦེ་ང་བཅས་ར་བཀག་མ་ཚུགས་པར་སྦེ་དར་ཁྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཤུགས་ལང་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་གིས་ལྟ་རྟོག་ཚད་ཀྱི་ནང་ན་ལུ་ཁག་ཆེ། ཕ་དང་བུ་གཞི་གི་ནང་ན་ལུ་ཁག་ཆེ། ལྟ་རྟོག་ཚད་གཅིག་གིས་གཅིག་མཐོངམ་ག་ལས་ངོ་ཚ་སྦེ་སྦེ་སྦེ་འབད་ནི་གི་ཉེན་ཁ་ཡོད་ལགས། གཅིག་གིས་གཅིག་ཧེན་ཤེཀ་རྐྱབ་རུང་ར་ལགཔ་ཅིག་ཏོ་གུ་ལགཔ་ཅིག་ཏོ་བཀལ། ལགཔ་ཕར་ལས་ཚུར་འཐེནམ་ཅིག་ལགཔ་ཆག་སྦེ་སྦེ་ཏེ་ཨ་ནི་སྦེ་འབད་ནི་གི་ཉེན་ཁ་ཡོད། ང་བཅས་བཟུམ་སྦེ་གཞན་གྱིས་འདྲིས་མི་ཚུགས་འོང་ལགས། ལགས། ཨ་ནི་འབད་ནི་དེ་གིས་HIV བཀག་ཐབས་རྐྱབ་དགོ་མི་འདི་གནམ་མེད་ས་མེད་གལ་ཆེ་ལགས། ང་འབད་བ་ཅིན། ལགས་ལགས། ད་ད་རེས་དབྱིན་ཟླ་ནངས་པ་ཨིན་པས་སྨོ་ལགས། དབྱིན་ཟླ་12པའི་དབྱིན་ཚེས་1ཨིན་པས། ཉིནམ་འདི་ཁར་ལུ་བརྗོད་དོན་ནི་གཅིག་སྒྲིལ་དང་འདྲ་མཉམ་གྱི་ཏེ་གནད་དོན་ཅིག་བཞག་འབདཝ་ད་ལུ་ནཱ་ལས་ཕར་གྱི་གཅིག་སྒྲིལ་དང་འདྲ་མཉམ་ལས་བརྟེན་པའི་གི་ཁེ་ཕན་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ལགས། ད་ནཱ་ལས་ཕར་ཨ་ནི་བརྗོད་དོན་དང་འཁྲིལ་ཏེ་གིས་སྦེ་ད་ང་བཅས་ལུ་སེམས་ཁར་ལུ་ཅིག་ཚ་གྱང་འདི་ག་ཅི་ཕོག་ནི་མས་ཟེར་སླབ་པ་ཅིན་བརྗོད་དོན་དང་འཁྲིལ་ཏེ་གིས་སྦེ་ད་ནཱ་ལས་ཕར་འདྲ་མཉམ་སྦེ་བཟོ་ནི་གི་ཨིན་པས། ཏེ་ཨ་ནི་འབདཝ་ད་ལུ་འདྲ་མཉམ་འདི་བཟོ་དགོཔ་འདྲཝ་ཅིག་འབད་བ་ཅིན་ཅིག་ང་བཅས་ར་མི་སྡེ་དང་ཏེ་HIV ནད་འབུཔ་ཡོད་མི་འདི་ཚུ་དང་ཁོང་ར་གི་ཕམ་སྤུན་ཆ་བཟའ་ཚང་འདི་ཚུ་གི་ནང་ན་ལུ་ཏེ་ཨ་ནི་HIV དང་ཨེཌསི་ལས་འབྲེལ་བའི་གི་ཆགས་སྡང་ཕྱོགས་རིས་འདི་ལགས། ཏེ་མར་ཕབ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཕབ་ནི་གི་འདི་གནམ་མེད་ས་མེད་དཀའ་ངལ་འདུག། ག་ཅི་སྨོ་ཟེར་སླབ་པ་ཅིན་འགོ་དང་པ་འཛམ་གླིང་ནང་ལུ་དང་ང་བཅས་ར་རྒྱལ་ཁབ་ནང་ལུ་HIV འོང་མི་གི་སྐབས་ལས་ར་ཏེ་གོ་བ་བརྡ་སྤྲོད་འབད་བའི་སྐབས་ལས་ར་པོསི་ཊར་གུ་ལུ་མི་རུ་ཏོ་གི་པར་བྲིས། ཨེཌསི་འདི་གནམ་མེད་ས་མེད་འདྲོག་སི་སི་ཨིན་ཟེར། ཨེཌསི་འདི་ཐོབ་ཅི་མི་ཤི་ཡི་ཟེར། ཨེཌསི་འདི་ཐོབ་ཆོག་འདྲཝ་ཅིག་འབད་བ་ཅིན་ཏེ་གེ་རན་ཊི་རྫོགས་བཟུམ་སྦེ་འབད་དེ་གིས་སྦེ་ཏེ་སྔོན་མ་གི་སྐབས་ལུ་ཀེ་སེཊ་འདི་ཚུ་བཅོ་ཐབས་མེད་པའི་གི་ནད་གཞི་ཨེཌསི་ཟེར། ད་ཨ་ནི་འདི་ཚུ་ང་བཅས་ར་བཏང་དགོ་མི་འདི་སྔོན་མ་འདི་ཨ་ནི་སྦེ་འབད་བ་ཅིན་HIV བཀག་མི་ཚུགས་ག་མནོ་སྟེ་གིས་སྦེ་མནོ་བསམ་ལེགས་ཤོམ་བཏང་འཆར་གཞི་ལེགས་ཤོམ་སྦེ་བརྩམས་བརྩམསཔ་ཨིན་མས་པ་ལགས། ལགས། དེ་འབདཝ་ད་ལུ་ཨ་ནི་ག་ར་ཆུད་ཟོས་སྦེ་ཡར་སོང་ནུག་ལགས། ད་ཨ་ནི་སྦེ་འགྱོ་བའི་སྒང་ལས་ད་ད་ལྟོ་ང་བཅས་ཀྱིས་ད་ཨེཌསི་འདི་གནམ་མེད་ས་མེད་འདྲོག་སི་སི་མེན་ཟེར། སྨན་བཅོས་རྐྱབ་སྦེ་སྦེ་ཚེ་རིངམོ་སྦེ་སྡོད་ཚུགས་ཟེར། ང་གནམ་ལོ་2011ལུ་ཁོ་རྒྱང་མཐོང་ཊི་བི་ནང་ལུ་ཐོན་ཐོན་མི་ང་ད་ལྟོ་ཡང་རྡོག་རི་རི་སྦེ་ཡོད་སྨན་བཅོས་རྐྱབ་སྟེ་གིས་ཟེར་སླབ་སྟེ་འབད་རུང་མི་གིས་ད་ལྟོ་ཡང་འདྲོག་དགོ་མི་འདི་ག་ཅི་ལས་བརྟེན་ཏེ་གིས་སྨོ་ཟེར་སླབ་པ་ཅིན་ཨ་ནི་ཁོང་གི་ནང་ན་ར་སེམས་ཀྱི་ནང་ན་གཏིང་གི་ནང་ན་ལུ་ར་བཙུགས་ད་ནུག་པ་ཏེ་ལགས། ལགས། ཕ་རྒྱུད་ལས་བུ་རྒྱུད། ལགས། ཕ་མ་གིས་བུ་ཚུ་ལུ། བུ་ཚུ་གིས་བུ་ཚུ་ལུ་སྨོ་ལགས། ལགས། དེ་ལས་ཁྱིམ་ཚང་དང་ར་གི་ནང་ན་ལུ་ཨེཌསི་འདི་འདྲོག་སི་སི་ཨིན་ཟེར། ལགས། མི་རུ་ཏོ་ཁོ་ཁོ་ཅིག་ད་ལྟོ་མཐོང་སྟེ་འབད་དེ་འབད་དེ་འབད་རུང་ད་ལྟོ་ཡང་འགྱོ་རྐྱབ་ས་གི་ས་གོ་ར་ཨ་བ་ལྟ་མི་འདི་བཟོ་ཡང་ཨེཌསི་ཐོབ་ཆི་བཟུམ་སྦེ་ཟེར། ད་ཨ་ནི་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཨེཌསི་བཀག་ཐབས་རྐྱབ་ནི་གི་འདི་ལཱ་ཁག་བཏང་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་གི་མནོ་བསམ་བཏང་ཐངས་དང་ཏེ་བྱ་བ་སྤྱོད་ལམ་དེ་གནམ་མེད་ས་མེད་འགྱུར་ཏེ་རྐྱབ་དགོཔ་འདུག། དེ་གི་ནང་དོ་ལས་རང་HIV གི་དེ་ལས་ཏེ་ཨ་ནི་བཟུམ་མའི་གི་གོ་བ་དང་དེ་ལས་ཏེ་HIV གི་ལྟ་སྤྱོད་དང་དེ་ལས་སྨན་བཅོས་ཀྱི་ལས་རིམ་འདི་ཚུ་ལུ་བརྩོན་ཤུགས་བསྐྱེད་སྦེ་སྦེ་སྦེ་ཏེ་ཁས་བླངས་འབད་དེ་གིས་སྦེ་ལེན་མ་འོང་ནི་གི་རང་གི་བྱ་བ་སྤྱོད་ལམ་འདི་གནམ་མེད་ས་མེད་འགྱུར་ཏེ་རྐྱབ་དགོ་པས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་སྦེ་སྦེ་མ་བཏུབ་བཏུབ་སྦེ་ར་གསུང་གནང་དེས་ཟེར། ད་ཉིནམ་འདི་དང་འབྲེལ་བའི་གི་གནད་དོན་གུ་གཞི་བཞག་སྦེ་ཏེ་ནཱ་གི་ཁ་ཐུག་ལས་ནཱ་ལས་ཕར་གྱི་ཐབས་ལམ་ག་ཅི་སྟོན་ནི་ཨིན་ན། ད་རེས་ཀྱི་སྟབས་མ་བདེཝ་ག་ཅི་ཨིན་ན། སྟབས་མ་བདེཝ་སེལ་དགོ་པ་ཅིན་གཙུག་སྡེ་དང་གཞུང་ཏེ་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ག་ཅི་ར་དགོཔ་ཨིན་ན་ཚུ་ཏེ་མ་བཏུབ་བཏུབ་སྦེ་སེལ་གནང་དེས་ཟེར། དེ་གིས་མི་མང་ག་ར་ལུ་ཕན་ཐོགས་འོང་མནོ་བའི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 17457 དང་ 17979567 17672937 ཡང་17365147 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500 རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ 1760135 དང་ 7760135 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་ཌི་ཨེཆ་ཨའི་ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊ་ཊ་ཡོ་དཱ་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50000མར་ཕབ་སྦེ་ཕུལ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ 17811051 དང་ 17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་ 17555505 དང་ 77775724། ཡང་ན་གློག་འཕྲིན་ཁ་བྱང་ tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉེན་བཅོལ་འབད་ཉེན་བཅོལ་འབད། འགྲོ་སའི་ཚེ་སྲོག་ཉེན་བཅོལ་འབད། འགྲོ་སའི་ཁ་ཆེམས་ཉེན་བཅོལ་འབད། ཉེན་སྲུང་དོན་ལུ་ཉེན་བཅོལ་འབད། འགྲོ་སའི་ཁ་ཆེམས་ཚེ་སྲོག་ཉེན། ཉེན་སྲུང་དོན་ལུ་ཉེན་བཅོལ་འབད། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེདཔ་སྦེ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མས། ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་12པའི་གི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdfl.bt ནང་ལུ་གཟིགས་གནང་ཟེར་ཨིནམ་ད་ཕྱི་སེལ་འབྲུག་མི་ཚུ་ཡི་མིང་ཐོ་ཚུ་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་འབྲེལ་ནང་ལུ་བྱིན་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345015གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17979795379729373737ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17601135དང་776011135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊ་ཊ་ཡོ་དཱ་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50000མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་17811051དང་17858496། དེ་ལས་ཕུན་ཚོགས་གླིང་ལུ་འབད་བ་ཅིན་1755505དང་77775724། ཡང་ན་གློག་འཕྲིན་ཁ་བྱང་tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉེན་བཅོལ་འབད་ཉེན་བཅོལ་འབད། འགྲོ་སྲིད་ཚེ་སྲོག་ཉེན་བཅོལ་འབད། འགྲོ་སྲིད་ཁ་ཆེམས་ཉེན་བཅོལ་འབད། ཉེན་སྲུང་དོན་ལུ་ཉེན་བཅོལ་འབད། འགྲོ་སྲིད་ཁ་ཆེམས་ཚེ་སྲོག་ཉེན། ཉེན་སྲུང་དོན་ལུ་ཉེན་བཅོལ་འབད། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཨོཾ་སྭསྟི། མཆོག་གི་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། ཕྱག་སྟོང་འཁོར་ལོ་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་དང་། གང་ལ་གང་འདུལ་འདི་ལ་འདི་སྟོན་པ། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་ནང་ལུ་འབད་བ་ཅིན་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ལོ་ལྟར་སྙན་ཞུ་གུ་ལུ་གསུང་གྲོས་གནང་ཡོད་མི་གི་སྐོར་ལས་རྒྱལ་ཡོངས་ཚོགས་འདུ་གི་ཏེ་འཐུས་མི་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། རྒྱལ་ཡོངས་ཚོགས་འདུ་གིས་ད་རེས་འབྲུག་གི་ཁྲལ་གྱི་དཔྱད་ཡིག་དང་འབྲུག་གི་རྒྱུ་གཉེར་ཁྲལ་གྱི་དཔྱད་ཡིག་ཚུ་ཆ་འཇོག་གནང་ཡི། བྷུ་ཊཱན་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ད་རེས་འབྲུག་གི་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། གནས་ཚུལ་ཁ་གསལ་དེ་ཞུ་གེ། ད་ལས་ཕར་གློག་བརྙན་ཁང་ཚུ་ནང་ལུ་འབྲུག་པའི་གི་གློག་བརྙན་ཚུ་གོང་ཁེ་སུ་ཅིག་སྦེ་བལྟ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་སྡེ་གིས་གློག་བརྙན་གྱི་ཤོག་འཛིན་གུ་ལུ་ཏེ་བཙོང་ཁྲལ་བརྒྱ་ཆ་30་རེ་བཀལ་མི་དེ་མེདཔ་སྦེ་བཟོ་དགོ་པའི་གི་གྲོས་འདེབས་ཕུལ་ཡོད་མི་དེ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོད་ནི་དེ་གིས་ཨིན་མས། རྒྱལ་ཡོངས་ཚོགས་སྡེའི་གྲོས་འདེབས་དེ་ཆ་འཇོག་གནང་མི་དང་འབྲེལ་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ཞུ་མི་ནང་ཤོག་འཛིན་ཚུ་གུ་བཙོང་ཁྲལ་བརྒྱ་ཆ་30་རེ་བཀལ་མི་དེ་མེདཔ་སྦེ་བཟོ་མི་དེ་གིས་ནང་འཁོད་ཀྱི་གློག་བརྙན་ལས་སྡེ་ཚུ་གིས་རང་ལུགས་ལམ་སྲོལ་དང་རྒྱལ་ཡོངས་སྐད་ཡིག་ཚུ་ཡར་དྲག་བཏང་ཚུགས་པའི་ཁར་གློག་བརྙན་ལས་སྡེ་ཡུན་བརྟན་སྦེ་བཞག་ནི་ལུ་ཡང་ཕན་ཐོགས་འོང་ཟེར་ཞུ་ཡི། ད་དུས་ཀྱི་འགྱུར་བ་དང་བསྟུན་ཏེ་གློག་བརྙན་ཚུ་ག་ར་ཏེ་གློག་རིག་ཀམ་པིའུ་ཊར་ལས་སྦེ་ཏེ་ག་ར་ཨ་ནེ་སྦེ་བལྟ་སྦེ་ད་ནི་གློག་བརྙན་ཁང་ནང་ཏེ་བལྟ་མི་གནམ་མེད་ས་མེད་མི་འོང་ནི་མས། དེ་འབདཝ་ད་ར་ཏེ་ཨ་ནི་ཉམས་འགྱོ་ནི་གི་ཉེན་ཁ་ཡང་གནམ་མེད་ས་མེད་འདུག། ཏེ་ཨ་ནི་གློག་བརྙན་གྱི་ཏེ་ད་ལྟོ་བཙོང་ཁྲལ་ཡོད་མི་འདི་ཏེ་བརྒྱ་ཆ་30་འདི་ཏེ་ཀླད་ཀོར་ནང་སྦེ་ཕབ་དགོ་པས། ཏེ་རྒྱབ་སྣོན་ཕུལ་ཡི་ཟེར་ཞུ་ནི་སྦེ་ལགས། ང་ར་གིས་འབད་བ་ཅིན་ཐད་ཀར་དུ་དེ་གི་གྲོས་དོན་འདི་ལུ་རྒྱབ་སྐྱོར་ཕུལ་ནི་དང་དེ་ལས་ང་བཅས་ར་གི་བཙོང་ཁྲལ་འདི་ཡང་ད་ཀླད་ཀོར་གུ་ར་ཏེ་ང་བཅས་ར་གི་དངུལ་རྩིས་བློན་པོ་གིས་ད་གོང་ལས་ཞུ་དོ་བཟུམ་གྱི་སྦེ་ཀླད་ཀོར་ར་བཀལ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་ཧེང་སྐལ་དར་ཁྱབ་འགྱོ་ནི་མ་གཏོགས་ཏེ་མ་ཏེ་ང་བཅས་ར་གི་ཉམས་འདི་མི་འགྱོ་ཞུ་ནི་སྦེ་ཨིན་ལགས། ཨིན་རུང་ཚོགས་ཁང་གིས་རྒྱལ་ཡོངས་ཚོགས་སྡེའི་ཧོངས་ལས་འགྲུལ་འཕྲིན་ནང་འདྲེན་འཐབ་མི་ཚུ་བཙོང་ཁྲལ་བརྒྱ་ཆ་10་རེ་བཀལ་དགོ་པའི་གྲོས་འདེབས་དེ་ལུ་རྒྱབ་སྐྱོར་མེདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་འགྲུལ་འཕྲིན་ལེ་ཤ་སྦེ་ནང་འདྲེན་འཐབ་དོ་ཡོདཔ་མ་ཚད་ནང་འདྲེན་ལ་ལུ་ཅིག་ལོག་སྟེ་རྒྱལ་ཁབ་ཕྱི་ཁར་བཙོང་པའི་ལོ་རྒྱུས་ཡོདཔ་ལས་ཁྲལ་བཀལ་དགོཔ་ཨིན་མས། ཀོམ་མུ་ནི་ཀེ་ཤཱན་གྱི་ཨི་ལེག་ཊོ་ནིཀསི་འདི་རོགས་ཁྲལ་མ་པ་ལས་མ་བཀལཝ་སྦེ་ཨ་ནི་སྦེ་བཞག་སྲོལ་འདུག་ཟེར་ཞུ་ནི། ད་ང་བཅས་ཀྱི་ཏེ་རྩ་ཁྲིམས་ཆེན་མོ་ནང་ཡང་ཏེ་གནས་ཚུལ་ཐོབ་དབང་ཏེ་ད་རེས་ནངས་པ་འདི་ཏེ་ག་ར་དཔེ་ཆ་ལྷབ་ནི་ག་ར་མོ་བཱའིལ་བརྒྱུད་འཕྲིན་གུ་སྦེ་ལྷབ་ནི་གི་ཏེ་ཨ་ནི་སྦེ་ཡར་སོ་ནུག། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ད་ལྟོ་ཚོགས་ཆུང་གིས་ཕུལ་མི་འདི་ལུ་ཏེ་རྒྱབ་སྐྱོར་ཡོད། ཏེ་མ་འོངས་པ་ལུ་ཡང་ཏེ་ཌི་ཕི་ལེག་ཤཱན་ཡོད་དེ་འབད་ཟེར་ཅི་རུང་ཏེ་ཁྲལ་འདི་གནམ་མེད་ས་མེད་བཀལ་ནི་མི་འོང་ཟེར། ནང་འདྲེན་འབད་དེ་གིས་སྦེ་ཏེ་སྒོ་ར་ཚུ་ནང་ལས་ཕར་ཏེ་ཕྱི་ཁར་འགྱོ་བའི་གི་ཏེ་གནས་ཚུལ་གོ་ཡང་མ་གོ། ཏེ་འདི་ཚུ་ཡོད་པ་ཅིན་ཏེ་འདི་ཚུ་ནང་དམ་དྲག་འབད་ནི་སྦེ་ཏེ་ཅ་དམ་གྱི་ཡིག་ཚང་ཚུ་གིས་ཞིབ་དཔྱད་འབད་ནི་གི་ཨིན་མས། ཏེ་ཁྲལ་བཀལ་ནི་འདི་རྩ་ལས་མེན་མས་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2021ཟེར་གོ་ལས་འབད་བ་ཅིན་ཐེར་འབུམ་1.6ལགས། གནམ་ལོ་2021ནང་འབད་བ་ཅིན་ཐེར་འབུམ་2.4གི་ཏེ་འགྲུལ་འཕྲིན་ང་བཅས་ནང་འདྲེན་འབད་ནུག་ཟེར། དེ་འབདཝ་ད་ཌི་ཕི་ལེག་ཤཱན་ཟེར་མི་འདི་ཁོང་གིས་གསུང་མི་འདི་ཡོད་ག་ཟེར་བ་ཅིན་དངོས་སུ་སྦེ་ཏེ་ང་བཅས་ཀྱིས་ད་ལྟོ་བདག་བཟུང་བཟུངམ་མེད། ལྟ་རྟོག་འདི་ཚུ་སྒྲིང་སྒྲིང་སྦེ་འབད་དེ་ཡོད། འཐུས་མི་ག་ར་གིས་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་ཚོགས་ཁང་གིས་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མ་དང་འབྲུག་གི་རྒྱུ་དངོས་ཁྲལ་གྱི་དཔྱད་ཡིག་2022ཅན་མ་འདི་ཆ་འཇོག་གནང་ཡི། ད་ལས་ཕར་དཔྱད་ཡིག་ཚུ་བཀའ་འགྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞུང་གིས་ད་རེས་ཤར་ཕྱོགས་ཁ་ཐུག་ལུ་རྒྱལ་སྤྱི་གི་གནམ་གྲུ་ཐང་རྐྱབ་ནི་གི་དོན་ལས་ས་གོ་ཅིག་ངོས་འཛིན་འབད་དེ་མེད་རུང་ཏེ་ལུང་ཕྱོགས་གོང་འཕེལ་འདྲ་མཉམ་གྱི་དོན་ལུ་འོས་འབབ་ཚུ་བལྟ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་དགྲ་མེད་རྩེ་སྔགས་ཚང་གི་འཐུས་མི་གིས་གཞུང་གིས་ཤར་ཕྱོགས་ཁ་ཐུག་ཏེ་གནམ་གྲུ་ཐང་རྐྱབ་ནི་གི་ལས་འགུལ་ཚུ་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་མི་ལུ་བློན་ཆེན་གྱིས་ཞུ་ཡོདཔ་ཨིན། ཏེ་གཞུང་གིས་མོང་སྒར་སྤོང་ཆུ་ལ་ལུ་གནམ་གྲུ་ཐང་རྐྱབ་ནིའི་ལས་འགུལ་སྒྲིག་སྟེ་འབད་རུང་རླུང་མ་གི་ཕྱོགས་དང་གནམ་གྲུ་འཕུར་ས་དང་ཆགས་ས་གི་ཐང་གི་རིང་ཚད་ལངམ་སྦེ་མེདཔ་ལས་བཤོལ་བཞག་དགོཔ་ཐོན་ནུག། མི་དབང་མངའ་བདག་རིན་པོ་ཆེ་གིས་བཀའ་ཚར་གཅིག་གནང་ཡི་ལགས། ད་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་སླབ་པ་ཅིན་ད་ཨ་ནཱ་ལུ་རྒྱལ་སྤྱི་གི་གནམ་གྲུ་ཨིན་ཊར་ནེ་ཤ་ནཱལ་ཨེར་པོརཊ་སྤོ་རོ་ལས་མ་སྦོམ་མ་ཆུངམ་ཅིག་ཏེ་ཕར་ལུང་ཕྱོགས་ཤར་ཕྱོགས་ལུང་ཕྱོགས་ནང་ལུ་རྐྱབ་ཚུགས་པ་ཅིན་ཨ་ནི་གིས་འབདན་ཕན་ཐོགས་ག་མི་ཤེས། དེ་མེན་པ་ཅིན་ཏེ་ད་སྲིད་བྱུས་ལོ་རྒྱུས་དུམ་གྲ་རེ་སླབ་སྡོད་སྡོད་པ་གིས་ཏེ་གནམ་མེད་ས་མེད་སྦོམ་སྦེ་ཕན་ཐོགས་ནི་བཟུམ་གྱི་ཏེ་ཐུགས་བསམ་མི་བཅུག་མས་ཟེར་མི་གི་བཀའ་ཡང་ཕེབས་ཅི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མ་པ་མཁས་མཆོག་ཚུ་གིས་བལྟ་ཟེར་སླབ་ཅི། ད་ལྟོ་ས་གོ་ལྟ་ལྟཝ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་བལྟ་ནི་གི་འཆར་གཞི་ཨིན་རུང་ར་གཡུས་ཁ་གི་མི་འདི་ཚུ་ལུ་བསྡུ་ལེན་འབད་འབདཝ་ད་ལུ་ཀི་ལོ་མི་ཊར་4ལང་མི་གི་ཏེ་ཐང་སྦེ་འདི་ཡོད་ཟེར་སླབ་མི་ག་ཡང་མིན་ནུག་ལགས། འབྲུག་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ད་རེས་འབྲུག་གི་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། ཏེ་ཚོགས་པའི་མགྲིན་ཚབ་ཅིག་དང་འཁྲིལཝ་ད་ད་རེས་ད་ས་དྲོ་པ་ཏེ་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་དང་སྦྲགས་ཏེ་ཚོགས་པ་གི་མིང་དང་ལས་རྟགས་དེ་ལས་བཀའ་ཁྲིམས་དང་དེ་བཞིན་མི་ཁ་གསལ་ཚུ་ཕུལ་ཡི་ཟེར་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཏེ་ཚོགས་པའི་ཞལ་འཛོམས་ཐེངས་དང་པ་དེ་ཁ་ཙ་ཚོགས་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ལུ་དྲག་ཤོས་པདྨ་ཚེ་དབང་དེ་ཚོགས་པའི་གཙོ་འཛིན་སྦེ་བཙག་འཐུ་འབད་ནུག། དང་པ་ང་བཅས་འདེམས་ངོ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་75དེ་ཅིག་ཏེ་ཐོབ་ཚར་ཡི་ཟེར་ཞུ་ནི་སྦེ། ཏེ་བརྒྱ་ཆ་25དེ་ད་ལྟོ་ང་བཅས་ཁོང་དང་གཅིག་ཁར་འབྲེལ་བ་འཐབ་སྦེ་གཅིག། གཉིས་པ་ཐོག་ཁར་ཏེ་ང་བཅས་ཕར་འདེམས་ཁོངས་ནང་ལུ་ཁོ་ར་ཏེ་མར་གཡུས་སྒོ་ནང་ལུ་ཏེ་ཁོ་ལྕོགས་གྲུབ་ཡོད་ག་མེད་ག་ཏེ་རྒྱབ་སྐྱོར་ཡོད་ག་མེད་ག་ཏེ་ཨ་ནི་ཚུ་ང་བཅས་ཀྱིས་དབྱེ་ཞིབ་འབད་སྒང་ར་ཨིན་ཟེར་ཞུ་ནི་སྦེ། དབང་པོ་སྐྱོན་ཅན་ལ་ལུ་ཅིག་ལྕོགས་ཐབས་མེདཔ་ཨིན་རུང་ཏེ་ལ་ལུ་ཅིག་བཅོ་ཁ་རྐྱབ་ཚུགས་པའི་གི་ཁར་གནས་སྟངས་ཚུབ་དྲགས་ཐལ་མ་བཅུག་པར་བཞག་ཚུགསཔ་ཨིན་མས། ཨིན་རུང་ས་གནས་ག་ཁ་གི་ཁུག་ལེ་ཤ་ཅིག་ནང་ལུ་དེ་བཟུམ་མའི་གི་མཐུན་རྐྱེན་ཚུ་གི་སྐོར་ལས་བརྡ་ལན་མ་ཐོབ་མི་དང་ཏེ་མཐུན་རྐྱེན་ཚུ་མེད་ནི་དེ་གིས་དབང་པོ་སྐྱོན་ཅན་འབད་མི་ལེ་ཤ་ཅིག་ར་སྨན་བཅོས་མ་ཐོབ་པར་ལུསཔ་ཨིན་མས། ཏེ་དེ་བཟུམ་མའི་གི་མི་ཚུ་ལུ་ཞབས་ཏོག་བྱིན་ནི་གི་དོན་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་དང་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་ཏེ་གསོ་བའི་ལཱ་འབད་མི་སྡེ་ཚན་ཅིག་གིས་གཞལམ་སྒང་ལུ་འབྲུག་གི་ཡན་ལག་གུ་ལུ་ཏེ་ཐོ་ཕོག་སྟེ་ཡོད་མི་148དེ་ཅིག་སྨན་བཅོས་འབད་ནུག། གཞལམ་སྒང་ལུ་ལུས་སྦྱོང་སྨན་བཅོས་ཁང་དང་རྣམ་ཅོ་དང་ལྷ་པ་དེ་ལས་སྐྱོནམ་གྱི་ཞིབ་དཔྱད་ལས་རིམ་ཅིག་འགོ་འདྲེན་འཐབ་མི་དེ་གིས་ཕན་ཐོགས་བྱུང་མི་ཅིག་དེ་སྐྱེས་ལོ་44ལང་མི་དཔའ་དམ་ལཱལ་འདི་ཨིན་པས། ཁོ་ར་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་རྣམ་ཅོ་མ་གོ་བར་ཡོདཔ་ཨིན་རུང་བཅོ་ཁ་རྐྱབ་ནིའི་དོན་ལུ་གསོ་བའི་ལྟེ་བ་དེ་ཚུ་ནང་ཕར་ལུ་མ་འགྱོཝ་ཨིན་པས། དཔའ་དམ་གྱིས་སླབ་མི་ནང་ལུ་ཁོ་གི་སྟབས་མ་བདེཝ་དེ་གསོ་བའི་ཁ་ཐུག་ལས་བཅོ་ཁ་རྐྱབ་ཚུགསཔ་ཨིནམ་ཧ་གོ་གོཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་བཅོ་ཁ་རྐྱབ་ཚུགས་ནི་མས་ཟེར་བཤད་ཅི། पहिला त त्यो थाहा नभएर अब थिम्पू जानुपर्दछ भनेर थियो भएर। ཧེ་མ་ང་ར་དེ་གི་སྐོར་ལས་མ་ཤེསཔ་ལས་ཐིམ་ཕུག་ལུ་སྨན་བཅོས་འབད་བར་ཡང་མ་སོང་། ནཱ་ལུ་ཞིབ་དཔྱད་འབད་བའི་ཤུལ་ལུ་རྣམ་ཅོ་གོ་ནི་གི་འཕྲུལ་ཆས་དེ་གིས་སྐད་ཆུང་ཀུ་ཚུ་ཡང་གོ་ཚུགས་པས། साह्रो पर्दो रहेछ नसुनेर। འགོ་དཔོན་ཚུ་དང་འཁྲིལ་བ་ཅིན་ས་ག་ཁ་གི་ཁུག་དེ་ཚུ་ནང་ལས་ཕར་ལུ་དབང་པོ་སྐྱོན་ཅན་ཁྱབ་ཆེ་ཤོས་དེ་ར་གཞལམ་སྒང་ལུ་ཡོད་ཟེར་ཨིནམ་ད་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ཞིབ་འཇུག་དང་འཁྲིལཝ་ད་ལུ་རྫོང་ཁག་དེ་ནང་ལུ་དབང་པོ་སྐྱོན་ཅན་འབད་མི་305དེ་ཅིག་ཡོདཔ་ཨིན་པས། ཏེ་དེ་གི་གྲས་ལས་46ལུ་རྣམ་ཅོ་གོ་ནི་གི་འཕྲུལ་ཆས་དགོ་དོ་ཡོདཔ་ད་15ལུ་རྐང་ཁྲི་འཁོར་ལོ་ཅནམ་ཚུ་དགོ་དོ་ཡོདཔ་ཨིན་པས། ད་ལྟོ་འདི་སེམས་དགའ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ཕན་ཐོགས་ནི་མས་པ་ལགས། ཏེ་རང་གིས་ཕར་འགྱོ་མ་ཚུགས་འབདཝ་ད་རོགས་ནཱ་རང་གི་སྦོ་ལོགས་ཁར་ལྷོད་འབདཝ་ད་ལུ་ཏེ་སེམས་དགའ་ནི་མས་ཟེར་ལགས། གནམ་མེད་ས་མེད་ཕན་ཐོགས་སྦོམ་ཨིན་པས་ལགས། རྣམ་ཅོ་ནཱ་ཅིག་ནཱ་ས་ནཱ་དག་ཨ་ནི་རྣམ་ཅོ་ཅིག་ཅམ་མེན་འདི་གིས་ལགས། ཨ་ཙི་ཕར་ལུ་ང་གིས་རང་ག་རི་མེད་མི་འདི་ཨ་ཙི་ཧེ་མ་ཚུགས་ལགས་ས། ཏེ་ནཱ་ལས་འགྱོ་སོང་ཅིག་ནཱ་ལས་ཕར་རྒྱལ་ཕུག་འགྱོ་ནི་ཟེར་ཅིག་ཅམ། འབྲུག་ལྕོགས་གྲུབ་སྤྱི་ཚོགས་ཀྱིས་གཞལམ་སྒང་ལུ་ས་གི་ཁུག་དེ་ཚུ་ནང་ལུ་མི་ཉམ་ཆུང་ཚུ་ཨིན་མི་དག་པ་ཅིག་ལུ་རྐང་ཁྲི་འཁོར་ལོ་ཅནམ་དང་ཁཝ་ལ་སོགས་པའི་གི་ལམ་འགྱོ་ནི་གི་མཐུན་རྐྱེན་ཚུ་བྱིན་ནུག། ཏེ་ཚོགས་པ་དེ་གི་ཧོངས་ལས་ལྟ་བཤལཔ་ཚུ་འབད་ཚར་ཞིནམ་ལས་དགོཔ་ཡོད་མི་ག་ར་ལུ་མཐུན་རྐྱེན་དེ་ཚུ་བྱིན་ནི་གི་ལས་རིམ་ཡོདཔ་ཨིན་པས། Our main aim is to ང་བཅས་ཀྱི་དམིགས་ཡུལ་གཙོ་བོ་ར་ཞབས་ཏོག་མ་ཐོབ་མི་ཚུ་ལུ་ཞབས་ཏོག་བྱིན་ནི་སྦེ་ཨིན། དེ་གི་ནང་ལས་ཡང་གཞལམ་སྒང་ལུ་ཁྱིམ་ཚུ་ག་ར་ཁ་ཐོར་ཏེ་ཡོདཔ་ལས་དབང་པོ་སྐྱོན་ཅན་འབད་མི་ཚུ་གསོ་བའི་ཞབས་ཏོག་ཐོབ་ནི་ནང་ལཱ་ཁག་བཏངམ་ཨིན་མས། དེ་གུ་ལས་རིམ་དེ་གིས་སྟབས་མ་བདེཝ་ཚུ་ཧ་སུ་ཅིག་སྦེ་ངོས་འཛིན་འབད་དེ་ཐབས་ལམ་ཚུ་སྟོན་ནི་སྦེ་ཨིན། Identification is most important. As is the objective of this camp, we ང་ར་གཟུགས་ཀྱི་ཡན་ལག་གུ་ལུ་ཐོ་ཕོག་སྟེ་ཡོད་མི་ཚུ་བརྟག་ཞིབ་འབདཝ་ཨིན། ཏེ་ངེ་གི་ཆ་རོགས་དེ་གིས་ཁ་སླབ་མ་ཚུགས་མི་དང་རྣམ་ཅོ་མ་གོ་མི་ཚུ་བརྟག་ཞིབ་འབདཝ་ཨིན། And my friend audiologist is concerned with the hearing. ཏེ་གཞལམ་སྒང་ལུ་གསོ་བའི་གི་ལྟེ་བ་དེ་ཚུ་ནང་ལས་ཕར་ལུ་ཨ་ལུ་དང་དབང་པོ་སྐྱོན་ཅན་ཚུ་ལུ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་མི་གི་ལས་རིམ་དེ་ཡང་འཇར་མ་ནི་གི་དཔལ་འབྱོར་མཉམ་འབྲེལ་དང་གོང་འཕེལ་ལྷན་ཁག་གིས་རྒྱབ་སྐྱོར་འབད་དེ་སྦེ་འགོ་འདྲེན་འཐབ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་གི་དོན་ལུ་ལོ་དགུ་ཕྱེ་སྟེ་ཟླཝ་གཉིས་ལྷགཔ་ཅིག་ཡར་སོང་སྟེ་ར་འབད་རུང་ཏེ་རྒྱལ་ཁབ་ནང་གི་ལྟ་བཤལ་ལག་ལེན་གྱི་ལས་སྡེ་མང་ཤོས་ཅིག་གིས་སླབ་མི་ནང་ལུ་ཡུན་བརྟན་གོང་འཕེལ་གྱི་འཐུས་འདི་མི་རེ་གིས་ནོརབ་རེ་ལུ་ཏེ་ཡུ་ཨེསི་ཌོ་ལར་200རེ་སྤྲོད་དགོཔ་བཟོ་བའི་གི་ཤུལ་འབྲུག་ལུ་འོང་མི་ལྟ་བཤལཔ་གི་གྱངས་ཁ་དེ་མར་ཕབ་སོང་ཡི་ཟེར་ཨིན་མས། ཏེ་འབྲུག་གི་ལྟ་བཤལ་ལག་ལེན་ཚོགས་པ་དང་འཁྲིལཝ་ད་ད་ལྟོ་ཚུན་ཚོད་ལྟ་བཤལ་དེ་གམ་མ་འོང་མི་ལུ་ཏེ་སེམས་ཕམ་སྟེ་ཡོདཔ་མ་ཚད་ལས་སྡེ་ལ་ལུ་ཅིག་ད་ལས་ཕར་འབྲུག་ལུ་འོང་ནི་སྦེ་དྲི་དཔྱད་འབད་མི་དག་པ་རེ་ལས་བརྒལ་མ་ཐོནམ་ལས་སེམས་ཤུགས་ཉམས་ཏེ་ཡོད་ཟེར་ཨིན་མས། རམ་རྡོ་རྗེ་རྟ་མང་གིས་སྤྱི་ལོ་2015ལས་ཐིམ་ཕུག་ལུ་ལྟ་བཤལ་ལག་ལེན་གྱི་ལས་སྡེ་ཅིག་བཙུགས་ཏེ་ཡོདཔ་ད་ཁོ་གིས་སླབ་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་མ་འབད་བའི་ཧེ་མ་སྡེ་ཚན་རེ་ནང་ལྟ་བཤལཔ་ལྔ་དེ་རེ་ཡོད་མི་སྡེ་ཚན་དྲུག་དེ་རེ་ལྷོད་ནི་ཡོད་ཟེར་ཨིན་མས། ཏེ་ཨིན་རུང་ཁོ་གིས་སླབ་མི་ནང་ད་རེས་ལྟ་བཤལཔ་སྡེ་ཚན་ཕུད་རྡོག་ཅིག་ཡང་མེད་ཟེར་ཨིན་མས། ཏེ་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་སྐོར་ལས་དྲི་དཔྱད་འབད་བའི་ཤུལ་འབྲུག་ལུ་འོང་ནི་གི་འཆར་གཞི་ཚུ་མེདཔ་བཏངམ་མས་ཟེར་བཤད་ཅི། ཏེ་རམ་གྱིས་སླབ་མིའི་ནང་ལྟ་བཤལ་ལས་སྡེ་ལས་ཐོབ་མི་འོང་འབབ་འདི་གིས་ཡིག་ཚང་གི་ཁང་གླ་སྤྲོད་ནི་དང་ལྟ་བཤལ་པའི་དོན་ལུ་ཉོ་ཡོད་མི་སྣུམ་འཁོར་གྱི་སྐྱིན་འགྲུལ་བཏབ་ནི་ཚུ་ཐོན་མ་ཚུགསཔ་ལས་ཡིག་ཚང་འདི་ཁོ་རའི་ཁྱིམ་ནང་སྤོ་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་ཏེ་རོགས་ཀོན་ཕོམ་སྦེ་བུ་ཀིང་ཨ་ནེམ་ཅིག་ནང་ཏེ་ནེགསི་ཡར་གྱི་ཕེསི་ཊི་བཱལ་ལུ་ང་བཅས་སྤ་རོ་ཆེ་ཆུང་སྤུ་ན་ཁ་ཆེ་ཆུང་འདི་ཚུ་འདུག་མེན་ན། ཏེ་ཨ་ནི་འདི་ཚུ་གིས་ཏེ་རོགས་ཀོན་ཕོམ་སྦེ་ར་གནས་ཏིག་སྦེ་ར་བུ་ཀིང་འོང་མི་ཨ་ནེམ་ཅིག་ནང་ཏེ་བའི་དིས་ཊའིམ་ནང་ཏེ་བཊ་ཨ་ནི་ཊེ་རིཕ་གི་སྐོར་ལས་ར་ཨིན་མས། ང་བཅས་ཀྱི་ཨིན་ཀུ་ཡ་རི་འདི་འོང་མས་ལགས། ཨིན་ཀུ་ཡ་རི་འདི་རོགས་ཧེ་མ་གི་ང་བཅས་ཨེ་ཇེནཊ་འདི་ཚུ་གིས་ཕར་སྨོ་ཁོང་འདི་ཅིག་ཁ་སླབ་ད་ལུ་ཁོང་གིས་ཨ་ནི་200ཊེ་རིཕ་འདི་མཐོ་ར་མཐོ་ཡི་ཟེར་ར་སླབ་མས་ལགས། མཐོ་ནི་འདི་ང་གིས་ཨ་ནི་སྦེ་as a whole year གི་འདི་སླབ་མི་ཚུགས། ག་ཅི་ཟེར་བ་ཅིན་ང་བཅས་ཀྱི་ཊུ་རི་ཛམ་ནང་གི་མཁྱེན་དོ་བཟུམ་ནཱ་མ་མཁྱེནམ་ཅིག་མེད་སྨོ། ང་བཅས་སེབ་ཊེམ་བར་ཙམ་ལུ་ཅིག་ར་འགོ་བཙུགས་ཡོད་དེ་སྨོ། ཨོལཌ་ཊེ་རིཕ་དང་གསརཔ་གི་ཨ་ནི་ཊེ་རིཕ་ཨ་ནི་བེ་ལེནསི་འབདཝ་ད་ལུ་ལའིཀ་ཨ་རའུནཌ་70 30 འདི་ཨོལཌ་སྦེ་གསརཔ་འདི་70 པར་སེནཊ་སྦེ་འོང་སྟེ་ཡོད་ལགས། ཏེ་དེ་བཟུམ་སྦེ་ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་ལྟ་བཤལ་ལས་སྡེ་31ལས་ཁོང་27གྱིས་སླབ་མིའི་ནང་ལྟ་བཤལཔ་ཉུང་སུ་ཅིག་ལས་འོང་ནི་མེད་མི་འདི་གིས་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་ད་རེས་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཉིནམ་རེ་ནང་ཡུ་ཨེསི་ཌོ་ལར་350ལས་400གི་བར་ན་འགྲོ་སོང་བཏང་དོ་ཡོདཔ་ད་དེ་ཡང་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200དང་ཞག་སྡོད་ས་དང་བཞེས་སྒོའི་འགྲོ་སོང་ཚུ་བརྩིས་ཏེ་ཨིན་མས། We used to have around over 150. ཧེ་མ་འབད་བ་ཅིན་ལོ་རེ་ནང་ལུ་ལྟ་བཤལཔ་150ལས་300གི་བར་ན་འོང་ནི་ཡོད། ད་རེས་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200ལུ་ཡར་སེང་འབད་བའི་ཁར་ཞག་སྡོད་ས་དང་བཞེས་སྒོ་ཚུ་ཡང་ཁོང་ར་གིས་སྤྲོད་དགོ་ཟེར་སླབ་ད་འཐུས་ཡར་སེང་མ་འབད་བའི་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་འོངམ་མས། དེ་འབདཝ་ད་ཐོ་བཀོད་འབད་མི་ལྟ་བཤལཔ་གསརཔ་འོང་ནི་མིན་འདུག། Our agent doesn't have new booking so far. ཏེ་ལྟ་བཤལ་ལག་ལེན་གྱི་ལས་སྡེ་ཚུ་གིས་བཀོད་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ལུ་འོང་འབབ་བཟོ་ཚུགས་ནི་ཨིན་རུང་ད་རེས་ཀྱི་གནས་སྟངས་ནང་ལམ་དང་མི་མང་ཁྱབ་ས་དེ་ལས་ཟ་ཁང་ཚུ་ནང་ལས་ཞབས་ཏོག་ཚུ་ལེགས་ཤོམ་མེདཔ་ལས་ལྟ་བཤལཔ་གནམ་མེད་ས་མེད་ཅིག་མི་འོང་པས་ཟེར་བཤད་ཅི། གཞུང་གི་སྲིད་བྱུས་ཨིན་པས་ལམ་ལུགས་ཨིན་པས་ཏེ་ནཱ་ལུ་ཡང་ང་བཅས་ཀྱིས་ད་རྩིས་སྐོར་དང་གུས་ཞབས་འདི་ཕུལ་དགོ་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན་ད་ལོ་བཅུ་ཕྲག་གཅིག་གི་ཧེ་མ་གི་ད་STF་ཨིན་རུང་འདྲ་ག་ཅི་ཨིན་རུང་འདྲ་འདི་ད་ལྟོ་གི་གནས་སྟངས་ནང་ལུ་ཡང་ཅོག་ར་འཐདཔ་སྦེ་བཞག་པ་ཅིན་ང་བཅས་རྒྱལ་ཁབ་ཀྱི་ཏེ་ད་ཡར་རྒྱས་གོང་འཕེལ་མདུན་དུ་སྤོ་སྟེ་སྦེ་ཏེ་འགྱོ་ཚུགས་པ་ལུ་ཏེ་ད་ལཱ་ཁག་རྐྱབ་འོང་ཟེར་ཞུ་དོ་ལགས། One of the ཨ་ནི་ most expensive tourist destination ཟེར་སྨོ་ཤིག་ལགས་ཨིང་སྐད་ནང་ལས་འབད་བ་ཅིན། ད་འདི་ནང་ལུ་ང་བཅས་ཀྱི་པེ་རིས་ཨིན་པས། དེ་ལས་ཨའི་ལེནཌ་གི་འདི་ཚུ་ནང་ལུ་དེ་སྦེ་འབད་བ་ཅིན་ཏེ་རོགས་ཇེ་ཇུ་ཨའི་ལེནཌ་ལོ་ག་ཅི་ལོ་ཨ་ནི་ཚུ་ལེ་ཤ་འདུག། ད་ཨ་ནི་ཚུ་ཡང་ཏེ་ང་བཅས་ནང་ལུ་ད་ལྟོ་ཐེངས་པོ་ཅིག་ནང་ལུ་STF་འདི་ཡར་སེང་སྦེ་འབདཝ་ད་ཁོང་གིས་ལན་འདི་ག་ཅི་རྐྱབ་སྨོ་ཟེར་བ་ཅིན་མགྱོནམ་གི་ཁ་ཐུག་ལས་ད་འབྲུག་རྒྱལ་ཁབ་ནང་ལུ་ད་བཤལ་བ་བཤལ་ནི་གི་དེ་སྦེ་འགྱུར་བ་འདི་ཏེ་ད་པེ་རིས་ཡང་ན་ནེ་པཱལ་གྱི་ནེ་པཱལ་བཟུམ་ཅིག་ཡང་ན་ཏེ་ད་རོགས་ཇེ་ཇུ་ཨའི་ལེནཌ་ནང་བཟུམ་ཅིག་ནང་འགྱོ་བ་ཅིན་ཏེ་ད་འདི་ཕི་ནང་ལུ་ཕེ་སི་ལི་ཊིས་འབད་རུང་འདྲ་ག་ཅི་ར་འབད་དེ་འབད་ཅི་རུང་ཏེ་ཕི་ནང་ལུ་དྲག་དོ་བཟུམ་ཅིག་འདུག་ཟེར། ཏེ་ད་རུང་ལྟ་བཤལ་ལག་ལེན་ལས་སྡེ་ཚུ་གིས་བཀོད་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་འདི་སྤྲོད་དེ་ར་འོང་མི་ལྟ་བཤལཔ་ཚུ་ཡང་ཧེ་མ་བཟུམ་སྦེ་མེན་པར་ཞག་དག་པ་ཅིག་ལས་བརྒལ་མི་སྡོད་པས་ཟེར་ཨིན་མས། ཏེ་དེ་གུ་ལྟ་བཤལཔ་ཚུ་གིས་ཐག་རིང་ས་ལས་ཕར་ཡང་འགྱོ་མི་བཏུབ་པས་ཟེར་ཨིན་མས། ཨ་ནི་གནས་བབ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཌིའུ་རེ་ཤཱན་ཧེ་མ་འབད་ནི་འདི་རོགས་2 ཝིཀསི་དེ་ཅིག་འོང་མས་པ་ལགས། ད་2 ཝིཀསི་དེ་ཁོང་གིས་འོང་མི་ཚུགས་པས་ཟེར་སླབ་མས་ལགས། ག་ཅི་སྦེ་འགྱོ་མི་ཚུགས་པས། ནཱ་ལས་འགྱོཝ་ཅིག་ཕུབ་ཅིག་ཁར་ཚུན་ཅིག་ཐག་རིང་སར་འགྱོ་བ་ཅིན་དེ་ལས་རྩ་འགེངས་ཏེ་ར་འགྱོ་བ་ཅིན་ཕར་བུམ་ཐང་ཚུན་ཅིག། གཞན་འདི་ང་གིས་མངམ་ར་ཏེ་ཨིསཊ་ནང་ཕར་འགྱོ་ནི་ཡོད་པ་ལགས། ལའིཀ་2 ཝིཀསི་གི་ཨ་ནི་སྦེ་སྦེ། ཏེ་སྤྱིར་བཏང་ལུ་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་འདི་གིས་ཕན་པ་དང་གནོད་པ་ཚུ་ག་དེ་སྦེ་འོང་ནི་ཨིན་ན་ད་ལྟོ་སླབ་མི་ཤེས་ནི་ཨིན་རུང་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ལྟ་བཤལ་འོང་མིའི་གྱངས་ཁ་ཡར་སེང་མ་འགྱོ་བ་ཅིན་དེ་གིས་ཟ་ཁང་དང་ལམ་སྟོན་འབད་མི་དེ་ལས་དེད་གཡོགཔ་དང་གཞན་མི་ལས་བྱེདཔ་ག་ར་ལུ་ཐོ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་མི་དེ་གིས་ཏེ་ལག་བཟོ་གི་ཚོང་ལཱ་འབད་མི་ཚུ་ལུ་ཡང་ཐོ་ཕོག་སྟེ་ཡོདཔ་ལས་ཁོང་ར་གི་ཚོང་ལཱ་དེ་ཡུན་བརྟན་སྦེ་བཞག་ཚུགས་པ་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དགུ་པའི་གི་ནང་ལུ་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལཔ་གི་དོན་ལས་ཏེ་ལོག་སྒོ་ཕྱེ་བའི་གི་སྐབས་ལག་བཟོ་ཚོང་ཁང་གི་ཏེ་ཇོ་བདག་ཚུ་ཁོང་ར་གི་ཚོང་ལཱ་དེ་ལེགས་ཤོམ་འགྱོ་བའི་གི་རེ་བ་བསྐྱེད་ནུག། ཨིན་རུང་ཚོང་ལཱ་དེ་ཏེ་ཁོང་གིས་རེ་བ་བསྐྱེད་དོ་བཟུམ་ཅིག་འགྱོ་མ་བཏུབ་པར་འདུག། སྔོན་མ་དང་ད་འདི་མི་འདྲ་ཟེར་ཞུ་དོ་ལགས། ཏེ་སྔོན་མ་འབད་བ་ཅིན་ཊུ་རིསཊ་མངམ་འོང་ནི་ཡོད། ཏེ་ཉོ་ནི་བཅའ་ནི་འབད་རུང་ཁོང་གིས་ལེ་ཤ་ཉོ་འབག་ནི་ཡོད་ལགས། ཏེ་ད་རེས་ནངས་པ་དུས་ཅི་ཨ་ནི་ནད་ཡམས་ཐོན་ཞིནམ་ལས་ཚུར་ཏེ་མགྱོནམ་ཡང་ཨེམ་ཅིག་མ་འོང་ལགས། ཏེ་འོང་མི་འདི་ཚུ་འབད་རུང་ཉོ་སྟེ་ཨེམ་ཅིག་མེད་པས་ལགས། ང་བཅས་ནཱ་འདི་ཉོ་མི་འདི་ང་བཅས་ར་ གྲུབ་འདི་ཚུ་ར་ཨིན་ལགས། ཏེ་ཁོང་མར་ཕྱི་རྒྱལ་ཁབ་འགྱོཝ་ད་ལུ་ཆོམ་རེ་ཨ་ཙི་རེ་འབག་སྦེ་ཉིནམ་གཅིག་ནང་ལུ་བེག་རེ་རེ་གཉིས་གཉིས་འདི་བཙོང་ཚུགས་པས་ཟེར་ཞུ་དོ་ལགས། ལོག་ཌའུན་དུས་ཚོད་དང་དེ་ལས་ད་མགྱོནམ་ལྟ་བཤལཔ་ཨ་ཙི་རེ་འོང་སྦེ་ཏེ་དྭངས་གསལ་སི་ཛན་གྱི་སྐབས་སུ་འདི་ཏེ་ཨ་ཙི་རེ་ཁོང་མགྱོནམ་ད་སྔོན་མ་བཟུམ་ཅིག་ར་འདི་ད་ཁོང་གིས་མི་ཉོ་ལགས། དེ་འཕྲོ་ལས་བཙོང་མ་ཚུགས་མི་འདི་དང་པ་ད་ཅི་ཞུ་བཟུམ་ཏེ་མ་དངུལ་ཨིན། གཉིས་པ་ལུ་ད་ཁོང་ར་གིས་ནཱ་བཙོང་མི་ཡང་མང་སུ་ཅིག་ཐོནམ་ལས་བརྟེན་ཏེ་ཨིན་ཏེ་ལགས། ཏེ་ན་ཧིང་གཞེས་ཧིང་འབདཝ་ད་ལུ་ང་བཅས་ནཱ་ཚོང་ཁང་50་ཡོད་པ་ཅིན་ད་རིས་འབདཝ་ད་ལུ་ཚོང་ཁང་100་ལྷག་ཡར་སོང་པ་ལགས། ཨ་ནི་འབདཝ་ད་ལུ་ག་ར་བགོ་བཤའ་རྐྱབ་འགྱོ་འོང་། ཏེ་ཨིན་དེ་ར་འབད་རུང་ད་ནཱ་ལས་ཕར་འདི་རྒྱལ་ཁབ་ཀྱི་གནས་སྟངས་གོང་འཕེལ་ཡར་སོང་། རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ཨ་ཙི་ཡར་དྲག་འགྱོ་བའི་སྐབས་ལུ་འདི་བཙོང་ཚུགས་འོང་མེན་ན་ཟེར་ང་ར་གི་རེ་འདོད་དེ་སྦེ་ཡོད། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ཚར་གཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་ཁྲལ་གྱི་དཔྱད་ཡིག་དང་འབྲུག་གི་རྒྱུ་གཉེར་ཁྲལ་གྱི་དཔྱད་ཡིག་ཚུ་ཆ་འཇོག་གནང་ཡི། བྷུ་ཊཱན་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ཏེ་ད་རེས་འབྲུག་གི་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་10པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ཡང་ས་དང་ཉིནམ་པ་དབྱིབས་ལག་སྟོང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐྱོན་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་འབད་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་ཏེ་གཤིན་པོའི་གི་མོ་རྩིས་བལྟ་ནི་དང་རྒྱུ་ནོར་ཕྱི་ཁར་བཏང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་9ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་འབད་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐྱོན་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་བཟུམ་སྦེ་ར་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེའི་ཚོགས་ཁང་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་ལོ་ལྟར་སྙན་ཞུ་གུ་ལུ་གསུང་གྲོས་གནང་ཡོད་མི་གི་སྐོར་ལས་ཏེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་དང་གཅིག་ཁར་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཨིན། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་ཅིག་གི་ས་སྟོང་ཡོད་ཟེར་མས། ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་3365 23གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མི་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་12པའི་གི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdfl.bt ནང་ལུ་གཟིགས་གནང་ཟེར་ཨིནམ་ད་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་འབྲེལ་ནང་ལུ་བྱིན་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་234 5་ཀླད་ཀོར་15གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕག་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་ལྦུ་བའི་ཕགཔ་གི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176457དང་1797979567་17672937ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17 ལགས་སོ། ད་ད་རེས་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ད་སྙན་ཞུ་གི་ཐོག་ཁར་ལུ་ཏེ་ད་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ས་གནས་ཐེམ་ཐེ་ཁ་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཞུ་གེ། ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ད་ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་དེ་གིས་འབད་ས་ཅིག་རུང་ཏེ་ད་མནོ་བསམ་ག་དེ་སྦེ་ར་བཏང་སྟེ་གིས་འབད་ས་ཅིག་རུང་ཏེ་མ་རུང་པ་ནག་པོ་གི་སྡིག་པའི་གི་ཏེ་ལཱ་ཨིན་ཟེར་གོ་བ་བརྡ་སྤྲོད་ག་དེ་སྦེ་ར་འབད་དེ་གིས་འབད་ས་ཅིག་རུང་ཏེ་ད་རེ་རེ་གཉིས་གཉིས་ཏེ་མ་གོ་ཚུ་བལྟ་བ་ཨིན་ན་ཏེ་མ་པ་ལས་ར་ཏེ་ད་ཧ་མ་གོཝ་ཨིན་ན་ད་མི་ཤེས་མ་ཤེས་པ་ལུ་བརྟེན་ཏེ་གིས་སྦེ་ཏེ་ད་ལོག་སྤྱོད་ཀྱི་ཏེ་ངན་ལྷད་ཀྱི་ལོག་སྤྱོད་ཀྱི་ལཱ་འབད་མི་རེ་རེ་གཉིས་གཉིས་དེ་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་འདས་པའི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་ཏེ་ད་ང་བཅས་རའི་གི་གཞུང་དང་སྒེར་སྡེ་ཚུ་ནང་ལས་ཕར་ལཱ་འབད་མི་ཚུ་གི་ལུ་ཏེ་ད་འགན་འཁྲི་འདི་ཐད་ཀར་དུ་ཡར་དྲག་གཏང་དགོ་པའི་གི་བཀའ་སློབ་དང་འཁྲིལ་ཏེ་གིས་སྦེ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབད་དེ་འབད་ས་ཅིག་རུང་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཕྱག་ལཱ་ཚུ་མ་བཏུབ་བཏུབ་སྦེ་རྩ་འགེངས་ཏེ་གིས་སྦེ་ར་གནང་སྟེ་གིས་སྦེ་འདུག་ཟེར་ཞུ་ནི། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་འདི་ཏེ་ད་འཕྲལ་ཁམས་ཅིག་ཁར་ལུ་ཏེ་ད་ལམ་ལུགས་དང་འཁྲིལ་ཏེ་གིས་སྦེ་ར་ད་མི་དབང་མངའ་བདག་རིན་པོ་ཆེ་དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཏེ་གཉིས་ཆ་ར་ནང་ལུ་ཏེ་ད་སྒྲ་རེ་རེ་ཕུལ་ཏེ་གིས་སྦེ་ཏེ་འདི་ཚུ་དང་ཞག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ནཱ་བྱོན་ཏེ་གིས་སྦེ་ཏེ་འདི་ནང་ལུ་བསྐྱར་ཞིབ་དང་ཏེ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཚུ་ག་དེ་སྦེ་ར་ཕུལ་ཡི་ག་གི་སྐོར་ལས་ཡང་ང་བཅས་ཀྱིས་དངོས་མཐོང་ལས་རིམ་ཚུ་ཕུལ་ཡི་ཟེར་ཞུ་ནི། ད་ད་རིས་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་ནང་ལུ་ཏེ་འདི་ཚོགས་ཆུང་གིས་འབད་ཞིནམ་ལས་ཚོགས་འདུ་ནང་ལུ་ཚོགས་མང་ལུ་ཏེ་ད་གསལ་བཤད་ཕུལ་སྙན་ཞུ་ཕུལ་ཞིནམ་ལས་ཏེ་འདི་ནང་ལུ་ཏེ་ད་ཚོགས་ཆུང་གིས་གྲོས་འདེབས་ཕུལ་མི་གི་འདི་ཚུ་གསུང་གྲོས་ཚུ་ད་གནང་སྟེ་གིས་སྦེ་ཏེ་འཕྲལ་ཁམས་ཅིག་ཁར་ལུ་ཏེ་ཆ་འཇོག་གྲུབ་གནང་ཡི་ཟེར་ཞུ་ནི། ཏེ་འདི་ལུ་ཏེ་ད་རྒྱལ་ཡོངས་ཚོགས་འདུ་ནང་ལས་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་སྙན་ཞུ་གི་ཐོག་ཁར་ལུ་གྲོས་བསྡུར་གྱི་ཏེ་དྲི་བ་དྲིས་ལན་གྱི་ལས་རིམ་ནང་ལུ་ཏེ་དང་པ་ར་ཏེ་རྒྱལ་ཡོངས་ཚོགས་འདུ་གི་ཏེ་ད་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཏེ་ད་མགར་ས་ཁ་ཐུག་ལ་ཡ་གི་འཐུས་མི་བསྟན་འཛིན་ཏེ་ད་དུས་སྟོན་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཁྲི་འཛིན་འོགམ་ཏེ་ད་ལྡོག་ཕྱོགས་ཚོགས་པ་གི་ཏེ་འཐུས་མི་ཏེ་ད་མཁར་གཡུ་སྒྲོན་གྱི་འདེམས་ངོ་ཏེ་འཐུས་མི་ཚེ་རིང་ཆོས་སྒྲོན་ཏེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངན་ལྷད་ཀྱི་ཏེ་ད་སྙན་ཞུ་འདི་ཚུ་ང་བཅས་ཀྱི་དངོས་མཐོང་ནང་ལུ་ཡང་ད་མཇལ་ཡི་ལགས། ཏེ་དམིགས་བསལ་གྱིས་ང་བཅས་ཀྱིས་ད་དངོས་མཐོང་གི་ཞབས་ཏོག་ཕུལ་ཏེ་འབད་ས་ཅིག་རུང་ལ་ལུ་དངོས་མཐོང་གི་ཏེ་ཞབས་ཏོག་ཚུ་ལེན་མ་ཚུགས་མི་ཚུ་གི་དོན་ལུ་དམིགས་བསལ་གྱིས་ང་བཅས་གྲོས་བསྡུར་གྱི་ལས་རིམ་ཕུལ་དགོ་མི་འདི་ལས་བརྟེན་ཏེ་ཏེ་ངན་ལྷད་ཀྱི་སྙན་ཞུ་ནང་ལུ་ད་དོན་ཚན་ཁག་ལྔ་དེ་ཅིག་ཏེ་ངན་ལྷད་སྔོན་འགོག་དེ་ལས་ཉོག་བཤད་དང་འབྲེལ་གཏུག་ཏེ་ངན་ལྷད་ཀྱི་གནོད་སྐྱེལ་ལུ་ཞིབ་དཔྱད་སྤྱིར་བཏང་ལས་དོན་གྲུབ་འབྲས་དང་ལྷན་ཚོགས་ཀྱི་མཐོང་ཚུལ་གདོང་ལེན་དང་མ་འོངས་མདུན་ལམ་ཟེར་དོན་ཚན་ཁག་ལྔ་དེ་ཅིག་འདུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་གཙོ་བོ་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་ལྷན་ཚོགས་ཀྱི་ལོ་ལྟར་ལས་དོན་གྲུབ་འབྲས་ནང་ལུ་བརྒྱ་ཆ་ལས་འབདཝ་འདྲཝ་ཅིག་འབད་བ་ཅིན་96.6་དེ་ཅིག་ཐོབ་སྟེ་གིས་སྦེ་ཏེ་གཙུག་སྡེ་ཚུ་གི་གྲས་ལས་མཆོག་གྱུར་གྱི་གྲངས་སུ་ཚུད་སོང་ད། གནམ་མེད་ས་མེད་ཕྱག་ལཱ་ཏེ་ད་ལེགས་ཤོམ་སྦེ་གནང་ཡོད་པའི་གི་མངོན་གསལ་འདི་ནང་ལུ་བྱུངམ་མས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་ནང་ལུ་ཚོགས་ཆུང་གིས་བསྐྱར་ཞིབ་འབདཝ་ད་ལུ་འདི་ནང་ལུ་དོན་ཚན་གཅིག་ད་ང་བཅས་རའི་གི་རྒྱལ་སྤྱི་གི་གནས་ཐོག་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་བརྒྱུད་རིམ་ཏེ་ད་ན་ཧིང་ལོ་གྲལ་རིམ་24་ནང་ལུ་ཡོད་མི་འདི་དུས་ཅི་25་ནང་ཏེ་ད་འགྱོ་མི་འདི་གཞི་ག་ཅི་ལུ་བརྟེན་ཏེ་གིས་སྦེ་ཡར་སོཔ་ཨིན་ན། ད་ང་བཅས་ཀྱིས་ད་ལོ་གཅིག་བ་ལོ་གཅིག་ཨ་ཙི་ཡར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 ་ཏེ་མདུན་བཟང་སུ་ཅིག་སྦེ་ལེགས་ཤོམ་འགྱོ་ཡོད་པའི་གི་གྲལ་ཁར་ལུ་ཏེ་ཚུད་ནི་གི་རེ་བ་འདི་བསྐྱེད། ཏེ་དུས་ཅི་འབདཝ་ད་བརྒྱུད་རིམ་ནང་ལས་ཅིག་མར་བབས་འགྱོ་མི་འདི་ད་གཞི་ག་ཅི་ལས་བརྟེན་ཏེ་འོང་ནི་ཨིན་ན། ད་ཚོགས་ཆུང་གི་ཁྲི་འཛིན་འཐུས་མི་བསྟན་འཛིན་གྱི་ཁ་ཐུག་ལས་འདི་དང་པ་ར་འདི་ནང་ལས་སྦེ་འགོ་བཙུགས་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ང་བཅས་ར་འབྲུག་གི་རྩ་ཁྲིམས་ཆེན་པོའི་གི་རྩ་ཚན་བདུན་པའི་གི་ཏེ་བཞི་པའི་གི་ལྟ་རྟོག་ཏེ་ང་བཅས་ར་ངན་ལྷད་བཀག་སྡོམ་གྱི་གནམ་ལོ་2011་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁོང་རའི་གི་འགན་ཁུར་སྒྲུབ་ནི་ཏེ་དེ་བཟུམ་སྦེ་སྤྱི་ཚོགས་ལུ་སྙན་ཞུ་ཕུལ་དགོ་པའི་གི་ཏེ་དོན་ཚན་དང་འཁྲིལ་ཏེ་གིས་སྦེ་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་སྙན་ཞུ་འདི་བསྐྱར་ཞིབ་ལེགས་ཤོམ་སྦེ་ཕུལ། ཚོགས་ཁང་ནང་ཕུལ་བའི་གི་ཤུལ་ལུ་ཏེ་ད་རིས་ནཱ་དོགས་སེལ་འབད་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ། ད་ནཱ་གིས་གསུངས་མི་གི་ལན་ཐད་ཀར་དུ་ཞུ་བ་ཅིན་ང་བཅས་ར་ལས་དོན་གྲུབ་འབྲས་ཏེ་ང་བཅས་ར་ངན་ལྷད་བཀག་སྡོམ་གྱི་ལས་བྱེད་པ་ནང་འཁོད་ནང་དབྱེ་ཞིབ་རྐྱབ་མི་འདི་ཏེ་ང་བཅས་ར་ལཱ་ག་དེ་སྦེ་འབད་ག་ཀུན་སྤྱོད་རྣམ་གཞག་ག་དེ་སྦེ་ཡོད་ག་བརྩོན་ཤུགས་ག་དེ་སྦེ་བསྐྱེད་ག་ཁོང་གིས་འབད་མི་གི་ལཱ་འདི་ངན་ལྷད་བཀག་ནི་ལུ་ཕན་པ་ག་དེ་སྦེ་འོང་བ། དབྱེ་ཞིབ་རྐྱབ་མི་ཨིན་པ་ཅིན་དབྱེ་ཞིབ་རྐྱབ་ཞིནམ་ལས་སྦེ་དྭངས་གསལ་སྦེ་འདི་གྲུབ་འབྲས་ཅན་སྦེ་ག་དེ་སྦེ་བཟོ་ཡི་ག་ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ལས་དོན་གྱི་གྲུབ་འབྲས་འདི་ཐོབ་ཨིན་མས་ཟེར་ཞུ་ནི་ཨིན། ཏེ་ང་བཅས་ར་སྤྱིར་བཏང་ཞི་གཡོགཔ་གི་ཏེ་གྲུབ་འབྲས་ལས་དོན་དང་འཁྲིལ་བ་ཅིན་འདི་མཆོག་གྱུར་གྱི་གྲངས་སུ་ཚུད་དེ་འདུག་ཟེར་ནཱ་གིས་གསུངས་དོ་བཟུམ་ར་ཨིན། ཏེ་ཨ་ནི་འདི་དང་ང་བཅས་ར་རྒྱལ་སྤྱི་གི་ཏེ་གནས་ཚུལ་གྱི་ངན་ལྷད་ཀྱི་འདི་ཏེ་གནམ་མེད་ས་མེད་ར་འདི་ཏེ་འབྲེལ་གཏོགས་མེད་ཟེར་ཞུ་ནི་ཨིན། ཏེ་འབྲེལ་གཏོགས་མེད་མི་འདི་ཏེ་ག་ཅི་སྦེ་ཟེར་བ་ཅིན་ང་བཅས་ར་རྒྱལ་ཡོངས་ཀྱི་ནང་ལུ་ ད་ན་ཧིང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ངན་ལྷད་ཉུང་བའི་གི་རྒྱལ་ཁབ་ཀྱི་གནས་རིམ་འདི་24་ཨིན་མས་པ་ལགས། 24་ལགས། ཏེ་གནམ་ལོ་2021་དང་22་ནང་འབད་བ་ཅིན་ད་25་ནང་བབས་སོང་ནུག་ཟེར་མས་པ་ལགས། ད་ཨ་ནི་འདི་ཏེ་ང་བཅས་ར་རྒྱལ་ཁབ་གཅིག་དང་གཉིས་མེན་མས། རྒྱལ་ཁབ་180་ནང་ལས་ང་བཅས་ར་གི་གནས་ཚད་འདི་28་ཡོད་མི་འདི་དྲག་ཤོས་འབད་དགོ་ཟེར་ཞུ་ནི་ཨིན། ཨིན་རུང་ར་ད་འདི་ནང་ལུ་གནས་ཚུལ་ག་ཏེ་ལྷོདཔ་ཨིན་ན་བཏབ་མི་འདི་དང་བཀལ་མི་འདི་ང་བཅས་ར་འབྲུག་གི་ངན་ལྷད་བཀག་སྡོམ་མེན་མས་ཟེར་ཞུ་ནི་ཨིན། ལགས་སོ། ད་ཨ་ནི་རྒྱལ་སྤྱི་དྭངས་གསལ་ཟེར་ཏེ་ཊེན་སི་པེ་རེན་སི་ཨིན་ཊར་ནེ་ཤ་ནཱལ་གྱིས་སྦེ་ཏེ་རོགས་ཁོང་རའི་གི་ཚད་གཞི་ཁོང་རའི་གི་དབྱེ་ཞིབ་འབད་ཐངས་ཏེ་ལམ་ལུགས་ལེ་ཤ་འདུག། ཏེ་ཨིན་རུང་ར་ཁོང་གིས་ག་ཅི་བཀོད་ནུག་ཟེར་བ་ཅིན་ཏེ་མར་བབས་འགྱོ་མི་འདི་ཏེ་གནད་དོན་ག་ཅི་ཨིན་མས་ཟེར་བ་ཅིན་ཏེ་བརྡ་དོན་ཟེར་ཨིན་ཌེགསི་སླབ་མས་པ་ལགས། ལགས་སོ། ད་ཨ་ནི་འདི་ཏེ་འགན་འཁྲི་གི་གནས་ཐོག་ཟེར། ཏེ་ང་བཅས་ར་ལེགས་བསྒྱུར་འོང་མི་གི་ཏེ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ནང་ལེགས་བསྒྱུར་དུ་འོང་མི་འདི་ར་དོན་དག་ཅིག་ཨ་ནི་མས་པ་ལགས། ལགས་སོ། ཏེ་འགན་འཁྲི་སྤྱི་ལུ་ཡོདཔ་བཟུམ་ཅིག་འབད་བ་ཅིན་ཏེ་སྤྱི་ལུ་ཨིནམ་བཟུམ་སྦེ་ཏེ་ཏན་ཏན་འབག་ནི་མེད་པའི་གི་གནས་ཚད། དེ་ལས་ཨ་ནི་བཟུམ་སྦེ་ང་བཅས་ར་བཙག་འཐུ་གི་རིམ་ལུགས་ཀྱི་གནས་ཚད་ཏེ་ས་གནས་གཞུང་གི་བཙག་འཐུ་དེ་ལས་ང་བཅས་ར་ཁྲོམ་སྡེ་གི་བཙག་འཐུ་དེ་བཟུམ་སྦེ་ང་བཅས་ར་རྒྱལ་ཡོངས་ཀྱི་བཙག་འཐུ་ལེ་ཤ་ཡོད། ད་ཨ་ནི་གཅིག་བརྡ་བརྒྱུད་དང་སྲིད་དོན་ཟེར། བརྡ་བརྒྱུད་ཀྱི་ཐོག་ལུ་འབད་རུང་ར་ང་བཅས་ར་བརྡ་བརྒྱུད་ཚུ་ལོང་ག་དེ་སྦེ་སྤྱོད་དོ་ག། མི་མང་གི་གནས་ཚུལ་ཐོབ་ཐང་དོན་ལུ་ར་སྤྲོད་དོ་ག། ལ་ལུ་གིས་ཏེ་ང་བཅས་ར་མི་སྡེ་བརྡ་བརྒྱུད་ཚུ་ལོག་སྤྱོད་སྦེ་ག་དེ་སྦེ་ལག་ལེན་འཐབ་དོ་ག། ལགས་སོ། འདི་ཚུ་ག་ར་ཕར་ར་ཨིན་ཌེགསི་ཟེར་ཏེ་བརྡ་དོན་སྦེ་ཚུད་མས་པ་ལགས། དེ་ལས་འདི་བཟུམ་སྦེ་མི་མང་གི་ལས་སྡེ་ནང་ལུ་ངན་ལྷད་ཀྱི་གནས་ཐོག་ཕར་ཉོགས་བཤད་བཀལ་ནི་ལས་འགོ་བཟུང་སྦེ་ཉེས་བཤེར་གྱི་ཏེ་ཉེས་བཤེར་འབད་ཞིནམ་ལས་སྦེ་ཏེ་དབྱེ་ཞིབ་འབད་བའི་གི་གྲུབ་འབྲས་ལས་འགོ་བཟུང་འདི་ཚུ་ཡང་བརྩིཝ་མས་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་ཁྲིམས་ཀྱི་རིང་ལུགས་མི་སེར་གྱིས་ཁྲིམས་ག་དེ་སྦེ་ཁ་གོ་དོ་ག། ཁྲིམས་ཀྱི་གོ་བརྡ་ག་དེ་སྦེ་འགྱོ་དོ་ག། ད་ཨ་ནི་ཚུ་ག་ར་བརྩིཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་གཅིག་གཉིས་ཅིག་ལས་བརྟེན་ཏེ་གིས་སྦེ་ཏེ་འདི་མར་བབས་རྩ་ལས་ར་མེན་མས། ཨིན་རུང་ར་རྒྱལ་སྤྱི་ནང་ལུ་ང་བཅས་ར་སྐུགས་ཚད་ཀྱི་གནས་རིམ་འབད་བ་ཅིན་ཏེ་ཧེ་མ་ཡང་ཧེ་མ་གི་ལོ་ནང་ཡང་ཏེ་68་ཐོབ་སྟེ་ར་ཡོད། ཏེ་ཨ་ནི་འགྱུར་ལྡོག་མེད་པར་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན། ལགས་སོ། སྐུགས་ཚད་ཀྱི། ཏེ་འོང་ལགས། ཨིན་རུང་ར་25་ནང་མར་བབས་མི་འདི་ཏེ་ང་བཅས་ར་ཨིན་ཅི་མིན་ཅི་ང་བཅས་ར་གི་ནང་འཁོད་ནང་གི་ངན་ལྷད་ཡར་ཡར་སོ་ག་ཟེར་བ་ཅིན་ཏེ་འདི་ཡང་མི་བདེན་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ད་ཉོགས་བཤད་དུས་ཅི་གི་འདས་པའི་གི་ལོ་ནང་ལུ་གནམ་ལོ་2021་དང་22་ནང་ལུ་ཉོགས་བཤད་435་དེ་ཅིག་འོང་ས་ལས་ཉོགས་བཤད་ཉེས་དོན་ད་ང་བཅས་ར་དབྱེ་ཞིབ་འབད་ནི་གི་དོན་ལུ་མཐའ་འཁྱོལ་འགྱོ་མི་འདི་བརྒྱ་ཆ་7་ར་ཨིན་མས་པ་ལགས། ལགས་སོ། ཧེ་མ་འབད་བ་ཅིན་9་ལྷགཔ་ཅིག་འདུག་ལགས། ད་མར་ཕབ་འགྱོ་དོ་པ་ལགས། ད་ཨ་ནི་སྦེ་ལྟོ་ད་ང་བཅས་རའི་ནང་འཁོད་ནང་གི་བལྟ་དགོ་པས། ཕྱི་གི་གནས་ཚད་ཀྱི་འདི་ཚུ་ཡང་བལྟ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། ལགས་སོ། ད་འཕྲོ་མཐུད་དེ་ར་ནཱ་འཐུས་མི་ཚེ་རིང་ཆོས་སྒྲོན་ལུ་ཞུ་དགོ་པས་ལགས། ད་ད་རེས་རྒྱལ་ཡོངས་ཚོགས་འདུ་གི་ད་ཚོགས་ཆུང་གི་ད་ཕྱག་ལཱ་གནང་མི་ཁྱོད་ར་ཚུ་ཨིན་པས་ལགས། ཏེ་འདི་ནང་ལུ་གྲོས་དོན་ཏེ་ཁག་དག་པ་ཅིག་ཕུལ་བའི་ནང་ལས་གྲོས་དོན་དང་པ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ངན་ལྷད་ཀྱི་འདི་ཚུ་མང་ཤོས་ཅིག་ས་གནས་གཞུང་ནང་ཏེ་ཐོན་དོ་ཡོད་པའི་གི་སྙན་ཞུ་ནང་ལུ་དེ་བཀོད། ཏེ་དེ་ལས་འདི་ད་གྲོས་དོན་འབད་དེ་འབད་སོང་ཅི་རུང་གོ་བ་བརྡ་སྤྲོད་ཀྱི་འབད་དགོ་པའི་གི་གྲོས་དོན་ཅིག་ཨིན་པས་ལགས། ཏེ་ད་གོ་བ་བརྡ་སྤྲོད་ཀྱི་ལོ་རྒྱུས་མ་སླབ་པའི་ཧེ་མ་ར་དང་པ་ར་ས་གནས་གཞུང་ནང་ལུ་ད་ངན་ལྷད་རྣམ་པ་མ་འདྲཝ་ལེ་ཤ་ཡོད་མི་ནང་ལས་ས་གནས་གཞུང་ནང་ལུ་ད་ངན་ལྷད་འདི་ད་འདི་ཨ་ནི་ལས་བརྟེན་ཏེ་གིས་སྦེ་ངན་ལྷད་ཨ་ནི་བཟུམ་ཨིན་པས་ཟེར་བའི་གི་ཁ་གསལ་ཅིག་ག་དེ་སྦེ་ཚུད་དེ་ཡོད་ག་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། ཏེ་ད་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་ང་ར་ཡང་ནཱ་ཏེ་ད་རེས་ངན་ལྷད་བཀག་སྡོམ་གྱི་ཏེ་སྙན་ཞུ་ཕུལ་མི་འདི་གུ་ཏེ་ད་ང་ད་ནཱ་ལུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ངན་ལྷད་བཀག་སྡོམ་གྱི་ལོ་བསྟར་གྱི་སྙན་ཞུ་ལྟར་དུ་འབད་བ་ཅིན་ཏེ་ད་ཉོགས་བཤད་མཐོ་ཤོས་འདི་ར་ཏེ་ད་ང་བཅས་ར་ས་གནས་གཞུང་ལུ་སྦེ་ཨིན་པས་ཟེར་ཞུ་ནི་ལགས། ད་ཉོགས་བཤད་ས་གནས་གཞུང་ལུ་འབད་བ་ཅིན་207་དེ་ཅིག་ཐོན་ཏེ་འདུག་ཟེར་ཞུ་ནི་ལགས། ད་འདི་གི་ཤུལ་ལས་ར་ཏེ་ལྷན་ཁག་ཨིན་པས་ལགས། ད་ལྷན་ཁག་ལུ་འབད་བ་ཅིན་དེ་ལས་ལྷན་ཁག་གི་འོག་ལས་འདི་དེ་ལས་ཏེ་རྫོང་ཁག་འདི་ཚུ་ཏེ་ཨ་ནི་སྦེ་འབདཝ་ད་ལུ་ད་ཐོ་ནང་ལུ་ད་ང་བཅས་ར་ས་གནས་གཞུང་གི་ད་ཉོགས་བཤད་འདི་མཐོ་ཤོས་སྦེ་ཏེ་དེ་སྦེ་ཐོན་ཡར་སོངམ་མ་པ་ད་ཨ་ནི་སྦེ་བལྟ་བ་ཅིན་ས་གནས་གཞུང་འདི་ད་སྦོམ་ཤོས་ཅིག་ཨིན་པས་པ་ལགས། ལགས་སོ། ད་རྒེད་འོག་205་ཨིན་མས་ལགས། ཏེ་དེ་ལས་ཁྲོམ་སྡེ་འདུག། དེ་ལས་རྫོང་ཁག་20་འབདཝ་ད་ལུ་ཏེ་འདི་ནང་ལས་ད་རྒེད་འོག་རེ་རེ་ནང་ལས་ཏེ་ད་རྫོང་ཁག་རེ་རེ་ནང་ལས་ཏེ་ཉོགས་བཤད་རེ་ཏེ་ཐོན་འབདཝ་ད་ལུ་ད་205་གུ་ཏེ་རྫོང་ཁག་ཏེ་བཀལ་འབདཝ་ད་ལུ་ཏེ་ད་མཐོ་ཤོས་འདི་ར་དེ་སྦེ་ཐོནམ་མེན་ན་ཟེར་དེ་སྦེ་དོགས་པ་ཡོད་ཟེར་ཞུ་ནི་ལགས། མ་པ་ས་གནས་གཞུང་ཟེར་འབད་དེ་འབད་རུང་ཏེ་ལྷན་ཁག་ནང་འབད་དེ་འབད་རུང་ ད་ཉོག་བཤད་འདི་ད་མཐོ་ཤོས་འདི་ར་ག་ཅི་འདུག་ཟེར་བ་ཅིན་དབང་ཚད་ལོག་སྤྱོད་འདི་ཨིན་པས་ལགས། ལགས་སོ། ཏེ་ད་དབང་ཚད་ལོག་སྤྱོད་ཟེརཝ་ད་ལུ་ད་འདི་དབང་ཚད་ལོག་སྤྱོད་ཀྱི་ནང་ན་ལུ་ག་ཅི་ར་འདུག་ཟེར་བ་ཅིན་ད་དབང་ཚད་ལོག་སྤྱོད་ཀྱི་ནང་ལུ་ད་མཐོ་ཤོས་འདི་ར་ཐོན་སྐྱེད་འཛིན་སྐྱོང་དང་འབྲེལ་བའི་གི་ཉོག་བཤད་ཨིན་པས་ལགས། ད་ཐོན་སྐྱེད་འཛིན་སྐྱོང་དང་འབྲེལ་བའི་གི་ཉོག་བཤད་ནང་ལུ་ག་དེམ་ཅིག་འདུག་ཟེར་བ་ཅིན་65འདུག་ལགས། ལགས་སོ། དེ་ལས་འདི་གི་འོག་ལས་ར་གཉིས་པ་འདི་ཁག་འབག་གི་ཉོག་བཤད་ཨིན་པས་ལགས། ད་ཁག་འབག་གི་ཉོག་བཤད་འདི་ད་30དེ་ཅིག་ཨིན་པས་ལགས། དེ་ལས་གསུམ་པ་ཟེརཝ་ད་ལུ་རང་བཞིན་ཐོན་སྐྱེད་ཀྱི་ཉོག་བཤད་འདི་ཏེ་29དེམ་ཅིག་ནེ་ཅུ་རལ་རི་སོར་སེས་གུ་ཏེ་ཨ་ནེམ་ཅིག་སྦེ་ཨིན་པས་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་ཏེ་abuse of function ཟེར། ཏེ་ཨ་ནི་རི་སོར་སེས་གུ་ཨིན་པས་པ་ལགས། དང་པ་ར། ལགས་སོ། ད་ཐོན་སྐྱེད་འཛིན་སྐྱོང་གི་འབདཝ་ད་ལུ་ཏེ་ད་ལ་ལུ་ཏེ་ཕར་ས་གནས་གཞུང་ནང་ལས་ཕར་ཨ་ཙི་རེ་འཐོན་དོ་འོང་ལགས། ད་རྒེད་འོག་ནང་ན་གི་ལས་བྱེད་པ་འདི་ཚུ་ཁྲེ་ཁྲེ་སྐབས་ཕར་ཚུར་འབད། དེ་ལས་ཁྲེ་ཁྲེ་སྐབས་ཏེ་ད་སྣུམ་འཁོར་རེ་ཏེ་ཕར་ཚུར་ཨ་ནི་བཟུམ་འབད་འབདཝ་གིས་ཏེ་ཁྲེ་ཁྲེ་སྐབས་ཏེ་ད་ཁག་འབག་གི་ཏེ་ད་ཕར་ཀོན་ཊེཀཊ་འདི་ཏེ་བྱིནམ་ད་ལུ་ཏེ་ཨ་ཙི་རེ་ཕར་ལགས་སོ། ཚུལ་དང་མཐུན་ཏོག་ཏོ་སྦེ་མ་འབད་བའི་གི་ད་ཨ་ནི་འདི་ས་གནས་གཞུང་ནང་རྐྱངམ་ཅིག་ཨིན་པས་ཟེར་དེ་སྦེ་མེན་ཟེར་ཞུ་ནི་ལགས། ད་ཨ་ནི་ད་དབང་ཚད་ལོག་སྤྱོད་འདི་ས་གནས་གཞུང་ནང་རྐྱངམ་ཅིག་མེན་པར་འབད་ཞིནམ་ལས་ལྷན་ཁག་དང་དེ་ལས་གཞན་ལས་འདི་རྫོང་ཁག་བཙུགས་ཏེ་ནང་ལས་ཕར་ཡང་ཏེ་ཅོག་ར་འཐདཔ་སྦེ་ར་རྫོང་ཁག་ནང་ལས་ཕར་ཡང་འདུག་ཟེར་ཞུ་ནི་ལགས། ལགས་སོ། ད་ངན་ལྷད་བཀག་སྡོམ་གྱི་ད་རེས་ཀྱི་སྙན་ཞུ་གི་ཟུར་འདེབས་ནང་ལུ་ག་ར་འདུག་ལགས། ད་ཟུར་འདེབས་ནང་ལུ་ད་རེ་རེ་ཞུ་སྡོད་པ་ཅིན་ཏེ་དུས་ཚོད་མིན་འདུག། ཨ་ནི་སྦེ་འབདཝ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ད་ས་གནས་གཞུང་གི་ནང་ལུ་ཉོག་བཤད་འདི་མཐོ་ཤོས་ར་འདུག་ཟེརཝ་ད་ལུ་207འདུག་ཟེརཝ་ད་ལུ་ཁོང་སྦོམ་འདུག་པ་ལགས། ལགས་སོ། ད་འོང་ལགས་200 འོང་ལགས། ཏེ་ཨ་ནི་འབད་ནི་འདི་གིས་མཐོ་ཤོས་འདི་ར་དེ་སྦེ་ཐོནམ་མེན་ན་ཟེར། མ་པ་དབང་ཚད་ལོག་སྤྱོད་འདི་ད་ས་གནས་གཞུང་ནང་རྐྱངམ་ཅིག་མེན་པས་ལགས། ལགས་སོ། ད་འདི་ག་ར་ལྷན་ཁག་ནང་ལུ་ཨིན་པས། ལགས་སོ། ད་འཕྲོ་མཐུད་དེ་ར་གྲོས་དོན་དང་པ་ནང་ར་ད་འདི་ནང་ལུ་གྲོས་དོན་འདི་ནཱ་ཚོགས་ཆུང་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་འདི་ར་ཨིན་པས་ལགས། ཏེ་གོ་བ་བརྡ་སྤྲོད་ཀྱི་འདི་འདས་པའི་གི་ད་སྙན་ཞུ་བསྐྱར་ཞིབ་ཀྱི་སྐབས་ལུ་ཡང་གོ་བ་བརྡ་སྤྲོད་འདི་ར་ཏེ་དེམ་འབད་དགོ་པས། ཏེ་ད་གྲོས་དོན་འདི་ར་ཕུལ་ཏེ་ཨིན་པས་ལགས། ཏེ་ད་གོ་བ་བརྡ་སྤྲོད་ཀྱི་ཡང་ཅིན་ཕན་ཐོགས་རེ་མ་བྱུང་པར་ཏེ་ད་དབང་ཚད་ལོག་སྤྱོད་ལོ་ཏེ་འདི་ཚུ་ས་གནས་གཞུང་ནང་ལས་ཕར་ཏེ་ད་ཕན་མ་ཐོགས་པས་ན་ཡང་ཅིན་གྲོས་དོན་མ་འདྲཝ་རེ་ཏེ་ཡང་ཚོགས་ཆུང་ནང་ལུ་གསུང་གྲོས་རེ་མ་བྱུང་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ། བཀའ་དྲིན་ཆེ། ཏེ་མ་གཞི་ང་བཅས་ར་ཏེ་ལས་སྡེ་ནང་ལས་འབད་བ་ཅིན་ཏེ་ངན་ལྷད་ཀྱི་ཉོག་བཤད་འདི་ཏེ་མང་ཤོས་ཏེ་ས་གནས་གཞུང་ནང་ཨིན་མས། ཏེ་འདི་ཡང་107ཨིན་མས། ཏེ་ཉོག་བཤད་འདི་མཐོ་ཤོས་སྦོམ་ཏེ་ཨིན་རུང་ར་འདི་ཉོག་བཤད་འདི་ཏེ་ངན་ལྷད་ངེས་ཏིག་ཨིན་པའི་གི་ཏེ་ད་ལྟོ་ཏེ་འདི་ཏེ་གྲུབ་འབྲས་བྱུང་སྟེ་མིན་ནུག་ཟེར་ཞུ་ནི་ཨིན་ལགས། ལགས། ཏེ་ག་སྨོ་ཟེར་བ་ཅིན་ཉོག་བཤད་ལེ་ཤ་བཀོད་པའི་435ཡོད་མི་ནང་ལས་བརྒྱ་ཆ་ལས་འབད་བ་ཅིན་7། ཏེ་གྱངས་ཁ་ལས་འབད་བ་ཅིན་32རྐྱངམ་ཅིག་ཏེ་འདི་ངན་ལྷད་ངེས་ཏིག་ཡོདཔ་སྦེ་ཏེ་ངོས་འཛིན་བྱུང་ནུག་པ་ལགས། ད་རེས་ནང་ལུ། ཏེ་ཨིན་རུང་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་ཏེ་འདས་པའི་གི་ལོ་ཚུ་ནང་ཏེ་གོ་བ་བརྡ་སྤྲོད་མ་གནངམ་མེན་མས་ལགས། ཏེ་གོ་བ་བརྡ་སྤྲོད་རྒེད་འོག་205ཡོད་ས་ལས་ཏེ་78ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་འབད་ནུག། དེ་ནང་དོན་ཉིད་ལས་ངན་ལྷད་བཀག་སྡོམ་ཧོངས་ལས་ག་ཅི་ཅིག་ཟེར་ནུག་ཟེར་བ་ཅིན་ནཱ་བུ་གིས་གསུང་དོ་བཟུམ་སྦེ་ར་ཧེ་མ་གོ་བ་བརྡ་སྤྲོད་འབད་མི་དེ་གིས་ཏེ་ངན་ལྷད་བཀག་ནི་ལུ་མ་ཕནམ་ཨིན་ན་ཉོག་བཤད་འོང་ནི་ལུ་མ་ཕནམ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་མས་ཟེར་ཞུ་ནི་སྦེ་ཨིན་ལགས། ཧེ་མ་གི་ཕན་མས། ཨིན་རུང་ར་ང་བཅས་ར་མི་གི་ཏེ་གདམ་ཁ་དང་ཏེ་དམངས་གཙོའི་རིང་ལུགས་ནང་ལུ་ཏེ་འགོ་ཁྲིདཔ་སོར་ཏེ་ར་འགྱོཝ་མས་པ་ལགས། ལགས་སོ། ཏེ་ཨ་ནི་འབདཝ་ད་ཏེ་རང་སོ་སོ་གི་སྐྱོང་བྱ་རེ་རེ་འོང་། ཏེ་གོ་བ་བརྡ་སྤྲོད་ཏེ་ལོག་ཅི་ལོག་ཅི་འབད་དགོཔ་ཁག་ཆེ་ཟེར། ཏེ་ས་གནས་གཞུང་གསུམ་པ་གི་ཏེ་བཙག་འཐུ་ཡང་ཏེ་ད་ལྟོ་ང་བཅས་ར་བཙག་འཐུ་གྲུབ་སྦེ་གང་མ་འགྱོ་ལགས། ལགས་སོ། དེ་ནང་དོན་ཉིད་ལས་ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྦེ་མི་སྡེ་འགན་འཁྲི་གི་ལས་རིམ་ཟེར་ཞིབ་དཔྱད་འབདཝ་ད་ལུ་ཏེ་ཁོང་གིས་གྲོས་འདེབས་ག་ཅི་གནང་ནུག་ཟེར་བ་ཅིན་ས་གནས་གཞུང་གི་འགོ་དཔོན་དང་ཏེ་འགོ་ཁྲིདཔ་འདི་ཚུ་ལུ་ལྕོགས་གྲུབ་གོང་འཕེལ་གྱི་ལས་རིམ་དང་ཏེ་མི་སྡེ་གི་འགན་འཁྲི་གི་ལམ་ལུགས་ནང་གནམ་མེད་ས་མེད་གཙོ་རིམ་བཟུང་དགོཔ་འདུག་ཟེར། དེ་ནང་དོན་ཉིད་ལས་ཡར་རྒྱས་གོང་འཕེལ་གྱི་མ་དངུལ་གཞུང་ལས་གནང་མི་འདི་ཏེ་ང་བཅས་ར་མི་སེར་ལུ་གནངམ་མས་པ་ལགས། ལགས་སོ། ཏེ་མི་སེར་ལུ་གནངམ་ད་ལུ་འཆར་གཞི་གི་གཙོ་རིམ་སྒྲིག་ནི་འབད་དེ་འབད་ཟེར་རུང་མི་སེར་དང་གྲོས་བསྟུན་འབད་དགོ། མ་དངུལ་བགོ་བཀྲམ་དང་ཐག་ག་ཅི་ར་བཅད་རུང་མི་སེར་གྲོས་གཏོགས་འབད་དགོ། ད་ཨ་ནི་ཚུ་ཨ་ཙི་ཅིག་བརྩི་མཐོང་ཉུང་སྦེ་འདུག། ཏེ་ཉུངམ་ལས་བརྟེན་ཏེ་གིས་མི་སེར་གྱིས་སྦེ་ཏེ་ཉོག་བཤད་བཀོད་མི་ཨ་ནི་མེན་ན་ཟེར། ལགས་སོ། ཏེ་ང་བཅས་ར་ད་ཅིག་རྒེད་འོག་205འདུག། འདི་ནང་ལུ་སྤྱི་འོག་ཏེ་1,400ལྷགཔ་སྦེ་འདུག། ཏེ་ཨ་ནི་འབདཝ་ད་ཏེ་ཉོག་བཤད་ཨ་ཙི་རེ་ཏེ་འོང་སྲིད་ནི་མས་པ་ལགས། ཏེ་མི་སེར་གྱིས་རོགས་སོ་ནམ་ཞིང་ལམ་གྱི་ཅིག་མ་ཐོབ་རུང་འདི་ནང་མ་དངུལ་ཅིག་མ་གནང་རུང་ ཏེ་རླུང་འཁོར་གྱི་དཀའ་ངལ་ཅིག་ཐོན་འགྲོ། ཏེ་དེ་ཚུ་ལོག་སྤྱོད་ཀྱི་ཡོད་མེན་ན་ཟེར་མི་གི་དོགས་པ་ལས་བརྟེན་ཏེ་གིས་སྦེ་ཉོགས་བཤད་བཙུགས་མས་པ་ལགས། ལགས་སོ། ཏེ་ཉོགས་བཤད་བཙུགས་མི་དེ་ལེགས་ཤོམ་ཨིན་ལགས། ད་རེས་ཀྱི་ངན་ལྷད་བཀག་སྡོམ་གྱི་ནང་སྙན་ཞུ་ནང་ག་ཅི་མཇལ་ཡི་ཟེར་བ་ཅིན་ཧེ་མ་ཉོགས་བཤད་ཀྱི་ངོས་འཛིན་ཡོད་མི་བ་དེ་ངོས་འཛིན་མེད་མི་ར་མང་མས་པ་ལགས། ལགས་སོ། དུས་ཅི་གི་སྙན་ཞུ་གི་ལོ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་ངོས་འཛིན་གྲུབ་པའི་གི་ཉོགས་བཤད་219དེ་ཅིག་ཡོད་ལགས། ཏེ་ངོས་འཛིན་མེད་པའི་གི་ཉོགས་བཤད་དེ་216ར་ཨིན་ལགས། ལགས་སོ། ད་ཨ་ནི་འབདཝ་ད་ངོས་འཛིན་ཡོད་པའི་གི་ཉོགས་བཤད་བཀོད་མི་གི་གནས་སྟངས་བལྟཝ་ད་ལུ་ཏེ་ངན་ལྷད་བཀག་སྡོམ་ལུ་མི་གི་ཡིད་ཆེས་དང་བརྩི་མཐོང་། ངན་ལྷད་དེ་ཡོད་པ་ཅིན་སྙན་ཞུ་འབད་ནི་གི་འགན་ཁུར་དེ་མི་སེར་ལུ་ཕོགཔ་ཟེར། ཏེ་མི་སེར་དེ་སྡོད་ས་མང་ཤོས་ར་ཏེ་ང་བཅས་ར་རྒེད་འོག་དང་ཏེ་སྤྱི་འོག་ནང་ཨིནམ་ད་ལུ་ཏེ་ཕི་ནང་གི་འགོ་ཁྲིདཔ་འདི་ཏེ་ས་གནས་གཞུང་གི་འགོ་ཁྲིདཔ་ཨིནམ་ད་ལུ་ཏེ་ཉོགས་བཤད་དེ་ཐོ་བཀོད་འབདཝ་ད་ཏེ་ས་གནས་གཞུང་གི་ཉོགས་བཤད་སྦེ་མཐོ་ཤོས་སྦེ་ཐོན་སོངམ་མ་གཏོགས་ཏེ་དེ་ནང་ལུ་ཨིན་ཅི་མིན་ཅི་ས་གནས་གཞུང་གིས་དེ་ནང་ལུ་གནམ་མེད་ས་མེད་མ་བཏུབ་འདུག་ཟེར་ཏེ་སྙན་ཞུ་ནང་ཡང་བཀོད་བཀོདཔ་མིན་ནུག། ཨིན་རུང་ར་དྭངས་གསལ་དང་འགན་འཁྲི་འབག་ཐངས་མི་སེར་དང་གྲོས་བསྟུན་འབད་ཐངས་ལཱ་གི་གཙོ་རིམ་སྒྲིག་ཐངས་ཐག་བཅདཔ་ད་ལུ་མི་སེར་ལུ་བསྟུན་གྲོས་རྐྱབ་པའི་གི་ཏེ་ལས་རིམ་འབད་དགོ་ཟེར། དེ་ལས་ང་བཅས་ར་བརྡ་དོན་དང་བརྒྱུད་འབྲེལ་གྱི་འཕྲུལ་རིག་ཚུ་ཡང་གཙོ་བོ་བཏོན་ཞིནམ་ལས་སྦེ་འཆར་གཞི་ཨིན་རུང་ར་དུས་ཅི་གི་ཆ་ལོ་ནང་ལུ་གཞུང་ལས་ས་ཡ་ཨམ་ཅིག་ལྷོད་ཅི་ཟེར། ཨ་ནི་དང་ང་བཅས་ར་འཆར་གཞི་ཨམ་དང་འཁྲིལ་ཏེ་གིས་སྦེ་ལས་སྣ་ཨ་ནི་ཨ་ནི་འབད་ནི་ཨིན་ཟེར། སྤྱི་འོག་རེ་རེ་བཞིན་དུ་ཏེ་རྐྱབ་སྟེ་རྒེད་འོག་ཚོགས་སྡེ་ནང་ལྷོད་དོ་རུང་ཏེ་སླབ་ཐུབ་སྦེ་ཡང་ད་ང་བཅས་དུས་ཅི་གི་ནང་ལུ་འཆར་དངུལ་དང་འཁྲིལ་ཏེ་སྦེ་འཆར་གཞི་ཨ་ནི་ཨ་ནི་ཆ་འཇོག་གྲུབ་ནི་ཨིན་ཟེར། ལོ་མཇུག་བསྡུ་ཅི་ཨ་ནི་ཨ་ནི་གྲུབ་ཅི་ཟེར། འདི་ཨ་ནི་གྲུབ་མ་ཚུགས་ཟེར། མི་སེར་ལུ་གོ་བརྡ་སྤྲོད་འབད་དགོཔ་འདི་ཁག་ཆེ་ཟེར་བའི་གི་གནད་དོན་ཨིན་མས་ལགས། ལགས་སོ། བཅུད་འདི་མ་དངུལ་ལུ་ཆུད་ཟོས་མ་འགྱོ་ནི་གི་ཁོང་ར་ལུ་འབད་དེ་འབད་ཟེར་བཅུག་རུང་རང་གིས་འབད་མི་འདི་སྒོ་ཐག་པ་གདོང་སྒོ་ཕྱེ་བ་ལུ་གདོང་བརྡབ་ཟེར། ཏེ་ད་ལྟོ་ཚུན་ཚོད་ར་ཕྱག་ལཱ་གནམ་མེད་ས་མེད་ལེགས་ཤོམ་མཛད་དེ་འདུག། མི་སྡེ་འགོ་ཁྲིདཔ་ཚུ་གིས། འདི་ལས་ཕར་འཕྲོ་མཐུད་དེ་མཛད་ནི་གི་དོན་ལུ་གསརཔ་བྱོན་མི་ཚུ་ལུ་ལྷན་རྒྱས་ར་ཁ་སྐོང་སྦེ་ཏེ་གོ་བ་བརྡ་སྤྲོད་འདི་ཏེ་ངན་ལྷད་བཀག་སྡོམ་ཧེ་མ་ཡང་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ལུ་སྤེལ་ཏེ་འདུག། ད་རེས་འཕྲོ་མཐུད་དེ་སྤེལ་དགོཔ་སྦེ་ཏེ་ང་བཅས་གྲོས་བསྡུར་དང་པ་འདི་ད་ཨ་ནི་སྦེ་ཚུད་ཚུདཔ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་གྲོས་བསྟུན་ཕུལ་མི་འདི་ཚུ་ཕན་ཐོགས་ག་དེ་སྦེ་བྱུང་ཡི་ག། ཏེ་ད་སང་ཕོད་ཀྱི་སྙན་ཞུ་ནང་ལས་ཀྱི་ཧ་མི་གོ་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་དབང་ཚད་ལོག་སྤྱོད་ཟེར་མི་འདི་ད་དབང་ཚད་ལོག་སྤྱོད་འདི་ལོ་ལྟར་བཞིན་དུ་སྙན་ཞུ་ནང་ལུ་འདི་ཐོན་ཏེ་ར་སྡོདཔ་མས་ལགས། ད་གོ་བ་བརྡ་སྤྲོད་ཀྱི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གོ་བ་བརྡ་སྤྲོད་ག་དེ་སྦེ་ར་འབད་རུང་དབང་ཚད་ལོག་སྤྱོད་འདི་ང་བཅས་ཀྱིས་ཏེ་ད་ཐབས་ཤེས་མ་འདྲཝ་ཅིག་ཏེ་གནས་སྐབས་ཏེ་ད་གོ་བ་བརྡ་སྤྲོད་ལས་ལྷག་པའི་གི་ཏེ་ཐབས་ཤེས་མ་འདྲཝ་ཅིག་མ་བཏོན་པ་ཅིན་འདི་ཏེ་ད་ཡར་འགྱོ་བ་ལུ་ཨ་ཙི་ལཱ་ཁག་བཏང་ནི་མས་ཟེར། རྒྱལ་ཁབ་འདི་ངན་ལྷད་མེད་པའི་གི་མི་སྡེ་ཟེར་བའི་སྒང་ལས་ཏེ་ངན་ལྷད་རྩ་མེད་བཏང་ནི་གི་ཏེ་ད་དམིགས་གཏད་འདི་འདི་ར་བསྐྱེད་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་དབང་ཚད་ལོག་སྤྱོད་ཀྱི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ད་ཐབས་ཤེས་མ་འདྲཝ་ཅིག་ག་ཅི་བཟུམ་ར་ཏེ་ད་ཚོགས་ཆུང་ནང་ལས་ཕར་གསུང་གྲོས་གནང་ཡི་ག་ཅི། ད་དབང་ཚད་ལོག་སྤྱོད་འདི་ལོག་ཅི་ལོ་ལྟར་བཞིན་དུ་ལོག་ཅི་ལོག་ཅི་ར་ཐོན་འབདཝ་ད་ལུ་དེ་གི་ཚ་གྱང་དང་འབག་དགོཔ་གི་གནས་སྟངས་བཟུམ་ཅིག་ནང་ཨིན་པས་ལགས། དེ་སྐོར་ལས་ཅིག་ནཱ་གསུང་གནང་། ལགས་སོ་ལགས། མ་པ་ད་ལོ་ལྟར་བཞིན་དུ་ད་ངན་ལྷད་བཀག་སྡོམ་གྱི་ད་སྙན་ཞུ་འདི་ཕུལ་འབདཝ་ད་ལུ་ཏེ་ད་ཅི་གོང་ལུ་ཞུ་ཡི་པ་ལགས། ད་མ་པ་ཨ་ནི་ཀོ་རབ་ཤཱན་ཨིན་ཌེགསི་ལུ་བལྟ་བ་ཅིན་ཏེ་2021ལུ་ཏེ་25སྦེ་ཡོད་མི་འདི་ད་ད་རེས་2021ལུ་ཏེ་ད་ག་ཅི་ལོ་24ཡོད་མི་འདི་ད་22ལུ་སྦེ་ཏེ་བབས་སོ་ནུག་ཟེར། ཏེ་དེ་སྦེ་ཨིན་པས་པ་ལགས། མ་པ་ཀོ་རབ་ཤཱན་ཨིན་ཌེགསི་ཨ་ནི་པར་སེབ་ཤཱན་བལྟ་བ་ཅིན་ལགས། དེ་འབདཝ་ད་ཁོང་གི་ཕར་གྲུབ་འབྲས་འདི་ལུ་བལྟ་བ་ཅིན་ཏེ་ད་བརྒྱ་ཆ་ལས་ཧ་ལམ་96ཏེ་དེ་ཅིག་ཏེ་གྲུབ་ཡོདཔ་སྦེ་དེ་སྦེ་འདུག་ཟེར་ཞུ་ནི་ལགས། དེ་ལས་ཏེ་ད་རེས་ཀྱི་ཕར་ཉོགས་བཤད་འདི་ཕར་ཨ་ནི་འབད་མི་འདི་གུ་ཡང་ཏེ་ད་ངོས་འཛིན་ཅན་སྦེ་ཕར་ལུ་ཉོགས་བཤད་ཕར་བཀོད་མི་འདི་ཏེ་ད་ཡར་སེང་འདུག་པ་ལགས། ད་219འདུག་ལགས། ཏེ་ད་མིང་མེད་པ་ད་ཨ་ནི་ཨན་ནོན་སོར་སེསི་འདི་ཏེ་ད་216གུ་བབས་འབདཝ་ད་ལུ་ད་འདི་ངན་ལྷད་འདི་ད་ཨ་ཙི་ཙི་ད་ཊེ་རནསི་པེ་རེན་སི་ད་དྭངས་གསལ་འདི་འགྱོ་བའི་གི་རྟགས་མཚན་ཅིག་ར་ཨིན་པས་ཟེར་ཞུ་ནི་ལགས། ད་ངན་ལྷད་བཀག་སྡོམ་གྱི་ཁ་ཐུག་ལས་ཐབས་ཤེས་གནས་སྐབས་འདི་ཚུ་ཏེ་མ་འདྲཝ་ལེ་ཤ་ར་ཏེ་ད་རེས་ཀྱི་ཏེ་དེ་སྦེ་བརྩམས་ཏེ་འདུག་ཟེར་ཞུ་ནི་ལགས། གོ་བརྡ་སྤྲོད་དེ་ལས་ཕར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཡང་ཏེ་ད་བཙག་འཐུ་ལས་གྲུབ་ཅི་ར་ཏེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ཏེ་གོ་བརྡ་འདི་ཚུ་སྤྲོད། དེ་ལས་ཕར་མི་སྡེ་ནང་ལས་ཕར་ཡང་མི་སེར་འདི་ཚུ་ལུ་ཡང་ཏེ་གོ་བརྡ་འདི་ཚུ་སྤྲོད། སློབ་གྲྭ་ནང་ལས་ཕར་ཡང་ཕར་ཨ་ནི་ག་ཅི་ལོ་ད་ངན་ལྷད་ཀྱི་དང་འབྲེལ་བའི་གི་ཏེ་ཕར་ཨིན་ཊི་གྲི་ཊི་ཀ་ལབ་ཟེར། ལགས་སོ། ཏེ་ཨ་ནི་འདི་ཚུ་ཡང་ག་ར་སློབ་གྲྭ་ནང་ལས་ར་ད་ངན་ལྷད་འདི་བཀག་དགོ་པ་ཅིན་ང་བཅས་ར་སློབ་གྲྭ་ནང་ལས་ ཏེ་འགོ་བཙུགས་དགོཔ་འདི་གལ་ཆེ་བས་ལགས། ལགས་སོ། ཏེ་ཨ་ནི་འབད་ནི་འདི་གིས་ངན་ལྷད་བཀག་སྡོམ་གྱི་ཁ་ཐུག་ལས་ཐབས་ཤེས་འདི་འདྲ་མིན་སྣ་ཚོགས་སྦེ་ཏེ་བསྐྱེད་དེ་འདུག། ཏེ་ད་རེས་ཁོང་གིས་ད་བརྡ་བརྒྱུད་འདི་ཚུ་ལས་ཏེ་སྦྱོང་བརྡར་འདི་ཚུ་འབད་དེ་གིས་དེ་ལས་ད་རེས་ང་བཅས་ར་ཏེ་ཨ་ནི་ཨིན་ཊི་གི་རི་ཊི་ཨིན་ཌེགསི་ཨ་ནི་ག་ཅི་ལོ་ཨིན་ཊི་གི་རི་ཊི་གི་ཨ་ནི་སར་ཊི་ཕི་ཀེཊ་འདི་ཚུ་ཡང་ཏེ་ལགས་སོ། ད་སྤྱི་ཚོགས་ཀྱི་འཐུས་མི་འདི་ཚུ་ལས་ཏེ་ཤུལ་ལས་ཏེ་དེ་སྦེ་དགོཔ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཐབས་ཤེས་མ་འདྲཝ་ལེ་ཤ་ར་ཏེ་ཁོང་གི་ཁ་ཐུག་ལས་དེ་སྦེ་བཙུགས་ཏེ་འདུག་ཟེར་ཞུ་ནི་ལགས། ད་མ་འོངས་པ་ལུ་ད་ཤུལ་ལས་ཀྱི་སྙན་ཞུ་ནང་ལུ་ཏེ་ད་ཀོ་རབ་ཤཱན་ད་ངན་ལྷད་འདི་ཨ་ཙི་ཙི་མར་ཕབ་འགྱོ་འོང་མནོ་བའི་གི་ཏེ་རེ་བ་འདི་ར་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་གྲོས་དོན་གཉིས་པ་གི་ཐད་ཁར་ཡོདཔ་ད་ལུ་ད་ཁྲི་འཛིན་ལུ་ཞུ་དགོ་པས་ལགས། ད་ཚོགས་ཆུང་གི་ཞིབ་རྟོག་བྱུང་མི་ནང་ལུ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལྷན་ཁག་དང་ལས་སྡེ་མང་རབས་ཅིག་གིས་ཏེ་ཆ་འཇོག་འབད་ནི་གི་དོན་ལུ་གྲོས་འདེབས་འདི་ད་ཤུལ་མ་གི་ཏེ་ད་ཚོགས་བཞུགས་ནང་ལུ་སྙན་ཞུ་ཏེ་ད་འདི་ཚུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཤུལ་མ་གི་སྙན་ཞུ་ཚོགས་བཞུགས་ནང་ལུ་སྙན་ཞུ་འབད་དགོ་པའི་གི་ཏེ་ད་ལས་སྡེ་ཁག་མང་རབས་ཅིག་ཟེར་བའི་སྒང་ལས་ད་འདི་ནང་ལུ་གྲོས་འདེབས་འདི་ནང་ལུ་ཏེ་ད་མང་རབས་ཅིག་ཟེར་བའི་སྒང་ལས་ག་ར་བཅུད་བསྡུ་ཞིནམ་ལས་ཏེ་དེ་སྦེ་ཚིག་དེ་སྦེ་བཙུགས་བཞག་སྦེ་དེ་གི་རྒྱབ་ཁུངས་ཅིག་ག་ཅི་ཡོད་སྨོ་ལགས། ད་ཨ་ནི་འདི་ད་ཨ་ནི་འདི་ཏེ་ང་བཅས་ར་ལྟ་བ་ཅིན་ཏེ་འཇམ་ཏོང་ཏོ་ཏེ་གོ་བ་ལེགས་ཤོམ་སྦེ་ར་ལེན་པ་ཅིན་གཏིང་ཟབ་ཏོག་ཏོ་སྦེ་ཏེ་ཡོདཔ་ཨིན་ལགས། ལགས། ཏེ་ངན་ལྷད་བཀག་སྡོམ་གྱི་ཏེ་རོགས་ཞིབ་འཚོལ་ལས་ལེགས་ཤོམ་འབད་ནུག། ཏེ་དབྱེ་ཞིབ་ལས་ལེགས་ཤོམ་འབད། ཏེ་ཁོང་གིས་འབད་དཀའཝ་སྤྱད་དེ་གིས་འབད་ཏེ་རྒྱལ་ཁབ་ཀྱི་དོན་ལུ་སྙན་ཞུ་ཕུལ་མི་ཚུ་ཏེ་ང་བཅས་ར་ཚོགས་ཁང་ནང་ཕུལ་ཁང་ལས་ཏེ་ཅིག་སྙན་ཞུ་འདི་ཏེ་བསྐྱར་ཞིབ་འབད་ཞིནམ་ལས་འབད་ཏེ་ག་དེ་དྲག་དྲག་ཏེ་གོ་བ་སྤྲོད་ཚུགསཔ་ཅིག་ཏེ་དུས་ཚོད་མ་འགོར་ཅིག་ཏེ་ཕུལ་དགོ་པས། ད་ཨ་ནི་སྦེ་ཕུལཝ་ད་ལུ་ཏེ་ད་ཨ་ནི་གྲོས་འདེབས་གཉིས་པ་དེ་གིས་ཏེ་མང་ཆེ་ཤོས་ཅིག་ལུ་དགབ་ཚུགས་ཟེར། དཔེར་ན་ང་བཅས་ར་ཁྲོམ་སྡེ་ནང་གི་ཏེ་དབྱེ་ཞིབ་འབད་བའི་གི་དེ་ལས་རོགས་གྲོས་འདེབས་འདི་འདི་ར་འདུག་ལགས། དཔེར་ན་ཤེས་རིག་ལྷན་ཁག་ནང་འབད་བ་ཅིན་ང་བཅས་ར་ན་གཞོན་དང་འབྲེལ་བའི་གི་ཨ་ནི་རྩ་གཞུང་བཙུགས་དགོ་པས། ཤེས་རིག་ལྷན་ཁག་ནང་ངན་ལྷད་ཟེར་མི་འདི་ང་བཅས་ར་རྩ་མེད་བཏང་དགོ། ངན་ལྷད་ཡོད་པ་ཅིན་འདི་ང་བཅས་ར་སྙན་ཞུ་བཀོད་ནི་འདི་མི་མང་གི་འགན་ཁུར་ཨིན། མི་སྡེ་འདི་ངན་ལྷད་མེད་པའི་གི་ཏེ་དགའ་ཏོག་ཏོ་དང་སྐྱིད་ཏོང་ཏོ་ཏེ་ཞི་བདེ་གི་མི་སྡེ་ཅིག་ལུ་འགྱུར་དགོ་ཟེར་ཨ་ནི་ཚུ་འགན་ཁུར་ཨིན། ཏེ་འགན་ཁུར་ཡང་ཨིན། ཏེ་འདི་བཟུམ་སྦེ་ཏེ་ངན་ལྷད་བཀག་ནི་གི་འགན་ཁུར་ཡང་ཨིན་མས་ཟེར། ད་ཨ་ནི་བཟུམ་གྱི་གྲོས་འདེབས་ཧམ་པ་ལེ་ཤ་འདུག་པ་ལགས། ལགས་སོ། དཔེར་ན་འབད་བ་ཅིན་ང་བཅས་ར་ས་གཏེར་དང་རྡོ་གཏེར་གྱི་འདི་ནང་ལུ་ཡང་ཏེ་གནམ་ལོ་2017ལས་ཚུར་ད་ར་ཚུར་ར་ཏེ་ཕར་སྤྲོད་མི་ཚུ་ཏེ་ལ་ལུ་ཅིག་དྭངས་གསལ་ལས་མེདཔ། ཏེ་ལ་ལུ་ཅིག་ཏེ་ལམ་ལུགས་ཨ་ཙི་ཅིག་ཧིང་སངས་ས་མེདཔ། ཏེ་ལགས་སོ། འདི་ཚུ་ཡང་རོགས་ཧིང་སངས་ས་བཟོ་དགོ་པའི་གྲོས་འདེབས་འདུག་པ་ལགས། ཏེ་ལ་ལུ་ཅིག་རོགས་སོ་ནམ་ལྷན་ཁག་གིས་ཕར་ཚོགས་ཁང་ནང་སྙན་ཞུ་འབད་དེ་གནམ་ལོ་2017ལས་ཚུར་གྱི་ཏེ་ང་བཅས་ས་གཏེར་དང་རྡོ་གཏེར་གྱི་ཕར་སྤྲོད་མི་གི་ཏེ་གླ་ཆ་ཁར་སྤྲོད་མི་འདི་ཚུ་གིས་ཏེ་ལ་ལུ་ཅིག་ཏེ་མི་མང་གི་མི་མང་དགོངས་སེལ་དྲན་ཐོ་འབད་ཡི་ཟེར། ཏེ་ལ་ལུ་སྤྲོད་ད་ཡི་ཟེར། ལ་ལུ་དུས་ཡུན་ཅིག་བྱིན་བཞག་ད་ཡི་ཟེར། ཏེ་ཨ་ནི་ཚུ་ཡང་རོགས་གཞུང་གིས་ཏེ་མང་ཤོས་ཅིག་ལགས་ཕྱག་ལཱ་གཟིགས་ཚར་སོང་ནུག་ཞུ་ནི་ཨིན་ལགས། ཨ་ནི་སྦེ་གྲོས་འདེབས་ལེ་ཤ་འདུག་པ་ལགས། ལགས་སོ། བཅོ་ཁ་རྐྱབ་དགོ། དེ་ལས་ང་བཅས་ར་མི་སྡེ་གི་འགོ་ཁྲིདཔ་ནང་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཏེ་མི་སྡེ་གི་ཏེ་འགོ་ཁྲིདཔ་འདི་ཚུ་ལུ་ཏེ་སྦྱོང་བརྡར་བྱིན་དགོ་པས་ཟེར། ཁོང་གི་གནས་ཚད་འདི་ཡར་དྲག་བཏང་དགོ་པས་ཟེར། ང་བཅས་ར་བརྡ་བརྒྱུད་ལེགས་ཤོམ་སྦེ་ལག་ལེན་འཐབ་ཞིནམ་ལས་ལཱ་ག་ཅི་ར་འབད་རུང་དྭངས་གསལ་ཡོདཔ་སྦེ་ལྕོགས་གྲུབ་ཡོདཔ་སྦེ་བཟོ་དགོ་པས་ཟེར། མི་སེར་དང་གྲོས་བསྟུན་འབད་དགོ་པས་ཟེར། རྫོང་ཁག་གི་རྒེད་འོག་ལུ་ང་བཅས་ར་རྩིས་ཀྱི་ཧོང་ཏོ་ལས་ཨིན་རུང་འབད་དེ་འབད་ཞུ་ར་བཟོ་རིག་གི་ཧོང་ཏོ་ལས་ཨིན་རུང་འབད་ཞུ་ར་རོགས་ལཱ་དང་འཁྲིལ་འཁྲིལ་བའི་གི་འགན་ཁུར་རྫོང་ཁག་ནང་ཡོད་མི་གི་མི་འདི་ཚུ་རོགས་ཕར་རྒེད་འོག་ནང་མི་སེར་གྱི་ངེས་ཏིག་ཕྱག་ཞུ་ཚུགས་མི་གི་མི་ལུ་ཆ་རོགས་འབད་ནི་གི་དོན་ལུ་རྒེད་འོག་གི་ལྕོགས་གྲུབ་ཀྱི་དོན་ལུ་རྫོང་ཁག་གིས་ཆ་རོགས་འབད་དགོ་པའི་གྲོས་འདེབས་ལེ་ཤ་འདུག་པ་ལགས། ལགས་སོ། ད་ཨ་ནི་ཚུ་ག་ར་ལྷན་ཁག་རེ་མང་ཤོས་ལུ་ཡང་གྲོས་འདེབས་འདུག། རྫོང་ཁག་ལུ་འདུག། ཏེ་ལ་ལུ་ཅིག་ཁྲོམ་སྡེ་ལུ་འདུག། ལ་ལུ་ཅིག་ཏེ་ང་བཅས་ར་མི་སྡེ་གི་ཏེ་ལས་ཁུངས་ལུ་འདུག། ད་ཨ་ནི་འདི་ཚུ་ཏེ་ཁོང་གིས་བསྟར་སྤྱོད་ག་དེ་སྦེ་འབད་ནུག་ག། ངན་ལྷད་བཀག་སྡོམ་གྱི་གྲོས་འདེབས་ཕུལ་མི་འདི་ཚུ་ཁོང་གིས་རྩིས་འཁོར་བཀལ་ཞིནམ་ལས་ལག་ལེན་ག་དེ་སྦེ་འཐབ་ནུག་ག། ཧེ་མ་བཟོས་ཟེར་རུང་ལོག་ཅི་ལོག་ཅི་མི་བཟོ་བས་ལགས། འདི་བཅོ་ཁ་ག་དེ་སྦེ་རྐྱབ་ནུག་ག། ད་ཨ་ནི་གི་སྙན་ཞུ་འདི་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ར་འབད་ར་ཏེ་འགོ་འདྲེན་འཐབ་ཞིནམ་ལས་འབད་ཏེ་འདི་ལག་ལེན་འཐབ་འཐབ་ནུག་ཟེར། གནས་ཚད་ཨེམ་ཅིག་ནང་ལྷོད་སོང་ནུག་ཟེར། ལག་ལེན་འཐབ་འཐབ་མ་ཚུགས་པས་ཟེར། ནཱ་ངོས་ལེན་མ་འབད་ཟེར། ངོས་ལེན་མ་འབད་བ་ཅིན་མ་འབད་མི་ཁུངས་འདི་ཨ་ནི་ཨིན་མས་ཟེར། ལགས་སོ། ཏེ་ཨ་ནི་སྦེ་ཏེ་ཚོགས་ཁང་ལུ་ཏེ་ཤུལ་མ་གི་སྤྱི་ཚོགས་ནང་ལུ་སྙན་ཞུ་ཕུལ་དགོ་མི་གི་དོན་དག་ཨ་ནི་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ལགས་སོ། ད་གྲོས་དོན་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཚོགས་ཆུང་གི་ཁ་ཐུག་ལས་འབྲེལ་ཡོད་ལས་སྡེ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་ཆུའི་གཤམ་གསལ་ནི་དང་རྡོ་དང་བྱེམ་བསྡུ་ལེན་གྱི་འཛིན་སྐྱོང་དང་འབྲེལ་བའི་གི་གྲོས་འདེབས་ཨིན་པས་ལགས། ཏེ་འདི་ནང་ལུ་ཏེ་གཙོ་བོ་ར་ཏེ་འདི་ཚུ་བསྟར་སྤྱོད་འབད་ཡོད་པའི་གི་སྙན་ཞུ་ཚུ་ད་རེས་ཚོགས་ཐེངས་ཤུལ་མམ་གྱི་ནང་ལུ་ཕུལ་དགོཔ་མས། ང་བཅས་རའི་གི་རྒྱལ་ཁབ་འདི་ནང་ལུ་རང་བཞིན་ཐོན་སྐྱེད་ཀྱིས་ཕྱུག་པའི་གི་རྒྱལ་ཁབ་ཟེར་ཏེ་མངམ་གིས་ར་འདི་ར་སླབ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ངན་ལྷད་ཀྱི་སྙན་ཞུ་ནང་འབད་དེ་འབད་ས་ཅིག་རང་བཞིན་གྱི་ཐོན་སྐྱེད་ལས་བརྟེན་པའི་གི་ངན་ལྷད་འདི་ནང་ལུ་ཚུད་དེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་རང་བཞིན་ལུ་གཙོ་བོ་བཏོན་ཏེ་གིས་སྡོད་པའི་རྒྱལ་ཁབ་འདི་ནང་ལུ་དེ་དང་བསྟུན་པའི་གི་ཏེ་ད་ངན་ལྷད་འདི་མང་སུ་མང་སུ་ཅིག་ཐོན་སྦེ་འབདཝ་ལས་ཏེ་སྔོན་འགོག་གི་ཕྱག་ལཱ་ར་ཏེ་གཙོ་བོ་བཏོན་དགོཔ་གནམ་མེད་ས་མེད་ཁག་ཆེ་ནི་མས་ལགས། ཏེ་འདི་གི་ཐད་ཁར་ལྷོདཔ་ད་ཏེ་ད་ཚོགས་ཆུང་གི་གྲོས་དོན་རེ་ཏེ་ད་ག་དེ་སྦེ་ར་ཕུལ་ཏེ་ཡོད་ག་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ལགས་ལགས། མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ད་རེས་ངན་ལྷད་བཀག་སྡོམ་གྱི་སྙན་ཞུ་ནང་ལུ་ཕར་ཟུར་འདེབས་ནང་ལུ་ད་ལྷན་ཁག་དང་གཙུག་སྡེ་ལས་སྡེ་ལེ་ཤ་ནང་ར་ཏེ་གྲོས་འདེབས་གནང་སྟེ་གིས་འདུག་པ་ལགས། ཁོང་གིས་བསྐྱར་ཞིབ་ཟེར་སྦེ་སྦེ་དེ་ལས་ལེ་ཤ་ར་འདུག་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཕར་ཚོགས་ཁང་ནང་ལུ་གསུང་གྲོས་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ད་ཕར་ངན་ལྷད་བཀག་སྡོམ་གྱི་ད་ལྷན་ཁག་དང་ལས་སྡེ་གཙུག་སྡེ་ག་ར་ལུ་ཏེ་ཕར་ཟུར་འདེབས་ནང་ལུ་གྲོས་འདེབས་གནང་མི་འདི་རེ་རེ་བཞིན་དུ་སྦེ་ང་བཅས་ཀྱིས་ནཱ་གྲོས་འདེབས་ནང་ལུ་བཙུགས་པ་ཅིན་ཏེ་བཙུགས་ཡང་མི་ཚར་ཡ་ཟེར། ལགས་སོ། དེ་འབད་ནི་འདི་གིས་ང་བཅས་ཀྱིས་ཨ་ནི་གྲོས་འདེབས་གཉིས་པ་འདི་དེ་སྦེ་བཞག་བཞགཔ་ཨིན་ལགས། ད་ཨ་ནི་འོང་ལགས། གྲོས་འདེབས་ཨ་ནི་གསུམ་པ་འདི་ལགས། ད་རེ་རེ་བཞིན་དུ་སྦེ་གྲོས་འདེབས་ད་འབད་དགོ་པ་ཅིན་ང་བཅས་ཀྱིས་ནཱ་ཏེ་གསུང་གྲོས་ནང་ཟེར་འདི་གིས་ནཱ་མི་ཚར་ཡ་ཟེར། ཏེ་ད་འདི་ཧམ་པ་ལེ་ཤ་གྲོས་འདེབས་འདི་ལེ་ཤ་ཡོད་པའི་གི་ནང་ན་ལས་ད་ང་བཅས་ཀྱིས་ནཱ་ཆུ་གཤམ་སེལ་ནི་དང་རྡོ་དང་འཇིམ་བསྡུ་ལེན་འཛིན་སྐྱོང་གི་འབྲེལ་བའི་གི་ཕར་གྲོས་འདེབས་འདི་འདི་ནང་ལུ་ལོ་ད་སང་ཕོད་ཀྱི་ཏེ་ད་སྤྱི་ཚོགས་ནང་ལུ་ཕུལ་དགོ་པས་ཞུ་མི་འདི་ག་ཅི་སྨོ་ཟེར་བ་ཅིན་འདི་ནང་ལུ་སྟབས་མ་བདེཝ་ལེ་ཤ་འདུག་པ་ལགས། ད་སྟབས་མ་བདེཝ་ལེ་ཤ་ཟེརཝ་ད་ལུ་ལ་ལུ་འདི་ཕར་སྒྲིག་གཞི་ལམ་ལུགས་འདི་ཚུ་ལེགས་ཤོམ་སྦེ་མ་བཀལ། དེ་ལས་ད་དཔེ་འབད་བ་ཅིན་ཕར་ས་གཏེར་རྡོ་གཏེར་ཕར་ང་བཅས་ཀྱི་སའིཊ་ད་ཕར་སའིཊ་འདི་ཚུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་ད་རྡོ་ཡོད་ས་གི་ས་འདི་ངོས་འཛིན་མེན་པར་རྡོ་ལེ་ཤ་མེད་པའི་གི་སྤུས་ཚད་མེད་པའི་གི་ཏེ་ས་འདི་ཚུ་ཏེ་ཕར་ཁ་འབག་ལུ་སྤྲོད། ཏེ་ཨ་ནི་བཟུམ་མའི་གི་ཏེ་ད་འགན་ཁུར་ཨ་ནི་འབག་དགོཔ་འགན་འཁྲི་ལེ་ཤ་འདུག་པ་ལགས། ལགས་སོ། དེ་འབད་ནི་འདི་གིས་ཨ་ནི་འདི་ཁག་ཆེཝ་སྦེ་ར་ད་གཞན་གྲོས་འདེབས་འདི་ལྷན་ཁག་མ་འདྲཝ་སོ་སོ་ལེ་ཤ་ར་འདུག། ཨིན་རུང་འདི་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཨིན་པས་ཟེར་ང་བཅས་ཀྱིས་ད་ལོགས་སུ་སྦེ་ར་ནཱ་ལུ་གྲོས་འདེབས་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་གི་ཐད་ཁར་ལྷོདཔ་ད་དྲི་བ་མཇུག་ཅིག་ནཱ་ཁྲི་འཛིན་ལུ་ཞུ་དགོ་པས་ལགས། ད་གྲོས་དོན་གྱི་མེན་པར་ད་གྲངས་བཅད་བརྟག་ཞིབ་ཟེར། ཏེ་གྲངས་བཅད་བརྟག་ཞིབ་འདི་ང་བཅས་རའི་གི་གཞུང་གཡོག་ནང་ལུ་སྡོད་མི་ཞི་བའི་གི་ཏེ་ད་ཕྱག་ཞུ་མི་ཞི་གཡོགཔ་ཚུ་མས། དེ་ལས་ལས་འཛིན་ནང་ལས་ཕར་དེ་ལས་དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གྲངས་ཞིབ་བརྟག་ཞིབ་ཀྱི་དེམ་ཅིག་ད་སྙན་ཞུ་ནང་ཚུད་འདུག་ལགས། ཏེ་དེ་ཚུ་ཏེ་ད་གྲངས་ཞིབ་ཀྱི་བརྟག་ཞིབ་འདི་ཏེ་ད་སྤྱི་ཚོགས་ཀྱི་འཐུས་མི་ཚུ་ད་ཉེ་ཞ་ར་ནཱ་འཐུས་མི་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཁས་བླངས་འབད་དེ་གིས་སྦེ་རྒྱལ་ཁབ་དང་གཞུང་དང་གཞུང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་ཟེར་ཁས་བླངས་འབད་དེ་གིས་སྦེ་གདོང་ཁར་ཐོན་མི་གི་མི་ལུ་གྲངས་ཞིབ་བརྟག་ཞིབ་འབད་དགོ་པའི་གི་འོས་འབབ་ཅིག་ཡོད། ཏེ་ད་འོས་འབབ་ཅིག་ག་དེ་སྦེ་གཟིགས་མས་ག་ཅིག་ད་མཇུག་ཅིག་ཐུང་ཀུ་ཅིག་སྦེ་ཐུང་སུ་ཅིག་སྦེ་གསུང་གནང་ཚུགས་པས། ལགས་སོ་ལགས། ད་མ་གཞི་ཏེ་གྲངས་ཞིབ་བརྟག་ཞིབ་ཟེར་ཞུ་རུང་ཡང་བཏུབ་པས། ནཱ་ལུ་གསུང་དོ་བཟུམ་སྦེ་ཏེ་ད་ཅི་ཁྲི་འཛིན་གྱིས་འོགམ་གིས་ཞུ་དོ་བཟུམ་སྦེ་ང་བཅས་ར་ཨིན་ཊི་གི་རི་ཊི་འདི་མེད་པ་ལགས། དྲང་སྤྱོད། དྲང་སྤྱོད་འདི། ལགས་སོ། ཏེ་ཨ་ནི་འདི་ང་བཅས་ར་མི་སེར་གྱི་བཙག་འཐུ་ལས་གྲུབ་མི་ཨིན་རུང་འབད་དེ་འབད་ཟེར་ཞུ་རུང་འདྲ། ཞི་གཡོགཔ་ཨིན་རུང་འབད་ཟེར་ཞུ་རུང་འདྲ། ཏེ་ང་བཅས་ར་སྤྱིར་བཏང་སྤྱི་གཡོགཔ་ཨིན་མས་ལགས། མི་སེར་གྱི་ཕྱག་ཞུ་མི། ཏེ་རྒྱལ་ཁབ་ཀྱི་འོང་འབབ་ལས་ཏེ་དངུལ་ཕོགས་ཚུ་ཞུ་ཟ་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཚུ་ཏེ་བརྟག་དཔྱད་འབད་དགོ་པའི་ཁར་ལུ་ཏེ་ཤུལ་མ་གི་བཙག་འཐུ་ནང་ཏེ་རོགས་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་ཚུ་ཡང་བཟོ་སྟེ་ཏེ་འདི་ཚུ་དྲང་སྤྱོད་ཀྱི་ཏེ་ལག་ཁྱེར་འདི་ཚུ་ཡང་དགོ་པས། ཏེ་ངན་ལྷད་བཀག་སྡོམ་ལུ་དགོ་པས། ཏེ་ད་ལྟོ་གཏན་འཁེལ་ག་དེ་སྦེ་འགྱོ་ག་ཏེ་ང་བཅས་ཞུ་ནི་མེད། ཨིན་རུང་ར་ཨ་ནི་ཚུ་ཏེ་གཞི་བཙུགས་དགོཔ་འདི་ཏེ་ཁག་ཆེ། དཔེར་ན་ང་བཅས་ར་ཁས་བླངས་འདི་མི་སེར་ལུ་འབད་དོ་སྨོ་ལགས། ཏེ་མ་གཞི་བརྟག་དཔྱད་འོང་འབབ་འདི་མི་སེར་གྱིས་འབད་འོང་ལགས། ཏེ་ཁས་བླངས་གྲུབ། ཏེ་རང་གིས་འབད་ཏེ་ཉིན་དུ་ཟླ་བརྗེ་སྟེ་ཟེར་ཏེ་ཞུ་ནི་མེད། གི་འགན་ཁུར་སྦེ་ཕོག་ཕོགཔ་གི་ལཱ་འདི་ཏེ་ཁ་གིས་སླབ་མི་འདི་སོ་གིས་འཐུཝ་སྦེ་ཕྱག་ཞུ། ཏེ་ཡོད་ཚད་ཅིག་ར་འབད་ནི་གི་ཏེ་འབད་གེ་ཟེར་སླབ་མི་འབད་མ་ཚུགས་རུང་ར་ཏེ་རང་གིས་ལྕོགས་ལྕོགསཔ་ཅིག་དང་ཤེས་ཤེསཔ་ཅིག་ཏེ་མི་སེར་ལུ་ཤ་ཚ་ཏོག་ཏོ་སྦེ་ཏེ་རྩེདམོ་ནང་ལུ་ཁ་མ་ཉན་རང་དོན་གྱི་ཏེ་ལཱ་མ་སྒྲུབ་པར་སྦེ་ཏེ་མི་སེར་ལུ་ཕྱག་ཞུ་བ་ཅིན་ཏེ་བརྟག་དཔྱད་འོང་འབབ་ར་འདི་ཨིན་མས་ཟེར་ཞུ་ནི་སྦེ། ཨིན་རུང་ར་འདི་ནང་བཙུགས་དགོ་མི་འདི་ཏེ་ང་བཅས་ར་ཏེ་རོགས་གནམ་མེད་ས་མེད་ཐུགས་རྗེ་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་བཙུགསཔ་འོང་། ཏེ་བཙུགས་མི་འདི་ཏེ་ག་སྨོ་ཟེར་བ་ཅིན་ཏེ་ཡིག་ཚང་ནང་སྡོད་ཏེ་བཞུགས་ཏེ་འབད་དེ་འབད་ཟེར་ཞུ་རུང་འདེམས་ཁོངས་ནང་བཞུགས་ཏེ་འབད་ཟེར་ཞུ་རུང་འདྲ། ཏེ་དངུལ་ཕོགས་འདི་གཞུང་ལས་ལེན་ཏེ་ལཱ་འདི་རང་གི་ལཱ་འབད་ཏེ་འབད་བ་ཅིན་མི་བཏུབ་པས་ལགས། ཏེ་རོགས་འདི་ཚུ་ཨ་ནི་ཏེ་བཙུགས་ཏེ་གི་འགན་ཁུར་ར་ཏེ་དྲང་སྤྱོད་ཏེ་དབྱེ་ཞིབ་འབད་ནི་གི་ཨིན་མས། ཏེ་འདི་ཚུ་འདི་ལེགས་ཤོམ་ཨིན་མས་ཟེར་མནོ་ཡི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ད་ལྟོ་གི་ཐད་ཁར་ལྷོདཔ་ད་དུས་ཚོད་ཚངམ་ཨིན་པས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ད་ལྟོ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་སྙན་ཞུ་གི་ཐོག་ཁ་ལུ་གྲོས་འདེབས་ཁག་དག་པ་ཅིག་ཡོད་མི་ཐོག་ལུ་ཏེ་ད་གྲོས་བསྡུར་འབད་བའི་སྒང་ར་དུས་ཚོད་རྫོགས་སོ་ཡི། ཏེ་ད་རུང་ཡང་ད་གྲོས་འདེབས་གསུམ་དེ་ཅིག་གི་རྩིས་ཡོད་ལགས། ཏེ་འདི་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཏེ་གྲོས་བསྡུར་གྱི་ལས་རིམ་ཚུ་འཕྲོ་མཐུད་དེ་ཕུལ་གེ། ད་ལྟོ་གི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176444དང་1797 9767 2937 ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1735135དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཊ་ཊ་ཡོ་དཱ་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50000མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་178151དང་17858496 དེ་ལས་ཕུན་ཚོགས་གླིང་ལུ་འབད་བ་ཅིན་175555དང་77775724 ཡང་ན་གློག་འཕྲིན་ཁ་བྱང་tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་ཞུ་གེ། དང་པ་ར་གཙོ་དོན། ལྟ་བཤལ་ལག་ལེན་གྱི་ལས་སྡེ་མང་ཤོས་ཅིག་གིས་སླབ་མི་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དེ་ཡར་སེང་འབད་བའི་གི་ཤུལ་འབྲུག་ལུ་འོང་མི་ལྟ་བཤལཔ་གི་གྱངས་ཁ་དེ་མར་ཕབ་སོང་ཡི་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ས་ལུ་གཞུང་གི་ཡིག་ཚང་དང་ལས་འཛིན་ཚུ་ནང་ལས་ཕར་གསོ་བའི་ལྟ་བཤལཔ་འགོ་འདྲེན་འཐབ་མི་དང་འཁྲིལ་ཞི་གཡོགཔ་དང་ལས་འཛིན་གྱི་ལས་བྱེདཔ་ཚུ་ལུ་ཟས་བཅུད་ཅན་ཟ་ནི་དང་ལུས་སྦྱོང་ཚུ་འབད་དགོ་ནི་བཟུམ་ཅིག་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ད་རེས་འབྲུག་གི་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་དེ་ཁ་གསལ་ཏེ་ཞུ་གེ། འབྲུག་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལ་པའི་གི་དོན་ལུ་ལོག་སྒོ་ཕྱེ་སྟེ་ཟླཝ་གཉིས་ལྷགཔ་ཅིག་ཡར་སོང་སྟེ་ར་འབད་རུང་རྒྱལ་ཁབ་ནང་གི་ལྟ་བཤལ་ལག་ལེན་གྱི་ལས་སྡེ་མང་ཤོས་ཅིག་གིས་སླབ་མི་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དེ་མི་རེ་གིས་ནུབ་རེ་ལུ་ཡུ་ཨེསི་ཌོ་ལར་200་རེ་སྤྲོད་དགོཔ་བཟོ་བའི་གི་ཤུལ་འབྲུག་ལུ་འོང་མི་ལྟ་བཤལཔ་གི་གྱངས་ཁ་དེ་མར་ཕབ་སོང་ཡི་ཟེར་ཨིན་མས། ཏེ་འབྲུག་གི་ལྟ་བཤལ་ལག་ལེན་ཚོགས་པ་དང་འཁྲིལཝ་ད་ད་ལྟོ་ཚུན་ཚོད་ལྟ་བཤལཔ་གང་མང་འོང་མི་ལུ་ཏེ་སེམས་ཕམ་སྟེ་ཡོདཔ་མ་ཚད་ལས་སྡེ་ལ་ལུ་ཅིག་ད་ལས་ཕར་འབྲུག་ལུ་འོང་ནི་སྦེ་དྲི་དཔྱད་འབད་མི་དག་པ་རེ་ལས་བརྒལ་མ་ཐོནམ་ལས་སེམས་ཤུགས་ཉམས་ཏེ་ཡོད་ཟེར་ཨིན་མས། རམ་རྡོ་རྗེ་རྟ་མང་གིས་སྤྱི་ལོ་2015་ལས་ཐིམ་ཕུག་ལུ་ལྟ་བཤལ་ལག་ལེན་གྱི་ལས་སྡེ་ཅིག་བཙུགས་ཏེ་ཡོདཔ་ད་ཁོ་གིས་སླབ་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་མ་འབད་བའི་ཧེ་མ་སྡེ་ཚན་རེ་ནང་ལྟ་བཤལཔ་ལྔ་དེ་རེ་ཡོད་མི་སྡེ་ཚན་དྲུག་དེ་རེ་ལྷོད་ནི་ཡོད་ཟེར་ཨིན་མས། ཏེ་ཨིན་རུང་ཁོ་གིས་སླབ་མི་ནང་ད་རེས་ལྟ་བཤལཔ་སྡེ་ཚན་ཕུད་རྡོག་ཅིག་ཡང་མེད་ཟེར་ཨིན་མས། ཏེ་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་སྐོར་ལས་དྲི་དཔྱད་འབད་བའི་ཤུལ་འབྲུག་ལུ་འོང་ནི་གི་འཆར་གཞི་ཚུ་མེདཔ་བཏངམ་མས་ཟེར་བཤད་ཅི། ཏེ་རམ་གྱིས་སླབ་མི་ནང་ལྟ་བཤལ་ལས་སྡེ་ལས་ཐོབ་མི་འོང་འབབ་དེ་གིས་ཡིག་ཚང་གི་ཁང་གླ་སྤྲོད་ནི་དང་ལྟ་བཤལ་པའི་དོན་ལུ་ཉོ་ཡོད་མི་སྣུམ་འཁོར་གྱི་སྐྱིན་འགྲུལ་བཏབ་ནི་ཚུ་ཐོན་མ་ཚུགསཔ་ལས་ཡིག་ཚང་དེ་ཡང་ཁོ་རའི་ཁྱིམ་ནང་སྤོ་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་ཏེ་རོགས་ཀོན་ཕོརམ་སྦེ་བུ་ཀིང་ཨ་ནེམ་ཅིག་གི་ནང་ཏེ་ནེགསི་ཡར་གྱི་ཕེསི་ཊི་བཱལ་ལུ་ང་བཅས་སྤ་རོ་ཆེ་ཚུ་སྤུ་ན་ཁ་ཆེ་ཚུ་འདི་ཚུ་འདུག་མེན་ན། ཏེ་ཨ་ནི་འདི་ཚུ་གི་ཏེ་རོགས་ཀོན་ཕོརམ་སྦེ་ར་གནས་ཏིག་སྦེ་ར་བུ་ཀིང་འོང་མི་ཨ་ནེམ་ཅིག་གི་ནང་ཏེ་བའི་དིས་ཊའིམ་ནང་ཏེ་བཊ་ཨ་ནི་ཊེ་རིཕ་གི་སྐོར་ལས་ར་ཨིན་མས། ང་བཅས་ཀྱི་ཨིན་ཀུ་ཝ་རི་འདི་འོང་མས་ལགས། ཨིན་ཀུ་ཝ་རི་འདི་རོགས་ཧེ་མ་གི་ང་བཅས་ཨེ་ཇེནཊ་འདི་ཚུ་གིས་ཕར་སྨོ་ཁོང་འདི་ཅིག་ཁ་སླབ་ད་ལུ་ཁོང་གིས་ཨ་ནི་200་ཊེ་རིཕ་འདི་མཐོ་ར་མཐོ་ཡི་ཟེར་ར་སླབ་མས་ལགས། མཐོ་ནི་འདི་ང་གིས་ཨ་ནི་སྦེ་ཨེསི་ཨེ་ཧོལ་ཡར་གྱི་འདི་སླབ་མི་ཚུགས། ག་ཅི་ཟེར་བ་ཅིན་ང་བཅས་ཀྱི་ཊུ་རི་ཛམ་ནང་གི་མཁྱེན་དོ་བཟུམ་ནཱ་མ་མཁྱེནམ་ཅིག་མེདཔ་འོང་། ང་བཅས་སེབ་ཊེམ་བར་ཙམ་དུ་ཅིག་འགོ་བཙུགས་ཡོད་དེ་སྨོ། ཨོལཌ་ཊེ་རིཕ་དང་གསརཔ་གི་ཨ་ནི་ཊེ་རིཕ་ཨ་ནི་བེ་ལེནསི་འབདཝ་ད་ལུ་ལའིཀ་ཨ་རའུནཌ་70 30 འདི་ཨོལཌ་སྦེ་གསརཔ་འདི་70་པར་སེནཊ་སྦེ་འོང་སྟེ་ཡོད་ལགས། ཏེ་དེ་བཟུམ་སྦེ་ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་ཡོད་མི་ལྟ་བཤལ་ལས་སྡེ་31་ལས་ཁོང་27་གྱིས་སླབ་མི་ནང་ལྟ་བཤལཔ་ཉུང་སུ་ཅིག་ལས་འོང་ནི་མེད་མི་དེ་གིས་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་ད་རེས་འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཉིནམ་རེ་ནང་ཡུ་ཨེསི་ཌོ་ལར་350་ལས་400་གི་བར་ན་འགྲོ་སོང་བཏང་དོ་ཡོདཔ་ད་དེ་ཡང་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་དང་ཞག་སྡོད་ས་དང་བཞེས་སྒོའི་འགྲོ་སོང་ཚུ་བརྩིས་ཏེ་ཨིན་མས། We used to have around over 150. ཧེ་མ་འབད་བ་ཅིན་ལོ་རེ་ནང་ལུ་ལྟ་བཤལཔ་150་ལས་300་གི་བར་ན་འོང་ནི་ཡོད། ད་རེས་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200་ལུ་ཡར་སེང་འབད་བའི་ཁར་ཞག་སྡོད་ས་དང་བཞེས་སྒོ་ཚུ་ཡང་ཁོང་ར་གིས་སྤྲོད་དགོ་ཟེར་སླབ་ད་འཐུས་ཡར་སེང་མ་འབད་བའི་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་འོངམ་མས། དེ་འབདཝ་ད་ཐོ་བཀོད་འབད་མི་ལྟ་བཤལཔ་གསརཔ་འོང་ནི་མིན་འདུག། Our agent doesn't have new bookings so far. ཏེ་ལྟ་བཤལ་ལག་ལེན་གྱི་ལས་སྡེ་ཚུ་གིས་བཀོད་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་དེ་གིས་མཇུག་ལས་མཇུག་སུ་རྒྱལ་ཁབ་ལུ་འོང་འབབ་བཟོ་ཚུགས་ནི་ཨིན་རུང་ད་རེས་ཀྱི་གནས་སྟངས་ནང་ལམ་དང་མི་མང་ཁྱབ་ས་དེ་ལས་ཟ་ཁང་ཚུ་ནང་ལས་ཕར་ཞབས་ཏོག་ཚུ་ལེགས་ཤོམ་མེདཔ་ལས་ལྟ་བཤལཔ་གནམ་མེད་ས་མེད་ཅིག་མི་འོང་པས་ཟེར་བཤད་ཅི། གཞུང་གི་སྲིད་བྱུས་ཨིན་པས་ལམ་ལུགས་ཨིན་པས་ཏེ་ནཱ་ལུ་ཡང་ང་བཅས་ཀྱིས་ད་རྩིས་སྐོར་དང་གུས་ཞབས་འདི་ཕུལ་དགོ་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན་ད་ལོ་བཅུ་ཕྲག་གཅིག་གི་ཧེ་མ་གི་ད་ཨེསི་ཊི་ཨེཕ་ཨིན་རུང་འདྲ་ག་ཅི་ཨིན་རུང་འདྲ་འདི་ད་ལྟོ་གི་གནས་སྟངས་ནང་ལུ་ཡང་ཅོག་ར་འཐདཔ་སྦེ་བཞག་པ་ཅིན་ང་བཅས་རྒྱལ་ཁབ་ཀྱི་ཏེ་ད་ཡར་རྒྱས་གོང་འཕེལ་མདུན་དུ་སྤོ་སྟེ་སྦེ་ཏེ་འགྱོ་ཚུགས་པ་ལུ་ཏེ་ད་ལཱ་ཁག་རྐྱབ་འོང་ཟེར་ཞུ་དོ་ལགས། One of the ཨ་ནི most expensive tourist destination ཟེར་སྨོ་ཤིག་ལགས་ཨིང་སྐད་ནང་ལས་འབད་བ་ཅིན། ད་འདི་ནང་ལུ་ང་བཅས་ཀྱི་པེ་རིས་ཨིན་པས། དེ་ལས་ཨའི་ལེནཌ་གི་འདི་ཚུ་ནང་ལུ་དེ་སྦེ་འབད་བ་ཅིན་ཏེ་རོགས་ཇེ་ཇུ་ཨའི་ལེནཌ་ལོ་ག་ཅི་ལོ་ཨ་ནི་ཚུ་ལེ་ཤ་འདུག། ད་ཨ་ནི་ཚུ་ཡང་ཏེ་ང་བཅས་ནང་ལུ་ད་ལྟོ་ཐེམ་པོ་ཅིག་ནང་ལུ་ཨེསི་ཊི་ཨེཕ་འདི་ཡར་སེང་སྦེ་འབདཝ་ད་ཁོང་གིས་ལན་འདི་ག་ཅི་རྐྱབ་སྨོ་ཟེར་བ་ཅིན་མགྱོནམ་གི་ཁ་ཐུག་ལས་ད་འབྲུག་རྒྱལ་ཁབ་ནང་ལུ་ད་བཤལ་བ་བཤལ་ནི་གི་དེ་སྦེ་འགྱུར་བ་འདི་ཏེ་ད་པེ་རིས་ཡང་ན་ནེ་པཱལ་གྱི་ནེ་པཱལ་བཟུམ་ཅིག་ཡང་ན་ཏེ་ད་རོགས་ཇེ་ཇུ་ཨའི་ལེནཌ་ནང་བཟུམ་ཅིག་ནང་འགྱོ་བ་ཅིན་ཏེ་ད་འདི་ཕི་ནང་ལུ་ཕེ་སི་ལི་ཊིས་འབད་རུང་འདྲ་ག་ཅི་ར་འབད་དེ་འབད་ཅི་རུང་ ཏེ་ཕི་ནང་ལུ་དྲག་དོ་བཟུམ་ཅིག་འདུག་ཟེར། ཏེ་ད་རུང་ལྟ་བཤལ་ལག་ལེན་ལས་སྡེ་ཚུ་གིས་བཀོད་མི་ནང་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་འདི་སྤྲོད་དེ་ར་འོང་མི་ལྟ་བཤལཔ་ཚུ་ཡང་ཧེ་མ་བཟུམ་སྦེ་མེན་པར་ཞག་དག་པ་ཅིག་ལས་བརྒལ་མི་སྡོད་པས་ཟེར་ཨིན་མས། ཏེ་དེ་གུ་ལྟ་བཤལཔ་ཚུ་གིས་ཐག་རིང་ས་ལས་ཕར་ཡང་འགྱོ་མི་བཏུབ་པས་ཟེར་ཨིན་མས། ཨ་ནི་ནད་པ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཌིའུ་རེ་ཤཱན་ཧེ་མ་འབད་ནི་འདི་རོགས་2་ཝིཀསི་དེ་ཅིག་འོང་མས་པ་ལགས། ད་2་ཝིཀསི་དེ་ཚུ་འདི་ཁོང་གིས་འོང་མི་ཚུགས་པས་ཟེར་སླབ་མས་ལགས། ག་ཅི་སྦེ་འགྱོ་མི་ཚུགས་པས། ནཱ་ལས་འགྱོཝ་ཅིག་ཕུབ་ཅིག་ཁར་ཚུན་ཚོད་ཐག་རིང་ས་འགྱོ་བ་ཅིན་དེ་ལས་རྩ་འགེངས་ཏེ་ར་འགྱོ་བ་ཅིན་ཕར་བུམ་ཐང་ཚུན་ཚོད། གཞན་འདི་ང་གིས་མངམ་ར་ཏེ་ཨིསཊ་ནང་ཕར་འགྱོ་ནི་ཡོད་པ་ལགས། ལའིཀ་2་ཝིཀསི་གི་ཨ་ནི་སྦེ་སྦེ། ཏེ་སྤྱིར་བཏང་ལུ་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་འདི་གིས་ཕན་པ་དང་གནོད་པ་ཚུ་ག་དེ་སྦེ་འོང་ནི་ཨིན་ན་ད་ལྟོ་སླབ་མི་ཤེས་ནི་ཨིན་རུང་ལྟ་བཤལ་ལས་སྡེ་ཚུ་གིས་འབད་བ་ཅིན་ལྟ་བཤལ་འོང་མིའི་གྱངས་ཁ་ཡར་སེང་མ་འགྱོ་བ་ཅིན་དེ་གིས་ཟ་ཁང་དང་ལམ་སྟོན་འབད་མི་དེ་ལས་དེད་གཡོགཔ་དང་གཞན་མི་ལས་བྱེདཔ་ག་ར་ལུ་ཐོ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་མི་འདི་གིས་ཏེ་ལཱ་བཟོ་གི་ཚོང་ལཱ་འབད་མི་ཚུ་ལུ་ཡང་ཐོ་ཕོག་སྟེ་ཡོདཔ་ལས་ཁོང་ར་གི་ཚོང་ལཱ་འདི་ཡུན་བརྟན་སྦེ་བཞག་ཚུགས་པ་ལུ་ལཱ་ཁག་བཏང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དགུ་པའི་ནང་ལུ་ཏེ་རྒྱལ་ཁབ་ཀྱི་ས་མཚམས་ཚུ་ལྟ་བཤལཔ་གི་དོན་ལས་ལོག་སྒོ་ཕྱེ་བའི་གི་སྐབས་ལཱ་བཟོ་ཚོང་ཁང་གི་ཇོ་བདག་ཚུ་ཏེ་ཁོང་ར་གི་ཚོང་ལཱ་འདི་ལེགས་ཤོམ་འགྱོ་བའི་གི་རེ་བ་བསྐྱེད་ནུག། ཨིན་རུང་ཚོང་ལཱ་འདི་ཏེ་ཁོང་གིས་རེ་བ་བསྐྱེད་དོ་བཟུམ་ཅིག་འགྱོ་མ་བཏུབ་པར་འདུག། སྔོན་མ་དང་ད་འདི་མི་འདྲ་ཟེར་ཞུ་དོ་ལགས། ཏེ་སྔོན་མ་འབད་བ་ཅིན་ཊུ་རིསཊ་མངམ་འོང་ནི་ཡོད། ཏེ་ཉོ་ནི་བཅའ་ནི་འབད་རུང་ཁོང་གིས་ལེ་ཤ་ཉོ་འབག་ནི་ཡོད་ལགས། ཏེ་ད་རེས་ནངས་པ་དུས་ཅི་ཨ་ནི་ནད་ཡམས་ཐོན་ཞིནམ་ལས་ཚུར་འདི་མགྱོནམ་ཡང་ཨེམ་ཅིག་མ་འོང་ལགས། ཏེ་འོང་མི་འདི་ཚུ་འབད་རུང་ཉོ་འདི་ཨེམ་ཅིག་མེད་པས་ལགས། ང་བཅས་ནཱ་འདི་ཉོ་མི་འདི་ང་བཅས་ར་འབྲུགཔ་འདི་ཚུ་ར་ཨིན་ལགས། ཏེ་ཁོང་མར་ཕྱི་རྒྱལ་ཁབ་འགྱོཝ་ད་ལུ་ཆོམ་རེ་ཨ་ཙི་རེ་འབག་སྦེ་ཉིནམ་གཅིག་ནང་ལུ་བེག་རེ་རེ་གཉིས་གཉིས་འདི་བཙོང་ཚུགས་པས་ཟེར་ཞུ་དོ་ལགས། ལོག་ཌའུན་དེ་ཚུ་བཏང་དེ་ལས་ད་མགྱོནམ་ལྟ་བཤལཔ་ཨ་ཙི་རེ་འོང་སྦེ་ཏེ་དྭངས་གསལ་སི་ཛན་གྱི་སྐབས་སུ་འདི་ཏེ་ཨ་ཙི་རེ་ཁོང་མགྱོནམ་ད་སྔོན་མ་བཟུམ་ཅིག་ར་འདི་ད་ཁོང་གིས་མི་ཉོ་ལགས། ཌི་ཊེལ་ལས་བཙོང་མ་ཚུགས་མི་འདི་དང་པ་ད་ཅི་ཞུ་བཟུམ་འདི་མ་དངུལ་ཨིན། གཉིས་པ་ལུ་ད་ཁོང་ར་གིས་ནཱ་བཙོང་མི་ཡང་མང་སུ་ཅིག་ཐོནམ་ལས་བརྟེན་ཏེ་ཨིན་ཏེ་ལགས། ཏེ་ན་ཧིང་གཞེས་ཧིང་འབདཝ་ད་ལུ་ང་བཅས་ནཱ་ཚོང་ཁང་50་ཡོད་པ་ཅིན་ད་རིས་འབདཝ་ད་ལུ་ཚོང་ཁང་100་ལྷག་ཡར་སོང་པ་ལགས། ཨ་ནི་འབདཝ་ད་ལུ་ག་ར་བགོ་བཤའ་རྐྱབ་འགྱོ་འོང་། ཏེ་ཨིན་ཏེ་ར་འབད་རུང་ད་ནཱ་ལས་ཕར་འདི་རྒྱལ་ཁབ་ཀྱི་གནས་སྟངས་གོང་འཕེལ་ཡར་སོང་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ཨ་ཙི་ཡར་དྲག་འགྱོ་བའི་སྐབས་ལུ་འདི་བཙོང་ཚུགས་འོང་མེན་ན་ཟེར་ང་ར་གི་རེ་འདོད་དེ་སྦེ་ཡོད། རྒྱལ་ཁབ་ནང་གི་ཞི་གཡོགཔ་དང་ལས་འཛིན་གྱི་ལས་བྱེདཔ་ཚུ་གིས་ཏེ་ཟས་བཅུད་ཅན་ཟ་ནི་དང་ལུས་སྦྱོང་ཚུ་འབད་དགོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ད་རེས་རྒྱལ་ས་ལུ་གསོ་བའི་ལྷན་ཁག་གིས་ཏེ་གཞུང་གི་ཡིག་ཚང་དང་ལས་འཛིན་ཚུ་ནང་ལས་ཕར་ཏེ་གསོ་བའི་བརྟག་ཞིབ་འགོ་འདྲེན་འཐབ་མི་དང་འཁྲིལ་ཏེ་ཨིན་མས། ཏེ་ལས་བྱེདཔ་2000་ལྷགཔ་ཅིག་ལུ་ཏེ་བརྟག་ཞིབ་འབད་ས་ལས་ཁོང་ཕྱེད་ཀ་དེ་ཅིག་ར་གཟུགས་ཀྱི་ལྗིད་ཚད་དང་འབྲེལ་བའི་གི་སྟབས་མ་བདེཝ་ཚུ་ཡོདཔ་ཨིན་མས། ལས་བྱེདཔ་ཚུ་ལུ་ཁྲག་ཤུགས་དང་ཧེ་མ་ལས་ནད་གཞི་ཡོད་མི་གི་བརྟག་ཞིབ་འབད་མི་དང་འབྲེལ་གསོ་བའི་སྡེ་ཚན་འདི་གིས་ཨེཆ་ཨའི་ཝི་དང་ཨེཆ་པའི་ལོ་རི་གི་བརྟག་དཔྱད་ཡང་འབདཝ་ཨིན་མས། སྡེ་ཚན་འདི་གིས་གཟའ་ལྷགཔ་ཚུན་ཚོད་ལས་བྱེདཔ་2088་བརྟག་ཞིབ་འབད་ཡོདཔ་ད་འདི་ནང་ལས་ཁོང་331་ལུ་ཧེ་མ་ལས་ནད་གཞི་མ་འདྲཝ་ཚུ་ཡོདཔ་སྦེ་མཐོང་ནུག། ད་རུང་བརྟག་ཞིབ་འབད་ཡོད་མི་ལས་བྱེདཔ་23%་ལུ་ཁྲག་ཤུགས་དང་31%་ལུ་ཁྲག་ཤུགས་ཀྱི་ནད་རྟགས་ཚུ་ཡོདཔ་སྦེ་ཨིན་པས། དེ་ལས་ལས་བྱེདཔ་48%་ལུ་ཉམས་ཚད་ལས་བརྒལ་ཡོདཔ་སྦེ་ཨིནམ་ད་20%་འདི་བྱ་ཏོ་རིལ་རི་ཡོདཔ་སྦེ་ཐོན་ནུག། དེ་བཟུམ་སྦེ་2%་ལུ་དོན་ཧིང་གི་ནད་གཞི་ཐོབ་ནིའི་ཉེན་ཁ་ཆེ་སུ་ཡོདཔ་སྦེ་ཨིནམ་ད་7%་ལུ་ཁྲག་ནང་གུ་རམ་གྱི་ཚད་མཐོ་སུ་སྦེ་ཡོདཔ་སྦེ་ཨིན་པས། གསོ་བའི་སྡེ་ཚན་འདི་གིས་ལས་བྱེདཔ་མང་ཤོས་ཅིག་གིས་ར་ཆང་དང་ཏམ་ཁུ་སྤྱོད་དོ་ཡོདཔ་སྦེ་མཐོང་ཡོདཔ་ད་དེ་ཡང་23%་ཀྱིས་ཁོང་ཆ་ཁྱབ་ཏམ་ཁུ་འཐུང་དོ་བཟུམ་ཨིནམ་ད་52%་ཀྱིས་ཆང་འཐུང་དོ་ཡོདཔ་སྦེ་སླབ་ནུག། ཏེ་སྤྱི་ཟླ་10པའི་སྤྱི་ཚེས་21་ལས་འགོ་བཙུགས་ཡོད་མི་བརྟག་ཞིབ་ལས་རིམ་འདི་ནང་ད་ལྟོ་ཚུན་ཚོད་ཡིག་ཚང་17་ནང་བརྟག་ཞིབ་འབད་ནུག། This report, I expect སྙན་ཞུ་འདི་ལས་བརྟེན་མི་ག་ར་གིས་ཁོང་རའི་འཕྲོད་བསྟེན་བདག་འཛིན་འཐབ་སྟེ་ལུས་སྦྱོང་ཚུ་འབད་བའི་རེ་བ་ཡོད། དེ་ལས་ཆང་དང་ཏམ་ཁུ་ཚུ་ཡང་བཅད་དེ་ཟས་བཅུད་ལེགས་ཤོམ་ཚུ་ཟ་ནི་གི་གོམས་གཤིས་ཚུད་ཚུགསཔ་འོང་། དེ་གིས་སྦེ་ཁོང་རའི་འཕྲོད་བསྟེན་འདི་ཡར་དྲག་བཏང་བའི་རེ་བ་ཡོད། Bad habits and adopt the good eating habits. ཞི་གཡོགཔ་ཚུ་གིས་སླབ་མི་ནང་ཁོང་ཆ་ཁྱབ་ལཱ་ཁག་སྦེ་སྨན་ཁང་ནང་འགྱོ་མ་དགོ་པར་གསོ་བའི་བརྟག་ཞིབ་ལས་རིམ་འདི་གིས་ཕན་ཐོགས་ཅི་ཟེར་ཨིན་མས། གཞུང་གཡོགཔ་ཟེར་མིན་འདུག། དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་མི་སེར་འདི་ཚུ་ར་འབད་དེ་ར་འབད་རུང་ཏེ་ད་སྨན་ཁང་ནང་ལུ་འགྱོ་ནི་གི་འདི་ད་ཁོང་གིས་དུས་ཚོད་གང་ཐོབ་མི་ཚུགས་པས་ལགས། ད་ཨ་ནི་འབད་ནི་འདི་ཨ་ནི་དུས་ཚོད་འདི་གང་ཐོབ་མ་ཚུགསཔ་ད་ར་ཏེ་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གི་སྦེ་ཏེ་ད་དུས་ཚོད་སོ་སོ་བཏོན་ཏེ་གི་སྦེ་ཏེ་ང་བཅས་ནཱ་ས་གོ་སོ་སོ་ཅིག་ནང་ལུ་ཏེ་ཨ་ནི་བཟུམ་གྱི་ཏེ་གོ་སྐབས་གནང་སྟེ་གི་སྦེ་ཏེ་ད་ནད་གཞི་འདི་ཚུ་བརྟག་དཔྱད་འབདཝ་ད་ལུ་འདི་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་སྨན་ཁང་ནང་འགྱོ་ནི་གི་འདི་ང་བཅས་གནམ་མེད་ས་མེད་དུས་ཚོད་མི་ཐོབ་པས་སྨོ་ལགས། རང་ལཱ་ཆུང་ཀུ་ཅིག་འབད་ཨ་ནི་འབདཝ་ད་ཏེ་དུས་ཚོད་འདི་ཐོབ་སྟེ་གི་འབད་ས་ཅིག་རུང་ཕར་ལས་ནཱ་བཟུམ་མའི་མིན་འདུག་པ་ལགས་ཕར་ལུ། ཧོསི་པི་ཊལ་ནང་འགྱོཝ་ད་སྨོ་ལགས། ད་ང་བཅས་མགུ་ཏོ་ཅིག་ན་འོང་མས་སླབ་པ་ཅིན་ཏེ་ད་མགུ་ཏོ་འདི་རྐྱངམ་ཅིག་ལུ་ཁོང་གིས་ཨ་ནི་ཀོན་སི་ཌར་འབད་མས་པ་ལགས། སོ་ཝེ་རེས་ནཱ་ལུ་འདི་རོགས་ག་ར་ཇེ་ནེ་རལ་སྦེ་ག་ར་སི་ཀི་རི་ནིང་འབད་མས་པ་ལགས། རང་གི་གཟུགས་ཀྱི་ནད་གཞི་འདི་ཚུ་མ་ཤེས་པར་སྡོད་མི་ལེ་ཤ་འོང་ལགས། ད་ཨ་ནི་བཟུམ་སྦེ་ཏེ་ལ་ལུ་ཅིག་ཏེ་གཞུང་གཡོགཔ་ནང་སྦེ་སྦེ་ཏེ་དུས་སྐབས་མ་ཐོབ། ཏེ་ཨ་ནི་བཟུམ་སྦེ་མི་ནང་མི་གིས་མ་ཤེས་པར་འབདཝ་ད་ལུ་ད་ཨ་ནི་བཟུམ་སྦེ་ཏེ་ཧེལཐ་ཀྱི་ཨ་ནི་བཟུམ་ཀེམ་པེན་རེ་ཏེ་ས་གོ་སོ་སོ་ནང་སྦེ་ཨ་ནི་བཟུམ་སྦེ་འབད་བ་ཅིན་ཏེ་མི་སེར་ལུ་གནམ་མེད་ས་མེད་ཕན་པ་སྦོམ་སྦེ་ཐོགས་ནི་ཟེར་ཞུ་ནི་ལགས། ཡིག་ཚང་གཞན་ཚུ་ནང་བརྟག་ཞིབ་ལས་རིམ་འདི་སྤྱི་ཟླ་12པའི་ཟླ་མཇུག་ལུ་འབད་ཚར་བའི་རེ་བ་འདུག། གསོ་བའི་ལྷན་ཁག་གིས་བཀོད་མི་ནང་རྫོང་ཁག་གཞན་ཁག་གི་ཞི་གཡོགཔ་དང་མི་སེར་ཚུ་གི་དོན་ལུ་དེ་བཟུམ་མའི་གསོ་བའི་བརྟག་དཔྱད་ལས་རིམ་འདི་ཤུལ་ལས་འགོ་འདྲེན་འཐབ་འོང་ཟེར་ཨིན་མས། ཀྲིཤྣ་དགའ་ལེགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་འབྲུག་གི་ཞི་གཡོག་ལེགས་སྒྱུར་གྱི་དཔྱད་ཡིག་འདི་ཆ་འཇོག་གནང་མི་དང་བསྟུན་ཏེ་དཔྱད་ཡིག་དེ་ནང་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཏེ་གནོད་འགེལ་ཆུང་བ་ཚུ་མཚམས་སྦྱོར་འབད་ཆོག་པའི་གི་དབང་ཆ་བྱིན་མི་གི་དོན་ཚན་འདི་ཕྱིར་བཏོན་འབད་ཡི། ཏེ་མཚམས་སྦྱོར་འབད་ཆོག་པའི་གི་གནོད་འགེལ་ཆུང་བ་ཟེར་མི་འདི་ཡང་བཙོན་ཁྲིམས་ཀྱི་ཚབ་ལུ་ཉེས་བྱ་བཀལ་ཆོག་པའི་གི་གནོད་འགེལ་ཚུ་ལུ་གོཝ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་དོན་ཚན་འདི་ཕྱིར་བཏོན་འབད་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་དོན་ཚན་འདི་གི་སྐོར་ལས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཚུ་འབད་བའི་ཤུལ་མ་ཚོགས་ཆུང་གི་འཐུས་མི་ཚུ་གིས་རྒྱལ་ཡོངས་ཚོགས་སྡེའི་གྲོས་འདེབས་འདི་ལུ་རྒྱབ་སྐྱོར་ཡོད་པའི་ཞལ་འཆམ་བྱས་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཁོ་རའི་ཧོངས་ལས་འབད་དེ་འབད་ཟེར་ཞུ་རུང་ང་བཅས་ར་ཁྲིམས་བརྩམ་མི་ནམ་དུས་འདི་ལུ་ཏེ་ང་བཅས་ར་ཁྲིམས་སྡེ་གི་བཅའ་ཁྲིམས་བརྩམ་མི་གི་ཏེ་འགན་ཁུར་འདི་ཏེ་ང་བཅས་ར་ཁྲིམས་བཟོ་ལྷན་སྡེ་ལུ་ཨིན་མས། ཏེ་འདི་ཁྱེད་ཀྱིས་བལྟ་སྟེ་འབད་ཏེ་གཟིགས་པ་མ་གཏོགས་མིན་ནུག། གཙོ་བོ་ར་འཕྲལ་གྱི་བདེ་ཐབས་ཕུགས་ཀྱི་བཙན་ཐབས་ཏེ་རྒྱལ་ཁབ་དང་མི་སེར་ལུ་ཞི་བདེ་འབྱུང་དགོ་ནི་ཨིན་མས་ཟེར་གསུངས་མས། ཚོགས་ཆུང་གི་ཧོངས་ལས་འབད་དེ་འབད་ཟེར་ཞུ་རུང་ཏེ་འདི་ནང་ལུ་ཏེ་ལེགས་སྒྱུར་གྱི་ཏེ་བཅའ་ཁྲིམས་འདི་འཕྲལ་ཕུགས་ཅན་སྦེ་ཏེ་ཆ་འཇོག་གནང་ནི་དང་ཏེ་སྤྱི་ཚོགས་ལྷན་རྒྱས་ནང་འགྱོ་མ་དགོ་པའི་གི་དམིགས་ཡུལ་འདི་ཚུ་ལུ་དམིགས་ཏེ་གིས་སྦེ། རྒྱལ་ཡོངས་ཚོགས་སྡེའི་གྲོས་འདེབས་དང་འཁྲིལཝ་ད་གནོད་འགེལ་ཆུང་བ་ཚུ་མཚམས་སྦྱོར་འབད་ཆོག་པའི་དབང་ཆ་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བྱིན་པ་ཅིན་དགག་བཤེར་དང་ཚད་མཉམ་ཚུ་མི་འོང་ཟེར་ཨིན་མས། ད་རུང་ཚོགས་སྡེའི་འཐུས་མི་ཚུ་གིས་འབད་བ་ཅིན་དེ་སྦེ་དབང་ཆ་སྤྲོད་མི་དེ་གིས་སྲིད་དོན་ལས་བརྟེན་པའི་ངན་ལྷད་དང་དབང་ཚད་ལོག་སྤྱོད་དེ་ལས་ཁེ་ཕན་ལྟག་སྤྲོད་དང་ཁྲིམས་འགལ་གྱི་ལཱ་ངན་འབད་མི་ཚུ་ཡར་སེང་འགྱོ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་44ཡོད་མི་ག་ར་གིས་དོན་ཚན་འདི་ཕྱིར་བཏོན་འབད་ནི་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་ཡོདཔ་ད་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ལས་ཕར་གློག་བརྙན་ཁང་ཚུ་ནང་ལུ་ཏེ་འབྲུག་པའི་གི་གློག་བརྙན་ཚུ་གོང་ཁེ་སུ་ཅིག་སྦེ་བལྟ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་ཚོགས་སྡེ་གིས་གློག་བརྙན་གྱི་ཤོག་འཛིན་གུ་ལུ་ཏེ་བཙོང་ཁྲལ་བརྒྱ་ཆ་30རེ་བཀལ་མི་དེ་མེདཔ་སྦེ་བཟོ་དགོ་པའི་གི་གྲོས་འདེབས་ཕུལ་ཡོད་མི་དེ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ཡོད་ནི་དེ་གིས་ཨིན་མས། རྒྱལ་ཡོངས་ཚོགས་སྡེའི་གྲོས་འདེབས་དེ་ཆ་འཇོག་གནང་མི་དང་འབྲེལ་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་ཞུ་མི་ནང་ཤོག་འཛིན་ཚུ་གུ་ཚོང་ཁྲལ་བརྒྱ་ཆ་30རེ་བཀལ་མི་དེ་མེདཔ་སྦེ་བཟོ་མི་དེ་གིས་ནང་འཁོད་ཀྱི་གློག་བརྙན་ལས་སྡེ་ཚུ་གི་རང་ལུགས་ལམ་སྲོལ་དང་རྒྱལ་ཡོངས་སྐད་ཡིག་ཚུ་ཡར་དྲག་གཏང་ཚུགས་པའི་ཁར་གློག་བརྙན་ལས་སྡེ་ཡུན་བརྟན་སྦེ་བཞག་ནི་ལུ་ཡང་ཕན་ཐོགས་འོང་ཟེར་ཞུ་ཡི། ད་དུས་ཀྱི་འགྱུར་བ་དང་བསྟུན་ཏེ་ཏེ་གློག་བརྙན་ཚུ་ག་ར་ཏེ་གློག་རིག་ཀམ་པིའུ་ཊར་ལས་སྦེ་ཏེ་ག་ར་ཨ་ནེ་སྦེ་བལྟ་སྦེ་ད་གློག་བརྙན་ཁང་ནང་ཏེ་བལྟ་མི་གནམ་མེད་ས་མེད་མི་འོང་ནི་མས། དེ་འབདཝ་ད་ར་ཏེ་ཨ་ནི་ཉམས་འགྱོ་ནི་གི་ཉེན་ཁ་ཡང་གནམ་མེད་ས་མེད་འདུག། ཏེ་ཨ་ནི་གློག་བརྙན་གྱི་ད་ལྟོ་ཚོང་ཁྲལ་ཡོད་མི་འདི་ཏེ་བརྒྱ་ཆ་30འདི་ཏེ་ཀླད་ཀོར་ནང་སྦེ་ཕབ་དགོཔ་སྦེ་ཏེ་རྒྱབ་སྣོན་ཕུལ་ཡི་ཟེར་ཞུ་ནི་སྦེ་ལགས། ང་ར་གིས་འབད་བ་ཅིན་ཐད་ཀར་དུ་དེ་གི་གྲོས་དོན་འདི་ལུ་རྒྱབ་སྐྱོར་ཕུལ་ནི་དང་དེ་ལས་ང་བཅས་ར་གི་ཚོང་ཁྲལ་འདི་ཡང་ད་ཀླད་ཀོར་གུ་ར་ཏེ་ང་བཅས་ར་གི་དངུལ་རྩིས་བློན་པོ་གིས་ད་གོང་ལས་ཞུ་དོ་བཟུམ་གྱི་སྦེ་ཀླད་ཀོར་ར་བཀལ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་ཧེང་སྐལ་དར་ཁྱབ་འགྱོ་ནི་མ་གཏོགས་ཏེ་མ་ཏེ་ང་བཅས་ར་གི་ཉམས་འདི་མི་འགྱོ་ཞུ་ནི་སྦེ་ཨིན་ལགས། ཨིན་རུང་ཚོགས་ཁང་གིས་རྒྱལ་ཡོངས་ཚོགས་སྡེའི་ཧོངས་ལས་འགྲུལ་འཕྲིན་ནང་འདྲེན་འཐབ་མི་ཚུ་ཚོང་ཁྲལ་བརྒྱ་ཆ་10རེ་བཀལ་དགོ་པའི་གྲོས་འདེབས་དེ་ལུ་རྒྱབ་སྐྱོར་མེདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་འགྲུལ་འཕྲིན་ལེ་ཤ་སྦེ་ནང་འདྲེན་འཐབ་དོ་ཡོདཔ་མ་ཚད་ནང་འདྲེན་ལ་ལུ་ཅིག་ལོག་སྟེ་རྒྱལ་ཁབ་ཕྱི་ཁར་བཙོང་པའི་ལོ་རྒྱུས་ཡོདཔ་ལས་ཁྲལ་བཀལ་དགོཔ་ཨིན་མས། ཀོམ་མུ་ནི་ཀེ་ཤཱན་གྱི་ཨི་ལེག་ཊོ་ནིཀསི་འདི་རོགས་ཁྲལ་མ་པ་ལས་མ་བཀལཝ་སྦེ་ཨ་ནི་སྦེ་བཞག་སྲོལ་འདུག་ཟེར་ཞུ་ནི། ད་ང་བཅས་ཀྱི་ཏེ་རྩ་ཁྲིམས་ཆེན་མོ་ནང་ཡང་ཏེ་གནས་ཚུལ་ཐོབ་དབང་ཏེ་ད་རེས་ནངས་པ་འདི་ཏེ་ག་ར་དཔེ་ཆ་ལྷབ་ནི་ག་ར་མོ་བཱའིལ་བརྒྱུད་འཕྲིན་གུ་སྦེ་ལྷབ་ནི་གི་ཏེ་ཨ་ནི་སྦེ་ཡར་སོ་ནུག། ཏེ་ང་རའི་ཁ་ཐུག་ལས་འབད་བ་ཅིན་ད་ད་ལྟོ་ཚོགས་ཆུང་གིས་ཕུལ་མི་འདི་ལུ་ཏེ་རྒྱབ་སྐྱོར་ཡོད། ཏེ་མ་འོངས་པ་ལུ་ཡང་ཏེ་ཌི་ཕི་ལེག་ཤཱན་ཡོད་དེ་འབད་ཟེར་ཅི་རུང་ཏེ་ཁྲལ་འདི་གནམ་མེད་ས་མེད་བཀལ་ནི་མི་འོང་ཟེར། ནང་འདྲེན་འབད་དེ་གིས་སྦེ་ཏེ་སྒོ་ར་ཚུ་ནང་ལས་ཕར་ཏེ་ཕྱི་ཁར་འགྱོ་བའི་གི་ཏེ་གནས་ཚུལ་གོ་ཡང་མ་གོ། ཏེ་འདི་ཚུ་ཡོད་པ་ཅིན་ཏེ་འདི་ཚུ་ནང་དམ་དྲག་འབད་ནི་སྦེ་ཏེ་ཅ་དམ་གྱི་ཡིག་ཚང་ཚུ་གིས་ཞིབ་དཔྱད་འབད་ནི་གི་ཨིན་མས། ཏེ་ཁྲལ་བཀལ་ནི་འདི་རྩ་ལས་མེན་མས་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2020ཟེར་གོ་ལས་འབད་བ་ཅིན་ཐེར་འབུམ་གཅིག་དང་ཚེག་དྲུག་ལགས། གནམ་ལོ་2021ནང་འབད་བ་ཅིན་ཐེར་འབུམ་གཉིས་དང་ཚེག་བཞི་གི་ ཏེ་འགྲུལ་འཕྲིན་ང་བཅས་ནང་འདྲེན་འབད་ནུག་ཟེར། དེ་འབདཝ་ད་ཌི་ཕི་ལེག་ཤཱན་ཟེར་མི་འདི་ཁོང་གིས་གསུང་མི་འདི་ཡོད་ག་ཟེར་བ་ཅིན་དངོས་སུ་སྦེ་ཏེ་ང་བཅས་ཀྱིས་ད་ལྟོ་བདག་བཟུང་བཟུངམ་མེད། ལྟ་རྟོག་འདི་ཚུ་སྒྲིང་སྒྲིང་སྦེ་འབད་དེ་ཡོད། འཐུས་མི་ག་ར་གིས་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་ཚོགས་ཁང་གིས་འབྲུག་གི་ཁྲལ་གྱི་དཔྱད་ཡིག་2022ཅན་མ་དང་འབྲུག་གི་རྒྱུ་དངོས་ཁྲལ་གྱི་དཔྱད་ཡིག་2022ཅན་མ་འདི་ཆ་འཇོག་གནང་ཡི། ད་ལས་ཕར་དཔྱད་ཡིག་ཚུ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་2022ཅན་མ་འདི་ཏེ་གྲོས་འདེབས་དག་པ་ཅིག་ཕུལ་ཏེ་གིས་སྦེ་ཆ་འཇོག་གནང་ཡི། ཏེ་ཚོགས་ཁང་གིས་ཧེ་མ་གི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་འདུ་གི་སྤྱི་གཡོགཔ་ག་ར་ལུ་རྒྱུ་འགྲུལ་གྱི་འཐུས་མེདཔ་སྦེ་བཟོ་མི་འདི་ལོག་སྟེ་ར་བཙུགས་དགོ་པའི་གྲོས་འདེབས་ཕུལ་ཡི། ད་རུང་སྤྱི་ཚོགས་ཀྱི་འཐུས་མི་ཚུ་ལུ་སྒྲིག་གཡོག་གི་སྣུམ་འཁོར་རེ་བྱིན་དགོ་པའི་གི་གྲོས་འདེབས་ཕུལ་ཡོདཔ་ཨིན། ཚོགས་ཁང་གིས་ཚོགས་པ་ལས་འགོ་བཙུགས་ཏེ་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུན་ཚོད་སྤྱི་གཡོགཔ་ག་ར་ལུ་རྒྱུ་འགྲུལ་གྱི་འཐུས་དངུལ་ཀྲམ་200ལས་5000གི་བར་ན་བྱིན་དགོ་པའི་གྲོས་འདེབས་ཕུལ་ཡི། དེ་ལས་གསོ་བའི་ལས་བྱེདཔ་ཚུ་ལུ་ཁས་བླངས་ཀྱི་འཐུས་དེ་ཡང་ལོ་10མན་ཆད་ཕྱག་ཞུ་སྟེ་ཡོད་མི་ཚུ་ལུ་དངུལ་ཕོགས་ཀྱི་ཚད་གཞི་དམའ་ཤོས་ལས་བརྒྱ་ཆ་35དང་ལོ་10ལས་20གི་བར་ན་འགྱོ་མི་ཚུ་ལུ་བརྒྱ་ཆ་45། དེ་ལས་ལོ་20ལྷག་སྟེ་ཕྱག་ཞུ་མི་ཚུ་ལུ་བརྒྱ་ཆ་55ཐོབ་ཨིན་མས། དེ་བཟུམ་སྦེ་མཁའ་འགྲུལ་གྱི་ལས་བྱེདཔ་ཚུ་ལུ་ཁས་བླངས་ཀྱི་འཐུས་དེ་ཡང་ལོ་6ལས་10གི་བར་ན་འགྱོ་མི་ཚུ་ལུ་བརྒྱ་ཆ་25དང་ལོ་10ལས་15གི་བར་ན་འགྱོ་མི་ཚུ་ལུ་བརྒྱ་ཆ་35། དེ་ལས་ལོ་15ལས་ལྷག་སྟེ་ཕྱག་ཞུ་མི་ཚུ་ལུ་བརྒྱ་ཆ་45ཐོབ་ཨིན་མས། གྲོས་འདེབས་ཚུ་ཕུལ་མི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཉི་མ་གིས་ཞུ་མི་ནང་ཚོགས་ཆུང་གིས་སྤྱི་ཚོགས་ཀྱི་འཐུས་མི་ཚུ་ལུ་སྒྲིག་གཡོག་གི་སྣུམ་འཁོར་རེ་བྱིན་ནི་དང་ཡང་ཅིན་སྣུམ་འཁོར་ནང་འདྲེན་གྱི་ཐོབ་སྐལ་ཀོ་ཊ་རེ་བྱིན་ནི་ལུ་རྒྱབ་སྐྱོར་ཕུལ་ཡི་ཟེར་ཨིན་མས། ཏེ་བཀོད་ཁྱབ་འདི་ཏེ་གསུམ་པ་ལས་ཡར་ད་ཨིནམ་འདྲཝ་ཅིག་འབད་བ་ཅིན་ཞིང་གནམ་གྱི་རིགས་ཨིནམ་འདྲཝ་ཅིག་འབད་བ་ཅིན་རོགས་དཔྱད་ཡིག་ནང་ག་ཡོད་མི་འདི་བཟུམ་སྦེ་ར་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཞུ་ནི་སྦེ་ཨིན་ལགས། དཔྱད་ཡིག་ནང་ལུ་རོགས་སི་སི་ག་དེམ་ཅིག་ཡོདཔ་ཅིག་འདི་དང་འཁྲིལ་ཏེ་གིས་སྦེ་ར་ང་བཅས་རྒྱབ་སྐྱོར་ཕུལ་ཡི། ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁག་གཉིས་སྦེ་དབྱེ་སྟེ་ལགས། ཏེ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ཆེད་དུ་བསྐོས་པའི་གི་ལག་འཁྱེར་གྱི་སྣུམ་འཁོར་ཅིག་སྤྲོད་དགོ་ཟེར། ཏེ་འདི་མེན་པ་ཅིན་ཡང་ན་དེད་གཡོགཔ་དང་སྣུམ་འཁོར་རྒྱུན་སྐྱོང་གི་འཐུས་དང་སྦྲགས་ཏེ་སྣུམ་འཁོར་ཉོ་སྒྲུབ་ཀྱི་དོན་ལུ་ཐེངས་གཅིག་གི་སྟབས་གཅིག་ལག་སྤྲོད་སྦེ་གནང་སྦྱིན་སྤྲོད་དགོ་ཟེར། ཏེ་གནང་སྦྱིན་སྤྲོད་དགོ་ཟེར་འདི་ནང་ལུ་ཚུད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཤུལ་མའི་རྩིས་ལོ་ནང་ལས་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་འདི་བཅའ་ཁྲིམས་སྦེ་བསྟར་སྤྱོད་འབད་བའི་སྒང་ལས་སྤྱི་གཡོགཔ་ཚུ་གི་ཐོབ་ཐང་ནང་འགྱུར་བ་སྦོམ་སྦེ་ར་འོང་ནི་ཨིན་མས། ཏེ་ཞི་གཡོགཔ་ཚུ་གི་དོན་ལུ་སྣུམ་འཁོར་ནང་འདྲེན་གྱི་ཐོབ་སྐལ་རྩིས་ཏེ་འཐུས་ལེ་ཤ་ཅིག་ར་མ་ཐོབ་པའི་བཟོ་ཡོདཔ་ཨིན། དངུལ་ཕོགས་ཀྱི་སྒྲིག་བཀོད་གསརཔ་དེ་ཡང་འགྱུར་མེད་དངུལ་ཕོགས་དང་འགྱུར་ཁྱད་དངུལ་ཕོགས་ཟེར་དབྱེ་བ་ཕྱེ་སྟེ་སྦེ་ཡོདཔ་ཨིན། དེ་ལས་ངལ་གསོའི་ཚབ་ལུ་འཐུས་ལེན་མི་དང་ངལ་གསོའི་འགྲུལ་འཐུས་དེ་ལས་གྲུབ་འབྲས་གུ་གཞི་བརྟེན་པའི་སེམས་ཤུགས་ཐོན་སྐྱེད་དང་གཞན་མི་འཐུས་ཚུ་བཅའ་སྒོ་རྐྱབ་སྟེ་བྱིན་ནི་ཨིན་མས། དཔྱད་ཡིག་དེ་ཡང་རྒྱལ་ཁབ་ནང་གཞི་བསྒྱུར་སྦོམ་སྦེ་འགྱོ་བའི་དུས་ཚོད་ཁར་ཐོན་ཏེ་ཡོདཔ་ད་སྤྱི་གཡོགཔ་མང་ཤོས་ཅིག་གི་དངུལ་ཕོགས་དེ་ཧ་ལམ་གཅིག་གི་ཡར་སེང་འགྱོ་བའི་རེ་བ་བསྐྱེད་པའི་མཐའ་མ་ད་རེས་སེམས་ཕམ་སུ་ཅིག་སྦེ་ཡོདཔ་ཨིན་མས། ལོ་གཅིག་ཁ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་སྐྱོ་དྲགས་སྦེ་ཡོད་པའི་དུས་ཚོད་ཁར་ཁོང་ལུ་སྒྲིག་གཡོག་གི་སྣུམ་འཁོར་རེ་དགོ་པའི་གྲོས་འདེབས་ཕུལ་མི་ལུ་སྐྱོན་གཏམ་ཡང་ལེ་ཤ་ཐོན་ཡི། རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཕུལ་མི་དེ་ད་ལས་ཕར་ཆ་འཇོག་གི་དོན་ལུ་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ད་ས་དྲོ་པ་འབྲུག་གི་བཙག་འཐུ་ལྷན་ཚོགས་ལུ་ཏེ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། ཏེ་ཚོགས་པའི་མགྲིན་ཚབ་ཅིག་དང་འཁྲིལཝ་ད་ཏེ་ད་ས་དྲོ་པ་བཙག་འཐུ་ལྷན་ཚོགས་ལུ་ཏེ་ཚོགས་པ་ཐོ་བཀོད་ཀྱི་ཞུ་ཡིག་དང་སྦྲགས་ཏེ་གིས་སྦེ་ཚོགས་པ་གི་མིང་དང་ལས་རྟགས་དེ་ལས་བཀའ་ཁྲིམས་དང་གཞན་མི་ཁ་གསལ་ཚུ་ཕུལ་ཡི་ཟེར་ཨིན་མས། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཏེ་ཚོགས་པའི་གི་ཞལ་འཛོམས་ཐེངས་དང་པ་དེ་ཁ་ཙ་ཚོགས་ཡོདཔ་ཨིན་མས། ཏེ་ཞལ་འཛོམས་ཀྱི་སྐབས་ལུ་དྲག་ཤོས་པདྨ་ཚེ་དབང་དེ་ཚོགས་པའི་གི་གཙོ་འཛིན་སྦེ་བཙག་འཐུ་འབད་ནུག། དང་པ་ང་བཅས་འདེམས་ངོ་བརྒྱ་ཆ་ལས་བྱས་པ་ཅིན་75%དེ་ཅིག་དེ་ཐོབ་ཚར་ཡི་ཟེར་ཞུ་ནི་སྦེ། ཏེ་བརྒྱ་ཆ་25དེ་ད་ལྟོ་ང་བཅས་ཁོང་དང་གཅིག་ཁར་འབྲེལ་བ་འཐབ་སྦེ་གཅིག། གཉིས་པ་ཐོག་ཁར་ཏེ་ང་བཅས་ཕར་འདེམས་ཁོངས་ནང་ལུ་ཁོ་ར་ཏེ་མར་གཡུས་སྒོ་ནང་ལུ་ཏེ་ཁོ་ལྕོགས་གྲུབ་ཡོད་ག་མེད་ག་ཏེ་རྒྱབ་སྐྱོར་ཡོད་ག་མེད་ག་ཏེ་ཨ་ནི་ཚུ་ང་བཅས་ཀྱིས་དབྱེ་ཞིབ་འབད་སྒང་ར་ཨིན་ཟེར་ཞུ་ནི་སྦེ། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ལྟ་བཤལ་ལག་ལེན་གྱི་ལས་སྡེ་མང་ཤོས་ཅིག་གིས་སླབ་མིའི་ནང་ལུ་ཡུན་བརྟན་གོང་འཕེལ་གྱི་འཐུས་དེ་ཡར་སེང་འབད་བའི་གི་ཤུལ་འབྲུག་ལུ་འོང་མི་ལྟ་བཤལཔ་གི་གྱངས་ཁ་དེ་མར་ཕབ་སོང་ཡི་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ས་ལུ་གཞུང་གི་ཡིག་ཚང་དང་ལས་འཛིན་ཚུ་ནང་ལས་ཕར་གསོ་བའི་བརྟག་ཞིབ་འགོ་འདྲེན་འཐབ་མི་དང་འཁྲིལཝ་ད་ཞི་གཡོགཔ་དང་ལས་འཛིན་གྱི་ལས་བྱེདཔ་ཚུ་ལུ་ཟས་བཅུད་ཅན་ཟ་ནི་དང་ལུས་སྦྱོང་ཚུ་འབད་དགོ་ནི་བཟུམ་ཅིག་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་ཟེར་མི་སྲིད་དོན་ཚོགས་པ་གསརཔ་དེ་གིས་ད་ཚོ་དྲོ་པ་འབྲུག་གི་བཙག་འཐུ་ལྷན་ཚོགས་ལུ་ཚོགས་པ་ཐོ་བཀོད་ཀྱི་ཞུ་ཡིག་ཕུལ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་འདུའི་ཚོགས་ཁང་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་གུ་ལུ་ཏེ་གསུང་གྲོས་གནང་ཡོད་མི་གི་སྐོར་ལས་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་དེ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལམ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་173344དང་77838666ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། ཁ་ཚིག་འགན་ལེན་དང་གོ་གནས་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡི་ཡོངས་འབྲེལ་ནང་ལུ་འཁོད་དེ་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་ཡོངས་འབྲེལ་འཆར་སྒོ་http://ims.rub.edu.bt གི་ནང་ལུ་བཏང་དགོ་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པ་ལུ་སྤྱི་ཟླ་12པའི་གི་སྤྱི་ཚེས་14ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་མས། ཁ་ཚིག་འགན་ལེན་གྱི་སྐོར་ལས་www.bdfl.bt ནང་ལུ་གཟིགས་གནང་ཟེར་ཨིནམ་ད་ཕྱི་སེལ་འབྲུག་མི་ཚུ་ཡི་མིང་ཐོ་ཚུ་འབྲུག་གི་ཁྲལ་ཡང་ཚད་འཛིན་གྱི་ཡོངས་འབྲེལ་ནང་ལུ་བྱིན་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་ཚེས་བཅུ་ཐེངས་248པ་དེ་སྤྱི་ཟླ་12པའི་གི་སྤྱི་ཚེས་1ལས་4ཚུན་གནང་ནི་ཨིནམ་ལས་ཚེས་བཅུ་གི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ལས་སྡེ་དང་གཙུག་སྡེ་གཞུང་དང་སྒེར་སློབ་གྲྭ་ཁག་ཚུ་སྤྱི་ཟླ་12པའི་གི་སྤྱི་ཚེས་2ལས་4ཚུན་ངལ་གསོ་སྦེ་བཞག་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འཁོར་ལམ་གྱི་གནས་སྟངས་ཡར་དྲག་འགྱོ་མི་དང་ལམ་ལེགས་ཤོམ་ཡོད་མི་ལུ་བརྟེན་སྣུམ་འཁོར་བཏང་མི་ཚུ་གིས་རང་སོའི་སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་ས་མཐོངམ་མས་ཟེར་ཨིན་མས། སྣུམ་འཁོར་ཚུ་ཤུགས་ཚད་ལས་བརྒལ་བཏང་དོ་ཡོད་མི་ལུ་བརྟེན་ལམ་འགྲུལ་པ་ཚུ་ལུ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་སྣུམ་འཁོར་བཏང་མི་རང་ལུ་ཡང་བྱ་སྟབས་མ་བདེཝ་ཐོན་སྲིད་ནི་ཨིནམ་མ་ཚད་གནས་དུས་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་དེ་གཙོ་བོ་ཤུགས་ཚད་ལས་བརྒལ་བཏང་མི་ལུ་བརྟེན་ཨིན་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་རུང་མི་ངོམ་གང་རུང་གིས་སྣུམ་འཁོར་ཚུ་ལམ་གྱི་གནས་སྟངས་དང་བསྟུན་པའི་ཁྲིམས་མཐུན་གྱི་ཤུགས་ཚད་དང་འཁྲིལ་བཏང་དགོ་པའི་ཁྲིམས་ལུགས་ཚུ་ཡོདཔ་ཨིན་མས། དེ་འབདཝ་ལས་ག་གིས་ར་འབད་རུང་སྣུམ་འཁོར་བཏང་ཆོག་པའི་ཤུགས་ཚད་དང་འཁྲིལ་བཏང་གནང་ཟེར་ཨིནམ་ད་ག་དེ་ཅིག་སྦེ་ཤུགས་ཚད་ལས་བརྒལ་བཏང་ས་མཐོང་པ་ཅིན་ལམ་ལུགས་དང་འཁྲིལ་ངོས་ལེན་ཚུ་དམ་དམ་སྦེ་ར་འབད་ནི་ཟེར་ཨིན་མས། ཏེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དང་སྣུམ་འཁོར་བརྡ་དོན་གྱིས་སྣུམ་འཁོར་ཚུ་ཆ་གནས་ཅན་གྱི་ཤུགས་ཚད་དང་བསྟུན་བཏང་མ་བཏང་ཚུ་ལྟ་ཞིབ་འབད་ནི་གི་དོན་ལུ་འཕྲུལ་ཆས་ཚུ་ལག་ལེན་འཐབ་སྟེ་ལྟ་རྟོག་འབད་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་ལུ་ཡོད་པའི་ཕགཔ་གསོ་སྐྱོང་ཁང་གསུམ་ནང་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། ཨེཕ་རི་ཀན་སུའིན་ཕི་བར་འདི་འཇམ་ཏོང་ཏོ་སྦེ་ལྦུ་བའི་ཕག་པའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་ཕགཔ་དང་དེའི་ཐོན་སྐྱེད་དེ་ལས་གསོ་སྐྱོང་ཁང་གི་ཅ་ཆས་ཚུ་ལུ་འབོ་འོང་ཟེར་ཨིན་མས། ཏེ་ད་ལྟོ་ནད་གཞི་འདི་གི་སྨན་བཅོས་དང་ཁབ་ཚུ་མེདཔ་ལས་ཕགཔ་གསོ་སྐྱོང་འཐབ་མི་ཚུ་གི་དཔལ་འབྱོར་ལུ་ཐོ་ཕོག་ནི་ཨིནམ་ལས་སོ་ནམ་དང་ནགས་ཚལ་ལྷན་ཁག་གིས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ར་ཡོད་རུང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་དོ་ཡོདཔ་ཨིན་མས། དེ་འབདཝ་ལས་ཁྱབ་བསྒྲགས་འབད་བའི་ཉིནམ་འདི་ལས་རྒྱ་གར་རྒྱལ་ཁབ་ལས་ཕགཔ་དང་དེའི་ཐོན་སྐྱེད་ཚུ་ནང་འདྲེན་འཐབ་ནི་བཀག་ཆ་འབད་ཡོད་མི་ལུ་འབྲེལ་ཡོད་ཡོངས་ཀྱིས་ངེས་པར་དུ་གནས་དགོ་ཟེར་ཨིན་མས། དེ་མ་ཚད་ཕགཔ་གསོ་སྐྱོང་འཐབ་མི་ཚུ་གིས་ཕགཔ་གསོ་སྐྱོང་ཁང་ནང་གཙང་སྦྲ་བསྟེན་དགོ་པའི་ཁར་ཕག་པའི་ལྟོ་ཚུ་ཡང་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་ཨིན་མས། གལ་སྲིད་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1555དང་1244གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། དེ་དང་གཅིག་ཁར་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ལགས་སོ། ད་ཡང་བསྐྱར་དུ་ཏེ་ད་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་གི་ཐོག་ལུ་ཏེ་ད་གྲོས་བསྡུར་གྱི་ལས་རིམ་ཏེ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་གེ། ད་དེ་དང་གཅིག་ཁར་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་རྩ་ཁྲིམས་ཅན་གྱི་གཙུག་སྡེ་ཏེ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཕྱག་ལཱ་ཚུ་མ་ཐུབ་ཐུབ་སྦེ་གནང་སྟེ་གིས་སྦེ་ཏེ་སྙན་ཞུ་ཚུ་ཡང་རྒྱས་ཤིང་རྒྱསཔ་སྦེ་ར་ཏེ་ད་ཚོགས་མ་ལུ་ཏེ་ད་གསལ་བཤད་ཕུལ། གསལ་བཤད་ཕུལ་བའི་གི་མཐའ་མ་ལུ་བསྐྱར་ཞིབ་དང་བསྐྱར་ཞིབ་ཀྱི་སྙན་ཞུ་དང་དེ་ར་ཏེ་ལས་རིམ་དང་འཁྲིལ་ཏེ་གིས་སྦེ་གྲོས་འདེབས་ཚུ་ཡང་ཕུལ་ཏེ་གིས་སྦེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ནཱ་ཚོགས་ཆུང་གི་ཏེ་ད་ཁྲི་འཛིན་གོང་འོག་གཉིས་ནཱ་བྱོན་ཏེ་གིས་སྦེ་ཏེ་ད་འཕྲོ་མཐུད་དེ་གིས་སྦེ་ར་ཏེ་ད་གྲོས་འདེབས་ཚུ་ག་དེ་སྦེ་ར་གནང་ཡི་ག། ཏེ་དེ་ལས་ཏེ་སྙན་ཞུ་ནང་ལས་ཕར་ག་དེ་སྦེ་ར་ཡོད་ག་མདོར་བསྡུས་སྦེ་ཏེ་ད་ནཱ་གསལ་བཤད་གནང་བའི་བསྒང་ར་ཡོད། ཏེ་ད་སྙན་ཞུ་ནང་ལུ་ཡོད་དོ་བཟུམ་སྦེ་ར་རེ་རེ་རེ་འགྱོ་བ་ལུ་དུས་ཚོད་ཡང་མེད་ལགས། ད་ཨ་ནི་འབདཝ་ད་དང་པ་ར་ཅིག་ཨ་ནི་ཅིག་ཞུ་གེ་ལགས། ཏེ་ད་ལྟོ་ཚུན་ཚོད་རིང་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་ད་དེ་ནང་ལུ་རྩོད་རྙོགས་ཚུ་ཏེ་ལོ་ལྟར་བཞིན་དུ་རྩོད་རྙོགས་ཚུ་ག་དེ་ཅིག་གི་རྩིས་འོང་དོ་ག། ཏེ་དེ་ཚུ་གཙོ་བོ་ར་ད་ངན་ལྷད་འདི་རྩ་མེད་བཏང་དགོ་པ་ཅིན་ངན་ལྷད་མེད་པའི་མི་སྡེ་ཅིག་བཟོ་དགོ་པ་ཅིན་རྩོད་རྙོགས་ཐོན་མི་ཏེ་ད་ཅི་ནཱ་ཚུ་ཡང་ཁྲི་འཛིན་གྱིས་གསུངས་གནང་སྟེ་ཏེ་དུས་ཅི་གི་ལོ་འདི་ནང་ལུ་ཏེ་ད་རྒྱལ་རབས་ཅན་ཅིག་ག་ཅི་འདུག་ཟེར་བ་ཅིན་ཏེ་ངོས་འཛིན་ཅན་གྱི་ཏེ་ཉོགས་བཤད་བཀོད་མི་ཟེར་ཏེ་གདོང་ཁ་མི་ངོ་མ་སྦེ་ཐོན་ཏེ་གིས་སྦེ་ཏེ་ཧེ་མ་འབད་བ་ཅིན་མང་ཤོས་ཅིག་ར་གསང་བའི་གི་ཐོག་ལས་སྦེ་ཉོགས་བཤད་བཀོདཔ་ཨིན་པས་ལགས། ཏེ་དུས་ཅི་འབད་བ་ཅིན་གསང་བ་ལས་འདི་གསང་བའི་ཐོག་ལས་ཉོགས་བཤད་བཀོད་མི་ལས་འདི་ཏེ་ངོས་འཛིན་ཅན་གྱི་ཟེར་ཏེ་འདི་ཡང་མང་སུ་ཅིག་ཏེ་འདི་ཡོད་པའི་གི་ལོ་རྒྱུས་མས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཉོགས་བཤད་བཀོད་མི་འདི་ལེ་ཤ་ཐོན་ནུག། ཏེ་ད་ཨ་ནི་འབདཝ་ད་ལུ་ཉོགས་བཤད་ག་དེམ་ཅིག་གི་རྩིས་བཀོད་ཡི་ག། ཏེ་དེ་ལས་འདི་ལས་འབད་འབད་ཞིནམ་ལས་ཏེ་ག་ར་ཏེ་ད་ཞིབ་དཔྱད་འབད་ནི་ནང་ལུ་ཏེ་ད་མཐར་འཁྱོལ་འབྱུང་མི་ཚུགས་འོང་། ཏེ་ཨ་ནི་འབདཝ་ད་འདི་སྐོར་ལས་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། ང་བཅས་ར་ཉོགས་བཤད་བཀོད་མི་ཉོགས་བསྡོམས་ཏེ་435ཨིན་མས། ཏེ་གནམ་ལོ་2021དང་22ཀྱི། ཏེ་ཨིན་རུང་ར་ང་བཅས་ར་བྱ་ཚང་ནང་ལས་བྱ་བཙའ་དོ་བཟུམ་སྦེ་ཏེ་རོགས་ཕར་འདི་ངན་ལྷད་མེད་པ་ལུ་ཏེ་འདུག་ཟེར་ཏེ་གྲུབ་འབྲས་བྱུང་རུང་མི་བཏུབ་པས། ལགས་སོ། ང་བཅས་རོགས་ངན་ལྷད་བཀག་སྡོམ་དམིགས་ཡུལ་ར་དགའ་སྐྱིད་དང་ལྡན་པའི་གི་ཞི་བདེ་དང་ལྡན་པའི་གི་ཏེ་མི་སྡེ་བཟོ་ནི་ཨིན་མས། ངན་ལྷད་མེད་པའི་གི་མི་སྡེ་དགའ་ཏོག་ཏོ། ལགས་སོ། ད་ཨ་ནི་འབདཝ་ད་ད་ཨ་ནི་ནང་ལུ་རོགས་ངན་ལྷད་435ལྷོད་མི་ནང་ལས་ད་ང་བཅས་ར་ནཱ་ཕར་སིསི་ཊམ་ནང་ར་བཙུགས་ཏེ་གི་སྦེ་ལགས། ཏེ་རོགས་ག་དེམ་ཅིག་སྦེ་ང་བཅས་ར་པི་ཝེ་ལུ་སི་ཀོར་ཟེར་སྟོན་ནི་འདུག། ལགས་སོ། ད་ཨ་ནི་སྟོན་ཏེ་གི་སྦེ་ཏེ་30དེ་ཅིག་ཐོབ་པ་ཅིན་ཏེ་འདི་ཉོགས་བཤད་འདི་ཏེ་དབྱེ་ཞིབ་འབད་ནི་གི་ཁྱད་ཆོས་ཚངམ་ཨིན་མས། ཏེ་ག་དེམ་ཅིག་སྦེ་30མ་ཐོབ་རུང་ར་འདི་རོགས་ལྷན་ཚོགས་དང་ཏེ་ཡར་གྱི་ཚོགས་ཆུང་གིས་སྦེ་འདི་དབྱེ་ཞིབ་འབད་ནི་གི་གནོད་འགེལ་འདུག། འདི་རྒྱལ་ཁབ་དང་ཏེ་མི་སེར་ལུ་འཕྲལ་ཕུགས་གཉིས་ལུ་འདི་ཉེན་ཁ་འདུག་ཟེར་མནོ་བ་ཅིན་འདི་རོགས་དབྱེ་ཞིབ་རྐྱབ་མི་གྲངས་སུ་ཚུདཔ་མས་པ་ལགས། ད་ཨ་ནི་དུས་ཅི་ང་བཅས་ར་435ལྷོད་ས་ལས་བརྒྱ་ཆ་ལས་7འདི་ཏེ་དབྱེ་ཞིབ་འབད་ནི་གི་ཏེ་ཁྱད་ཆོས་ཚངམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་གྱངས་ཁ་གུ་ཕབ་པ་ཅིན་ཏེ་རྩོད་རྙོགས་32འདི་ཏེ་ང་བཅས་ར་གནམ་ལོ་2021དང་22ཀྱི་ཏེ་རྩོད་རྙོགས་ཨིན་མས། ལགས་སོ། ད་ཨ་ནི་ད་དུས་རབས་ཧེ་མ་གི་རྩོད་རྙོགས་ལྷག་མཇུག་ཏེ་27འབདཝ་ད་ཏེ་59ཏེ་དབྱེ་ཞིབ་འདི་ཏེ་དབྱེ་ཞིབ་འབད་ནི་འགོ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། བཀག་སྡོམ་གྱི་ད་30འདི་ ཏེ་ངན་ལྷད་བཀག་སྡོམ་གྱིས་དབྱེ་ཞིབ་འབད་དེ་གི་སྦེ་ཏེ་ཚར་སོང་ནུག་ཟེར་ཞུ་ནི་མས་ལགས། དབྱེ་ཞིབ་འབད་དེ་གི་སྦེ་ཚར་ཏེ་གི་སྦེ་ད་ཞིབ་དཔྱད་གནངམ་ད་ལུ་ཏེ་བརྒྱད་འདི་ཏེ་ང་བཅས་ར་རྩོད་དཔོན་ཡོངས་ཁྱབ་ལུ་ཏེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། རྩོད་གཞི་ཕྱེ་ནི་གི་དོན་ལུ། ཏེ་དེ་བཟུམ་སྦེ་10འདི་ཏེ་རང་སོ་སོ་གི་འབྲེལ་བའི་གི་གཙུག་སྡེ་དང་ཏེ་ལས་ཁུངས་ལུ་ཏེ་བདག་སྐྱོང་དང་འབྲེལ་བའི་གི་དང་ལེན་འབད་ནི་གི་དོན་ལུ་གནང་ནུག། 12འདི་ཉོག་བཤད་ལྷོད་རུང་ར་འདི་རྩོད་རྙོག་འདི་ཏེ་གྲུབ་རྗེས་མེདཔ་སྦེ་ཏེ་ཕྱིར་བཏོན་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁོང་གིས་དེ་ལས་ལྷག་ལུས་29འདི་ཏེ་ད་ལྟོ་དབྱེ་ཞིབ་གནང་མི་གི་ཏེ་དུས་ཚོད་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གི་སྦེ་ར་ད་ཁྲི་འཛིན་འོགམ་ལུ་ཅིག་ཨ་ནི་དྲང་གཅོད་སྡེ་ཕྲན་ཟེར་ཏེ་ད་ཅི་གོང་ལུ་དྲང་གཅོད་བརྟག་ཞིབ་ཀྱི་སྐོར་ལས་ཅིག་ཏེ་ད་ཞུ་ཡི་ལགས། ཏེ་ད་ལྟོ་གི་འབདཝ་འདྲཝ་ཅིག་འབད་བ་ཅིན་དྲང་གཅོད་སྡེ་ཕྲན་ཟེར་ཏེ་ནཱ་འཐུས་མི་གིས་གསུང་གནང་དོ་བཟུམ་སྦེ་ར་ཨེན་ཊི་གི་རེ་ཊི་ཀ་ལབ་ཟེར་སློབ་གྲྭ་ནང་ལས་ཕར་ཏེ་ཡོད་པའི་གི་སྙན་ཞུ་ཚུ་ཡང་ཨིན་པས་ལགས། ད་འདི་ཁག་ཆེ་ཤོས་ཁག་ཆེ་ཏོག་ཏོ་ཨིན་པའི་གི་ཏེ་སྙན་ཞུ་ནང་ལུ་གསལ་ཏེ་གི་འདུག་ལགས། ང་བཅས་ར་གི་ཨ་ལོ་ཆུང་ཀུ་ཅིག་འབད་དེ་འབད་ས་ཅིག་རུང་ཏེ་མི་གུ་ལགཔ་བཀལ་བ་ཅིན་ཚཝ་ཨིན་ཟེར་ཏེ་ཤེས་ཚུགསཔ་སྦེ་ཏེ་བཟོ་ནི་གི་དོན་ལུ་ཏེ་ཨ་ནི་དྲང་གཅོད་སྡེ་ཕྲན་འདི་ཏེ་ད་སློབ་གྲྭ་ནང་ལས་ཕར་ཨ་ལོ་གསར་བྱུང་ཨ་ལོ་གཅེས་སྐྱོང་གི་ཏེ་ལྟེ་བ་ཚུ་ནང་ལས་ཕར་འབད་དེ་འབད་ས་ཅིག་རུང་ཏེ་ད་འདི་བཟུམ་གྱི་ཐབས་ལམ་ཚུ་སྒྲིག་སྟེ་གི་སྦེ་དེ་སྦེ་འབད་དོ་ཡོད་པའི་གི་སྙན་ཞུ་ཚུ་ཏེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དུས་ཅི་གི་སྙན་ཞུ་ནང་ལུ་དྲང་གཅོད་སྡེ་ཕྲན་ཡོད་པའི་གི་སློབ་གྲྭ་དང་ཏེ་དྲང་གཅོད་སྡེ་ཕྲན་མེད་པའི་གི་སློབ་གྲྭ་གཉིས་ཀྱི་བར་ན་ལུ་ཏེ་ད་སྐུ་གི་ཚད་གཞི་ཅིག་སྟོན་བལྟཝ་ད་ལུ་ཏེ་ཁྱད་པར་སྦོམ་ཅིག་གནམ་མེད་ས་མེད་ཅིག་ག་ནི་ཡང་མེད། འབདཝ་ད་ལུ་ཏེ་ཡོདཔ་དང་མེདཔ་གང་དྲག་གི་ཏེ་ད་འདྲེས་བཟུམ་ཅིག་འགྱོ་ནི་ཨིན་པས་ཟེར་བའི་གི་མནོ་བསམ་བཏང་མི་ཅིག་ད་རེ་ཡང་ཐོན་མས་ལགས། ཏེ་དེའི་ཐད་ཁར་ག་ཅི་ཐུགས་བསམ་བཞེས་ཅི་ལགས། སྙན་ཞུ་འདི་གུ། ལགས་ལགས། ད་སློབ་གྲྭ་ནང་ལས་ཕར་དྲང་གཅོད་བརྟག་ཞིབ་ཀྱི་ཏེ་ལས་རིམ་འདི་ཚུ་ཏེ་ད་འགོ་བཙུགས་ཏེ་མ་པ་ཁྱད་པར་འདི་བཟོ་ནུག་ཟེར་ཞུ་ནི་ལགས། ང་བཅས་ཨ་ནི་སྙན་ཞུ་ལྟར་དུ་འབད་བ་ཅིན་ད་ད་རེས་ཡོངས་བསྡོམས་སློབ་གྲྭ་21ནང་ལུ་ཏེ་ད་ཨ་ནི་དྲང་གཅོད་ཀྱི་བརྟག་ཞིབ་ཀྱི་ལས་རིམ་འདི་སློབ་གྲྭ་21ནང་ལུ་ཏེ་དེ་སྦེ་འགོ་འདྲེན་འཐབ་སྟེ་འདུག་ཟེར་ཞུ་ནི་ལགས། ད་འདི་གུ་ལུ་ད་དེ་ཁེ་ཕན་འདི་ག་དེ་སྦེ་བྱུང་ནུག་ཟེར་བ་ཅིན་ད་ཁོང་གི་བསྐྱར་ཞིབ་ནང་ལུ་ད་སྙན་ཞུ་འདི་ག་དེ་སྦེ་ད་གྲུབ་འབྲས་འདི་ཐོན་ནུག་ཟེར་ཞུ་བ་ཅིན་ལགས། ད་སློབ་གྲྭ་ཕར་ཨ་ནི་དྲང་གཅོད་བརྟག་ཞིབ་གི་ལས་རིམ་འདི་མེད་ས་གི་སློབ་གྲྭ་དང་ཡོད་ས་གི་སློབ་གྲྭ་གཉིས་ཀྱི་ཁྱད་པར་ཨ་ནི་སྦེ་བལྟཝ་ད་ལུ་ད་དྲང་གཅོད་ཡོད་ས་གི་སློབ་གྲྭ་ནང་ལས་ཕར་ད་སྐུགས་ཚད་འབད་བ་ཅིན་ཏེ་65.55ཨིན་པས་ཟེར་ཞུ་ནི་ལགས། ལགས། ད་དེ་ལས་ཕར་དྲང་གཅོད་ཀྱི་ལས་རིམ་འདི་མེད་ས་གི་སློབ་གྲྭ་ནང་ལས་ཨ་ལུ་གི་ཕར་ངན་ལྷད་དང་འབྲེལ་བའི་གི་ཏེ་དྭངས་གསལ་དང་དེ་ལས་ད་ཨིན་ཊི་གི་རི་ཊི་གི་ཏེ་ད་ཕར་དབྱེ་ཞིབ་འདི་ཚུ་བལྟཝ་ད་ལུ་ཨ་ཙི་ཙི་ཉུང་སུ་སྦེ་ར་ཐོན་ནུག་ལགས། ད་དཔེ་འབད་བ་ཅིན་63དང་དེ་ལས་ཚག་དྲུག་དང་དགུ་ཏེ་ཨ་ནི་སྦེ་ཐོན་སྦེ་སྦེ་ད་ཁྱད་པར་འདི་གཉིས་དང་ཚག་བདུན་བདུན་བརྒྱ་ཆ་ལས་འབད་བ་ཅིན་ཨ་ནེམ་ཅིག་ཐོན་འོང་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རེས་རོགས་ངན་ལྷད་བཀག་སྡོམ་གྱི་ཁ་ཐུག་ལས་ཏེ་དྲང་གཅོད་ཀྱི་བརྟག་ཞིབ་ཀྱི་ལས་རིམ་འདི་ཚུ་སློབ་གྲྭ་ནང་ལས་ཕར་ཏེ་ཕར་ཨ་ལུ་གཅེས་སྐྱོང་གི་ནང་ལས་ཕར་ར་འགོ་བཙུགས་འབདཝ་ད་ལུ་ཏེ་ད་རེས་རྟགས་མཚན་ཅིག་འདི་ཏེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ད་ཨིན་ཊི་གི་རི་ཊི་ཟེར་མི་འདི་ཨ་ནི་དྲང་གཅོད་འདི་ཨ་ཙི་ཙི་ཕར་ང་བཅས་ཀྱིས་དབྱེ་ཞིབ་འབད་དེ་འབད་རུང་ཏེ་ཨ་ཙི་ཙི་ཕར་རྡོག་ཏོ་རི་རི་སྦེ་འཐོན་ཚུགས་པ་ལཱ་ཁག་འདུག་པ་ལགས། ཨིན་དེ་འབད་རུང་ཕར་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་མའིན་སེཊ་ཟེར་སླབ་མས་ལགས། ད་བྱ་སྤྱོད་ཨིན་མས་ལགས། བསམ་སྤྱོད། ཨ་ནི་བྱ་སྤྱོད་འདི་ཚུ་ར་ཏེ་ད་ལེགས་བཅོས་འགྱོ་བའི་གི་རྟགས་མཚན་ཅིག་མེན་ན་ཟེར་ང་ར་ཁ་ཐུག་ལས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། ད་ལེགས་ཤོམ་ད་ད་ལས་ཕར་ད་རུང་ར་ད་ཨ་ནི་འབད་ནི་འདི་གིས་ར་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་ད་གྲོས་འདེབས་བཞི་པ་འདི་ད་ད་ལས་ཕར་འཕྲོ་མཐུད་དེ་གིས་ར་སློབ་གྲྭ་ཁག་དང་དེ་བཞིན་མི་སྡེ་ནང་ལས་ཕར་ཏེ་ད་དྲང་གཅོད་ཀྱི་ལས་རིམ་འདི་ངན་ལྷད་བཀག་སྡོམ་གྱིས་འཕྲོ་མཐུད་དེ་ར་གནང་དགོ་པའི་གི་ཏེ་ང་བཅས་ཀྱིས་ད་གྲོས་འདེབས་འདི་ཕུལ་ཕུལཝ་ཨིན་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ། ད་འཕྲོ་མཐུད་དེ་གིས་སྦེ་ར་ནཱ་ཚོགས་ཆུང་གི་ཁྲི་འཛིན་ལུ་ཞུ་གེ་ལགས། ཏེ་ད་ད་ཅི་གནོད་འགེལ་ཞིབ་དཔྱད་འབད་དེ་གིས་སྦེ་ཏེ་ག་དེམ་ཅིག་གི་རྩིས་འབད་ཚར་ཚརཝ་ཨིན་ན། ཏེ་གྲུབ་འབྲས་ག་དེ་སྦེ་ཐོན་ཡོད་ག་གི་སྐོར་ལས་གསུང་གནང་སྟེ་ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་འཁྲི་བཀལ་ཏེ་གིས་སྦེ་ཏེ་ད་དམ་སེལ་མེད་པའི་གི་ལཱ་འབད་ཏེ་ད་གཡོ་སྒྱུ་ཅན་གྱི་ཏེ་མི་ངོམ་རེ་ཡོད། ཏེ་ད་བཀལ་ས་ཅིག་ཁར་བཀལ་བཏགས་ས་བཀལ་མི་འདི་ཏེ་ད་ངན་ལྷད་བཀག་སྡོམ་ལྷན་ཚོགས་ལུ་ཏེ་འགན་འཁྲི་ཕོགཔ་ཨིན་པས། ཏེ་ཕོག་སྦེ་འབདཝ་ད་ལུ་ད་ལྷན་ཚོགས་ཀྱི་ཁ་ཐུག་ལས་འབད་དེ་གིས་འབད་ས་ཅིག་རུང་དེ་ཚུ་ང་བཅས་ར་གིས་ད་གཙོ་བོ་ར་ཏེ་ད་འགན་འཁྲི་བརྟག་ཞིབ་འབདཝ་ད་ལུ་ཏེ་ད་འགན་འཁྲི་འདི་ཕར་བཀལ་འགན་འཁྲི་བཀལ་མི་ཚུ་ལུ་ཏེ་རྟིང་བདའ་བརྟག་ཞིབ་འབདཝ་ད་ལུ་ཏེ་འདི་དགའ་མི་ག་ཡང་མིན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ག་ཅི་ར་འབད་དེ་འབད་ས་ཅིག་རུང་ཏེ་ད་གཞུང་རྩ་བ་གསུམ་ལུ་ཕྱག་ཞུ་སྟེ་གིས་སྦེ་ཏེ་བརྟག་ཞིབ་ཏེ་རྩིས་བདའ་བཏང་སྟེ་གིས་སྦེ་ལཱ་འབདཝ་ད་ལུ་ཏེ་དགའ་མི་ག་ཡང་མིན་འདུག། ཉེན་ཁ་ཡང་ཆེ། ཏེ་དེ་ལས་ཏེ་རང་རྐྱངམ་ཅིག་མེན་པར་རང་གི་བཟའ་ཚང་ཚུ་ལུ་འབད་དེ་འབད་ས་ཅིག་རུང་ཏེ་ད་ཉེན་ཁ་ཆེ་བའི་གི་ཏེ་སྙན་ཞུ་ཏེ་དེ་ལས་དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ལྷན་ཚོགས་ཀྱི་དམིགས་བསལ་གྱི་ཏེ་ད་བཅའ་ཁྲིམས་ར་འབད་དེ་གིས་འབད་ས་ཅིག་རུང་འཕྲི་སྣོན་ཅིག་མཛད་དེ་གིས་སྦེ་ཏེ་ཉེན་སྲུང་གི་ཐབས་ལམ་ཅིག་ཏེ་ཁོང་ལུ་སྒྲིག་གནང་དགོ་པའི་གི་སྙན་ཞུ་ནང་ལུ་ཏེ་དེ་མི་གི་ཏེ་ད་སྙན་ཞུ་ནང་ལུ་ཚུད་ནུག་ལགས། ཏེ་དེ་གི་ཐད་ཁར་ལྷོདཔ་ད་ཏེ་ད་ཚོགས་ཆུང་གི་གྲོས་འདེབས་འདི་ད་འབྲེལ་ཡོད་ཁྲིམས་དོན་དབང་འཛིན་དང་གཅིག་ཁར་ལུ་ཏེ་འབྲེལ་བ་འཐབ་ད་ཟེར་བའི་སྒང་ལས་ད་ཁྱོད་ར་ཚུ་ས་ཅིག་ཕར་འགྱོ་སྦེ་ས་ཅིག་བལྟ་ད་ཟེར་བའི་གི་ལོ་རྒྱུས་བཟུམ་ཅིག་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཐབས་ལམ་ཅིག་ད་ཡང་ཅིན་འཕྲི་སྣོན་ར་འབད་དེ་འབད་ས་ཅིག་རུང་ཏེ་འབད་གེ་ཟེར་བའི་གི་ཏེ་ད་གྲོས་འདེབས་རེ་ཏེ་ད་གསུང་གྲོས་འདེབས་ཀྱི་དོན་ལུ་གསུང་གྲོས་རེ་ག་དེ་སྦེ་ག་ཅི་མ་བྱུང་ག་ཟེར་བའི་གི་དྲི་བ་ཅིག་ལགས། ལགས་སོ། ད་ཨ་ནི་འདི་ཁག་ཆེ་ཏོག་ཏོ་ཨིན་ལགས། ད་ང་བཅས་ར་ལཱ་འབདཝ་ད་ཏེ་ལག་ཆས་དགོ་ཟེར་སླབ་དོ་བཟུམ་སྦེ་གླང་མང་ཅིག་ཁ་མིག་གཉའ་ཤིང་འདི་དགོ་ཟེར་སླབ་དོ་བཟུམ་གྱི་ཏེ་གྲོས་དང་འབྲེལ། ད་ཨིན་རུང་ར་ད་ང་བཅས་ར་ཉེན་སྲུང་གི་ཏེ་འདི་ཚུ་ག་ལུ་བྱིན་དགོཔ་འདུག་ཟེར་བ་ཅིན་ཏེ་རོགས་ཞིབ་དཔྱད་རྐྱབ་མི་གི་སྡེ་ཚན་ཏེ་འདི་ལུ་བྱིན་དགོཔ་སྦེ་ཨིན་མས། ཏེ་ཨིན་རུང་ར་ཏེ་ད་རིས་ང་བཅས་ར་མི་རློབས་མ་གནང་མི་དཀའ་ངལ་ཡོད་ནི་འདི་གིས་ཏེ་མི་རློབས་གནང་མི་ཚུ་འདི་ཏེ་ང་བཅས་ར་གཙུག་སྡེ་དང་ལས་ཁུངས་ག་ཨིན་ན་ཡང་མིན་ནུག་ལགས། ཏེ་ག་ར་མི་རློབས་མ་གནང་མི་དཀའ་ངལ་ར་ཨིན་མས། ཨིན་རུང་ར་ཡོད་མི་འདི་ཏེ་ག་དེ་དྲག་དྲག་ཏེ་ལོངས་སྤྱོད་ནི་གི་ཏེ་བདེ་སྒྲིག་དང་ཏེ་ཐབས་ཤེས་སྟོན་ནི་འདི་ཏེ་རང་སོ་སོ་སྡེ་གི་འགན་ཁུར་ཨིན་མས། ཏེ་དེ་བཟུམ་སྦེ་ཏེ་ངན་ལྷད་བཀག་སྡོམ་ནང་འཁོད་ནང་ཡང་ཨ་ནི་འདི་ཏེ་ལེགས་བཅོས་འབད་དེ་འདུག་ལགས། ཞིབ་དཔྱད་རྐྱབ་ནི་གི་དབྱེ་ཁག་འབད་རུང་འབད་དེ་འབད་ས་ཅིག་རུང་ཏེ་ཧེ་མ་དང་ཕྱདཔ་ད་ཕྱད་པ་ཅིན་ཏེ་ང་བཅས་ར་ཏེ་དེ་ལས་ཕར་ཞིབ་དཔྱད་རྐྱབ་ནི་གི་འདི་ཚུ་ཡང་ལེགས་བསྒྱུར་འབད་དེ་སྦེ་ཏེ་ཞིབ་དཔྱད་རྐྱབ་མི་གི་སྡེ་ཚན་ནང་མ་ཚུད་མི་གི་ཏེ་ལས་གཡོགཔ་ཚུ་ཡང་ཏེ་ཞིབ་དཔྱད་རྐྱབ་ནི་གི་གྲངས་སུ་འགྱོཝ་ད་ལུ་ཏེ་ཞིབ་དཔྱད་རྐྱབ་མི་གི་འཐུས་ཏེ་ང་བཅས་ར་དངུལ་ཕོགས་ལས་བརྒྱ་ཆ་45ཐོབ་པ་ལགས། ཏེ་འདི་ཚུ་ཐོབ་སྦེ་ཏེ་ཁོང་རའི་ནང་འཁོད་ནང་ཏེ་ལས་རིམ་བརྩམས་ཏེ་འདུག། འདི་ལེགས་ཤོམ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ར་སྲུང་སྐྱོབ་ཀྱི་ཐད་ཁར་ལྷོདཔ་ད་སྲུང་སྐྱོབ་དགོཔ་འདི་ཏེ་ཁག་ཆེ། ངན་ལྷད་བཀག་སྡོམ་ཞུ་ཚུགས་འབད་བའི་གི་སྒང་ལས་ར་ཏེ་སྲུང་སྐྱོབ་དང་འབྲེལ་བའི་གི་ཏེ་གྲོས་འབུལ་འདི་ཚུ་ཏེ་སྤྱི་ཚོགས་ལུ་ཕུལ་ཏེ་ར་འདུག་ལགས། ཨིན་རུང་ར་ཏེ་སྤྱི་ཚོགས་ནང་ལས་ཏེ་འདི་ཆ་རོགས་འབད་དགོཔ་ཁག་ཆེ་བའི་གི་ཏེ་ལོ་རྒྱུས་དང་ཏེ་འདི་ཚུ་གསུང་གྲོས་གནང་ནུག། ཨིན་རུང་ར་ཏེ་ད་ལྟོ་ཕར་ཡང་འདི་སེལ་མ་ཚུགས་པར་སྡོད་ནུག་ལགས། ཏེ་སེལ་མ་ཚུགས་པར་སྡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་སྤྱི་ཚོགས་ནང་ལས་གསུང་གྲོས་གནངམ་འདི་ཏེ་ང་བཅས་ར་བཅའ་ཁྲིམས་འདི་ཏེ་ན་ཧིང་དེ་ཅིག་ཁར་ཏེ་ང་བཅས་ར་གནམ་ལོ་2011གི་ངན་ལྷད་འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདི་ཏེ་འཕྲི་སྣོན་མཛད་ཚརཝ་ཅིག་ར་ཨིན་ལགས། ཏེ་ཨ་ནི་ནང་ལུ་རོགས་མི་སྟོབས་རང་དབང་དགོ་པའི་གི་ལོ་རྒྱུས་ཡང་ཐོན། ད་ནང་ད་འབདན་སྲུང་སྐྱོབ་ཀྱི་འདི་ཚུ་ཁོང་རའི་གི་བཙུགས་ནི་གི་ཏེ་འཆར་གཞི་ཡང་འདུག་པ་ལགས། ཏེ་ཨིན་རུང་ར་འདི་རོགས་ཞི་གཞུང་ལེགས་བསྒྱུར་ར་འོང་མི་ཁ་ལས་རྩ་ཁྲིམས་ཅན་མི་གི་གོ་གནས་ཀྱི་ཡིག་ཚང་ཏེ་རང་དབང་ཕུལ་བ་ཅིན་ག་ར་ཕུལ་དྲག་ག། བཞག་པ་ཅིན་ག་ར་བཞག་དྲག་ག། ཏེ་འདི་ཚུ་ཡང་ཏེ་རྒྱལ་ཁབ་ནང་ལུ་སྤྱི་ཚོགས་སྦེ་འགྱོ་དགོ་པས་ཟེར་རོགས་ཚོགས་མང་གིས་ཐག་བཅད་པའི་ཁ་ལས་ཏེ་ང་བཅས་གཞུང་སྐྱོང་ལས་སྡེ་ཚོགས་ཆུང་ཁོངས་དེ་ལས་རང་དབང་བྱིན་དགོ་ཟེར་དབུ་རྩེ་ག་དེམ་ཅིག་ར་བསྐྱོད་རུང་ཏེ་རོགས་ཚོགས་མང་གི་ཤེས་རབ་དང་ཏེ་ཐབས་ཤེས་ཏེ་ཐག་བཅད་མི་འདི་ལུ་ཏེ་གུས་ཞབས་ཕུལ་དགོ་པས། ཏེ་འདི་ཡང་ཁོང་གིས་རོགས་རང་དབང་མ་བྱིན་མི་འདི་རང་དབང་བྱིན་ཏེ་འབད་དེ་འབད་ས་ཅིག་རུང་མི་སྟོབས་འདི་ཕྱི་ཁ་ལས་ག་དེམ་ཅིག་སྦེ་མ་ཐོབ་པ་ཅིན་ཏེ་ཞི་གཡོག་ད་ལྟོ་འདི་ག་དེམ་ཅིག་སྦེ་མ་ཐོབ་རུང་ར་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་མཛད་ཡི་མཛད་ཡི་དང་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཁོང་གིས་སྦེ་ཏེ་རོགས་ཡང་གནས་ཚུལ་ནང་བཏང་སྟེ་འདུག་པ་ལགས། ད་ཨ་ནི་སྦེ་ཡུན་བརྟན་ལུ་འདི་གིས་ཕན་མི་ཐོགས་ག་ཟེར་མནོ་སྟེ་སྦེ་ཏེ་དམིགས་ཡུལ་ལེགས་ཤོམ་ཨིན་མས། ད་ང་བཅས་ཀྱི་གྲོས་འདེབས་ལྔ་པ་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ཚོགས་ཆུང་གི་ཧོངས་ཏོ་ལས་ངན་ལྷད་བཀག་སྡོམ་གྱི་ཏེ་འགོ་དཔོན་ཚུ་ལུ་ཏེ་ཉེན་སྲུང་གི་ཐད་ཁར་ལུ་ཏེ་ཁྲིམས་མཐུན་དབང་འཛིན་ཚུ་དང་གཅིག་ཁར་ཏེ་གྲོས་བསྟུན་འབད་ཟེར། ཏེ་གྲོས་བསྟུན་འདི་ངན་ལྷད་བཀག་སྡོམ་ལྷན་ཚོགས་ཁོང་རའི་གིས་གཟིགས་དགོཔ་སྦེ་ཨིན་ཟེར་ཞུ་ནི་ཨིན། ཏེ་ཚོགས་ཁང་གིས་དེ་སྦེ་ར་ཆ་འཇོག་ནི་ཨིན། ད་ག་དང་གཅིག་ཁར་གཟིགས་དགོ་ཟེར་བ་ཅིན་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཏེ་གཙུག་སྡེ་ལེ་ཤ་ཡོདཔ་ཨིན་ལགས། ཏེ་འགག་སྡེ་ཏེ་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཏེ་དེ་བཟུམ་སྦེ་ཏེ་ང་བཅས་ར་ཁྲིམས་ཀྱི་ཏེ་བསྟར་སྤྱོད་འབད་མི་གི་གཙུག་སྡེ་ཚུ་ཁར་ཏེ་ཉེན་ཁ་ཡོད་མི་ཚུ་ལུ་ཏེ་སྲུང་སྐྱོབ་དང་ཉེན་སྲུང་ག་དེ་སྦེ་སྒྲིག་དྲག་པས་ག་ཏེ་ཁོང་རའི་འགན་ཁུར་ཨིན་མས་པ་ལགས། ཏེ་ཁོང་གིས་སྦེ་ཚར་གཅིག་གྲོས་བསྟུན་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་ཏེ་གཟིགས་འོས་འབབ་ཡོད་མི་ཚུ་ལུ་ཏེ་གནང་སྟེ་འདི་སྟབས་བདེ་ཏོག་ཏོ་གཞི་ཚུགས་པ་ཅིན་ཏེ་འདི་བཅའ་ཁྲིམས་འདི་ལོག་ཅི་ལོག་ཅི་དཀྲོག་དགོཔ་མིན་ནུག་པ་ལགས། ཏེ་ག་དེམ་ཅིག་སྦེ་བདེ་ཏོག་གཞི་མ་ཚུགས་པར་སྦེ་ཐོན་སོང་པ་ཅིན་ཏེ་འདི་ལོག་སྟེ་ར་ཏེ་རོགས་སྙན་ཞུ་འདི་ཏེ་སྤྱི་ཚོགས་ནང་འོང་མི་ཁ་ལས་ཏེ་འདི་ཐབས་ཤེས་སྟོན་འོང་ཟེར་ཞུ་ནི་ཨིན་ལགས། ཚར་གཅིག་ཐབས་ཤེས་རང་གི་ཧོངས་ཏོ་ལས་ཚར་གཅིག་སྟོན་ནི་གི་ཏེ་གོ་སྐབས་ཕུལཝ་ཨིན་ཟེར་ཞུ་ནི་ཨིན། ཏེ་འདི་ལུ་རྒྱབ་སྐྱོར་འབད་དགོཔ་དང་འདི་དགོཔ་འདི་ཏེ་རོགས་ངེས་ཏིག་སྦེ་ར་མཇལ་འོང་མས་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ད་འདི་ཚར་གཅིག་ཁར་ལུ་འཕྲོ་མཐུད་དེ་ར་མི་སྟོབས་རང་དབང་གི་ཐད་ཁར་ལྷོདཔ་ད་ལུ་ཏེ་འདས་པའི་གི་ཚོགས་ཐེངས་ནང་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་འདི་ཏེ་འདི་ནང་ལུ་ཆ་འཇོག་གྲུབ་པའི་སྒང་ལས་ཏེ་ད་ ལོག་ཅི་ལོག་ཅི་སླབ་པ་ལུ་ཡང་བཅུད་མིན་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་གཙོ་བོ་ར་ཏེ་ད་དཀའ་ངལ་ཡོད་མི་འདི་སེལ་ནི་གི་དོན་ལུ་ཐབས་ཤེས་གྲོས་འདུན་ཚུ་ཏེ་ད་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་བའི་གི་སྐབས་ལུ་ཏེ་ག་དེ་སྦེ་ར་བྱུང་ཡི་ག་གི་སྐོར་ལས་ཅིག། ད་མི་སྟོབས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་རིས་ཞི་གཡོག་ལེགས་བསྒྱུར་གྱི་དུས་ཚོད་དང་བསྟུན་ཏེ་གིས་སྦེ་ད་རང་རང་སོ་སོ་གི་ཏེ་ད་སྒེར་གྱི་ལཱ་རེ་ཐོན། རང་རང་སོ་སོ་གི་མི་ཚེ་ལེགས་བསྒྱུར་གྱི་དོན་ལུ་ཨིན་རུང་འདྲ་ག་ཅི་གི་དོན་དག་ག་ཅི་ཨིན་ཏེ་འབད་ས་ཅིག་རུང་ཏེ་དགོངས་ཞུ་འགྱོ་མི་ཏེ་ད་གནམ་མེད་ས་མེད་ཐོན་དོ་ལགས། ད་ཨ་ནི་སྦེ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འགན་ཁུར་འདི་རྩ་ཆེ་ཏོག་ཏོ་འབག་དགོཔ་ལེ་ཤ་ཅིག་ར་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་འདས་པའི་གི་ལོ་གཅིག་གི་རིང་ལུ་ར་ཏེ་ད་ཏེ་དགོངས་ཞུ་འགྱོ་མི་ལེ་ཤ་ཅིག་ར་ཐོན་མས་ལགས། ཏེ་དགོངས་ཞུ་འགྱོ་མི་གནད་དོན་འདི་ཅིག་ག་ཅི་ལས་བརྟེན་ཏེ་ཨིན་པས་ཟེརཝ་ད་ལུ་ཏེ་ཉེན་སྲུང་དང་ལྡན་པའི་གི་ཏེ་ད་ལཱ་འབདཝ་ད་ལུ་སྟབས་མ་བདེ། ཏེ་དེ་ལས་དེ་བཟུམ་སྦེ་ཏེ་ད་གནད་དོན་ནང་ཚུ་ཚུད་དེ་གི་འདུག་ལགས་སྙན་ཞུ་ནང་ལུ། ད་ཨ་ནི་སྦེ་འབདཝ་ད་ལུ་དེ་ཚུ་དང་ག་ཅི་ཏེ་ད་ལཱ་འཕྲོ་མཐུད་དེ་གི་སྦེ་ར་ཏེ་འབད་བཞག་ནི་གི་དོན་ལུ་ཏེ་སེམས་ཤུགས་བསྐྱེད་བཅུག་དགོཔ་གནམ་མེད་ས་མེད་ཁག་ཆེ་ནི་མས་ལགས། ཏེ་དེ་ཚུ་གི་ཐད་ཁར་ལྷོདཔ་ད་དཀའ་ངལ་ཡོད་མི་འདི་སེལ་ནི་གི་གྲོས་འདུན་རེ་ཏེ་ཚོགས་ཆུང་གི་ཁ་ཐུག་ལས་གྲོས་བསྡུར་རེ་ག་དེ་སྦེ་འབད་ཡི་ག་ཅིག་ཡང་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་ཕར་མི་སྟོབས་ཀྱི་དཀའ་ངལ་འདི་ད་ལོ་ལྟར་བཞིན་དུ་ང་བཅས་ཀྱི་ཕར་སྤྱི་ཚོགས་ནང་ལུ་ཏེ་སྙན་ཞུ་ཕུལ་འབདཝ་ད་ལུ་ཨ་རྟག་ར་ཐོན་ཡི་ཟེར་ཞུ་ནི་ལགས། ད་འདས་པའི་གི་ཚོགས་ཐེངས་ནང་ལུ་ཡང་ཏེ་ཐོན་སྦེ་སྦེ་ཏེ་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་གྲོས་བསྟུན་འབད། དེ་ལས་ཞི་གཡོག་ལྷན་ཚོགས་དང་གཅིག་ཁར་ད་ཁོང་ལུ་མི་སྟོབས་ཀྱི་རང་དབང་གི་སྐོར་ལས་ཐོན་ཡི་ཟེར་ཞུ་ནི་ལགས། ལགས་སོ། ད་ཅི་གོང་ལུ་ཞུ་དོ་བཟུམ་སྦེ་ད་མི་སྟོབས་ཀྱི་རང་དབང་ལུ་འདི་ད་རེས་ཀྱི་ཞི་གཡོག་ལེགས་བསྒྱུར་ཏེ་ཊཱནསི་ཕོར་མེ་ཤཱན་འདི་འོང་པའི་སྒང་ལས་འདི་གུ་ལུ་ཚུད་འོང་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ག་ནི་ཏེ་ད་གྲོས་ཐག་མ་ཆོད་ཟེར་ཞུ་ནི་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་ད་ངན་ལྷད་བཀག་སྡོམ་གྱི་ལྷན་ཚོགས་ནང་ལུ་ལཱ་འབད་མི་འདི་ཕྱག་ཞུ་མི་འདི་ཚུ་ཨ་ཙི་ཙི་གཞན་དང་ཨ་ཙི་ཙི་མི་འདྲ་བས་ལགས། ཁོང་འདི་ཉེན་སྲུང་དང་ཏེ་འཕྲལ་འཕྲལ་སྐབས་ཏེ་སྟབས་བདེཝ་མ་བདེཝ་ཏེ་ཁོང་ར་གི་ངན་ལྷད་འདི་བཀག་ནི་གི་དོན་ལུ་ཏེ་ཕྱག་ལཱ་ག་ཅི་བཟུམ་སྦེ་མཛད་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ཏེ་གནམ་མེད་ས་མེད་ཉེན་ཁ་ཅན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཁོང་ར་ཁ་ཐུག་ལས་འབད་དེ་འབད་རུང་ཏེ་གནམ་མེད་ས་མེད་ཕར་སྤྲོ་བ་དང་འདོད་བསྐྱེད་དེ་གིས་སྦེ་ཏེ་གཟིགས་མི་འདི་ལཱ་ཁག་འདུག་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ཁོང་གི་ད་སྤྲོ་བ་དང་དང་འདོད་བསྐྱེད་བཅུག་ནི་གི་དོན་ལུ་ཁོང་ལུ་ཨ་ནི་ད་དངུལ་ཕོགས་ཀྱི་འདི་ནང་ལུ་ཡང་ཁོང་ར་ད་ཨེ་ལོ་ཝེནསི་སླབ་མས་ལགས་འཐུས། ཏེ་ཨ་ནི་འདི་ཚུ་ཡང་ཕར་ཨིན་བེསི་ཊི་གེ་ཤཱན་ཨོ་ཕི་སརསི་འདི་ཚུ་ལུ་ཏེ་བརྒྱ་ཆ་ལས་ཏེ་45་རེ་ཏེ་དང་ཞག་ང་བཅས་ཀྱི་ཚོགས་ཐེངས་ནང་ལུ་ཡང་ཏེ་ང་བཅས་ཀྱིས་ཆ་འཇོག་གྲུབ་ཅི་ལགས། ཏེ་དེ་ལས་ལྷན་འཛིན་འདི་ཚུ་ལུ་ཀོ་མི་ཤི་ནརསི་འདི་ཚུ་ལུ་ཏེ་ཁོང་ར་ཏེ་ཉེན་སྲུང་དང་འབྲེལ་བའི་གི་ཨིནམ་ལས་བརྟེན་ཏེ་གིས་ཏེ་བརྒྱ་ཆ་ལས་ཏེ་20་འདི་ཅིག་ཏེ་དེ་སྦེ་ཨེ་ལོ་ཝེནསི་འདི་ཏེ་ཨེ་པུ་རུབ་འབད་འབད་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཁོང་གི་སྙན་ཞུ་ལྟར་དུ་འབད་བ་ཅིན་ལེ་ཤ་འདུག་ལགས། ཁོང་གིས་ཕར་ལཱ་འབད་ས་གི་ས་ཁོངས་ནང་ལས་ཕར་ཏེ་ད་ཨ་ལུ་གཅེས་སྐྱོང་གི་འབད་ས་གི་ས་གོ་འདི་ཚུ་ཡང་བཙུགས། དེ་ལས་ཏེ་ད་ ཅིག་དཀའ་ངལ་ཆེ་ཤོས་ཅིག་ད་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ལཱ་ནང་གསརཔ་འཛུལ། ཏེ་ནཱ་ད་ར་ཉམས་མྱོང་ཚུདཔ་ད་ལུ་དགོངས་ཞུ་འགྱོཝ་མས་ཟེར་བའི་གི་ཏེ་ད་དཀའ་ངལ་ཆེ་ཤོས་ཅིག་འདི་ཨིན་པའི་གི་ཅིག་ཡང་བཙུགས་ཏེ་འདུག་ལགས། ད་ཨིན་པས་ལགས། ད་ཨ་ནི་འདི་ད་ང་གིས་བལྟ་བ་ཅིན་ད་ངན་ལྷད་བཀག་སྡོམ་ནང་ལུ་རྐྱངམ་ལྷན་ཚོགས་ནང་རྐྱངམ་ཅིག་མེན་པར་ང་བཅས་ར་ལྷན་ཁག་ག་ཏེ་འབད་དེ་འབད་རུང་ཏེ་སྒེར་སྡེ་ནང་འབད་དེ་འབད་རུང་ནཱ་ཏེ་སྦྱང་བ་འདི་ཚུ་ཏེ་འབད་བའི་སྒང་ལས་ཏེ་ང་བཅས་ར་ཞི་གཡོགཔ་དང་ང་བཅས་ར་མི་གི་ཨ་ནི་འདི་ར་ཨིནམ་འདྲས་ཟེར་མནོཝ་མས་ལགས། ཏེ་ནཱ་ཏེ་ཕར་ལཱ་འདི་ཚུ་སྦྱང་བ་ཚུད་འབདཝ་ད་ལུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན་པར་གཞན་ཁ་ལས་ད་དཔེ་འབད་བ་ཅིན་ཏེ་ད་རེས་ནཱ་གསོ་བའི་ལྷན་ཁག་ནང་ལུ་ཡང་དེ་སྦེ་ར་འགྱོཝ་ཨིན་པས། ད་ཤེས་རིག་ལྷན་ཁག་ནང་ལུ་ཏེ་ལོ་གཅིག་ནང་ར་ཏེ་300་ལྷགཔ་སྦེ་ཏེ་དེ་སྦེ་འགྱོཝ་ད་ལུ་འདི་ག་ཏེ་ལས་ཕར་ར་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་གྲོས་འདུན་གྱི་མཇུག་ཅིག་ཨིན་པས་ལགས། ད་གྲོས་འདུན་མཇུག་འདི་ཏེ་ད་འདས་པའི་གི་ཚོགས་ཐེངས་ནང་ལུ་ཏེ་གསུང་གྲོས་གནངམ་ད་ལུ་ཏེ་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཏེ་བཙག་འཐུ་འབད་བའི་གི་སྐབས་ལུ་མཉམ་འབྲེལ་འབད་དགོཔ་སྦེ་ཏེ་དེའི་གྲོས་འདུན་ཏེ་ཕུལ་མི་འདི་ག་ར་གིས་རྒྱབ་སྐྱོར་འབད་དེ་གིས་སྦེ་ཏེ་གྲོས་འདུན་སྦེ་ཆ་འཇོག་གྲུབ་ཡར་སོ་ཡི་ཟེར་ཞུ་ནི། ཏེ་གཙོ་བོ་ར་ག་ར་གིས་མཁྱེན་གསལ་ཆེ་ལགས། ཏེ་དེ་ནང་ལུ་གཙོ་བོ་ར་ཏེ་ངན་ལྷད་འདི་མང་ཆེ་བ་ཅིག་མང་ཤོས་ཅིག་ཏེ་ད་ང་བཅས་ར་བཙག་འཐུ་དང་ བཙག་འཐུ་གི་སྐབས་ལུ་ཏེ་འོང་མི་ཨིན་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་འདི་གི་སྐོར་ལས་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙག་འཐུ་དང་མཉམ་འབྲེལ་འབད་ནི་གི་འོས་འབབ་ཅིག་ཏེ་ག་དེ་སྦེ་ར་གསུང་གྲོས་ཚུ་ག་དེ་སྦེ་བྱུང་ཡི་ག་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་བཙག་འཐུ་གི་རིང་ལུགས་ནང་ལུ་ཏེ་ངན་ལྷད་རེ་ཐོན་པ་ཅིན་ཏེ་འདི་ལུ་ཚ་གྱང་བསྐྱེད་དེ་གིས་སྦེ་ཏེ་རོགས་ཕར་ཚོགས་ཁང་གི་འཐུས་མི་ཅིག་གིས་སྦེ་ཏེ་འདི་ངན་ལྷད་བཀག་སྡོམ་གྱི་ངན་ལྷད་ཀྱི་ལཱ་རེ་ཐོན་པ་ཅིན་བཙག་འཐུ་ལྷན་ཚོགས་དང་མཉམ་འབྲེལ་གྱི་ཐོག་ལས་ལྟ་རྟོག་འབད་དགོ་ཟེར་མས་པ་ལགས། ཏེ་འདི་ལ་ལུ་གིས་རོགས་རྩ་ཁྲིམས་ཆེན་པོ་གི་ཏེ་རྩ་ཚིག་24པའི་གི་བཙག་འཐུ་ལྷན་ཚོགས་ཀྱི་འགན་ཁུར་དང་དེ་ལས་འབྲུག་གི་བཙག་འཐུ་ལྷན་ཚོགས་ཀྱི་ཏེ་བཅའ་ཁྲིམས་གནམ་ལོ་2008ཅན་མའི་གི་ཏེ་ལེའུ་20པའི་ནང་ལུ་བཙག་འཐུ་དང་ཉོག་བཤད་དེ་ལས་བཙག་འཐུ་གི་བཤེར་ཡིག་ཕུལ་ཐངས། དེ་ལས་ང་བཅས་ར་ལེའུ་21པའི་ནང་ལུ་བཙག་འཐུ་གི་ཉོག་བཤད་དང་བཙག་འཐུ་ལས་བྱུང་བའི་གི་ངན་ལྷད་ཀྱི་བྱ་སྒོ་ཚུ་ཏེ་ག་དེ་སྦེ་སྒྲིག་ན་དོན་ཚན་ཏེ་518ནང་ལུ་ཕར་གསལ་རི་རི་སྦེ་ཡོདཔ་ལགས། ལགས་སོ། ཏེ་རོགས་བཙག་འཐུ་གི་དུས་ཚོད་ནང་ལུ་ཏེ་ག་ཅི་ར་འབད་རུང་ཏེ་དུས་ཡུན་ཐུང་ཀུ་ཟད་འགྲོ་ཉུང་བ་ཏེ་བཙག་འཐུ་གི་གནས་ཡུན་ནང་མཇུག་བསྡུ་ཚུགས་པའི་གི་དམིགས་ཡུལ་ལས་མས་པ་ལགས། ལགས་སོ། ཏེ་ཨ་ནི་བཅའ་ཁྲིམས་དེ་ཚོགས་ཁང་ནང་ལས་ར་ཆ་འཇོག་གྲུབ་གྲུབ་མས། བཙག་འཐུ་ལྷན་ཚོགས་ཀྱིས་བཟོ་བཟོཝ་མེན་མས་པ་ལགས། ཏེ་ང་བཅས་ད་ཁྲིམས་གཙང་མ་འབདཝ་ད་མིག་ཏོ་གཡས་གཡོན་མེན་པས། ང་བཅས་ར་རྩ་ཁྲིམས་ཆེན་པོའི་གི་གོ་གནས་ཆགས་མི་གི་ཏེ་ཡིག་ཚང་ག་དང་ག་ར་ཨིན་ཏེ་འབད་ཟེར་ཅི་རུང་ཏེ་ཅོག་ར་འཐདཔ་སྦེ་ར་ཆ་འཇོག་དང་ཡིད་ཆེས་དགོ་པས་པ་ལགས། ལགས་སོ། ཏེ་ཨ་ནི་ཐོག་ཨ་ནི་གི་ཐོག་ཁ་ལས་ཏེ་ག་དེ་སྦེ་འགྱོ་འོང་ག་ཟེར་མནོ་ཡི། ཏེ་ཨིན་རུང་ར་རོགས་ཚོགས་མང་གི་ཏེ་རིག་པ་དང་ཤེས་རབ་ཀྱི་ཐོག་ལས་ཏེ་འདི་ཆ་འཇོག་གནངམ་ད་ལུ་ཏེ་འདི་ང་བཅས་ར་ཡིག་ཚང་ཚུ་ཏེ་འཆམ་པ་ཅིག་ནི་འདི་ཏེ་ལྷན་ཐབས་འབད་མཉམ་འབྲེལ་གྱི་ཐོག་ལས་ཏེ་འབད་བ་ཅིན་ནི་འདི་ཏེ་ངན་ལྷད་ཀྱི་ཏེ་གནས་སྟངས་རེ་ཐོན་པ་ཅིན་ཏེ་ངན་ལྷད་བཀག་སྡོམ་གྱི་ཏེ་ཁོང་གིས་ལྷན་ཐབས་འབད་རུང་ཏེ་ལེགས་ཤོམ་འོང་ཟེར་མནོཝ་མས་ལགས། ཏེ་ངན་ལྷད་ཀྱི་འདི་ཚུ་མེད་པ་ཅིན་ཏེ་ང་བཅས་ར་བཙག་འཐུ་ནང་ལུ་འཛུལ་མི་ཚུ་འབད་ལོ་འབད་དེ་འབད་ཟེར་ཅི་རུང་ཏེ་མི་ལེགས་ཤོམ། ཏེ་བཙག་འཐུ་ནང་འགྲུལ་མི་གི་འདེམས་ངོ་ཚུ་འབད་དེ་འབད་ཟེར་ཅི་རུང་ཏེ་མི་སེར་གྱིས་འབད་དེ་འབད་ཟེར་ཅི་རུང་རང་གིས་སླབ་མི་དང་འཐུས་མི་འདི་གིས་ཕྱག་ཞུ་གེ་ཟེར་སླབ་མི་འདི་ཁ་དང་ལགཔ་གི་ཐག་མཐུན། ཏེ་གོ་གནས་ནང་བཞུགསཔ་ད་ལུ་མི་སེར་ལུ་ཕན་ཐོགས་སྦེ་ཏེ་མི་སེར་གྱི་ལཱ་གཙོ་རིམ་སྒྲིག་མི་ཏེ་ཨ་ནི་ཚུ་ལུ་ཆ་རོགས་འབད་ཚུགས་ནི་མས་པ་ལགས། ཏེ་ནང་འཛུལ་དང་ངན་ལྷད་གུ་ཡར་སོང་པ་ཅིན་བཙག་འཐུ་གྲུབ་ཚརཝ་ད་གི་གནས་ཡུན་ལོ་5 འདི་ཏེ་རང་གི་དགའ་མི་འདི་ར་གཟིགས་སྡོད། ཏེ་ལྡོག་གི་ར་ཚོགས་རྒྱན་རནམ་ད་མི་སེར་འདི་ཏེ་སེམས་འདི་ཏེ་ནང་འཛུལ་གྱི་ལྷོད་ཏེ་ཏི་རུ་གི་ལྷོད་ད་པ་ཅིན་ནི་འདི་ཏེ་ཡོདཔ་ཅོག་ལས་འབད་འབད་ཁ་ལས་རོགས་འཐུས་མི་ཚུ་གིས་ལཱ་མི་འབད་ནི་མས་པ་ལགས། ད་ལཱ་ག་དེམ་ཅིག་ར་འབད་རུང་འབད་མཇུག་མཐའ་མཇུག་ཏེ་མི་ལུ་ཏི་རུ་མ་སྤྲོད་པ་ཅིན་ཚོགས་རྒྱན་མི་ཐོབ་ཟེར་ད་ཨ་ནི་བཟུམ་མའི་གནས་སྟངས་འགྱོ་ནི་གི་ཉེན་ཁ་ཨིན་མས་པ་ལགས། ད་ཨ་ནི་བཟུམ་འབད་ནི་འདི་གིས་རོགས་ད་ལྟོ་ཚུན་ཚོད་ཏེ་ངན་ལྷད་ཀྱི་རིགས་གཏམ་འདི་ཏེ་བཙག་འཐུ་གི་རིམ་པ་ནང་འདི་ཏེ་བཙག་འཐུ་ལྷན་ཚོགས་ཀྱིས་སྦེ་ཏེ་རོགས་ལེའུ་21པ་དང་འཁྲིལ་ཏེ་གིས་སྦེ་ཏེ་ཕྱག་ཞུ་སྟེ་ར་ཡོད། ཏེ་གནམ་མེད་ས་མེད་ཐོན་མ་ཐོན་ཐོན་མི་ཚུ་ཡང་གསལ་ཏེ་ར་འདུག་པ་ལགས། ལགས་སོ། ག་དེ་སྦེ་ཉེས་ཆད་ག་དེ་སྦེ་བཀལ་ནི་ཨིན་ན། འདི་ལུ་ག་དེ་སྦེ་འབད་ནི་ཨིན་ན། དེ་ལས་མཐོ་གཏུགས་ཞུ་བ་ཅིན་ཉིན་གྲངས་ག་དེམ་ཅིག་ནང་ཞུ་དགོ་ག། ཁྲིམས་ཁང་ལུ་འགྱོ་བ་ཅིན་ག་དེ་སྦེ་འགྱོ་དགོཔ་ཨིན་ན་འདི་ཚུ་གསལ་རི་རི་སྦེ་འདུག་པ་ལགས། ལགས་སོ། ད་ཨ་ནི་སྦེ་ཡོད་ཨ་ནི་འདུག། ཏེ་ཨིན་རུང་ར་ཏེ་ལྷན་ཚོགས་གཉིས་གཅིག་ཁར་ལུ་གྲོས་བསྟུན་གཟིགས་ཏེ་གིས་མཉམ་འབྲེལ་གཟིགས་ཏེ་གིས་སྦེ་ཏེ་ཕྱག་ལཱ་གཟིགས་རུང་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ང་བཅས་ཧོང་ཏ་ལས་མ་བཏུབ་སྦེ་ག་ཡང་ཞུ་ནི་མེད་ལགས། ཁམས་སངས་ཅིག་རོགས་ཚོགས་མང་གིས་ཐག་བཅད་མི་འདི་ལུ་ཏེ་ང་བཅས་ཚོགས་ཆུང་གི་ཧོང་ཏ་ལས་ཏེ་འདི་ཡ་ཨིན་མས་མ་ཨིན་མས་ཟེར་ཞུ་ནི་གི་དབང་ཚད་མེད། ཏེ་ང་བཅས་ཀྱིས་ཞུ་མི་འདི་ཚུ་ཡང་གནས་ཚུལ་ག་ཅི་ར་ཞུ་རུང་ནཱ་ངན་ལྷད་བཀག་སྡོམ་གྱི་ཏེ་གནམ་ལོ་2021དང་22ཀྱི་སྙན་ཞུ་ཏེ་ཤོག་གྲངས་158འདུག་པ་ལགས། ད་ཨ་ནཱ་ལས་མདོར་བསྡུས་ཏེ་ཞུ་མ་ཐོབ། ང་བཅས་ར་གིས་ལགས་པུས་མོ་གུ་ལས་འཐུ་ཁ་དེ་གུ་བཅད་བཀལ་ཏེ་སྦེ་ཞུ་ས་ས་གོ་ཡང་མེད། ཞུ་ཡང་མི་རུང་། ཏེ་ནཱ་ཡོད་མི་འདི་མ་ཞུ་བ་ཅིན་ཏེ་ཚོགས་ཆུང་གི་འགན་ཁུར་འབག་སྟེ་གིས་སྦེ་ཏེ་ང་བཅས་ནཱ་འོང་མི་འདི་ཏེ་མ་ཞུ་བ་ཅིན་དེ་ལས་ཚོགས་ཆུང་གིས་སླབ་འོང་ལགས། ང་བཅས་ཀྱིས་ཞུ་ཟེར་མི་འདི་ཚོགས་ཆུང་ནང་ལས་ཐག་བཅད་མི་འདི་ཁྱེད་ཀྱིས་ཞུ་ནི་མིན་ནུག། འདི་མེན་མི་གིས་ཁྱོད་རའི་པུས་མོ་གུ་ལུ་འཐུ་ཟེར་ཞུཝ་མས་ཟེར་ཏེ་གསུངས། ད་ཨ་ནི་འབདཝ་ད་ང་བཅས་ཀྱིས་ཨིན་མ་ཨིན་མེན་མེན་སྙན་ཞུ་ནང་ཚུད་མི་འདི་ཞུ་ནི་མ་གཏོགས་ཏེ་སོ་སོ་སྦེ་ཞུ་བ་ཏེ་ཞུ་ས་གི་ས་གོ་ར་མིན་ནུག་ཟེར་ཞུ་ནི་སྦེ་ཨིན། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་བཙག་འཐུ་གི་སྐབས་ལུ་ཏེ་འདི་ནང་ལུ་འཕྲོ་མཐུད་དེ་ར་ཏེ་ད་ངན་ལྷད་འདི་བཙག་འཐུ་གི་སྐབས་ལུ་ར་མངམ་བྱུངམ་མས་ཟེར་སླབ་མི་འདི་ལེ་ཤ་ར་འདུག་ལགས། ཏེ་འདི་ནང་དོན་ཉིད་ལས་ཏེ་ད་སྤྱི་ཚོགས་ཀྱི་འཐུས་མི་འབད་རུང་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་ཚུ་རེ་རེ་གཉིས་གཉིས་ཀྱིས་ཨའོ་ཏི་རུ་འདི་མེད་པ་ཅིན་བཙག་འཐུ་ནང་ལས་ཕར་ཏེ་བཅའ་མར་གཏོགས་དགོ་རེ་ཟེར་འབད་མི་ཚུགས་ནི་མས་ཟེར་གུ་སི་རྐྱབ་མི་རེ་གཉིས་ཆེ་ཅི་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ང་བཅས་ཀྱི་ད་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ལུ་ཏེ་ད་མཉམ་འབྲེལ་གྱི་ཐོག་ལས་བཙག་འཐུ་ལྷན་ཚོགས་མཉམ་འབྲེལ་གྱི་ཐོག་ལས་འབད་ད་པ་ཅིན་ཏེ་འདི་གིས་སེལ་ཚུགས་པའི་གི་འོས་འབབ་ཏེ་ག་དེ་སྦེ་ར་མཐོང་ཚུགས་ནི་གོ་ཅིག་གསུང་གནང་ཚུགས་པ་ཅིན་ལགས་བསམ་འཆར་ཅིག། ལགས་སོ་ལགས། ད་ང་བཅས་ར་ ཏེ་ག་ཅི་སྨོ་ཟེར་བ་ཅིན་ཏི་རུ་གི་བློ་སླབ་པའི་སྒང་ལས་འདི་ནང་ལུ་ངན་ལྷད་འདི་ཐལ་བར་ཡོད་པའི་གི་ལོ་རྒྱུས་ཨིན་མས་པ་ལགས། ད་ལགས་ལགས། ད་ང་བཅས་ར་ཚོགས་ཆུང་གི་གྲོས་འདེབས་དྲུག་པ་འདི་ཏེ་ཕར་སྤྱི་ཚོགས་ནང་ལས་ཏེ་མ་གཞི་གི་ང་བཅས་ཚོགས་ཆུང་གི་གྲོས་འདེབས་འདི་ལྔ་སྦེ་འདུག་ལགས། ཏེ་དེ་ལས་ཏེ་ཕར་གསུང་གྲོས་ཟེར་འབདཝ་ད་ལུ་ད་ང་བཅས་ཀྱིས་ལོ་ལྟར་སྙན་ཞུ་འདི་ཕུལ་འབདཝ་ད་ལུ་ཏེ་དེ་ལས་ཅིག་ཐེབས་ཨ་ནི་འབད་མི་འདི་ང་གིས་ད་ལྟོ་ཨ་ནཱ་རྒྱལ་སྤྱིའི་དྭངས་གསལ་ངན་ལྷད་འཆར་སྣང་ནད་ཐོ་ཟེར། ད་ཨ་ནཱ་ལུ་ད་ད་ཅི་གོང་ལུ་ང་བཅས་ཀྱིས་གསུང་གྲོས་ནང་ལུ་ཕུལ་ཡི་པ་ལགས། ད་2021ལུ་ཏེ་ད་24འབད་མི་འདི་ད་ད་རེས་2021ལུ་ཏེ་མར་བབས་ཏེ་གིས་སྦེ་ཏེ་25ལུ་ཡར་སོ་ནུག་ཟེར། ལགས་སོ། ད་ཨ་ནི་འགྱོ་དགོ་མི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་ནཱ་རོགས་སྙན་ཞུ་ལྟར་དུ་འབད་བ་ཅིན་ཏེ་འགན་འཁྲི་ནད་ཐོ་ཅིག་ཨིན་པས་ལགས། ད་ཨ་ནི་ཅོག་ར་འཐདཔ་སྦེ་འདི་ནང་ལུ་བཙག་འཐུ་ཚུལ་མཐུན་གྱི་ནད་ཐོ་ཟེར་རོགས་ནཱ་སྙན་ཞུ་ནང་ར་བཀོད་དེ་འདུག་པ་ལགས། ལགས་སོ། ད་བཙག་འཐུ་འདི་ཚུལ་མཐུན་ཏེ་འགྱོ་མ་འགྱོ་བའི་གི་ཏེ་རོགས་ཕར་ངན་ལྷད་བཀག་དམ་གྱི་སྙན་ཞུ་ནང་ར་དེ་སྦེ་ཏེ་ནཱ་བཀོད་དེ་འདུག། ཨ་ནི་འབདཝ་ལས་བརྟེན་ཏེ་གིས་ད་བཙག་འཐུ་གི་སྐབས་ལུ་འདི་ད་ངན་ལྷད་འདི་ད་ལེ་ཤ་ཅིག་ར་ད་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ལགས་སོ། ཏེ་ཏི་རུ་ཡོད་མི་གིས་ཏེ་ཏི་རུ་བཏང་། ཏེ་ཕར་རྒུད་ཤོས་འདི་ར་ཕར་འདེམས་ངོ་འདི་ཏི་རུ་མེད་མི་འདེམས་ངོ་འདི་ཨིན་མས་པ་ལགས། ལྕོགས་གྲུབ་འདི་ག་དེམ་ཅིག་ཡོད་ཟེར་སླབ་རུང་ཤེས་ཚད་དང་ག་དེམ་ཅིག་ཏེ་ཕར་མི་སེར་ལུ་ཕན་ཐོགས་པའི་གི་འདེམས་ངོ་ཅིག་ཐོབ་སྟེ་འབད་རུང་ད་ཏི་རུ་མེད་པ་ཅིན་ད་རེས་ནངས་པ་ཏེ་བཙག་འཐུ་ནང་ལས་ཏེ་བཙག་འཐུ་གྲུབ་པ་ཡང་ལཱ་ཁག་འདུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ར་ངན་ལྷད་བཀག་དམ་ལྷན་ཚོགས་འདི་ངན་ལྷད་འདི་བཀག་དམ་འབད་ནི་གི་འགན་ཁུར་ཨིན་པས་པ་ལགས། ད་བཙག་འཐུ་ལྷན་ཚོགས་ཀྱིས་འདི་རུང་བཙག་འཐུ་གི་སྐབས་ལུ་ངན་ལྷད་རུང་ཟེརཝ་མས་ལགས་ཟེར་ནི་འདི། ལགས་སོ། ཏེ་ཕར་ཉོགས་བཤད་འདི་ཚུ་བཀལ་ཏེ་ངན་ལྷད་ཀྱི་ལཱ་འདི་ཚུ་འཐོན་འབདཝ་ད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཕར་ལག་ལེན་འདི་ཨ་ནི་སྦེ་བསྟར་སྤྱོད་གནང་ནི་འདུག། ཨིན་རུང་ད་རེས་ང་བཅས་ཀྱི་གྲོས་འདེབས་དྲུག་པ་འདི་ཕུལ་མི་འདི་བཙག་འཐུ་ལྷན་ཚོགས་དང་ཏེ་ངན་ལྷད་བཀག་དམ་འདི་མཉམ་འབྲེལ་གྱི་ཐོག་ལས་སྦེ་ཏེ་ངན་ལྷད་བཀག་དམ་ལྷན་ཚོགས་ཀྱི་ལྟ་རྟོག་འདི་མཛད་ཚུགསཔ་སྦེ་ཨ་ནི་བཟུམ་འབད་བ་ཅིན་ཏེ་ཤུལ་མ་གི་ཏེ་གཞུང་འདི་ག་བྱོན་ཏེ་འབད་རུང་ཏེ་ངན་ལྷད་མེད་པའི་གི་ཏེ་ཚོགས་པ་ཅིག། ལགས་སོ། མི་སེར་དང་རྒྱལ་ཁབ་ལུ་ཕན་ཐོགས་པའི་གི་ཚོགས་པ་ཅིག་མི་སྡེ་ཏེ་ཅིག། ལགས་སོ། བྱུང་པ་ཅིན་ཏེ་གནམ་མེད་ས་མེད་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་ནམ་དང་ནམ་འབད་རུང་འབད་དེ་འབད་རུང་ངན་ལྷད་འདི་དར་ཁྱབ་འགྱོ་དོ་ཟེར། ངན་ལྷད་འདི་བཀག་དགོ་པས་ཟེར་ཏེ་གསུངས་བཞིན་དུ་འདི་ང་བཅས་ཀྱིས་ཁག་ཆེཝ་སྦེ་མཇལཝ་མས་ཟེར་ཏེ་གྲོས་འདེབས་དྲུག་པ་འདི་དེ་སྦེ་བཙུགས་བཙུགསཔ་ཨིན་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ཏེ་ནཱ་ལས་གསུང་དོ་བཟུམ་སྦེ་ར་ཏེ་མི་དབང་མངའ་བདག་རིན་པོ་ཆེ་གིས་འདས་པའི་གི་ཏེ་ད་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་གསུངས་གནང་དེས་ལགས། ཏེ་ངན་ལྷད་འདི་དར་ཁྱབ་ཐལ་ཏེ་ཟེར། ཏེ་འདི་གཙོ་བོ་ར་ཏེ་འགན་ཁུར་འདི་བཀལ་ཞིནམ་ལས་ཏེ་རྟིང་བདའ་རྩིས་བདའ་བཏང་སྟེ་འགན་འཁྲི་ཐད་ཀར་དུ་ཡར་དྲག་བཏང་དགོ་པའི་གི་སྐོར་ལས་ཏེ་ད་ལོག་ཅི་ལོག་ཅི་ར་གསུངས་གནང་མས། ཏེ་འགན་འཁྲི་འདི་ཏེ་ད་མ་བཀལཝ་འདྲཝ་ཅིག་འབད་བ་ཅིན་ཏེ་མི་ཅ་ལ་ཐལ་ཏེ་གིས་སྦེ་ཏེ་ཡ་མེད་ཐལ་ཏེ་དེ་བཟུམ་འབད་མི་ཐོན་སྲིད་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་གཙོ་བོ་ཅིག་ཏེ་ང་གིས་མནོ་བསམ་བཏངམ་ད་ལུ་ད་འགན་འཁྲི་འདི་འཐུས་ཤོར་སོངམ་གི་དེམ་ར་ཨིན་པས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ནཱ་མཇུག་ཅིག་ནཱ་ཁྲི་འཛིན་གྱི་ཁ་ཐུག་ལས་ཏེ་ད་འགན་འཁྲི་བཀལ་བའི་སྐབས་ལུ་དུམ་གྲ་ཅིག་འཐུས་ཤོར་སོངམ་མེན་མས་ག་ཟེར་བའི་གི་ཚོར་བསམ་ཅིག་ག་དེ་སྦེ་མ་བྱུང་ག་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་དང་བཀའ་ཤོག་རྒྱལ་ཡོངས་དུས་ཆེན་ཐེངས་113་དེ་ལས་རྒྱལ་ཡོངས་དུས་ཆེན་114་ཏེ་ཨིན་ཅི་ན་ར་ཏེ་ང་བཅས་ར་རྒྱལ་སྤྱིའི་འགྱུར་བའི་གི་གནས་སྟངས་དེ་ལས་མི་སེར་གྱི་རེ་བ་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་ཕུགས་ཀྱི་བརྩོན་ཐབས་ལུ་གཟིགས་ཏེ་གིས་སྦེ་ཏེ་ང་བཅས་ར་ངན་ལྷད་མ་ཕོགཔ་འབད་དགོཔ། དེ་བཟུམ་སྦེ་ང་བཅས་ར་ཞི་གཡོག་དང་ཏེ་ང་བཅས་ར་ཤེས་རིག་གི་ལེགས་བསྒྱུར་འོང་དགོཔ། ཏེ་དེ་ཚུ་བཀའ་གནངམ་བཞིན་དུ་ཏེ་གཞུང་སྐྱོང་ཨིན་ཏེ་འབད་དེ་འབད་ཟེར་ཅི་རུང་ད་རེས་ང་བཅས་ར་དྲང་ཁྲིམས་ལྷན་སྡེ་དེ་བཟུམ་སྦེ་རྩ་ཁྲིམས་ཅན་གྱི་གོ་གནས་ཆགས་མི་གི་ཡིག་ཚང་དེ་བཟུམ་སྦེ་ཏེ་ང་བཅས་ར་ཞི་གཡོག་ལྷན་ཚོགས་ཏེ་རྩིས་དཔོན་ཡོངས་ཁྱབ་ཏེ་དེ་བཟུམ་སྦེ་ཡིག་ཚང་འབྲེལ་བ་ཡོད་མི་ལེ་ཤ་འདུག། དེ་ཚུ་གིས་ཏེ་ག་དེ་དྲག་དྲག་ཁོང་གིས་སྦེ་ཤེས་ཤེས་མཐོང་མཐོངམ་ཅིག་ཏེ་གསུང་གྲོས་གནང་སྟེ་འགན་འཁྲི་བཀལ་ནི་དང་ཏེ་དྭངས་གསལ་འོང་ནི་དེ་ལས་གྲུབ་འབྲས་ལེགས་ཤོམ་སྦེ་ཐོན་ནི་ང་བཅས་ར་རྒྱལ་ཡོངས་ཀྱི་དམིགས་དོན་ཚུ་འགྲུབ་ཚུགས་ནི་གི་དོན་ལུ་ཏེ་ཕྱག་ལཱ་ལེ་ཤ་གཟིགས་སྦེ་ཏེ་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་འདི་ཏེ་ང་བཅས་གཞུང་སྐྱོང་ལས་དོན་གྱི་ལས་ཆུང་ལས་དོན་གྱི་ཚོགས་ཆུང་ནང་ཏེ་གནང་ཡི་ཟེར་ཞུ་ནི་མས་ལགས། ལགས་སོ། མི་རྗེ་ཚོགས་དཔོན་གྱིས། ཨ་ནི་གནང་བའི་དུས་ཚོད་ཏེ་ང་བཅས་ཀྱིས་བསྐྱར་ཞིབ་ལེགས་ཤོམ་སྦེ་འབད་དེ་གིས་སྦེ་ཏེ་འཕྲལ་ཕུགས་གཉིས་ལུ་ཕན་ཐོགས་སྦེ་ཏེ་ང་བཅས་ར་འགན་འཁྲི་འདི་ཚུ་ཏེ་བཀལ་ཚུགསཔ་ཏེ་ལཱ་འབད་རུང་དྭངས་གསལ་ཡོདཔ་མི་སེར་འབད་རུང་མགུ་མ་འཐོམ། ཏེ་ཟད་འགྲོ་འབད་རུང་ཉུངམ་སྦེ་འགྱོ་ནི་གི་དོན་ལུ་ཏེ་བཅའ་ཁྲིམས་འདི་ཏེ་མཁྲེགས་པོ་ཅིག་གི་བཅའ་ཁྲིམས་ཏེ་བཅའ་ཁྲིམས་སྦེ་ཏེ་རྩིས་སྐོར་འབད་དེ་གིས་སྦེ་ཏེ་ད་རིས་ཆ་འཇོག་གྲུབ་ཅི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་གཅིག་བསྡུས་སུ་ཅིག་སྦེ་གསུངས་ཏེ་དེ་ལས་ཕར་ཏེ་དྭངས་གསལ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་མཇུག་ར་ཏེ་ཁོང་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་འབད་རུང་འབད་དེ་ཏེ་གནམ་ལོ་2021དང་22ཀྱི་ཏེ་སྙན་ཞུ་འདི་ལེགས་ཤོམ་སྦེ་ར་ཕུལ་ནུག། ཏེ་ཕྱག་ལཱ་གཟིགས་ཚུགས་ཚུགསཔ་འདི་ཁོང་རའི་ནང་འཁོད་ནང་གཟིགས། ཏེ་མ་དངུལ་འབད་དེ་འབད་ཟེར་ཅི་རུང་མི་སྟོབས་ཀྱིས་འབད་དེ་འབད་ཟེར་ཅི་རུང་ལུང་ཕྱོགས་ཀྱི་ཡིག་ཚང་འབད་དེ་འབད་ཟེར་ཅི་རུང་ཁོང་ར་མི་གཅིག་ལུ་ཏེ་ལཱ་འགན་གཅིག་ལས་མེད་རུང་ར་གཉིས་གཉིས་གསུམ་གསུམ་བཀལ་ཏེ་གིས་སྦེ་ཏེ་ལེགས་ཤོམ་སྦེ་ར་ཕྱག་ཞུ་སྟེ། ལགས་སོ། ཏེ་དེ་ལས་ཕར་ཡང་ལེགས་ཤོམ་སྦེ་ཕྱག་ཞུ་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ད་ཁྲི་འཛིན་གོང་གཉིས་ཏེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་གྲོས་དོན་ཡང་ཁག་དག་པ་ཅིག་ཕུལ་ནུག། དེ་ཚུ་ཏེ་སང་ཕོད་ཀྱི་སྙན་ཞུ་སྐབས་ལུ་ཏེ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ད་རིས་ཏེ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་སྙན་ཞུ་གུ་ལུ་ཏེ་གྲོས་བསྡུར་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457དང་17977967 17672937 ཡང་17365147གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ཟླ་དང་པའི་གི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་ཉུལ་གྲངས་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17605དང་77605དང་7735གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་1ལས་31ཚུན་ཀྲག་ཀྲ་ཡོ་ད་གི་སྣུམ་འཁོར་རེ་ཉོ་བའི་གི་སྐབས་ལུ་གོང་ཚད་དངུལ་ཀྲམ་50000མར་ཕབ་སྦེ་ཕུལ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་178151དང་17858496 དེ་ལས་ཕུན་ཚོགས་གླིང་ལུ་འབད་བ་ཅིན་17555505 དང་77775724 ཡང་ན་གློག་འཕྲིན་ཁ་བྱང་tata_sales@stcb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་གི་ལཱ་གཡོག་དང་ལས་མི་བཅའ་ཁྲིམས་དང་འཁྲིལ་སྤྱི་ཟླ་11དང་12པའི་ནང་རྒྱལ་ཁབ་ནང་འཁོད་ཀྱི་ལས་སྡེ་ཁག་གི་ལས་གཡོག་པའི་ཁ་གསལ་ཚུ་ཨིམ་པོ་ལོ་ཡར་ཨིམ་པོ་ལོ་ཡི་སིས་ཊེམ་གྱི་ཐོག་ལས་བསྡུ་ལེན་འབད་ནི་ཨིནམ་ལས་དེའི་སྐབས་ལུ་འབྲེལ་ཡོད་ལས་སྡེ་ཚུ་གིས་ལྷན་ཁག་གི་འགོ་དཔོན་ཚུ་ལུ་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཉེན་བཅོལ་འབད་ཉེན་བཅོལ་འབད་འགྲོ་སའི་ཚེ་སྲོག་ཉེན་བཅོལ་འབད། འགྲོ་སའི་ཁ་ཆེམས་ཉེན་བཅོལ་འབད། ཉེན་སྲུང་དོན་ལུ་ཉེན་བཅོལ་འབད། འགྲོ་སའི་ཁ་ཆེམས་ཚེ་སྲོག་ཉེན། ཉེན་སྲུང་དོན་ལུ་ཉེན་བཅོལ་འབད། འབྲུག་ འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་འདུལ་བའི་མི་སེར་ཚུ་གིས་ཧུང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས། Kuzuzangpo, welcome to BBS News. I'm Sonam Pem. Our top stories. Tour operators struggling to get visitors following SDF revision. Civil and corporate employees in need of better diet and exercise according to ongoing health screening. And Bhutan Tende Tshogpa applies for party registration. Adopting the Civil Service Reform Bill, the National Assembly removed a section which gives the Office of the Attorney General the power to compound petty crimes. Compounding petty crimes means payment of fines instead of imprisonment. The National Council recommended removing the section. Section 31, which gives OAG the power to compound petty offences, is the only section that saw major changes. Authorizing the OAG to compound petty offences means that the office can collect fines and dispose of most criminal cases. According to the chairperson of the Good Governance Committee, the members agreed with the National Council's recommendation to remove the section after consulting with the relevant agencies. རྩོད་པའི་ཉོ་ཆ་ཁོ་རའི་ཧོང་ཏ་ལས་འབད་དེ་འབད་ཟེར་ཞུ་རུང་ང་བཅས་ར་ཁྲིམས་བརྩམ་མི་ནམ་དུས་འདི་ལུ་ཏེ་ང་བཅས་ར་ཁྲིམས་སྡེ་གི་བཅའ་ཁྲིམས་བརྩམ་མི་གི་ཏེ་འགན་ཁུར་འདི་ཏེ་ང་བཅས་ར་ཁྲིམས་བཟོ་ལྷན་སྡེ་ལུ་ཨིན་མས། ཏེ་འདི་ཁྱེད་ཀྱིས་བལྟ་སྟེ་འབད་ཏེ་གཟིགས་པ་མ་བཏུབ་མིན་ནུག། གཙོ་བོ་ར་འཕྲལ་གྱི་བདེ་ཐབས་ཕུགས་ཀྱི་བཙན་ཐབས་ཏེ་རྒྱལ་ཁབ་དང་མི་སེར་ལུ་ཞི་བདེ་འབྱུང་དགོ་ནི་ཨིན་མས་ཟེར་གསུངས་མས། ཚོགས་ཆེན་གྱི་ཧོང་ཏ་ལས་འབད་དེ་འབད་ཟེར་ཞུ་རུང་ཏེ་འདི་ནང་ལུ་ཏེ་ལེགས་སྒྱུར་གྱི་ཏེ་བཅའ་ཁྲིམས་འདི་འཕྲལ་ཕུགས་ཅན་སྦེ་ཏེ་ཆ་འཇོག་གནང་ནི་དང་ཏེ་སྤྱི་ཚོགས་ལྷན་རྒྱས་ནང་འགྱོ་མ་དགོ་པའི་གི་དམིགས་ཡུལ་འདི་ཚུ་ལུ་དམིགས་ཏེ་གི་སྦེ། The National Council, in its recommendation, stated that there will be a lack of check and balance if the sole compounding power is given to OAG. The council members also listed other risks such as political influence, abuse of power, conflict of interest, and increase in crime rates, among others. All 44 members present in the House agreed to remove the section and voted in favor of the bill today. The bill will now be submitted for royal assent. Kinley Dem for BBS News. Moviegoers can now enjoy Bhutanese movies at a cheaper rate in the theatres. This is because the National Assembly accepted National Council's recommendation to do away with the 30% sales tax on every ticket. Accepting the National Council's recommendation, the National Assembly members said doing away with the 30% sales tax on every ticket will not only help the local film industry in promoting traditions, culture and national language, but also help sustain the film industry. ད་དུས་ཀྱི་འགྱུར་བ་དང་བསྟུན་ཏེ་ ཏེ་གློག་བརྙན་ཚུ་ག་ར་འདི་གློག་རིག་ཀམ་པིའུ་ཊར་ལས་སྦེ་ཏེ་ག་ར་ཨ་ནེ་སྦེ་བལྟ་འབདཝ་ད་ནི་གློག་བརྙན་ཁང་ནང་འདི་བལྟ་མི་ཡང་གནམ་མེད་ས་མེད་མི་འོང་ནི་མས། འདི་འབདཝ་ད་ར་འདི་ཨ་ནི་ཉམས་འགྱོ་ནི་གི་ཉེན་ཁ་ཡང་གནམ་མེད་ས་མེད་འདུག། འདི་ཨ་ནི་གློག་བརྙན་གྱི་ད་ལྟོ་བཙོང་ཁྲལ་ཡོད་མི་འདི་བརྒྱ་ཆ་30་འདི་ཀླད་ཀོར་ནང་སྦེ་ཕབ་དགོ་པས། ལགས་སོ། ཏེ་རྒྱབ་སྣོན་ཕུལ་ཡི་ཟེར་ཞུ་ནི་སྦེ་ལགས། ང་ར་གིས་འབད་བ་ཅིན་ཐད་ཀར་དུ་འདི་གི་གྲོས་འདེབས་འདི་ལུ་རྒྱབ་སྐྱོར་ཕུལ་ནི་དང་དེ་ལས་ང་བཅས་ར་གི་བཙོང་ཁྲལ་འདི་ཡང་ད་ཀླད་ཀོར་གུ་ར་ཏེ་ང་བཅས་ར་གི་དངུལ་རྩིས་བློན་པོ་གིས་ད་གོང་ལས་ཞུ་དོ་བཟུམ་གྱི་སྦེ་ཀླད་ཀོར་ར་བཀལ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་ཧེང་སྐལ་དར་ཁྱབ་འགྱོ་ནི་མ་གཏོགས་ཏེ་མར་ཏེ་ང་བཅས་ར་གི་ཉམས་འདི་མི་འགྱོ་ཞུ་ནི་སྦེ་ཨིན་ལགས། The House, however, did not support the NC's recommendation to start imposing a 10% sales tax on imports of mobile phones, especially given the large volume of imports of mobile phones and the possible deflection on such imports. ཀོམ་མུ་ནི་ཀེ་ཤཱན་གྱི་ཨི་ལེག་ཊོ་ནིཀསི་འདི་རོགས་ཁྲལ་མ་པ་ལས་མ་བཀལཝ་སྦེ་ཨ་ནི་སྦེ་བཞག་སྲོལ་འདུག་ཟེར་ཞུ་ནི། ད་ང་བཅས་ཀྱི་ཏེ་རྩ་ཁྲིམས་ཆེན་མོ་ནང་ཡང་ཏེ་གནས་ཚུལ་ཐོབ་དབང་ཏེ་ད་རེས་ནངས་པ་འདི་ཏེ་ག་ར་དཔེ་ཆ་ལྷབ་ནི་ག་ར་མོ་བཱའིལ་བརྒྱུད་འཕྲིན་གུ་སྦེ་ལྷབ་ནི་གི་ཏེ་ཨ་ནི་སྦེ་ཡར་སོ་ནུག། ཏེ་ང་ར་ཁ་ཐུག་ལས་འབད་བ་ཅིན་ད་ད་ལྟོ་ཚོགས་ཆུང་གིས་ཕུལ་མི་འདི་ལུ་ཏེ་རྒྱབ་སྐྱོར་ཡོད། ཏེ་མ་འོངས་པ་ལུ་ཡང་ཏེ་ཌི་ཕི་ལེག་ཤཱན་ཡོད་དེ་འབད་ཟེར་ཅི་རུང་ཏེ་ཁྲལ་འདི་གནམ་མེད་ས་མེད་བཀལ་ནི་མི་འོང་ཟེར། ནང་འདྲེན་འབད་དེ་གིས་སྦེ་ཏེ་སྒོ་ར་ཚུ་ནང་ལས་ཕར་ཏེ་ཕྱི་ཁར་འགྱོ་བའི་གི་ཏེ་གནས་ཚུལ་གོ་ཡང་མ་གོ། ཏེ་འདི་ཚུ་ཡོད་པ་ཅིན་ཏེ་འདི་ཚུ་ནང་དམ་དྲག་འབད་ནི་སྦེ་ཏེ་ལྕགས་དམ་གྱི་ཡིག་ཚང་ཚུ་གིས་ཞིབ་དཔྱད་འབད་ནི་གི་ཨིན་མས། ཏེ་ཁྲལ་བཀལ་ནི་འདི་རྩ་ལས་མེན་མས་ཟེར་ཞུ་ནི་སྦེ་ཨིན་ལགས། གནམ་ལོ་2021་ཟེར་གོ་ལས་འབད་བ་ཅིན་ཐེར་འབུམ་1.6་ལགས། གནམ་ལོ་2021་ནང་འབད་བ་ཅིན་ཐེར་འབུམ་2.4་གི་ཏེ་འགྲུལ་འཕྲིན་ང་བཅས་ནང་འདྲེན་འབད་ནུག་ཟེར། དེ་འབདཝ་ད་ཌི་ཕི་ལེག་ཤཱན་ཟེར་མི་འདི་ཁོང་གིས་གསུང་མི་འདི་ཡོད་ག་ཟེར་བ་ཅིན་དངོས་སུ་སྦེ་ཏེ་ང་བཅས་ཀྱིས་ད་ལྟོ་བདག་བཟུང་བཟུངམ་མེད། ལྟ་རྟོག་འདི་ཚུ་སྒྲིང་སྒྲིང་སྦེ་འབད་དེ་ཡོད། With all the members voting in favor, the House passed the Tax Bill of Bhutan 2022 and the Property Tax of Bhutan 2022 today. The bills will now be submitted to His Majesty the King for royal assent. For Pasang Dorji, Tshering Zam, BBS News. For now, the government does not have any identified area in the east to construct an international airport. However, the government plans to explore possibilities to bring balanced regional development. The Prime Minister said this yesterday while responding to the Drametse Ngasang MP's question on the government's plans to develop an airport in the east. Meanwhile, due to poor wind direction and inadequate airport runway length, the government has dropped the plan to develop an airport at Pongchula in Mongar. མི་དབང་མངའ་བདག་རིན་པོ་ཆེ་གིས་བཀའ་ཚར་གཅིག་གནང་ཡི་ལགས། ད་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་སླབ་པ་ཅིན་ད་ཨ་ནཱ་ལུ་རྒྱལ་སྤྱི་གི་གནམ་གྲུ་ཨིན་ཊར་ནེ་ཤ་ནཱལ་ཨེར་པོརཊ་སྤོ་རོ་ལས་མ་སྦོམ་མ་ཆུངམ་ཅིག་ཏེ་ཕར་ལུང་ཕྱོགས་ཤར་ཕྱོགས་ལུང་ཕྱོགས་ནང་ལུ་རྐྱབ་ཚུགས་པ་ཅིན་ཨ་ནི་གིས་འབདན་ཕན་ཐོགས་ག་མི་ཤེས། དེ་མེན་པ་ཅིན་ཏེ་ད་སྲིད་བྱུས་ལོ་རྒྱུས་དུམ་གྲ་རེ་སླབ་སྡོད་སྡོད་པ་གིས་ཏེ་གནམ་མེད་ས་མེད་སྦོམ་སྦེ་ཕན་ཐོགས་ནི་བཟུམ་གྱི་ཏེ་ཐུགས་བསམ་མི་བཅུག་མས་ཟེར་མི་གི་བཀའ་ཡང་ཕེབས་ཅི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མ་པ་མཁས་མཆོག་ཚུ་གིས་བལྟ་ཟེར་སླབ་ཅི། ད་ལྟོ་ས་གོ་ལྟ་ལྟཝ་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་བལྟ་ནི་གི་འཆར་གཞི་ཨིན་རུང་ར་གཡུས་ཁ་གི་མི་འདི་ཚུ་ལུ་བསྡུ་ལེན་འབད་འབདཝ་ད་ལུ་ཀི་ལོ་མི་ཊར་4་ལང་མི་གི་ཏེ་ཐང་སྦེ་འདི་ཡོད་ཟེར་སླབ་མི་ག་ཡང་མིན་ནུག་ལགས། It has been a little over 2 months since Bhutan reopened its borders to tourists and implemented the revised STF. Most of the tour operators in the country say the number of tourists visiting Bhutan has decreased following the revision of the STF to 200 US dollars per person per night. The Association of Bhutanese Tour Operators, or ABTO, said while they are disheartened by the arrivals this time, some tour operators are more discouraged by the very minimal inquiries and bookings for the next season. There are around 2,500 registered tour operators in the country. Ram Dorji Tamang is a tour operator in Thimphu. He has been operating as a travel agent since 2015. Ram says he used to receive up to six groups of tourists with about five people in each group at a time before the STF was revised. But today, he doesn't have a single group of tourists. He says the tourists cancelled their plan of visiting Bhutan after inquiring about the STF. Ram added he even moved his office to his home as the income from his travel agent can barely meet expenses, including rent for the office and repaying loans for vehicles purchased for the tourists. ད་ཧེ་མ་འབད་བ་ཅིན་ཏེ་རོགས་ཀོན་ཕོརམ་སྦེ་བུ་ཀིང་ཨ་ནེམ་ཅིག་ནང་ཏེ་ནེགསི་ཡར་གྱི། Usually in the past, my agent used to receive lots of bookings from tourists at this time of the year for next year's Paro and Punakha festival. We still get inquiries from agents in foreign countries, but they end up cancelling the visit, saying that the fee is too high. I cannot say that it has affected the tour operators for a year, as it has been long since borders reopened. However, 70% of the tourists I receive today are those who already booked their travels before the pandemic, and only 30% of them are visiting, paying the revised STF. Similarly, out of 31 tour operators BBS talked to, 27 of them, including the well-established operators, said they are affected due to the fewer number of tourists visiting the country. Today, tourists coming to Bhutan under the new STF spend about 350 to 400 US dollars every day, which includes the 200 US dollars STF and expenses for food and accommodation. We used to have around over 150 to maximum we did was around 300. But now once we informed our agents abroad that the STF has been increased to 200, and on addition 200 they'll have to pay for the logistics. Now the groups that are already there, they are coming, but our agent doesn't have new bookings so far. The tour operators said the revised STF might generate revenue for the country in the long run if the numbers increase in the future. But for now, they added, there will not be many visitors given the poor public infrastructure, including road and public toilets and even services in hotels. གཞུང་གི་སྲིད་བྱུས་ཨིན་པས་ལམ་ལུགས་ཨིན་པས་ཏེ་ནཱ་ལུ་ཡང་ང་བཅས་ཀྱིས་ད་བརྩི་བཀུར་དང་གུས་ཞབས་འདི་ཕུལ་དགོ་ཟེར་ཞུ་དོ། ག་ཅི་སྨོ་ཟེར་བ་ཅིན། I am not against the increment of the STF because our country cannot grow with the same policy for all the times to come. However, we get inquiries from the tourists about what improved facilities and services we have worth the new STF. Then they end up cancelling the tours here and plan visits to other places like Paris, Nepal and Jeju Island, which have better facilities. ཕེ་སི་ལི་ཊིས་འབད་རུང་ད་ག་ཅི་ར་འབད་དེ་འབད་ཅི་རུང་ཏེ་ཕི་ནང་ལུ་དྲག་དོ་བཟུམ་ཅིག་འདུག་ཟེར། The tour operators also added that the few tourists that visited the country paying the revised STF stayed only for a short duration, unlike in the past. Moreover, they also did not travel long distance due to the increased daily STF. ཨ་ནི་གནས་བབ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན། The main difference is in the distance they travel and the duration they stay in Bhutan. In the past, I used to go with the tourists to the east for 2 weeks, but now the furthest they prefer is Phobjikha in Wangdue Phodrang. ཕར་འགྱོ་ནི་ཡོད་པ་ལགས། Like 2 weeks གི་ཨ་ནི་སྦེ་སྦེ། While it is too soon to measure the impact of the revised STF on a large scale, the tour operators fear that it will affect all players in the tourism sector, including hotels, guides, drivers and other employees who are already losing their jobs if the number of arrivals doesn't pick momentum. Namgay Dema for BBS News. As the impact is cross-cutting, handicraft shop owners in the country are also confronted with a similar challenge. Due to a decline in the number of tourist arrivals, they are unable to sustain their business without buyers. The vendors were hopeful of the border reopening in September, but much to their dismay, the sales did not pick up as expected. སྔོན་མ་དང་ད་འདི་མི་འདྲ་ཟེར་ཞུ་དོ་ལགས། Situation now is different. We had many tourists buying various products before the pandemic, but now we have fewer visitors and they do not buy much. Instead of the tourists, it is Bhutanese living abroad who are buying few souvenirs. རེ་རེ་གཉིས་གཉིས་འདི་བཙོང་ཚུགས་པས་ཟེར་ཞུ་དོ་ལགས། After the COVID restrictions were lifted, a few guests started visiting our stalls and we sold a few products during peak tourist season. But they are not buying like tourists used to in the past. འདི་འཕྲོ་ལས་བཙོང་མ་ཚུགས་མི་འདི་དང་པ་ད་ཅི་ཞུ་བཟུམ་སྦེ་མ་དངུལ་ཨིན། The number of stalls has increased notably and customers are divided. However, I am positive that they would be able to sell once the global economy improves. ཡར་དྲག་འགྱོ་བའི་སྐབས་ལུ་འདི་བཙོང་ཚུགས་འོང་མེན་ན་ཟེར་ང་ར་གི་རེ་འདོད་དེ་སྦེ་ཡོད། The National Council today passed the Pay Structure Reform Bill 2022 with some recommendations. The House proposed reinstating the communication allowance for all eligible public servants, despite the National Assembly doing away with it last week. It also recommended providing MPs with a designated duty vehicle. The House recommended providing a communication allowance for all eligible public servants, starting from Tshogpa to the cabinet ministers, ranging between 200 ngultrum to 5,000 ngultrum. The lump sum professional allowance for medical and clinical staff and the teaching allowance are recommended as 35% of the minimum pay scale for employees serving between 0 to 10 years. Employees serving more than 10 years up to 20 years are apportioned 45% of the minimum pay scale, and 55% of the minimum pay scale for employees serving 20 years and above. The lump sum professional allowance for aviation staff has been proposed at 25% to 45% of the minimum pay scale for employees in service for 6 years to 15 years and above. Good Governance Committee Chairperson Nima, who proposed the recommendations for adoption, said the committee endorses providing a designated duty vehicle or a one-time lump sum vehicle import quota to enable MPs from all social classes to acquire a vehicle for daily functions over the course of their tenures. ཏེ་བཀོད་ཁྱབ་འདི་ཏེ་གསུམ་པ་ལས་ཡར་ད་ཨིནམ་འདྲཝ་ཅིག་འབད་བ་ཅིན་ཞིང་གནམ་གྱི་རིགས་ཨིནམ་འདྲཝ་ཅིག་འབད་བ་ཅིན་རོགས་བཅའ་ཡིག་ནང་ག་ཡོད་མི་འདི་བཟུམ་སྦེ་ར་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཞུ་ནི་སྦེ་ཨིན་ལགས། བཅའ་ཡིག་ནང་ལུ་རོགས་སི་སི་ག་དེམ་ཅིག་ཡོདཔ་ཅིག་འདི་དང་འཁྲིལ་ཏེ་གིས་སྦེ་ར་ང་བཅས་རྒྱབ་སྐྱོར་ཕུལ་ཡི། ཏེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁག་གཉིས་སྦེ་དབྱེ་སྟེ་ལགས། ཏེ་ད་སྤྱི་ཚོགས་ཀྱི་འཐུས་མི་ཚུ་ལུ་ཆེད་དུ་བསྐོས་པའི་གི་ལཱ་འགན་གྱི་སྣུམ་འཁོར་ཅིག་སྤྲོད་དགོ་ཟེར། ཏེ་འདི་མེན་པ་ཅིན་ཡང་ན་དེད་གཡོགཔ་དང་སྣུམ་འཁོར་རྒྱུན་སྐྱོང་གི་འཐུས་དང་སྦྲགས་ཏེ་སྣུམ་འཁོར་ཉོ་སྒྲུབ་ཀྱི་དོན་ལུ་ཐེངས་གཅིག་གི་སྟབས་གཅིག་ལག་སྤྲོད་སྦེ་གནང་སྦྱིན་སྤྲོད་དགོ་ཟེར། ཏེ་གནང་སྦྱིན་སྤྲོད་དགོ་ཟེར་འདི་ནང་ལུ་ཚུད་དེ་འདུག་ཞུ་ནི་ཨིན་ལགས། The Pay Structure Reform Bill 2022, when implemented, will see major changes in how public servants will be paid from the next financial year. Most allowances, including the vehicle quota for civil servants, are discontinued. The new pay structure is sorted as fixed pay and variable pay. Leave encashment, LTC, performance-based variable incentives, and other allowances retained in the bill will be paid out on prorated basis. The bill comes at a time when Bhutan is on the cusp of transformation, but many public servants seem underwhelmed after anticipating a huge hike in their salaries. In the meantime, MPs took a lot of flak for proposing to buy designated duty vehicles amid a distressing economic situation. The Council's recommendations will now be forwarded to the Assembly for adoption. For Kipchu Kinley Dem, BBS News. Civil servants and corporate employees in the country seem to be in need of proper diet and exercise. This is as per the ongoing health screening conducted by the Health Ministry in government and corporate offices in the capital. Of more than 2,000 employees who have undergone the screening, almost half are found to have weight issues. Besides screening the staff for NCDs like hypertension and comorbidities, the health team also conducts tests for HIV and H. pylori. The health team screened 2,088 employees as of Tuesday. Of that, 331, which makes 16%, were found to be living with at least one or more comorbidities. They also found that about 23% had hypertension and 31% with pre-hypertension. 48% were found to be overweight, while 20% were obese. 2% were found to be at moderate to high risk of heart diseases, while 7% had high blood sugar. The health screening also found that most of the employees indulged in tobacco and alcohol. 23% said they smoked cigarettes and 52% drank. The health screening team, since starting the campaign on 20th October, has so far visited 17 offices. This report, I expect to provide an eye-opening for all our civil servants and to take care of their health and do exercise, physical exercise, and quit all these bad habits and adopt the good eating habits. In that way, we are hopeful that the health of the civil servants would be improved, and their roles and responsibilities will also be improved. Meanwhile, the civil servants say the health screening has been helpful since they do not have to visit the hospitals. དུས་ཚོད་འདི་གམ་ཐོབ་མ་ཚུགསཔ་ད་ར་ཏེ་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གིས་སྦེ། We don't get time to visit hospitals to check. It is a good opportunity for us having the team come here and check our health status. བརྟག་དཔྱད་འབདཝ་ད་ལུ་འདི་ལུ་འདི་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཧོསི་པི་ཊལ་ནང་འགྱོ་ད་མུ་ལུ་ད་ང་བཅས་འགོ་ཏོ་ཅིག་ Such opportunities will be very helpful for the people. We can detect any diseases that we have and get timely treatment. ག་ར་སི་ཀི་རི་ནིང་འབད་མི་འབད་ལགས། རང་གི་གཟུགས་ཀྱི་ There are people who do not know that they are sick. Some do not get time and others do not know. Such campaigns from the Ministry of Health will help many people. The health screening in other offices is expected to be completed by the end of December. The Health Ministry says similar health screenings will be held for the general public and offices in other districts at a later date. For Krishna Ghale, Yeshe Gyaltsuen, BBS News. In more health-related stories, while some disabilities can be lifelong and without a cure, some are curable and can be prevented from turning into more severe conditions. However, in many rural areas, due to a lack of awareness and access to facilities, many persons with disabilities are left without treatment. To reach out to such people, a group of health professionals from Gelephu Regional Referral Hospital and the Ability Bhutan Society has treated about 148 people with various forms of physical disabilities in Zhemgang. 44-year-old Padam Lal is one of the beneficiaries of the physiotherapy and ENT camp in Zhemgang. He had a hearing impairment since childhood but has never been to healthcare centers for help. Padam Lal says his condition could have been long treated had he been aware that it can be corrected with medical interventions. पहिला त त्यो थाहा नभएर अब Before, I was not aware of it and could not go to Thimphu for treatment. After getting checked here, I can hear with the help of the hearing aid. नसुनेर। According to the officials, Zhemgang has the highest prevalence of disabilities in rural areas, and based on data from the Ability Bhutan Society survey, there are around 305 persons with disabilities in the district. Of them, 46 people need hearing aids and 15 require a wheelchair. I am very happy that this will be of great benefit for us because we cannot go to bigger healthcare centers. The professionals come here and treat us well. I was suffering from a pain in the ear for a long time and couldn't get it treated here as there aren't ENT specialists. I could not go to bigger hospitals because of financial problems. Ability Bhutan Society provided wheelchairs, walking sticks, crutches and walkers to a few individuals from humble backgrounds in rural areas in the district. The organization plans to provide to everyone in need after assessment. Our main aim is to reach the unreached people, especially in Zhemgang Dzongkhag. All the settlements is scattered, so people with disability and children with disability are facing to access medical care. And secondly, it's early intervention and identification is most important. As is the objective of this camp, we were supposed to screen persons living with disabilities. And I'm mainly concerned with the person living with physical disabilities. And my friend audiologist is concerned with the hearing and speech impairments and disabilities. The week-long medical camp for persons with disabilities in various primary health centers and hospitals in Zhemgang was supported by Germany's Federal Ministry of Economic Cooperation and Development. For Pema Samdup in Zhemgang, Phupkhe, BBS News. The latest political party to join the race, the Bhutan Tshering Tshogpa, has submitted its application for registration to the ECB. According to a party spokesperson, the party submitted its application along with the party name, logo, charter and other details to the Election Commission this morning. As per a news release, the party held its first convention yesterday. During the convention, Dasho Pema Tshewang was unanimously elected as the party president. The party is planning to hold a mega convention in Thimphu once it receives approval on its application from the ECB. Around 75% of the candidates representing female have been confirmed, and rest 25% of the candidates were yet to negotiate with the candidates, and for that we have even sent it to the constituents to see their popularity. A reminder of the headlines. Tour operators struggling to get visitors following SDF revision. Civil and corporate employees in need of a better diet and exercise according to ongoing health screening. And Bhutan Tshering Tshogpa applies for party registration. In weather forecast from the NCHM, the weather for the next 3 days is going to be sunny across the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 p.m. For more information, please visit www.rub.edu.bt or contact at 02 336 454 or 02 336 523 during office hours. The Bhutan Duty Free Limited announces vacancy for the post of one ICT manager to be placed in corporate head office in Thimphu. Interested candidates having bachelor's degree in IT may apply with complete application form along with other relevant documents to the General Manager, BDFL, Corporate Head Office, Thimphu, within 14th of December 2022 before 4 p.m. For detailed terms of reference, please visit www.bdfl.bt and shortlisted candidates' names will be uploaded in the same. For further information, please contact General Manager at 02 345 015 during office hours. The Ministry of Agriculture and Forest notifies the general public that the African swine fever outbreak has been confirmed in three pig farms in Gelephu Gewog under Sarpang Dzongkhag. ASF is highly contagious viral disease of domestic and wild pigs with the mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with the kitchen waste contaminated with pork products, through movement of contaminated personnel and farm equipment. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notification issued by the ministry, they have encountered individuals illegally importing live pigs, pork and pork products. There are reports of people illegally bringing in pork and pork products from across the border. The ministry would like to reiterate the enforcement of containment measures, including the ban on movement and sale of pig and pig products from the affected area that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensuring kitchen waste are properly cooked before feeding to the pigs and prevent domestic pigs from coming into contact with the wild pigs. The livestock legislation mandates farmers and the general public to immediately report any suspicious death in domestic or wild pigs to the nearest livestock center or BAFRA office or 1244 Department of Livestock or 1555 BAFRA. Failing to promptly report any suspicious death to the nearest livestock center or BAFRA office shall result in penalties as per the Livestock Rules and Regulation 2017. Livestock and BAFRA official shall ensure that the above measures are strictly adhered to by the relevant stakeholders. Any person found not adhering this notification shall be firmly dealt in accordance with the Livestock Act of Bhutan 2001. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city bus smart cards to free data and more. Use mPay and get paid. As per the Labour and Employment Act of Bhutan, the Ministry of Labour and Human Resource notifies all establishments in the country that the ministry will be collecting employee details through employer-employee system in November and December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The State Trading Corporation of Bhutan Limited announces a special discount of 50,000 ngultrum on every Tata Yodha purchased from the 1st till the 31st of December 2022. Please hurry up, limited offers. For bookings, please call 17555505 or 77775724 in Phuentsholing and 17811051 or 17858496 in Thimphu, or you can email at tata_sales@stcb.bt. The Road Safety and Transport Authority notifies the general public that with the expansion and improvement of road conditions, many motorists are found to be driving beyond the permissible limit of speed. This poses a great threat to all the road users and to the motorists themselves. Data on road crashes show that overspeeding is one of the major reasons for vehicle accidents, road crash injuries, and death. As per the Chapter 6, Section 298 of Road Safety and Transport Regulations 2021, a person shall not drive a motor vehicle on a road or part of a road at a speed greater than the speed limit that applies to the road or part thereof. In view of the above, all motorists are requested to abide by the speed limit and refrain from driving beyond the permissible and safe speed limit. It may be noted that defaulters shall be penalized as per the RST Regulations 2021. The authority and traffic police will be using speed measuring devices capable of detecting motor vehicle speed, and overspeeding will not be tolerated. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet, and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious, this delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གིརིན་ཨེ་པཱལ། གིརིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth, so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do. Every day to help me grow, multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Royal University of Bhutan announces vacancy for the post of one senior engineer. Interested candidates fulfilling the set eligibility criteria are asked to submit your application via online portal RUB IMS, http://ims.rub.edu.bt within 13th of December 2022 before 5 PM. For more information, please visit www.rub.edu.bt or contact at 02 336 454 or 02 336 523 during office hours. The Bhutan Duty Free Limited announces vacancy for the post of one ICT manager to be placed in corporate head office in Thimphu. Interested candidates having bachelor's degree in IT may apply with complete application form along with other relevant documents to the General Manager, BDFL, Corporate Head Office, Thimphu, within 14th of December 2022 before 4 PM. For detailed terms of reference, please visit www.bdfl.bt, and shortlisted candidates' names will be uploaded in the same. For further information, please contact General Manager at 02 345 015 during office hours. The Ministry of Agriculture and Forest notifies the general public that the African swine fever outbreak has been confirmed in three pig farms in Gelephu Gewog under Sarpang Dzongkhag. ASF is highly contagious viral disease of domestic and wild pigs with the mortality rate of up to 100%. The disease is spread through contacts between pigs, domestic or wild, contaminated pig products, feeding pigs with the kitchen waste contaminated with pork products, through movement of contaminated personnel and farm equipment. As of now, there is no vaccine and effective treatment available for ASF. Although ASF does not affect human health, it can cause catastrophic socio-economic consequences for the pig farming sector. Despite repeated notification issued by the ministry, they have encountered individuals illegally importing live pigs, pork and pork products. There are reports of people illegally bringing in pork and pork products from across the border. The ministry would like to reiterate the enforcement of containment measures, including the ban on movement and sale of pig and pig products from the affected area that are currently being put in place by the local authorities. Further, the pig farmers within the country are urged to heighten biosecurity in their farms, ensuring kitchen wastes are properly cooked before feeding to the pigs and prevent domestic pigs from coming into contact with the wild pigs. The livestock legislation mandates farmers and the general public to immediately report any suspicious death in domestic or wild pigs to the nearest livestock center or PAFRA office or 1244 Department of Livestock or 1555 PAFRA. Failing to promptly report any suspicious death to the nearest livestock center or PAFRA office shall result in penalties as per the Livestock Rules and Regulation 2017. Livestock and PAFRA official shall ensure that the above measures are strictly adhered to by the relevant stakeholders. Any person found not adhering this notification shall be firmly dealt in accordance with the Livestock Act of Bhutan 2001. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city bus smart cards to free data and more. Use mPay and get paid. As per the Labour and Employment Act Bhutan, the Ministry of Labour and Human Resource notifies all establishments in the country that the ministry will be collecting employee details through employer-employee system in November and December 2022. Therefore, relevant establishments are requested to extend full support and cooperation to the visiting officers from the MOLHR. The State Trading Corporation of Bhutan Limited announces a special discount of 50,000 ngultrum on every Tata Yoda purchased from the 1st till the 31st of December 2022. Please hurry up, limited offers. For bookings, please call 17555505 or 77